ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བསམ་རྩེ་ལས་དོ་ཕྱིར་ཚོང་འཐབ་མི་ཚུ་གིས་གཞུང་ལུ་འགྲོ་བར་སྤང་ནི་བརྗེད་དེ་སྦེ་ཚོང་ལམ་དེ་ལོག་སྒོ་ཕྱེ་ནི་གི་ལཱ་ཚུ་ག་དེ་མགྱོགས་མགྱོགས་འབད་གནང་དགོཔ་སྦེ་ཞུཝ་ཨིན་མས། ཏེ་འབྲུག་གི་ཁ་ཐུག་ལས་མཐུན་རྐྱེན་ཚུ་གྲ་སྒྲིག་ཚུད་དེ་སྦེ་ལོ་གཉིས་མ་ལངམ་ཅིག་ཡར་སོང་རུང་ཚོང་ལམ་དེ་སྒོ་བསྡམ་བསྡམ་ས་ར་ཡོདཔ་ཨིན་མས། ཏེ་ཕྱིར་ཚོང་འཐབ་མི་ཚུ་གིས་སླབ་མིའི་ནང་ཚོང་ལམ་སྒོ་བསྡམས་ལུས་མི་དེ་གིས་ཕྱིར་ཚོང་འཐབ་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་དེ་ལས་བརྟེན་ཏེ་རྒྱུན་སྐྱོང་གི་ཟད་འགྲོ་ཡར་སེང་འགྱོ་སྟེ་ཡོད་ཟེར་ཨིན་མས། བསམ་རྩེ་ལས་ཕྱིར་ཚོང་འཐབ་མི་ཚུའི་སྡེ་ཚན་གྱིས་ཚོང་ལམ་འདི་སྒོ་ཕྱེ་བའི་རེ་ཆེ་བསྐྱེད་དེ་ལོ་གཉིས་མ་ལངམ་ཅིག་གི་ཧེ་མ་ཐོ་ཅིག་འབད་མི་ཅ་དམ་གྱི་ལྟེ་བ་ཅིག་རྐྱབ་ནུག། ཨིན་རུང་ཚོང་ལམ་གྱི་སྒོ་ཕྱེ་ནི་གི་ཐད་ཁར་རྒྱ་གར་གཞུང་ལས་གཞུང་འབྲེལ་གྱི་གནང་བ་སྒུག་པའི་སྒང་ཨིནམ་ལས་ཚོང་ལམ་འདི་སྒོ་བསྡམ་བསྡམ་ས་ཡོདཔ་ཨིན་མས། དེ་འབདཝ་ལས་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་བསམ་རྩེ་གི་ཚོང་འབྲེལ་གྱི་འགེགས་སྲུང་འདི་ལག་ལེན་འཐབ་དགོཔ་ཐོནམ་ལས་འཕྲུལ་ཆས་དང་སྐྱེལ་འདྲེན་གྱི་དོན་ལུ་ཟད་འགྲོ་ཐེབས་གནས་དོ་ཡོདཔ་ཨིན་མས། ཏེ་དུར་པ་ནི་གི་ཚོང་ལམ་འདི་སྒོ་ཕྱེ་ད་པ་ཅིན་ཕྱིར་ཚོང་འཐབ་མི་ཚུ་ལམ་ཐག་རིངམོ་སྦེ་བཀོ་མི་དགོ་ནི་ཨིནམ་མ་ཚད་གནམ་བྱཱར་སུག་རི་འདི་ཆུ་འདྲེན་མི་ལུ་བརྟེན་པའི་སྟབས་མ་བདེཝ་ཚུ་ཡང་མི་ཐོན་ནི་ཨིན་མས། དེ་གུ་ཚོང་ལམ་ལོག་སྟེ་སྒོ་ཕྱེ་མི་དེ་གིས་ད་རེས་སྒེར་གྱི་ལམ་ཅིག་ལག་ལེན་འཐབ་ད་སྣུམ་འཁོར་ཊཱག་རེ་རེ་ལུ་དངུལ་ཀྲམ་80་རེ་སྤྲོད་དགོ་མི་དེ་སྤྲོད་མི་དགོ་ནི་ཨིནམ་མ་ཚད་ཕྱི་རུ་ཆུ་ཚོད་10་ལས་སྣུམ་འཁོར་ཊཱག་ཚུ་འགྱོ་མ་ཆོགཔ་སྦེ་ཡོདཔ་ལས་ཕྱིར་ཚོང་གི་ལཱ་ལུ་ཐོ་ཕོག་མི་གི་དཀའ་ངལ་ཚུ་ཡང་སེལ་ཚུགས་ནི་ཨིན་མས། ཚོང་ལམ་འདི་ལོག་སྒོ་ཕྱེ་ད་པ་ཅིན་ཕྱིར་ཚོང་གི་ལཱ་ཚུ་སྟབས་བདེ་ནི་ཨིནམ་མ་ཚད་ཟད་འགྲོ་ཡང་འཇམ་ནི་མས། དེ་མེན་པ་ཅིན་ལམ་ཐག་རིངམོ་སྦེ་བཀོ་དགོ་པའི་ཁར་སུག་རི་འདི་ཆུ་དང་འདྲེས་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ལམ་འདི་ལས་བརྟེན་བསམ་རྩེ་གི་ཚོང་འབྲེལ་འགེགས་སྲུང་ཁར་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཡང་སེལ་ཚུགས་ནི་མས། यताबाट चाहिँ ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་ཚོང་ལམ་འདི་ཁག་ཆེ་བའི་སྐོར་ལས་གསུངས་ཡི། ཨིན་རུང་བློན་པོ་གིས་གསུངས་མི་ནང་ཚོང་ལམ་འདི་ཧེ་མ་གཞུང་འབྲེལ་སྦེ་ལག་ལེན་འཐབ་འཐབ་མེནམ་ལས་ཤུལ་ལས་ནད་ཡམས་ཐོན་པའི་སྒང་རྒྱ་གར་གཞུང་དང་ཆ་མཉམ་འབྲེལ་འབད་དེ་གཞུང་འབྲེལ་མེན་པའི་ཚོང་ལམ་ཚུ་ག་ར་སྒོ་བསྡམས་ནུག་ཟེར་ཨིན་མས། ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2་ལྷགཔ་ཅིག་ཙམ་ཅིག་ཡོད་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་ཅིག་གི་ས་གོ་ནང་ལུ། དེ་འབདཝ་ད་ལུ་འདི་ས་གོ་འདི་ཁོང་འདི་ཚུ་གི་ནགས་ཚལ་གྱི་ལས་ཁུངས་ཀྱི་ས་གོ་ཨིན་པས་ལགས། ཕོ་རེསཊ་གི་ས་གོ་ཨིན་པས། ཨ་ནི་འབད་ནི་འདི་གིས་སྟབས་མ་བདེཝ་ཅིག་ཨ་ནི་ནང་ལུ་ཐོན་ཏེ་གི་ཡོད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ཕོ་རེསཊ་གི་ས་གོ་ཡོད་དེ་གི་འབད་རུང་ཁོང་འདི་ཚུ་གི་ཅ་ཆས་དང་མཁོ་ཆས་འདི་ཚུ་ཨིན་ཕ་ར་སི་ཊག་ཅར་ཁོང་འདི་ཚུ་གི་རྒྱལ་ཁབ་ཀྱི་ས་གོ་ནང་ལུ་དེ་སྦེ་བཙུགས་དགོཔ་སྦེ་ཡོདཔ་ཨིན་པས། འདི་ད་ལྟོ་མིན་ནུག་ཟེར་ཞུ་ནི། ཚོང་ལམ་འདི་ལོག་སྟེ་སྒོ་ཕྱེ་ནི་གི་དོན་ལུ་འབྲུག་གཞུང་གིས་རྒྱ་གར་གཞུང་དང་ཕྱག་ཁ་སླབ་སླབ་ས་ཡོདཔ་ད་གཞེས་ཧིང་སྤྱི་ཟླ་11པའི་སྤྱི་ཚེས་28ལུ་རྒྱ་གར་གཞུང་ལུ་གཞུང་འབྲེལ་གྱི་ཞུ་བ་ཅིག་ཕུལ་ནུག། དེ་ལས་ན་ཧིང་མཉམ་འབྲེལ་གྱི་ཅ་དམ་ཞལ་འཛོམས་ཚོགས་པའི་སྐབས་རྒྱ་གར་གྱི་ཧོངས་ལས་ཚོང་ལམ་དེ་ཁར་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་དང་གནམ་བྱཱར་ཆུ་འདྲེན་མི་དེ་ལས་འབྲུག་པའི་ས་གོ་ནང་ཅ་དམ་གྱི་ལྟེ་བ་མེད་མི་ཚུ་བརྩིས་ཏེ་གཞི་རྟེན་མཁོ་ཆས་ཀྱི་སྟབས་མ་བདེཝ་ཚུ་འདུག་ཟེར་བཀོད་ནུག། དེ་དང་གཅིག་ཁར་གནད་དོན་འདི་ཧེང་སྐལ་དབྱེ་ཞིབ་འབད་ནིའི་དོན་ལུ་ཝེསཊ་བེང་གཱལ་མངའ་སྡེའི་གཞུང་ལུ་བཏང་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་སྤྱི་ཟླ་དགུ་པའི་ནང་ཚོང་འབྲེལ་དྲུང་ཆེན་ཚུའི་ཞལ་འཛོམས་ཚོགས་པའི་སྐབས་རྒྱ་གར་གྱི་འགོ་དཔོན་ཚུ་གིས་ཚོང་ལམ་འདི་གཞུང་འབྲེལ་སྦེ་མ་པ་ལས་ར་ངོས་འཛིན་མ་འབད་བས་ཟེར་བཤད་ནུག། དེའི་སྒང་ཁོང་ཆ་ཁྱབ་ཀྱིས་ཚོང་ལམ་གྱི་འོས་འབབ་དང་གཞི་རྟེན་མཁོ་ཆས་དགོཔ་ཡོད་མི་ཚུ་གི་སྐོར་ལས་མངའ་སྡེའི་གཞུང་དང་གཅིག་ཁར་བསྟུན་གྲོས་འབད་བའི་སྒང་ཡོད་ཟེར་སླབ་ནུག། ཨིན་རུང་བློན་པོ་གིས་ལྷན་ཁག་གི་ཧོངས་ལས་རྒྱ་གར་གཞུང་དང་ཕྱག་ཁ་སླབ་སླབ་ས་ཡོད་ཟེར་ཨིནམ་ད་ཁོང་གིས་ཡང་གནད་དོན་བལྟ་དོ་ཡོདཔ་ལས་ཐབས་ལམ་ཅིག་བཏོན་ནི་ལུ་བརྩོན་ཤུགས་བསྐྱེད་དོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནིའི་དོན་ལས་ལྟ་བཤལ་ལས་ཁུངས་ཀྱིས་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་འགུལ་ལེ་ཤ་ཅིག་ར་འགོ་བཙུགས་དོ་ཡོདཔ་ཨིན་མས། ཏེ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་ཡུ་ཨེསི་ཌོ་ལར་ས་ཡ་བཞི་དང་འབུམ་དགུ་ལྷགཔ་ཅིག་གནས་པའི་ལས་འགུལ་ཚུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་ལྟ་བཤལ་འཛོམས་འདུ་ཚོགས་པའི་སྐབས་འགོ་དཔོན་ཚུ་གིས་ལས་འགུལ་དེ་ཚུ་བརྒྱུད་དེ་སྦེ་གཞི་རྟེན་མཁོ་ཆས་ཡར་དྲག་གཏང་ནི་དང་མི་སྡེའི་ལྕོགས་གྲུབ་གོང་འཕེལ་དེ་ལས་རབས་ཆད་ནི་གི་ཉེན་ཁ་ཡོད་མི་སེམས་ཅན་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དོ་ཟེར་བཤད་ནུག། ལས་འགུལ་ཚུ་ཡང་གཞལམ་སྒང་རྫོང་ཁག་བརྩིས་ཏེ་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ལུ་གཙོ་བོ་བཏོན་ཏེ་ཡོདཔ་ཨིན་མས། མ་གཞི་ཧེ་མའི་ལོ་བཞི་གི་རིང་ལས་རིམ་རྣམ་པ་སྣ་ཚོགས་འགོ་བཙུགས་ཏེ་ཡོད་རུང་ལྟ་བཤལ་ལས་ཁུངས་ཀྱིས་ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནིའི་དོན་ལུ་ལས་འགུལ་ཐེབས་ཚུ་ལཱ་འགོ་སྒྲིག་དོ་ཡོདཔ་ཨིན་མས། མོང་སྒར་ལུ་ལས་འགུལ་ཚུ་ཡང་ཡང་བ་རི་ལུ་གསེར་ཉ་བཟུང་ཞིནམ་ལས་ལོག་བཏང་ནི་གི་མཐའ་འཁོར་དང་མཐུན་པའི་ལྟ་བཤལ་ལས་རིམ་དང་ཡང་བ་རི་གྲུ་རྐྱབ་ནིའི་ལས་རིམ་ཚུ་འགོ་བཙུགས་ནི་སྦེ་ཨིན་མས། དེ་ལས་ལས་འགུལ་གཞན་ཡང་མོང་སྒར་ལུ་སེང་གོར་ལས་ལ་སྟོང་ལ་དང་ལ་སྟོང་ལ་ལས་གཞོང་སྒར་གྱི་ལམ་བདའ་སྟེ་བྱའི་རིགས་བལྟ་ནིའི་ལྟ་བཤལ་ལས་རིམ་དང་ཨ་ཇ་གནས་ལུ་རྒན་ཁྱིམ་གྱི་མཐུན་རྐྱེན་དང་སྦྲགས་ནང་འཁོད་ལྟ་བཤལ་འགོ་འདྲེན་འཐབ་ནིའི་དོན་ལུ་ན་གཞོན་དང་ཡང་ཅིན་མི་སྡེ་སྡེ་ཚན་འགོ་བཙུགས་ནི་ཚུ་ཨིན་མས། དེ་བཟུམ་སྦེ་ལྷུན་རྩེ་ཁོ་མ་ལས་བཀྲ་ཤིས་གཡང་རྩེ་བུམ་སྡེ་གླིང་ཚུན་ཚོད་ལུད་བླུགས་ཀྱི་རྒྱུན་འབྲེལ་རྨི་ལམ་བཟོ་ནི་དང་སེང་གེ་རྫོང་ལུ་རྒན་ཁྱིམ་གྱི་མཐུན་རྐྱེན་དང་སྦྲགས་ནང་འཁོད་ལྟ་བཤལ་འགོ་འདྲེན་འཐབ་ནིའི་དོན་ལུ་མི་སྡེ་སྡེ་ཚན་འགོ་བཙུགས་ནི་གི་ལཱ་འགོ་ཡང་འདུག། དེ་ལས་བཀྲ་ཤིས་སྒང་མེ་རག་དང་སག་སྟེང་ལུ་རབས་ཆད་ནིའི་ཉེན་ཁ་ཡོད་མི་ཨ་ཅོ་གདོང་ཁ་འཆམ་སའི་ས་གནས་དང་ཇོ་མོ་པན་ཌ་ཟེར་མི་རྒྱུན་འབྲེལ་རྨི་ལམ་ཡང་བཟོ་ནི་ཨིན་མས། ཏེ་ལས་འགུལ་གཅིག་འདི་མེ་རག་དང་སག་སྟེང་ལུ་སྤྱི་ཟླ་བཞི་པའི་ནང་ཨེ་ཏོ་མེ་ཏོག་གི་བདུན་ཕྲག་འགོ་འདྲེན་འཐབ་ནི་སྦེ་ཡོད་མི་འདི་ཨིན་མས། བཀྲ་ཤིས་གཡང་རྩེ་ལུ་སྔོ་ཇ་གི་དོན་ལུ་མི་སྡེ་ནགས་ཚལ་འཛིན་སྐྱོང་དང་སྡེ་ཤོག་གི་ཚོང་ལས་ཚུ་འགོ་བཙུགས་ནི་ཨིནམ་ད་ལས་འགུལ་གཞན་ཡང་ལུད་བླུགས་ཕྱེམ་ལ་དང་ཁྲུང་ཁྲུང་སྐམ་འཆམ་སའི་ས་གནས་ཡར་དྲག་གཏང་ནི་ཚུ་ཚུདཔ་ཨིན་མས། དེ་ལས་གཞལམ་སྒང་ལུ་ས་གནས་ཁག་ཚུ་ནང་གོལ་ཌེན་ལང་གུར་རྒྱུན་འབྲེལ་རྨི་ལམ་དང་ཧོརན་བིལ་ཨེནཌ་ནཊ་ཧེཇ་རྒྱུན་འབྲེལ་གྱི་ལམ་ཚུ་བརྩིས་ཏེ་རྒྱུན་འབྲེལ་གྱི་རྨི་ལམ་ལེ་ཤ་ཅིག་ར་བཟོ་ནི་ལཱ་འགོ་འདུག། རང་བཞིན་གནས་སྟངས་ལེགས་བཅོས་བཟོ་ནི་གི་ལེགས་ཤོམ་བཟོ་ནི་གི་ད་ལྟ་བཤལ་ལས་བརྟེན་ཏེ་གིས་རང་བཞིན་གནས་སྟངས་འདི་ལེགས་ཤོམ་བཟོ་ནི་གི་དེ་ནང་ལུ་རྫོང་ཁག་ལྔ་ཡོད་ལགས། ལྷུན་རྩེ་བཀྲ་ཤིས་གཡང་རྩེ་བཀྲ་ཤིས་སྒང་མོང་སྒར་གཞལམ་སྒང་། ཏེ་དེ་ནང་ལུ་རང་བཞིན་གནས་སྟངས་དང་འབྲེལ་བ་ཡོད་མི་གི་ལས་རིམ་ལྟ་བཤལ་པ་འདི་ཚུ་ལུ་ཉམས་མྱོང་ཐོབ་ནི་གི་ལས་རིམ་ཁག་ལེ་ཤ་བཟོ་སྟེ་གིས་སྦེ་དེ་ལུ་ཕན་ཐབས་འདི་ང་བཅས་ཀྱི་གྲོང་གསེབ་ཀྱི་མི་འབད་དེ་ར་འབད་རུང་གཞུང་ལུ་ཕན་ཐོགས་ནི་འབད་རུང་སྒེར་གྱི་ཕན་ཐོགས་ནི་འབད་རུང་ཏེ་རང་བཞིན་གནས་སྟངས་ལེགས་ཤོམ་བཟོ་སྟེ་གིས་སྦེ་ལྟ་བཤལ་ལས་བརྟེན་ཏེ་གིས་སྦེ་ག་དེ་སྦེ་གཅིག་ཁར་ལཱ་འབད་ནི་ཨིན་ན་ག་དེ་ནང་དེའི་སྐོར་ལས་ང་བཅས་དང་ཞག་ཁ་སླབ་ཅིག་ཞུ་ནི། ལས་འགུལ་འདི་ཡང་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་མ་དངུལ་རྒྱབ་སྐྱོར་འབད་དེ་ལོ་ལྔའི་ལས་འགུལ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་ཚུ་སྤྱི་ལོ་2026གི་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། ན་ཧིང་རྒྱལ་ཁབ་ནང་ལྟ་བཤལ་145,000ལྷགཔ་ཅིག་འོང་ཡོདཔ་ད་དེ་ཚུ་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་30ལྷགཔ་ཅིག་བཟོ་ཚུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། སྤ་རོ་ལུ་བསང་མཆོད་ཆོས་འཁོར་ལྷ་ཁང་ལོག་བཞེངས་ནི་གི་ལཱ་ཚུ་80%དེ་ཅིག་འབད་ཚར་ཏེ་ཡོདཔ་ལས་ལཱ་འཕྲོ་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་སྤྱི་ལོ་2021ལས་འགོ་བཙུགས་ཏེ་ཡོད་མི་ལས་འགུལ་དེ་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་400ལྷགཔ་ཅིག་རྒྱབ་སྐྱོར་འབད་དོ་ཡོདཔ་ད་ལས་འགུལ་དེ་སྤྱི་ལོ་2027གྱི་ནང་འཁོད་གྲུབ་ཚུགས་པའི་རྩིས་ཨིན་མས། ལྷ་ཁང་ཉམས་གསོའི་ལཱ་འབད་ས་ལུ་རྡོ་བཟོཔ་དང་ཤིང་བཟོཔ་དེ་ལས་ལས་མི་100་མ་ལངམ་ཅིག་གིས་ལཱ་ཚུ་འབད་དོ་ཡོདཔ་ད་ད་རེས་ལྷ་ཁང་གཙོ་བོ་བཞེངས་ནིའི་ལཱ་ཚུ་རྐྱངམ་ཅིག་ལུས་ཡོདཔ་ཨིན་མས། ལྷ་ཁང་རྙིངམ་འདི་ཐོག་གཉིས་ར་ཨིན་རུང་ལྷ་ཁང་གསརཔ་འདི་ཐོག་གསུམ་སྦེ་བཞེངས་དོ་ཡོདཔ་ཨིན་མས། དེ་ཡང་འགོ་དཔོན་ཚུ་གིས་སླབ་མི་ནང་རྒྱལ་རབས་ཚུ་དང་འཁྲིལཝ་ད་ལྷ་ཁང་ངོ་མ་འདི་ཐོག་གསུམ་སྦེ་དེ་ནང་ནང་རྟེན་གཙོ་བོ་ཇོ་བོ་བྱམས་པ་ཨིནམ་སྦེ་བཀོད་དེ་འདུག་ཟེར་ཨིན་མས། ཏེ་ད་ལྟོ་ཚུན་དགེ་སློང་ཚུ་གི་གྲྭ་ཤག་དང་སྤྱི་དོན་ཁང་དེ་ལས་སློབ་དཔོན་གྱི་སྡོད་ཁྱིམ་དང་སྤྲོ་སྟོན་གྱི་མཐུན་རྐྱེན་ཚུ་གྲུབ་སྟེ་ཡོདཔ་ཨིན་མས། ད་ནཱ་ལྷ་ཁང་འདི་ནང་ལྷ་ཁང་འདི་རྐྱངམ་ཅིག་མ་གཏོགས་དེ་ལས་རོགས་དགེ་སློང་སྡོད་ནི་གི་ཏེ་སྡོད་ཁྱིམ་དཔེ་ཆ་ལྟ་ས་ག་ར་ཁོང་ར་སོ་སོ་སྦེ་འབད་ནི་དེ་གིས་ཏེ་རྒྱུ་ཆ་ངོ་མ་ཅིག་ཨ་ནི་ཅིག་ཡོད་ཟེར་ཞུ་ནི་ལགས་ཁྱད་པར། དེ་ལས་འདི་དང་བསྟུན་མི་གི་ང་བཅས་ཀྱི་དགེ་སློང་གི་སྡོད་ཁྱིམ་འདི་འབད་དེ་འབད་རུང་ར་ང་བཅས་ཀྱིས་ད་ལྟོ་འདི་དང་བསྟུན་ཏེ་སྦེ་ཁོང་ལུ་དགོ་པའི་ཆབ་གསང་དེ་ལས་ཁྲུས་གནང་ས་གི་ཁྲུས་ཁྱིམ་ག་ར་ཚང་སྦེ་ར་ཡོད་ཟེར་ཞུ་ནི་ལགས། སྤྱི་ལོ་2009་དང་2011་ལུ་ས་ཡོམ་རྐྱབ་པའི་སྐབས་ལྷ་ཁང་འདི་གུ་ཉམས་སྐྱོན་ཞུགས་ཡོདཔ་ཨིན་མས། ད་རེས་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་ནང་དགེ་སློང་ཞལ་གྲངས་200་ལྷགཔ་ཅིག་འདུག། གཙུག་ལག་ཁང་འདི་ཚུ་ནང་ལུ་འབདཝ་ད་ཨ་ཙི་ཙི་ཏེ་ཆུང་ར་ཏེ་ང་བཅས་བཤད་གྲྭ་ཚུ་མ་ཤོང་མི་གི་ཏེ་དཀའ་ངལ་ཆུང་ཀུ་ཅིག་བྱུང་སྡོད་ཅི་ཟེར། ཏེ་དེ་སྦེ་སྡོད་པའི་བར་ན་ཁོ་ར་ཏེ་ད་ར་ང་བཅས་ར་སེང་གེམ་རྐྱབ་སྟེ་གྲྭ་ཤག་འདི་ར་ལྷ་ཁང་འདི་ཚུ་ལུ་ཏེ་ཉེན་ཁ་སྦོམ་བྱུངམ་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེ་བར་ཏེ་དེ་ལས་ནི་མངའ་བདག་རིན་པོ་ཆེ་ཏེ་ཁོ་ར་གིས་ཏེ་ཞབས་ཀྱིས་བསྐོར་སྤྱན་གྱིས་གཟིགས་ཞིནམ་ལས་ཏེ་མ་བཏུབ་ཞིནམ་ལས་ཏེ་རྒྱ་སྐྱེད་རྐྱབ་དགོ་པའི་གི་བཀའ་རྒྱ་གནང་སྟེ་གིས་སྦེ་ཏེ་ད་ལྟོ་ང་བཅས་གསང་སྔགས་ཆོས་འཁོར་གྱི་ལྷ་ཁང་འདི་ཏེ་ད་ཉམས་གསོ་ཞུ། ཏེ་ཕར་ཕྱི་ལས་ཕར་གྱི་དགེ་འདུན་པའི་གི་གྲྭ་ཤག་སློབ་དཔོན་ཚུ་གི་གཟིམ་ཅུང་ཏེ་ཨ་ནི་ཚུ་ག་ར་མ་བཏུབ་བཏུབ་སྦེ་གྲུབ་ཅི་ཟེར། ད་རེས་ཁང་མིག་རེ་རེ་ནང་དགེ་སློང་གཉིས་གཉིས་སྦེ་བཞུགས་དོ་ཡོདཔ་ད་དེ་ཁར་ཆབ་གསང་དང་ཆུའི་མཐུན་རྐྱེན་ཚུ་ཡང་ལེགས་ཤོམ་སྦེ་ཡོདཔ་ཨིན་མས། དེ་ལས་ལྷ་ཁང་གི་ནང་རྟེན་ཚུ་ད་རེས་སྤྱི་དོན་ཁང་ནང་བཞུགས་ཡོདཔ་ད་སྤྱི་དོན་ཁང་འདི་སློབ་ཁང་སྦེ་ཡང་ལག་ལེན་འཐབ་ཨིན་མས། ང་བཅས་ཨ་ལུ་ཚུ་གི་དཔེ་ཆ་ལུ་ཐོ་མ་ཕོག་ནི་གི་དོན་ལས་ཏེ་གནས་སྐབས་ཀྱི་ལྷ་ཁང་སྦེ་གཡོག་བཀོལ་གེ་ཟེར། ཏེ་དཔེ་ཆ་ལྟ་ས་གི་ད་འཛིན་གྲྭ་ཁང་མིག་སྦེ་གཡོག་བཀོལ་གེ་ཟེར། ཨ་ནི་ཚུ་ག་ར་མ་བཏུབ་བཏུབ་སྦེ་བཟོ་གནང་ནི་དེ་གིས་ཏེ་ང་བཅས་ཕར་སྤོ་ད་པའི་སྒང་ལས་ང་བཅས་དཔེ་ཆ་ལུ་འདི་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་ཨ་ལུ་ཚུ་ལུ་ཆམ་སི་ཅ་ཚུ་ལུ་ཡང་སྟབས་མ་བདེཝ་ག་ནི་ཡང་མེད། ད་ལྟོ་ཨ་ནཱ་ང་བཅས་འོང་ས་གི་ས་གོ་འདི་ནང་ཕར་ཕར་ལས་ཏེ་ལྕགས་ཤོག་གི་སྒོ་སྦེ་ཨ་ལས་ཨ་ལུ་ཕར་བཞག་ལུས་སྦེ་ང་བཅས་ནཱ་ལཱ་འབད་བའི་ནམ་དུས་ལུ་དོན་དག་ངོ་མ་ཡོད་ནི་མ་གཏོགས་ཕྱི་པོ་ཅིག་ནང་ན་འཛུལ་མི་ཆོག་ཟེར། དེ་འབད་ནི་དེ་གིས་ང་བཅས་ཀྱི་དཔེ་ཆ་དང་ཨ་ནེམ་ལུ་འདི་ལས་འགུལ་གྱི་ལཱ་གི་ཁ་ཐུག་ལས་སྟབས་མ་བདེཝ་ག་ནི་ཡང་མེད་ཟེར་ལགས། ལྷ་ཁང་འདི་ཞབས་དྲུང་གསུང་སྤྲུལ་གཉིས་པ་ཕྱོགས་ལས་ཤཱཀྱ་བསྟན་འཛིན་གྱིས་སྤྱི་ལོ་1765་ལུ་གདན་ས་བཅགས་ཡོདཔ་ད་སྤྱི་ལོ་1932་ཚུན་ཞབས་དྲུང་རིན་པོ་ཆེའི་སྤྲུལ་སྐུ་རིམ་བྱོན་ཚུ་གི་བཞུགས་གནས་སྦེ་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་ཚེས་9་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཞུ་ནི། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་དང་ཁྱིམ་ཐོག་བཀབ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པའི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་10་གཟའ་ཟླཝ་ལུ་ཉི་མའི་ཆུ་ཚོད་12དང་སྐར་མ་49ཚུན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོདཔ་ཨིན་མས། དེ་བཞིན་སྦྱིན་སྲེག་ཕུལ་ནི་དང་རླུང་རྟ་འཕྱར་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་དང་དྲོ་པའི་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་དགའ་སེ་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་གོངམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55དེ་ཅིག་གིས་ཚོགས་གནང་ནི་དང་ཚེས་15གི་དྲོ་པ་ཆུ་ཚོད་8ལས་9ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉིན་མ་ཆུ་ཚོད་2ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། SPD Emissions གིས་སྤྱི་ཟླ་གསུམ་པའི་སྤྱི་ཚེས་7དང་8ལུ་ཝམ་རོང་། སྤྱི་ཚེས་9ལུ་ཁ་གླིང་། སྤྱི་ཚེས་10དང་11ལུ་བཀང་ལུང་། བཀྲ་ཤིས་སྒང་ཁྲོམ་ཁ་ལུ་འབད་བ་ཅིན་སྤྱི་ཚེས་12ལས་14ཚུན། དེ་ལས་སྤྱི་ཚེས་15ལུ་བར་མཚམས། སྤྱི་ཚེས་16དང་17ལུ་རང་བྱུང་། སྤྱི་ཚེས་19ལས་21ཚུན་གཡང་རྩེ། སྤྱི་ཚེས་22དང་23ལུ་གདུགས་གསུམ། སྤྱི་ཚེས་25ལུ་ལྷུན་རྩེ་ཁྲོམ། རྟ་མ་ཆུ་ལུ་སྤྱི་ཚེས་27དང་ཨའུ་མཚོ་ལུ་སྤྱི་ཚེས་28དང་29ལུ་སྣུམ་འཁོར་ཐོན་ལུང་ལྟ་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་15ལས་21ཚུན་ཉིན་གྲངས་བདུན་གྱི་རིང་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་སྦེ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་འགལ་རྐྱེན་ཞི་ཞིང་ཐུགས་དོན་ལྷུན་གྱིས་གྲུབ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་13པ་དེ་གནང་ནི་ཨིནམ་ལས་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་བདེ་མཆོག་བཞིའི་སྦྱིན་སྲེག་གནང་ནི་དང་འབྲེལ་22ལུ་མགོན་པོ་ཚོགས་འཁོར་དང་ལྷ་མོ་བག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་ནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་མི་དབང་མངའ་ཞབས་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་དེ་བར་ཆད་མེད་པའི་སྨོན་ལམ་ལུ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་དེ་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8ལས་15ཚུན་གཤོང་ཕུ་རིན་པོ་ཆེ་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་ནང་མ་བྱོན་གནང་ཟེར་ཞུ་བ་ཕུལཝ་དང་འབྲེལ་སྒྲུབ་ཆེན་གྱི་དོན་ལུ་ཞལ་འདེབས་དང་རྒྱབ་སྐྱོར་གནང་འདོད་ཡོད་པ་ཅིན་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་མུ་གེ་ཞི། སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་པའི་སྒྲོལ་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་མཁན་པོ་བྱམས་པ་རྒྱལ་མཚན་དབུ་བཞུགས་ཐོག་པ་ག་བརྒྱུད་འཛིན་གྲྭ་ཚང་གི་དགེ་སློང་ཞལ་གྲངས་21གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་ནང་ལུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་གིས་ཡང་ཐུགས་སྨོན་གནང་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་21ལས་རི་བོ་སྟག་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡིབ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་དེ་ལས་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་དེ་ལས་མི་མང་ཡོངས་དང་ཀ་ཇ་ཁྲོམ་གྱི་གདོང་ཕྱོགས་ལུ་ཡོད་པའི་ཚོང་པ་ཚུ་ལུ་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཟམ་གྱི་གནས་སྟངས་འདི་མར་ཉམས་འགྱོ་དོ་ཡོད་མི་དང་འབྲེལ་མི་མང་ཉེན་སྲུང་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་17ལས་ཟམ་ཉམས་བཅོས་ཀྱི་ལཱ་འབད་ནི་གི་དོན་ལུ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ནི་ཨིནམ་ལས་ཟམ་འདི་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་དེ་ལས་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་ཟམ་འདི་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་ག་ར་གིས་ལཱ་འདི་མཇུག་མ་བསྡུ་ཚུན་མཉམ་འབྲེལ་མཛད་གནང་ཟེར་ཨིན་མས། དེ་མ་ཚད་ས་ཁོངས་འདི་ནང་གི་ཚོང་པ་ཚུ་གིས་རང་སོའི་ཚོང་ཁང་ཚུ་གནས་སྐབས་ཅིག་གི་རིང་ལུ་ལྟ་བཤལ་ལས་སྡེ་ཡིག་ཚང་གི་སྒྲིང་ཁྱིམ་གྱི་ཉེ་འདབས་ལུ་ཡོད་པའི་ཀ་ཇ་ཁྲོམ་རྙིངམ་གི་ས་གོ་ནང་སྤོ་ནི་གི་དོན་ལུ་གྲ་སྒྲིག་མཛད་དགོ་པའི་ཞུ་བ་འབདཝ་ཨིནམ་ད་ཐིམ་ཕུག་ཁྲོམ་སྡེ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལུ་ཀ་ཇ་ཁྲོམ་རྙིངམ་ནང་ལུ་ཚོང་པ་ཚུ་ལུ་ས་གོ་བགོ་བཀྲམ་གྱི་ཕྱག་ལཱ་ཚུ་མཛད་ཞིནམ་ལས་ཆ་འཇོག་སྦེ་ར་དུས་མཐུན་གྱི་ཁ་གསལ་ཚུ་བརྡ་འཕྲིན་སྤེལ་འོང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་ཡང་བསྐྱར་དུ་ཚོང་འབྲེལ་ངོ་ཚབ་དང་དེ་བཟུམ་སྦེ་ཚོང་འབྲེལ་འགོ་དཔོན་རྒན་རོགས་ཀྱི་ས་སྟོང་གསརཔ་གསལ་བསྒྲགས་འབདཝ་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་https://erecruit.bt.bt གི་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་19གི་ནང་འཁོད་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་40033 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཕྱགས་སྙིགས་དང་གཞན་མི་མཐུན་རྐྱེན་དང་འབྲེལ་བའི་འཐུས་བཏབ་ནི་གི་དོན་ལུ་TCP རིམ་ལུགས་གསར་བཏོན་འབད་ཡི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་གིས་སྤྱི་ལོ་2025ལོའི་གོང་ཁེའི་འཐུས་ཚུ་རིམ་ལུགས་དེ་གི་ཐོག་ལས་བཏབ་ཚུགས་ནི་ཨིན་རུང་ལོ་ཧེ་མམ་གྱི་རྩིས་ཆད་རེ་ཡོད་པ་ཅིན་ཁྲོམ་སྡེ་གི་ཡིག་ཚང་ནང་ལུ་བྱོན་ཐོག་ལས་རྩིས་སྒྲིག་འབད་དགོ་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་6གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སའི་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར། ད་གྲོས་བསྡུར་གྱི་ལས་རིམ་འགོ་འདྲེན་འཐབ་ནི་ཟེར་མི་འདི་ད་ང་བཅས་ར་གི་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ད་ཕྱི་ཁ་གི་མཁས་མཆོག་དང་ང་བཅས་ར་གི་སྲོལ་རྒྱུན་ནི་ཁྱེད་ར་གི་མཁས་མཆོག་ནི་གཅིག་ཁར་བསྡུ་བའི་ཤུལ་ལག་ལེན་འདི་གཅིག་ཁར་འཐབ་ཚུགསཔ་ཅིག་ག་དེ་སྦེ་ཡོད་ག་ཟེར་བའི་གི་གནད་དོན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་ཕུལ་ནི་སྦེ་ཨིན་ཟེར། དེ་སྦེ་འགོ་འདྲེན་འཐབ་དགོ་མི་འདི་ད་རེས་ནཱ་བཟོ་དཔེ་དང་རྩོམ་སྒྲིག་པ་གཉིས་ཏེ་མཉམ་འབྲེལ་གྱི་ཐོག་ལས་སྦེ་ཀི་དེབ་ཅིག་འབྲི་བའི་སྒང་ར་འདུག་ལགས། ང་བཅས་ར་རང་ལུགས་ཀྱི་ཁྱིམ་བཟོ་གི་རིག་པ་གུ་གཞི་བཞག་སྟེ་གི་སྦེ་ཨ་ནི་འབདཝ་ད་འདི་ཚུ་གི་ལཱ་འགོ་འདི་ཚུ་ནང་ལས་ཕར་ག་དེ་སྦེ་ར་འགྱོ་ནི་ཨིན་ན། འདི་ཚུ་ལས་བརྟེན་ཏེ་གི་སྦེ་ཕན་ཐོགས་ཚུ་ག་ཅི་ར་འབྱུང་ནི་ཨིན་ན། འདི་ཚུ་བརྩམཝ་ད་འབྲེལ་བ་ཡོད་པའི་གི་དབང་འཛིན་འདི་འབད་བ་ཅིན་ང་བཅས་ར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་འདི་ཨིན་པས། ཏེ་ཁོང་གི་ཁ་ཐུག་ལས་འདི་ལུ་ལྟ་རྟོག་དང་ལམ་སྟོན་བསླབ་བྱ་འདི་ཚུ་ག་དེ་སྦེ་གནང་དོ་ག་ག་དེ་སྦེ་ར་འབད་དགོཔ་ཡོདཔ་ཨིན་ན་ཚུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་དང་པ་ར་ནཱ་སློབ་དཔོན་ཀུན་ལེགས་རྒྱལ་མཚན། སློབ་དཔོན་ཀུན་ལེགས་རྒྱལ་མཚན་བཟུམ་ཅིག་འབད་བ་ཅིན་བཟོ་རིག་ཉམས་སྲུང་གི་མཁས་མཆོག་ཨིན་ཟེར། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལུ་ཕྱག་ལཱ་གནང་མི་ཨིན་ལགས། དེ་བཟུམ་སྦེ་ནཱ་ཨཔ་རྡོ་རྗེ། ཨཔ་རྡོ་རྗེ་ཨིན་པ་ཅིན་ཁོ་ར་བཟོ་དཔེ་ཨིན་ལགས། ག་གིས་ཡང་མ་མཁྱེན་མི་ཨིན་ཟེར། བཟོ་དཔེ་རྡོ་རྗེ་ཟེརཝ་ད་ལུ་ལྷ་ཁང་དང་དགོན་སྡེ་རྫོང་གཞིས་མང་རབས་ཅིག་ཉམས་གསོ་ཞུ་བ་མ་ཚད་ཁོ་ར་གིས་འགོ་ཁྲིད་འབད་དེ་གི་སྦེ་བཟོ་དཔེ་སྦེ་ཕྱག་ཞུ་ཞུ་བའི་གི་ཉམས་མྱོང་ཡོད་མི་གི་མི་ངོམ་ཅིག་ཨིན་ཟེར། ད་ཨཔ་རྡོ་རྗེ་ནང་ཡོད་མི་གི་ནང་དོན་འདི་ཚུ་ཏེ་ཨཔ་རྡོ་རྗེ་ཁོ་ར་གིས་སླབ། དེ་ལས་ཁོ་ར་གིས་ད་ལྟོ་ཚུན་ཚོད་ཉམས་མྱོང་ཡོད་མི་དང་ང་བཅས་ར་བཟོ་རིག་དང་འབྲེལ་བའི་གི་མིང་ཚིག་འདི་ཚུ་ཀི་དེབ་གུ་རྩོམ་སྒྲིག་འབད་ནི་གི་གདོང་ཁ་གུ་སྦེ་དཔག་སྟེ་གི་སྦེ་འདུག། ཏེ་ཡོདཔ་ཅིག་ལཱ་འགོ་གི་རིམ་པ་ཚུ་ཡང་ཧ་ལམ་མཇུག་བསྡུ་ནི་གི་གདོང་ཁ་གུ་ཨིན་པས་ཟེར། ཨ་ནི་འབདཝ་ད་ལུ་རྩོམ་སྒྲིག་འདི་ཕྱོགས་སྒྲིག་དང་རྩོམ་སྒྲིག་གནང་མི་འདི་ཨིན་པ་ཅིན་སློབ་དཔོན་ཚེ་རིང་དབང་ཕྱུག་ཨིན་པས་ཟེར། ནཱ་གསུམ་གྱིས་ད་རེས་ང་གིས་གྲོས་བསྡུར་གྱི་རིམ་པ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར། ད་དང་པ་ར་ནཱ་སློབ་དཔོན་ཀུན་ལེགས་རྒྱལ་མཚན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ང་བཅས་ར་སྲོལ་འཛིན་གྱི་ཁ་ཐུག་ལས་ད་རེས་དེང་སང་དུས་ཀྱི་འགྱུར་བ་དང་འཁྲིལ་འབདཝ་ད་རུང་ཕྱི་པའི་གི་ཁ་ཐུག་ལས་སྲབ་ཁྲ་བཟོ་ནི་ཅིག་ལས་འགོ་བཙུགས། མར་དཀར་པོའི་ལོ་ལུ་ནགཔོ་བཀལ་ཏེ་གི་སྦེ་ཏེ་སྒྲུབ་བྱེད་དང་བཅས་པའི་ང་བཅས་ར་གི་གདོང་ཁར་སྟོན་འབདཝ་ད་རང་ལུགས་ཉམས་སྲུང་གི་ཐད་ཁར་ལྷོདཔ་ད་ལུ་རང་ལུགས་ཉམས་སྲུང་འབད་ནི་ནང་ལུ་གདོང་ལེན་ཅིག་སྦོམ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རང་ལུགས་ཀྱི་ཕྱི་པའི་གི་ཁ་ཐུག་ལས་ཀྱི་ཁྱད་ཆོས་ཡོད་པའི་ཁར་རང་ལུགས་ཀྱི་ཁྱད་ཆོས་ཚུ་བཟོ་རིག་གི་ཁྱད་ཆོས་ཚུ་ཉམས་སྲུང་འབད་བའི་གི་འགན་ཁུར་ཅིག་ཕྱག་འགན་ཅིག་ག་དེ་སྦེ་ར་བཞེས་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག། ལགས་སོ། སློབ་དཔོན་ཕུན་ཚོགས་རྣམ་རྒྱལ་ཁྱོད་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་གེ། ང་བཅས་ནཱ་རྒྱང་བསྒྲགས་ལས་འཛིན་ནང་ལུ་ཏེ་རང་གི་ང་བཅས་རའི་གི་ལཱ་འབད་ཐངས་བཟོ་རིག་ང་བཅས་ཧ་ག་དགོན་སྡེ་ཉམས་སྲུང་གི་སྐོར་ལས་ཏེ་ཤེས་ཤེསཔ་མཐོང་མཐོངམ་ཅིག་ནཱ་ལས་ཏེ་མི་མང་ལུ་གསལ་ཞུ་ནིའི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ལགས་སོ། ད་ནཱ་གིས་གསུངས་དོ་བཟུམ་སྦེ་ར་ད་ང་བཅས་ར་ཉམས་སྲུང་ཧ་ག་དགོན་སྡེ་ཉམས་སྲུང་གི་འདི་ད་མི་ལོ་40དེ་ཅིག་གི་ཧེ་མ་ལས་ཏེ་ཡིག་ཚང་བཙུགས་སྦེ་སྦེ་བདག་འཛིན་འབད་ནི་འགོ་བཙུགས་ནུག་ལགས། ང་བཅས་ཀྱི་ནང་ལུ། དེ་འབདཝ་ད་ལུ་དེ་གི་ཧེ་མ་གི་འདི་མང་ཤོས་ཅིག་ར་ནཱ་གིས་གསུངས་དོ་བཟུམ་སྦེ་ང་བཅས་ཀྱི་རང་ལུགས་ཀྱི་འདི་སྲབ་ཁྲ་ཟེར་བཟོ་ནི་མིན་འདུག། དེ་ལས་ག་ཅི་ལོ་ལོག་ད་ལས་ཕར་ལུ་ང་བཅས་ཀྱི་ བདག་འཛིན་འབད་ཀི་དེབ་ཟེར་བཟོ་ནི་མིན་ནུག། ག་ནི་བཟོ་ནི་མིན་ནུག་ལགས། ག་ར་བཟོ་ལག་པས་དེ་ཚུ་གིས་ཁོང་གི་བསམ་ཁ་ལས་འཐུ། ཡོན་ཏན་འདི་ག་ར་ཁོང་གི་ད་ཅི་ཁ་ཨིན་མས་པ་ལགས། ད་ད་རེས་ཀྱི་དེང་སང་དང་འཁྲིལ་ང་བཅས་ཀྱི་ཨིན་ཇི་ནི་ཡར་ཟེར་ཐོན་དོ། བཟོ་རིག་པ་ཟེར་ཐོན་དོ། དེ་ལས་དེ་དང་བསྟུན་ཏེ་མི་གི་ཁོང་གི་ཤེས་ཡོན་འདི་ཚུ་ང་བཅས་ཀྱིས་ཉམས་གསོ་ཅིག་འབད་བའི་སྒང་ལས་ར་ང་བཅས་ཀྱིས་དང་པ་ར་ཧེ་མ་ག་ཨིན་མི་འདི་ང་བཅས་ཀྱིས་ཏེ་ཐོ་བཀོད་རྐྱབ་དགོ་ལགས། དང་པ་ར་དེ་ཤོང་དེ་རེ་པོ་རི་རྐྱབ་ནི་མེད། ཌོ་ཀུ་མེན་ཊེ་ཤཱན་ཟེར་དཔེར་ན་ཧ་ག་ཅིག་བཞག་པ་ཅིན་ཧ་ག་འདི་དང་པ་ག་དེ་སྦེ་འདུག་ག་ཏེ་ས་ཁྲ་གི་ཐོག་ལས་སྦེ་པར་སྐྲུན་གྱི་ཐོག་ལས་སྦེ་ཏེ་ག་ར་ཐོ་བཀོད་རྐྱབ་ཞིནམ་ལས་ཏེ་དེ་ར་ཀི་དེབ་ཅིག་བཟོ་དགོ་ལགས། ད་ནཱ་ལས་ཕར་ལུ་དེ་གི་ཉམས་བཅོས་འདི་ག་དེ་སྦེ་འབད་ནི་ཨིན་ན། ཨ་ནི་གི་འདི་རེ་རེ་བཞིན་དུ་སྦེ་པར་སྐྲུན་གྱི་ཐོག་ལས་སྦེ་པར་བཏབ་ག་ར་སྦེ་ས་ཁྲ་བཟོ་སྦེ་སྦེ་དེ་ལས་ང་བཅས་ཀྱིས་ལཱ་འབད་ནི་འདི་ཉམས་གསོ་ཨིན་རུང་གསར་བཞེངས་ཨིན་རུང་འདི་འབད་དགོ་ལགས། ད་འདི་འབད་བའི་སྐབས་སུ་ལུ་དོ་རུང་འབད་ཐངས་འདི་ག་དེ་སྦེ་འབད་ཡི་ག། དེ་ནང་ལུ་ལག་ཆ་ག་ཅི་བཙུགས་ཅི་ག། རྒྱུ་ངན་ག་ཅི་བཙུགས་ཅི་ག། འབད་ཐངས་ག་དེ་སྦེ་ཨིན་ན་དེ་ཐོ་བཀོད་རྐྱབ་སྦེ་ག་ར་ཌོ་ཀུ་མེནཊ་སྦེ་མཇུག་མཇུག་སོངམ་ད་ལུ་ང་བཅས་ཀྱིས་ཧ་ག་འདི་གི་ཉམས་གསོ་འབད་རུང་ག་ཅི་འབད་རུང་ཀི་དེབ་ཅིག་བཟོ་དགོ་ལགས། ཨ་ནི་ནཱ་གིས་གསུངས་དོ་བཟུམ་སྦེ་ཞིབ་ཡི་གེ་ལུགས་སྲོལ་ཨིན་པས་པ་དེ་ལགས། ཚན་རིག་གི་ཐོག་ལས་སྦེ་ད་ལོག་ག་ཅི་ཨིན་ན་ཟེར་མནོཝ་ད་དེ་ལོག་ཤུལ་མ་མང་པོ་གི་ལུ་ཕན་མས་པ་ཨ་ལུ་ཚུ་ལུ་ལགས། ཨ་ལུ་ཚུ་གིས་ཁོང་གི་རེ་ཕ་རེནསི་ཟེར་སླབ་མས། ཧེ་མ་ཧ་ག་ཨ་ནི་ག་དེ་སྦེ་ཉམས་གསོ་ཞུ་ཡི་ག་ག་ཅི་བཙུགས་ཅི་ག་ཟེར། དེ་ཁར་འབད་བ་ཅིན་མིན་ནུག་པ་ལགས། ག་ར་བཟོ་དཔོན་འདི་ཚུ་དང་ཏེ་རོགས་བཟོཝ་འདི་ཚུ་གིས་ཁོང་རའི་གི་སླབ་ར་ཁོང་གིས་དེ་ག་ར་ང་བཅས་ར་རྩིས་མེད་འགྲོ་ཡི་ལོ་ཡོད་ཟེར་སླབ་མས། ཏེ་ཨ་ནི་འབདཝ་ད་ཁོང་གི་ཡོན་ཏན་འདི་ཁོང་ར་དང་ཆ་འབག་ཡར་འགྱོཝ་མས་པ་ལགས། ཏེ་ད་རེས་རུང་ང་བཅས་རའི་གི་ཌོ་ཀུ་མེན་ཊེ་ཤཱན་ང་བཅས་ཀྱི་ད་ཚན་རིག་གི་ཐོག་ལས་སྦེ་ལཱ་འབད་ཐངས་ཨ་ནི་འདི་གིས་མང་པོ་ལུ་ཨ་ལུ་ཚུ་ལུ་ཡང་ཕན་ཏོག་ཏོ་ལཱ་ཡང་འབད་དགོ་འདི་ཏོག་ཏོ། མ་གཞི་གི་འབད་ཐངས་འདི་ང་བཅས་ར་གིས་རང་ལུ་ག་ཨིན་པས་ར་འབད་ནི་སྨོ་ལགས། དེ་འབདཝ་ད་ཐོ་བཀོད་བཞག་ཐངས་དེ་ལས་ལོག་མ་འོངས་པའི་ནང་ཕན་ཐབས་འདི་ག་དེ་སྦེ་ཡོད་པས་ན་འདི་ རྒྱབ་རྟེན་གྱི་དོན་ལུ། རྒྱབ་རྟེན་གྱི་དོན་ལུ་འདི་ཏེ་ང་བཅས་ད་རེས་ནངས་པ་ང་བཅས་ཀྱི་ཡིག་ཚང་ནང་ལུ་ང་བཅས་ག་ཏེ་ར་འབད་རུང་ང་བཅས་ཀྱིས་ཉམས་གསོ་ཞུ་རུང་ག་ཅི་འབད་རུང་ང་བཅས་ཨ་ནི་གུ་གཞི་བཞག་སྟེ་ར་ཏེ་ང་བཅས་ཀྱིས་ད་ལྟོ་ཡང་ཡིག་ཚང་ནང་ལུ་ག་ང་བཅས་ར་གིས་འབད་མི་འདི་ཚུ་གི་རྫོང་གཞིས་འབདཝ་ཨིན་རུང་ཧ་ག་འབདཝ་ཨིན་རུང་ཀི་དེབ་ཀྱི་ཐོག་ལུ་ར་ཡོད་ལགས་ག་ར། ཏེ་ཨ་ཙི་ཙི་མ་འདྲ་མི་འདི་ཨ་ནི་ད་རེས་ནངས་པ་དང་དང་ཕུ་རུ་བཟོ་དཔོན་འདི་ཚུ་འབད་མི་འདི་ཚུ་ལགས། ལགས་སོ། ད་ལྟོ་ང་གོ་སྐབས་སྤྱིར་བཏང་འབད་ན་གསུམ་ཆ་ར་ལུ་རེ་རེ་ཕུལ་དགོ་ནི་མས་ཟེར། ད་ཨཔ་རྡོ་རྗེ་ཁྱོད་ར་བཟུམ་ཅིག་འབད་བ་ཅིན་བཟོ་དཔོན་སྦེ་ཕྱག་ལཱ་གནང་སྟེ་ལོ་མ་ཧིང་བཟུམ་ཅིག་འགྱོཝ་མས། ད་རེས་ར་འབད་རུང་ཏེ་བཟོ་གི་ཕྱག་ལཱ་གནང་ཤིང་བཟོ་གི་ཕྱག་ལཱ་གནང་སྟེ་གི་སྦེ་ཕྱག་ཞུཝ་མས་སྨོ་ལགས། ཤིང་བཟོ་ཨིན་སྨོ་ལགས་ཨ་པ། ཨིན་ལགས། ལགས་སོ། ད་ང་བཅས་ར་གི་རང་ལུགས་ཟེར་བའི་སྒང་ལས་རོགས་ཕྱི་པའི་གི་ཁ་ཐུག་ལས་དོགས་པ་ག་ཅི་ཆགསཔ་སྨོ་ཟེར་བ་ཅིན་ད་རང་ལུགས་ཀྱི་ཐོག་ལས་ཁྱིམ་ཅིག་རྐྱབ་སྟེ་འབད་རུང་ཏེ་རང་ལུགས་ཀྱི་ཐོག་ལས་རྫོང་གཞིས་ཅིག་ལྷ་ཁང་ཅིག་ག་ཅི་ར་བཞེངས་ཏེ་འབད་རུང་དེ་རང་བཞིན་གྱི་རྐྱེན་ངན་དཔེ་འབད་བ་ཅིན་ས་ཡོམ་རེ་རྐྱབ་འདྲཝ་ཡང་ཅིན་རླུང་འཚུབ་རེ་འཕུ་འདྲཝ་ཅིག་འབད་བ་ཅིན་དེ་ཚུ་གི་ཉེན་ཁ་ལས་ཐུབ་ཚུགསཔ་ཅིག་ག་དེ་སྦེ་འོང་ག་ཟེར་བའི་གི་དོགས་པ་ཆགསཔ་མས་ཟེར། ཨ་ནི་འབདཝ་ད་ཨ་པ་ཁྱོད་ར་གནམ་མེད་ས་མེད་ཉམས་མྱོང་ཡོད་མི་གི་བཟོ་དཔོན་ཅིག་མས་ལགས། ང་བཅས་ར་ས་ཡོམ་གྱི་ཉེན་ཁ་དང་ཐུབ་ཚུགསཔ་སྦེ་ང་བཅས་རང་ལུགས་ནང་ལུ་ཨ་ནི་སྦེ་ཡོད་ཟེར། རླུང་འཚུབ་ཀྱི་ཉེན་ཁ་ལུ་ཐུབ་ཚུགས་པའི་གི་ཐབས་ཤེས་གནས་སྐབས་སུ་ཨ་ནི་སྦེ་ཡོད་ཟེར་མི་ཅིག་ག་ཅི་གསུང་ནི་ཡོད་ག་ཟེར། འབྲུག་རྒྱང་བསྒྲགས་ལས་འཛིན་ནང་ལས་སློབ་དཔོན་ཚུ་གིས་ད་ཨ་ནི་བཟུམ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ད་ལྟོ་རྒྱང་ཐག་བཟུམ་མའི་ལས་རིམ་བཟུམ་མའི་ག་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཨ་ནི་ད་ངེའི་དཔེ་དེབ་འདི་ཏེ་བརྩམ་ནི་གི་འགོ་བཙུགས་མི་འདི་ར་གཙོ་བོ་ར་ཨ་ནི་ཏེ་ད་ཏེ་ས་ཡོམ་གྱི་ཕན་ཐབས་ས་ཡོམ་གྱི་ཏེ་གི་མ་གནོད་ནི་གི་ཐབས་ཤེས་འདི་ཏེ་མེདཔ་མེདཔ་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ད་ཨ་ནི་ཐུན་མོང་མ་ཡིན་པའི་གི་ཁྱད་ཆོས་འདི་ཚུ་ད་ཨ་ཙི་ཅིག་ཉམས་མ་སོང་ག་མནོ་བའི་གི་དོགས་པ་ཡོད་ཟེར་ཞུ་ནི་ལགས། ཏེ་ག་དེ་སྨོ་ཟེར་བ་ཅིན་ཏེ་ད་ས་ཡོམ་གྱི་ཐབས་ལམ་འདི་གཙོ་བོ་ར་ང་བཅས་ར་རྫོང་གཞིས་འབད་རུང་ལྷ་ཁང་འབད་རུང་ཁྱིམ་འབད་རུང་གྱོང་སེལ་བཏང་ནི་ཡོདཔ་ལགས། ལགས། གྱོང་སེལ་ནི་སྦེ་མགུ་ཏོ་ནང་ན་སྦེ་རྒྱུ་བ་ཕྱི་ས་མེན་སྦེ་བཙེམ་བཅུག་སྦེ་ད་ཨ་ནི་ཨིན་ཟེར་ཞུ་ནི་མས་ལགས། ད་ཨ་ནི་ད་རྫོང་གཞིས་འདི་རྫོང་དང་ལྷ་ཁང་འདི་ཚུ་འདི་ཏེ་ང་བཅས་ཀྱིས་དངུལ་འདི་ཚུ་འཇལ་བཏང་ནི་འབདཝ་ད་ཐོག་ཚད་ཅིག་ནང་ལུ་ཏེ་མི་ཊར་གཅིག་ལུ་མི་ཊར་50་རེ་དེ་རེ་རྩིས་ཚུགས་མས་ལགས། དེ་འབདཝ་ད་ཕྱི་ཁོག་དང་ནང་ཁོག་ནང་འདྲ་འདྲ་མེན་པས། ཕྱི་ལས་ལྕགས་གཉིས་ནང་ལས་ལྕགས་གཅིག་འདུག་ལགས། ད་ཨ་ནི་ཏེ་ག་དེ་སྦེ་ཟེར་བ་ཅིན་ད་ཨ་ནི་མགུ་ཏོ་འདི་ནང་ལས་སྦེ་སྦེ་ཡར་ལས་རྐྱབ་ད་ལུ་ཏེ་ས་ཡོམ་རྐྱབ་རུང་ཏེ་ཕར་ཕྱི་ལྟག་གི་མི་འགྱོ་བས་ལགས། ལགས། ཏེ་ནང་ན་འདི་ཁོང་ར་ཟུར་གཅིག་གིས་གཅིག་ཁར་བཏེགས་ཏེ་ཕར་ནང་ན་འོང་མི་འདི་དེ་ལས་ཐོག་ཚད་རེ་ནང་ཤིང་ཆ་ཚར་རེ་བཙུགས། ས་ཐག་ཚར་རེ་འཆམ། ཏེ་ས་ཐག་ས་ཐག་དང་ཧེ་མ་འབད་བ་ཅིན་རུང་ཤ་ལས་ར་འཆམ་མས། ཏེ་ཤ་ལས་འདི་འབད་བ་ཅིན་མ་པ་ལས་དྲག་ལས་རྐྱབ་ཚུགསཔ་བཟུམ་སྦེ་གནམ་མེད་ས་མེད་སྒྲིང་སྒྲི་འདུག། བཏུབ་ས་ཡང་བཏུབ་པ་པ་འདུག། ད་ཨ་ནི་སྦུག་ལས་ཨ་ནི་ཕར་ནང་ན་འོང་མི་འདི་ད་ཨ་ནི་འབདཝ་ད་ས་གཡོ་མི་གི་ཐབས་ལམ་ཏེ་ངོ་མ་ར་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལྟ་མ་ལོག་འཕྲོ་ནེམ་འདི་གིས་སྦེ་གོ་སྐབས་ལོག་སྟེ་ཕུལ་གེ་ཟེར། ད་ལྟོ་ནཱ་རྩོམ་སྒྲིག་ད་ཀི་དེབ་འདི་ནཱ་ཨཔ་རྡོ་རྗེ་གི་ཁ་ཐུག་ལས་ནང་དོན་འདི་ཚུ་ཨ་ནེ་སྦེ་ཡོད། འབད་ཐངས་བཅའ་ཐངས་ཚུ་ཨ་ནེ་སྦེ་ཡོད་ཟེར་མར་ཡི་གུ་གུ་དཀར་པོའི་གུ་ལུ་གནགཔོ་བྲིས་མི་འདི་འབད་བ་ཅིན་ནཱ་སློབ་དཔོན་ཚེ་རིང་དབང་ཕྱུག་ཨིན་པས་ཟེར། ད་སློབ་དཔོན་ཚེ་རིང་དབང་ཕྱུག་ལུ་ད་རེས་ཀི་དེབ་འབྲི་ནི་འགོ་བཙུགས་ཡོདཔ་ཅིག་མཇུག་བསྡུ་ནི་གི་དུང་ཁ་གུ་ཡང་དཔག་སྟེ་གིས་སྦེ་འདུག་ཟེར། ཨ་ནི་འབདཝ་ད་རྩོམ་སྒྲིག་འབད་ཐངས་ཀྱི་རིམ་པ་ཅིག་ནཱ་ལས་བཅུད་བསྡུ་སུ་ཅིག་སྦེ་ཨ་ནི་ཅིག་གསུང་གནང་ཟེར། འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི། ད་འདི་དང་གཅིག་ཁར་ལུ་འདི་བཟུམ་མའི་གི་ལས་རིམ་བཟོ་གནང་མི་ད་འབྲུག་རྒྱང་བསྒྲགས་ལས་འཛིན་ལུ་ཡང་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་ལགས། ད་དང་པ་ར་རྩོམ་སྒྲིག་འབད་ཐངས་ཀྱི་སྐོར་ལས་ཞུ་བ་ཅིན་སྤྱིར་བཏང་གི་ང་བཅས་རྩོམ་སྒྲིག་འབདཝ་ད་ལུ་དང་པ་ར་མར་སློབ་དཔོན་དབྱུག་པ་ཅན་གྱིས་གསུངས་དོ་བཟུམ་སྦེ་ཨིན། ཤིས་བརྗོད་ཕྱག་རྒྱ་དངོས་པོ་ནི། དེ་ལས་ག་ཅི་སྨོ་ད་བསྟན་བཅོས་འདི་གི་སྒོ་ཨིན་ཟེར་ཨ་ནི་སྦེ་གསུངས་དོ་བཟུམ་སྦེ་ར་ང་བཅས་ཀྱིས་བསྟན་བཅོས་འདི་ཚུ་རྩོམ་སྒྲིག་ག་ཅི་ར་འབད་དེ་གིས་འབད་རུང་རང་རྐྱང་གིས་ཕར་ག་ཅི་སྨོ་ད་ཨ་ནི་སྦེ་མི་བཏུབ་པས་པ་ལགས། ཡང་ཅིན་ཤིས་བརྗོད་དེ་ལས་མཆོད་པར་བརྗོད་པ་དེ་ལས་བརྩམ་པར་དམ་བཅའ་བ་དེ་ལས་དང་པ་ར་མར་ཀི་དེབ་ཀྱི་ནང་དོན་འདི་ཚུ་བཅུད་བསྡུ་སྟེ་གིས་སྦེ་ཡར་ད་ལྟོ་གི་རྩོམ་སྒྲིག་ནང་བཟུམ་ཅིག་འབད་དེ་གིས་འབད་རུང་ང་བཅས་ཀྱིས་དེ་སྦེ་ར་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་རྩོམ་སྒྲིག་ད་རེས་ཀྱི་རྩོམ་སྒྲིག་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་མ་འདྲཝ་ཅིག་སྦེ་ཡོད་ལགས། ག་ཅི་སྨོ་ཟེརཝ་ད་ལུ་འབྲུག་རྒྱལ་ཁབ་ཀྱི་ལམ་སྲོལ་དེ་ལས་ང་བཅས་རའི་གི་ངོ་རྟགས་བཟུམ་ཅིག་ཨིན་མས། ད་མ་འོངས་ན་གཞོན་འདི་ཚུ་ལུ་དེ་ལས་གནམ་མེད་ས་མེད་ཕན་ཐོགས་པའི་གི་ཀི་དེབ་ཅིག་ཨིན་ཟེར་ཞུ་ནི། ད་ཨ་ནི་རྩོམ་སྒྲིག་འབདཝ་ད་ལུ་དང་པ་ར་བཟོ་དཔོན་རྡོ་རྗེ་ཁོ་ར་ལས་སྦེ་དེ་ལས་ང་བཅས་ཀྱིས་ཉན། དེ་ལས་ག་གསུང་མི་འདི་མར་ཀི་དེབ་གུ་ཕབ་ཞིནམ་ལས་དེ་ལས་ཨ་ནཱ་ལས་འབད་དོ་རུང་ང་བཅས་ཀྱིས་ཚིག་གི་སྦྱོར་བ་དང་ཚིག་གི་ལྷག་ཐངས་འདི་ཚུ་ཨ་ནི་འཇམ་ཏོང་ཏོ་སྦེ་ཧ་གོ་ནི་གི་དོན་ལུ་སྦེ་ཨ་ནི་སྦེ་ང་བཅས་ཀྱིས་བྲིས་ཡི་ཟེར་ཞུ་ནི་ལགས། ད་རེས་ཀྱི་ཀི་དེབ་བཟུམ་ཅིག་འབད་བ་ཅིན། ལགས་སོ། ད་མར་འཕྲོ་མཐུད་དེ་གིས་སྦེ་སློབ་དཔོན་ལུ་གོ་སྐབས་སོ་སོ་ཕུལ་གེ་ཟེར། ད་ལྟོ་གི་ནང་ང་ནཱ་སྲོལ་འཛིན་གྱི་ཁ་ཐུག་ལུ་ནཱ་སློབ་དཔོན་ཀུན་ལེགས་རྒྱལ་མཚན་ཁྱོད་ར་བཟུམ་ཅིག་འབད་བ་ཅིན་བཟོ་རིག་གི་མཁས་མཆོག་ཡང་ཨིན་པའི་ཁར་ལུ་ད་རེས་འབད་བ་ཅིན་ཉམས་སྲུང་གི་མཁས་མཆོག་སྦེ་ཕྱག་ལཱ་གནང་མི་ཨིན་པས་ཟེར། ཨ་ནི་འབདཝ་ད་ལུ་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་ཕྱི་པ་དང་ནང་པ་གཉིས་ད་བཟོ་རིག་གི་ཐད་ཁར་ཡོདཔ་ད་ཟུང་འབྲེལ་སྦེ་འགྱོ་བཏུབ་པས་ག་ཟེར། གཅིག་ཕན་གཅིག་གྲོགས་སླབ་མས་སྨོ་ལགས། གཅིག་གཅིག་ལྷན་ཐབས་འབད་དེ་གིས་སྦེ་ཕྱི་པའི་གི་ཁྱད་ཆོས་ཡང་ཡོད། ང་བཅས་ར་ནང་པའི་གི་རང་ལུགས་ཀྱི་ཁྱད་ཆོས་ཡང་ཡོད་པས། ཨ་ནི་གཉིས་ལག་ལེན་གཅིག་ཁར་སྦེ་འཐབ་བཏུབ་པའི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་ལགས། ཏེ་ད་ང་བཅས་ཀྱིས་ངོ་མ་ར་ད་ཕྱི་པའི་གི་ཁྱད་ཆོས་འདི་ང་བཅས་ཀྱིས་ལེན་དགོ་མི་འདི་ར་ད་ང་བཅས་རའི་གི་ཁང་བཟང་འདྲ་ག་ཅི་ར་འབད་རུང་ཧིས་ཊོ་རིཀ་སའིཊ་སི་ཊྲག་ཅར་ཟེར་སླབ་ཨིན། ཧ་ག་འབད་རུང་ག་དེ་འབད་རུང་ཁོ་གི་ལོ་ཚད་ཡར་སེང་ནི་གི་འབད་བཏུབ་པ་ལགས། ཏེ་ང་བཅས་རའི་གི་ཧེ་མ་གི་རང་ལུགས་འདི་གུ་ར་བཞག་པ་ཅིན་ང་བཅས་ཀྱིས་ཏེ་ས་དང་རྡོ་ཤིང་འདི་ལུ་ཁོ་ལུ་ཏེ་གནོད་སྐྱོན་གནམ་མེད་ས་མེད་རྐྱབ་མས་པ་ལགས། འབྱུང་བ་བཞི་གི་ཆརཔ་རླུང་མ་དེ་ལས་ས་ཡོམ་དེ་ལས་ཏེ་མེ་ཨ་ནི་རྐྱབ་མས་པ་ལགས། ད་ཨ་ནི་བཀག་ཐབས་བཟུམ་ཅིག་ཨིན་མས་པ་ལགས། ང་བཅས་ཀྱིས་ཁོང་གི་ཕྱི་པའི་གི་ཡོན་ཏན་འདི་ང་བཅས་ཀྱིས་ལེནམ་ད་དཔེར་ན་ལུ་ས་ཡོམ་གྱི་དོན་ལུ་ད་ལྟོ་ང་བཅས་རའི་བཟོ་དཔོན་གྱིས་གསུང་དོ་བཟུམ་སྦེ་འདུག་རུང་དང་ཕུ་ལས་ར་སྦྱོང་ཐངས་འདི་ལགས། རྒྱུ་སྦོམ་དགུ་ཡོདཔ་ད་ཡོམ་རྐྱབ་ད་ཏེ་དགུ་མི་བུད་པ་ལགས། ཨ་ནི་ག་ར་འབད་རུང་དེ་བཟུམ་སྦེ་ད་ང་བཅས་ཀྱི་ཕྱི་པའི་གི་ཡོན་ཏན་འདི་ག་ཅི་གྱང་ནང་ལུ་བཙུགས་དོ་ཟེར་བ་ཅིན་པི་རིཇ་སི་ཊོན་ཟེར་ང་བཅས་ཀྱིས་མར་ལས་རྩིགཔ་རྐྱབ་ད་ལུ་རྩི་ས་གིས་སྦེ་བཟོ་ཞིན་ན་བིམ་བཟོ་ཞིན་ན་ཀོ་ཊ་སྦེ་རྩིགཔ་གི་ནང་ན་ལུ་བ་ཏེམ་བ་ཏེམ་བ་ཏེམ་སྦེ་པི་རིཇ་སི་ཊོན་ཟེར་སླབ་ཨིན་ལགས། ཨ་ནི་བཙུགས་དོ་ལགས། དེ་ལས་རྩིགཔ་རྐྱབ་ད་ལུ་ད་ལོ་ཝར་ཊི་ཀལ་རི་ཨིན་ཕོརསི་མེནཊ་ཟེར་ལྕགས་བཙུགས་ཞིན་ན་ལྕགས་སི་མེནཊ་གིས་སྦེ་སྤུར་ཞིན་ན་ཡར་ལས་མར་སྦེ་གྱང་གུ་ལས་མར་སྦེ་ས་ཡོམ་འདི་རྐྱབ་ད་ལུ་ས་ཡོམ་གྱི་ཤུགས་འདི་ལྕགས་འདི་གིས་ཨ་ནི་གིས་སྦེ་འབག་ཞིན་ན་སྦེ་མར་འཇམ་ལུ་བཏང་འབད་ནི་འདི་གིས་དེ་ལུ་ཏེ་གནམ་མེད་ས་མེད་ཅིག་རྩིགཔ་འདི་ལུ་སྐྱོན་མ་རྐྱབ་པས། ད་ཨ་ནི་བཟུམ་དེ་ལས་ས་ཡོམ་རྐྱབ་ད་ལུ་མར་རྒྱབ་མི་གི་འོག་ལས་ཕར་ལུ་བེ་རིང་ཟེར་བཙུགས་ནི་ཡོད་ལགས། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ལག་ལེན་འཐབ་དོ་ག་ཟེར་བ་ཅིན་ཕར་ཝ་ཎི་བྷོ་ཊ་རྫོང་བཟོ་དཔོན་ཁོ་ར་ཨིན་པས། ཝ་ཎི་བྷོ་ཊ་རྫོང་བཞེངསམ་ད་ལུ་ཕར་གྱི་པྲོ་ཇེཀཊ་ནང་ལུ་ག་དང་མ་འདྲ་བའི་གི་ད་རེས་ནངས་པ་གི་ཚན་རིག་གི་ཐོག་ལས་སྦེ་ཝ་ཎི་བྷོ་ཊ་ལུ་ག་ར་ལག་ལེན་འཐབ་སྟེ་འབད་ནུག་ལགས་ཕར་ལུ། ད་ཨ་ནི་བཟུམ་སྦེ་ད་ལྟོ་ཁྱོད་ར་གིས་གསུང་དོ་བཟུམ་སྦེ་ང་བཅས་ཀྱིས་ཟུང་འབྲེལ་འདི་འཐབ་ར་འཐབ་དགོ་པས་ལགས། ཕྱི་རྒྱལ་པའི་ཡོན་ཏན་འདི་ང་བཅས་ལུ་དགོ་མི་འདི་ང་བཅས་ཀྱིས་ཧ་ག་ཨིན་རུང་རྫོང་གཞི་ཨིན་རུང་ཁོ་གི་ལོ་ཚད་ཡར་འཕར་ནི་འབད་བཏུབ་པས་ལགས། ཁོ་གིས་ཡུན་རིངམོ་སྦེ་བཞག་ནི་གི་ལུ་བསྟན་བཅོས། ད་ང་བཅས་རའི་གི་རྐྱབ་ཐངས་ཀྱི་འདི་བལྟ་བ་འབད་བ་ཅིན་ཏེ་ཨིན་ཇི་ནིར་གྱིས་རྩིས་ཕབ་ག་ར་འབད་འབདཝ་བཟུམ་སྦེ་ད་རེས་ནངས་པ་བཟུམ་སྦེ་ འབད་འབདཝ་མེན་མས་པ་ལགས། རོགས་དང་ཕུ་འབད་ཐངས་ར་དེ་སྦེ་ཨིན་ཟེར་ག་ལས་རྩིགཔ་མི་ཊར་ག་ནི་བ་སྦོམ་སྦེ་བཏང་དགོ་པས། ཏེ་ཡར་མཐོ་ཆ་འདི་ཆུང་སུ་ཅིག་བཀལ་བཞག་ནི། ཡར་གྱི་མགུ་ཆ་གི་ལྗིད་དང་འཁྲིལཝ་ད་རྩིགཔ་ནེ་ཚུན་ཚོད་དགོ་ར་མིན་ནུག་པ། ད་རེས་ནངས་པ་གི་ཚན་རིག་གི་རྩིས་དང་བསྟུནམ་ད། ཏེ་དེ་ར་འབད་རུང་རང་གིས་རང་གི་འབད་ལུགས་ཨིན་ཟེར་ང་བཅས་ཀྱིས་རྙིངམ་འདི་ཚུ་ཉམས་གསོ་འབདཝ་ད་ཨ་ནི་ཧེ་མ་ག་ཨིནམ་སྦེ་ར་འབད་ཡི་ལགས་ང་བཅས་ཀྱིས། ད་ད་རེས་ནངས་པ་གསརཔ་འདི་ཚུ་ཧ་ག་གསརཔ་བཞེངས་དོ་ག་ཅི་འབད་གསར་བཞེངས་འདི་ཚུ་ནང་ཚ་དྲོད་དང་བསྟུན་མར་ཚ་ས་འབད་བ་ཅིན་ཤིང་ནང་གི་ཤིང་གིས་མར་མི་བཏུབ་ལགས། ཚ་ས་ལུ་རྩི་ས་གིས་སྦེ་བཟོ་ང་བཅས་ར། དིང་རི་འདི་ཚུ་ལྕགས་ལེབ་ཀྱིས་སྦེ་བཟོ། འདི་ཏེ་ཚན་རིག་གི་མ་པ་ཏེ་ལགས། དེ་ལས་ཡར་གྱི་དིང་རི་བཀལ་ནི་གི་འདི་པའིཔ་གིས་སྦེ་བཟོ། ཧ་ག་འདི་ཚུ་ནང་ལུ་ལགས་ང་བཅས་ར་ཚེ་རིང་མས། མར་ཚ་བའི་ནང་ཤིང་རུལ་འོང་མ་པ་ལགས། ལོ་གཉིས་གཉིས་གསུམ་གསུམ་བར་ན་ཤིང་ཆ་སོར་སྡོད་པ་ཅིན་ཏེ་ཧ་ག་གསརཔ་འདི་ལུ་ཏེ་ང་བཅས་གཞན་ཁུངས་ཅིག་ར་མིན་ནུག་པ་ལགས། ཏེ་རོགས་ཡུན་ཅན་གྱི་དོན་ལུ་འདི་ད་རེས་ནངས་པ་གི་དེང་སང་གི་ཕར་ལས་ཀྱི་ཚན་རིག་འདི་ང་བཅས་ཀྱིས་ལག་ལེན་འཐབ་དོ་ཟེར་ཞུ་ཡི་ལགས། རྩི་ས་བཙུགས། རྩི་ས་དགོ་ས་རྩི་ས་བཙུགས། ག་ར་འབད། ཏེ་ཚན་རིག་ཟེར་རུང་ལྕགས་རྩི་ས་མས། ཏེ་གསརཔ་འདི་ཚུ་ང་བཅས་ཀྱིས་འབད་རྡོ་དང་ཤིང་མས། ཏེ་འདི་ཚུ་གི་ས་གཞི་ནང་ལས་ཕར་ས་གོ་དང་འཁྲིལ་ཅིག་འཁྲིལ་ཅིག་སྦེ་ང་བཅས་ཀྱིས་ཏེ་ཚན་རིག་གི་གནས་སྐབས་འདི་ཚུ་ང་བཅས་ཀྱིས་ལག་ལེན་འཐབ་དོ་ཟེར་ཞུ་དོ་ལགས། ཏེ་རྙིངམ་ཧ་ག་རྙིངམ་ལོ་200 300 ལང་མི་འདི་ཚུ་ནང་འདི་ང་བཅས་ཀྱིས་བཙག་སྟེ་ར་ང་བཅས་ཀྱིས་ཏེ་དང་ཕུའི་ལུགས་སྲོལ་འདི་སྦེ་ར་འབདཝ་མ་གཏོགས་ཅིག་རྫོང་གཞིས་འདི་ཚུ་ནང་ལས་ཕར་རྩི་ས་ཨིན་ལོ་ལྕགས་བཙུགས་པའི་ལོ་ཨ་ནི་འདི་ང་བཅས་རྩ་ལས་འབད་ནི་མེད་ལགས། ང་བཅས་སྲོལ་འཛིན་གྱི་ཁ་ཐུག་ལས་ལགས། ད་གསརཔ་འདི་ཚུ་ལུ་འབད་བ་ཅིན་ཏེ་འབད་ར་འབད། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ནཱ་བཟོ་དཔོན་རྡོ་རྗེ་ལུ་ཅིག་ཨ་ནི་ཞུ་དགོ་ནི་མས་ཟེར། ནཱ་སྤྱི་ལོ་1070 གྲངས་ལས་ཚུར་ར་བཟོ་གི་ཕྱག་ལཱ་གནང་སྟེ་གི་སྦེ་ད་རེས་ཀྱི་རྟོགས་པ་ཡོདཔ་ཅིག་ལོ་40 50 གི་ཉམས་མྱོང་ཡོད་མི་གི་མི་ངོམ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ཧེ་མ་འབད་བ་ཅིན་རང་གི་རང་ལུགས་འདི་ར་ལག་ལེན་འཐབ་སྟེ་གི་སྦེ་ཁྱིམ་ཅིག་རྐྱབ་རུང་ལྷ་ཁང་ཅིག་ཉམས་གསོ་འབད་རུང་རྫོང་གཞིས་ཅིག་བཞེངས་ཏེ་འབད་རུང་འདི་ཚུ་ར་ལག་ལེན་འཐབ་ཨིན་པས་ཟེར། ད་རེས་དུས་ཀྱི་འགྱུར་བ་དང་འཁྲིལ་འབདཝ་ད་ཤིང་བཟོ་གི་འགན་ཁུར་འབག་རྫོང་གཞིས་ཅིག་བཞེངས་ཏེ་འབད་རུང་ཕྱི་པའི་གི་ཁྱད་ཆོས་འདྲཝ་མ་འདྲཝ་ཚུ་ལག་ལེན་འཐབ་དགོཔ་སྦེ་འབདཝ་ད་འདི་ཚུ་ལུ་བློ་གཏད་ཡིད་ཆེས་ཅིག་ག་དེ་སྦེ་འདྲོངམ་མས་ག་ཟེར། ཕྱི་པའི་གི་ལག་ལེན་འཐབ་མི་འདི་གིས་ཧེང་སྐལ་ར་ང་བཅས་ར་གི་རང་ལུགས་འདི་རྩ་བརྟན་སྦེ་སྡོད་ནི་མས་ཟེར། ཁྱིམ་འབད་རུང་ཡང་སྒྲིང་སྒྲི་རྫོང་གཞིས་འབད་རུང་ཡང་རྩ་བརྟན་སྦེ་སྡོད་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར་མི་ཅིག། ད་ཧེ་མ་ང་བཅས་འདི་རང་ལུགས་ཀྱི་བཟོ་བཀོད་འདི་ཏེ་ཡིག་ཐོག་ལུ་ད་ལྟོ་ཚུན་ཚོད་འདི་ཡིག་ཐོག་ལུ་ཆེམ་མིན་ནུག། ཏེ་དེ་འབད་རུང་ར་ཏེ་ད་རྫོང་གཞིས་རྙིངམ་རྙིངམ་ཚུ་ལྟཝ་ད་ད་ད་རེས་བཟུམ་འབད་བ་ཅིན་ཏེ་སྤུ་ན་གི་སྤུ་ན་དབུ་རྩེ་ཐིམ་ཕུག་དབུ་རྩེ་ཨ་ནི་བཟུམ་ལྟ་བ་ཅིན་ཏེ་ཨ་ནི་ཚུ་ཏེ་ད་རྣམ་ཅོ་འདི་ཏེ་འབད་རུང་ར་ཏེ་ཀ་བཞི་གདུང་བརྒྱད་འདི་ཨ་ནི་ཚུ་ཡང་སོར་ར་སོར་ཚུགས། དེ་འབདཝ་ད་ས་ལི་པ་ཡ་སྦེ་ས་ལི་ཨིན་ལོ། སྒོ་ཡི་ས་ལི་ཨིན་ལོ། དེ་ལས་ཐིམ་ཕུག་དབུ་རྩེ་བཟུམ་འབད་བ་ཅིན་མར་འོག་ཐོག་ལུ་ཕར་ཁྱིམ་ལྟག་པ་ལྟག་པ་སྦེ་ཆ་མཉམ་ས་ལི་ལྟ་མི་བཙུགས་འདུག་ལགས། ད་ཨ་ནི་ས་ལི་འདི་ཚུ་ཏེ་རྩིགཔ་མར་ཏེ་བཙོག་མ་བཀལ་ས་ལི་སོར་ར་མི་ཚུགས་ལགས། རྣམ་ཅོ་ག་དེ་སྦེ་འབད་རུང་ས་ལི་གི་རིགས་ཅིག་འདི་སོར་ར་མི་ཚུགས་ལགས། ད་ཨ་ནི་འབདཝ་ད་ད་ཨ་ནི་ཚུ་ད་ལྟོ་ས་ལི་འདི་ཚུ་ཏེ་ཁ་ཤིང་གིས་བཙུགས་ཏེ་སྦེ་ཏེ་སྒྲིང་སྒྲི་སྦེ་ར་འདུག་ལགས། ད་ཨ་ནི་ཚུ་ཏེ་རྫོང་གཞིས་མི་ག་ལས་བཙུགས་ད་འདུག། ད་ལྟོ་ཡང་སྒྲིང་སྒྲི་སྦེ་འདུག། ད་ཨ་ནི་ཤིང་ཡང་ཆེ་གེ་ཏེ་གནམ་མེད་ས་མེད་ཕུ་ཏེ་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་ཤིང་ཨ་ནི་སྦེ་ཚེ་ས་དྲག་མི་འདུག་ཟེར་ཞུ་ནི་ལགས། ཏེ་དེ་ལས་ཐུན་མོང་མ་ཡིན་པའི་གི་ཁྱད་ཆོས་ཚང་དགོ་ཟེར་མི་འདི་ཏེ་ཨ་ནི་དང་པ་སྦྱོང་བཏང་ནི། དེ་ལས་བབས་ཐུག་ཟེར་བཏང་ནི་ཡོད་ལགས། དེ་ལས་རྫུ་ཤུབས་ཟེར་བཞག་ནི་ཡོད་ལགས། ཏེ་ཨ་ནི་ཚུ་དེ་ལས་ཤིང་ཆ་ཁ་ཐུག་ལས་འབད་བ་ཅིན་དོ་རུང་ཚང་དགོཔ་ལེ་ཤ་ཡོད་ལགས། ཏེ་ད་ལྟོ་ལས་རྩིགཔ་དང་གྱང་གི་ཨ་ནི་ཚུ་གུ་ལས་ཨིན་ལགས། ཏེ་ཨ་ནི་ཚུ་ཚང་པ་ཅིན་ཏེ་ཕུ་མ་ཏེ་མེད་ལགས། དེ་ལས་རང་ལུགས་སྤུས་ཚད་ལྡན་པའི་འོང་ལགས། ཏེ་དེ་ལས་ཏེ་ཕུ་བརྟན་ཏོག་ཏོ་སྦེ། ང་བཅས་ར་གི་འདི་ཧེ་མ་ལས་ཕུ་བརྟན་ཏོག་ཏོ་འདུག་སྨོ་ལགས། ད་རེས་དུས་ཚོད་ཀྱི་རིམ་པ་དང་བསྟུན་སྦེ་ཕྱི་པའི་གི་བཟོ་རིག་གི་གནས་སྐབས་འདྲཝ་མ་འདྲཝ་ཚུ་ཡང་ལག་ལེན་འཐབ་མི་འདི་གིས་བློ་གཏད་དང་ཡིད་ཆེས་ཅིག་འདྲོངས་ཚུགསཔ་ཅིག་འོང་མས་ག་ལགས། ཏེ་ཕྱི་པའི་གི་ཏེ་དེ་ཚུ་ཏེ་ང་བཅས་ཁ་ཐུག་ལས་བློ་གཏད་དང་ཡིད་ཆེས་ཡོད་ཟེར་ཞུ་ནི་ལགས། ཏེ་ག་སྨོ་ཟེར་བ་ཅིན་ཏེ་དེ་ཚུ་ཏེ་དོ་རུང་ཏེ་གནམ་མེད་ས་མེད་སྒྲིང་སྒྲི་ཨ་ནི་སྦེ་དེ་སྦེ་ཡོད་ནི་དེ་གིས་ཏེ་ཨིན་རུང་ར་ཏེ་ད་ཡུན་རིང་དུ་བལྟ་བ་ཅིན་ཏེ་ང་བཅས་རྫོང་གཞིས་ཚུ་ད་ལོ་400སྦེ་འགྱོཝ་མས། ཏེ་ཨ་ནི་ཡུན་རིང་སྦེ་སྡོད་བཏུབ་མི་འདི་གཙོ་བོ་ར་ཏེ་དང་ཕུ་ཏེ་མ་པ་རྡོ་གི་སྤུས་ཚད་དང་ཤིང་གི་སྤུས་ཚད་འདི་ཨ་ནི་སྦེ་མིན་ནུག། མེད་རུང་རྐྱབ་མི་གི་ཁྱད་ཆོས་ཨ་ནི་རྐྱབ་མི་འདི་ཚུ་གིས་ཏེ་ལག་རྗེས་ཀྱིས་འབད་ཞིན་ན་ཏེ་ད་ལྟོ་ར་ཏེ་སྐྱོན་མ་ཆེན་མེད་པར་ཏེ་ས་ཡོམ་ག་དེ་སྦེ་རྐྱབ་རུང་ཏེ་གནམ་མེད་ས་མེད་སྙུང་མ་ཚུགས་པར་ཡོད་མི་འདི་ བཀའ་དྲིན་ཆེ། གཙོ་བོ་ར་ཨ་ནི་ཟེར་ཞུ་ནི་ཨིན་ལགས། ལགས་སོ། ཕྱེ་བའི་གི་ཞིབ་འཚོལ་གནང་གནངམ་ཅིག་འབདཝ་ལས་བརྟེན་ཏེ་གིས་སྦེ་བློ་གཏད་དང་ཡིད་ཆེས་འདྲོངས་ཚུགས་པས་ཟེར། རང་ལུགས་ཀྱི་བསྟན་མི་བསྟན་བལྟ་བ་ཅིན་རྫོང་གཞིས་ལོ་400ལང་ལང་པའི་གི་རྫོང་གཞིས་ཚུ་ཡང་ད་རེས་སྒྲིང་སྒྲི་སྦེ་ཡོད་མི་ཚུ་ལུ་བལྟ་བ་ཅིན་ང་བཅས་ར་གི་འདི་གི་རྩ་བརྟན་སྦེ་ར་ཡོད་པའི་གི་ལོ་རྒྱུས་ཨིན་པས་སྨོ་ལགས། ལགས་སོ། བཀའ་དྲིན་ཆེ། ཅིག་ནཱ་རྩོམ་སྒྲིག་གནང་མི་སློབ་དཔོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རྩོམ་སྒྲིག་ཟེར་བའི་སྒང་ལས་གནམ་མེད་ས་མེད་ལཱ་ཁག་ཡོདཔ་སྦེ་ང་ར་གིས་འདི་ཨ་ནི་སྦེ་མནོ་བསམ་བཏངམ་མས་ཟེར། ག་ཅི་སྨོ་ཟེར་བ་ཅིན་བཟོ་རིག་གི་མིང་ཚིག་གི་ཐ་སྙད་འབད་རུང་ཕྱི་རྒྱལ་ཁབ་ལས་ལྟ་དྲངས་ཏེ་གིས་སྦེ་ང་བཅས་ར་ནཱ་འབྲི་མི་བཏུབ་པས་ལགས། རང་ལུགས་ཀྱི་ཁྱད་ཆོས་ཚུ་ཚངམ་སྦེ་རང་ལུགས་ཀྱི་ཁྱད་ཆོས་ཚངམ་སྦེ་ཡང་མི་བཏུབ་པས། ཕི་ནཱ་འབྲི་མི་ཚུ་ཀི་དེབ་ལྷག་མི་ཚུ་གིས་ཧ་གོ་སྦེ་མ་འོངས་པའི་ནང་ལུ་ནཱ་ལས་གསུང་དོ་བཟུམ་སྦེ་ཀི་དེབ་འབྲི་མི་ཚུ་རྒྱབ་རྟེན་སྦེ་བཏུབ་དགོ་པས་ཟེར། རྒྱབ་རྟེན་སྦེ་ལག་ལེན་འཐབ་ད་ད་རེས་ནངས་པ་ན་གཞོན་ཚུ་གིས་ཧ་གོ་ཚུགས་པའི་གི་མིང་ཚིག་དེ་ཚུ་ག་དེ་སྦེ་ར་བསྡུ་སྒྲིག་འབད་དེ་གིས་སྦེ་ཀི་དེབ་དེ་ནང་བཙུགས་ཏེ་ཡོད་ག་ཟེར་མི་ཅིག། ལགས་སོ་ལགས། མ་པ་ད་ཨ་ནི་ད་ལྟོ་གི་ང་བཅས་ཀི་དེབ་ནང་ལུ་བཟུམ་ཅིག་འབད་བ་ཅིན་དང་པ་ར་བཟོ་རིག་13ནང་ལས་རྡོ་བཟོ་ཤིང་བཟོ་པར་བཟོ་དེ་ལས་ང་བཅས་ཀྱི་འདི་ཚུ་གི་ཐིག་ཚད་འདི་ཚུ་གི་རིམ་པ་འདི་ཚུ་འབད་འབདཝ་ད་ལུ་དང་པ་ར་འདི་ཚུ་གི་སྐོར་ལས་འབྲི་དགོཔ་འདྲཝ་ཅིག་འབད་བ་ཅིན་རང་གིས་ཤེས་དགོ་པས་པ། དེ་འབདཝ་ད་ང་བཟུམ་ཅིག་འབད་བ་ཅིན་ཏེ་འདི་ཚུ་གི་སྐོར་ལས་ང་གིས་འདི་གནམ་མེད་ས་མེད་ཅིག་མ་ཤེས་ནི་འདི་གིས་དེ་ལས་བཟོ་དཔོན་ཁོ་ར་གིས་གསུང་མི་འདི་དང་པ་ར་ག་ར་འབྲི། དེ་ལས་འབྲི་འབྲི་ཞིནམ་ལས་དེ་ལས་ཨ་ནི་གི་མིང་གི་ཐ་སྙད་འདི་ཚུ་འདི་ཨ་ནི་སྦེ་ཚུད་ཡི་ཟེར་ཞུ་ནི། ཏེ་རེ་རེ་གཉིས་གཉིས་འདི་ང་ར་གིས་ཨ་ནི་སྦེ་བཟོ་སྟེ་འབྲི་སྟེ་ཡོད། དེ་འབདཝ་ད་ང་ར་གིས་བཟོ་ཟེར་སླབ་ད་ལུ་རང་རྐྱང་གིས་སྦེ་ཨ་ནི་སྦེ་ང་གིས་དགའ་ཐོབ་སྦེ་འབྲི་བཞག་བཞགཔ་གི་ལོ་རྒྱུས་མེན་ལགས། ང་གིས་མཁས་པ་འདི་ཚུ་དང་གཅིག་ཁར་ལུ་ག་ཅི་སྨོ་ད་དྲི་བ་དྲིས་ལན་གྱི་ཐོག་ལས་སྦེ་འདི་ནང་ལུ་ཐ་སྙད་གསརཔ་འདི་ཚུ་ལེ་ཤ་ར་བཙུགས་བཙུགསཔ་ཨིན། འདི་ཨ་ནི་ཐ་སྙད་གསརཔ་འཚོལ་ད་ལུ་ང་ལུ་དུས་ཚོད་ཀྱི་སྟབས་མ་བདེཝ་ཐོན། དེ་ལས་ང་ལུ་ག་ཅི་སྨོ་ད་ཨ་ནི་ཐ་སྙད་འདི་ཚུ་མ་ཐོབ་པའི་དཀའ་ངལ་ཡང་ཐོན། དེ་ལས་མི་མཁས་པ་འདི་ཚུ་དང་གཅིག་ཁར་འབྲེལ་བ་འཐབ་ད་ལུ་ཁོང་དང་གཅིག་ཁར་འབྲེལ་བ་འཐབ་མ་ཚུགས་པའི་གི་དཀའ་ངལ་འདི་ཚུ་ལེ་ཤ་ར་ཐོན་ཡི་ལགས། ཨིན་དེ་གིས་འབད་རུང་ཏེ་འགོ་བཙུགས་ཚར་ཞིནམ་ལས་མཇུག་བསྡུ་དགོ་ཟེར་མནོ་སྟེ་གིས་སྦེ་དུས་ཚོད་འདི་ག་དེམ་ཅིག་འགོར་རུང་འགོར་རང་གི་ལཱ་འདི་ཚུ་ཕར་རྒྱབ་ཁར་བཞག་ཞིནམ་ལས་མ་འོངས་ན་གཞོན་འདི་ཚུ་ལུ་ཕན་ཐབས་ཅིག་ཡོད་པ་ཅིན་མནོ་སྟེ་གིས་སྦེ། ད་མ་འོངས་ན་གཞོན་འདི་ཚུ་གིས་ཟེར་སླབ་ད་འདི་ཀི་དེབ་འདི་རྫོང་ཁ་ནང་ལུ་བྲིས་ཏེ་ཡོད་པ་ལགས། རྫོང་ཁ་འདི་ལྷགཔ་ཅིག་ར་ང་བཅས་ཀྱིས་འཇམ་ཏོང་ཏོ་སྦེ་ཧ་གོ་ཚུགསཔ་སྦེ་ང་བཅས་ར་གི་རྫོང་ཁ་གི་ཁ་སྐད་ཀྱི་ཐོག་ལས་སྦེ་ར་ག་ར་ང་བཅས་ཀྱིས་དེ་ལས་ག་ཅི་སྨོ་ད་ཧ་མ་གོ་མི་འདི་ཚུ་ཡང་ང་བཅས་ཀྱིས་ག་ཅི་སྨོ་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ཨ་ནི་སྦེ་བྲིས་ཏེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ང་སློབ་དཔོན་ཨ་ནི་རྩོམ་སྒྲིག་གནང་མི་སློབ་དཔོན་ལུ་སློབ་དཔོན་གྱི་དྲི་བ་འདི་འཕྲོ་ནེམ་འདི་གིས་སྦེ་ནཱ་སྲོལ་འཛིན་གྱི་ཁ་ཐུག་ལུ་ཞུ་དགོ་ནི་མས་ཟེར། ད་ཀི་དེབ་ཅིག་བྲིས་དོ་ཟེརཝ་ད་ང་བཅས་ར་གི་སྲིད་བྱུས་དང་འགལ་མི་གི་ཅིག་བལྟ་དགོ་པས་ཟེར། ལམ་ལུགས་དང་མཐུན་མི་མཐུན་ཅིག་བལྟ་དགོ་པས། ག་ནི་བ་ཁག་ཆེཝ་འདི་ཕུགས་ལུ་འདི་གིས་བརྟན་ཏོག་ཏོ་ཅིག་ག་དེ་སྦེ་འོང་ག་ཟེར་གྱི་ཐུགས་ཀྱི་ས་ཆ་རེ་བསྣམ་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ལུ་ཀི་དེབ་ཨ་ནི་བཟུམ་ཅིག་བཏོན་པ་ཅིན་ཧེ་མ་འབད་བ་ཅིན་རྫོང་གཞིས་རྐྱབ་པ་ཅིན་འདི་འདི་ར་གི་ཀི་དེབ་ཅིག་བཏོན་དོ་འོང་། དགོན་སྡེ་རྐྱབ་པ་ཅིན་འདི་འདི་ར་གི་ཀི་དེབ་ཅིག། ད་རེས་འབདཝ་ད་ཤིང་བཟོ་དང་བཟོ་རིག་རང་ལུགས་ཀྱི་བཟོ་རིག་སྤྱིར་བཏང་གི་ཀི་དེབ་ཅིག་ཨིན་པས་པ་ལགས། ད་བཟོ་དཔེ་དང་རྩོམ་སྒྲིག་པ་གཉིས་མཉམ་འབྲེལ་གྱི་ཐོག་ལས་བྲིས་མི་འདི། ཨ་ནི་ཀི་དེབ་འདི་ཨིན་པ་ཅིན་མཚན་ཉིད་དང་ལྡནམ་སྤུས་ཚད་ཨ་ནི་བཟུམ་ཅིག་དགོ་ཟེར་མི་ཅིག་སྲོལ་འཛིན་གྱི་ཁ་ཐུག་ལས་རྩིས་བདའ་ཅིག་ག་ཅི་གནང་ནི་ཡོད་ག་ཟེར། ལགས་སོ་ལགས། ད་བཟོ་དཔེ་རྡོ་རྗེ་ཟེར་མི་འདི་ད་ང་ཧེ་མ་ང་ར་གཡོག་དང་པ་འཛུལཝ་ད་ར་ཁོ་དང་ང་ལཱ་གཅིག་ཁར་འབད་འབདཝ་ཨིན་ལགས། ངེའི་བཟོ་དཔེ་དང་པ་ར་ཁོ་ཨིན་ལགས། ཡར་རྟ་མགོ་ལུ་གནམ་ལོ་1988ལས་1995ཚུན་ཚོད་ཁོ་དང་ང་ལཱ་གཅིག་ཁར་འབད་ཡི་ལགས། དེ་ཁར་ང་བཅས་ཨིན་ཇི་ནིར་གྱི་ཀོརསི་རྐྱབ་འོངམ་ད་ང་བཅས་ཀྱིས་འབྲུག་པའི་བཟོ་སྐྲུན་མ་ལྷབ་ལགས། ང་བཅས་ཟམ་ལམ་རྩི་ས་ཆུའི་གཡོར་བ་ང་བཅས་ཨ་ནི་ལྷབ་འོང་མི། དེ་ལས་ནཱ་རྫོང་གཞིས་ཁར་ལཱ་ཡར་འགོ་བཙུགས་པའི་སྒང་ལས་ང་བཅས་ཀྱིས་མི་ཤེས་པས་ལགས། ག་ཅི་ཨིན་ན་ར་མི་ཤེས་པས། ད་ག་ར་ཁོང་ལས་དྲི་དགོ་པས་ལགས། ང་བཅས་ཁོང་ལས་དྲི། ང་ཁོ་ལས་དྲིས་ཡི་ལགས། ཁོ་ལས་ལྷབ། བོ་ཕང་ནག་ཟེར་མི་འདི་ག་ཅི་ཨིན་ན། པདྨ་ཆོས་རྩེ་ཁ་འཐབ་ག་དེ་སྦེ་རྐྱབ་ཅི་ག། རབ་གསལ་ག་དེ་སྦེ་བྱིན་ཡི་ན། མར་ལས་ལུ་པ་ཚུ་ག་ར་ཁོ་དང་གཅིག་ཁར་སྡོད་སྦེ་འབདཝ་ཨིན། ད་ཁོ་གིས་ཨ་ནི་བཟུམ་སྦེ་ཁོ་གིས་ཀི་དེབ་ཅིག་བརྩམ་ནི། ད་ཁོ་གིས་ཁོ་ར་གི་རུང་ཉམས་མྱོང་གིས་ཁོ་ར་གི་འབད་འབདཝ་གིས་ཁོ་ར་གི་ཤུལ་སྟོན་སྟོནམ་གི་ཀི་དེབ་ཅིག་བརྩམ་མ་འོངས་པ་ལུ་ཕནམ་བཟོ་ནི་ཟེར་བ་ཅིན་ང་བཅས་ང་རའི་ཁ་ཐུག་དང་དེ་ལས་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ཡིད་ཆེས་ཉེ་རང་སྦོམ་ཡོད་ལགས། གནམ་མེད་ས་མེད་ང་བཅས་ཉེ་རང་སྦོམ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ཀི་དེབ་འདི་བརྩམ་ད་ལུ་རུང་ད་ཅི་རུང་ཕར་ལས་གསུངས་ཏེ་ཏེ་ཀི་དེབ་འདི་ཏེ་ངོ་མ་ར་ཏེ་མ་འོངས་པ་ནང་ན་གཞོན་ཚུ་ལུ་ཕན་དགོཔ་ཅིག་དགོ་པས་ལགས། ང་བཅས་སྲོལ་འཛིན་ནང་མ་གཞི་གིས་ང་བཅས་ཀྱི་སྲོལ་འཛིན་ནང་ལས་ཁུངས་ནང་ལུ་ཡང་དེ་བཟུམ་གྱི་ཀི་དེབ་ལེ་ཤ་ཅིག་ར་བརྩམས་ཏེ་འདུག་ལགས། དེ་ར་འབད་རུང་རུང་ཁོ་འདི་ཁོ་རའི་གི་ཉམས་མྱོང་དང་ཁོ་རའི་གི་འབད་ཐངས་རང་ལུ་འབད་ཐངས་ཀྱི་སྐོར་ལས་འདི་ཁོ་གིས་ཏེ་ཀི་དེབ་འདི་ཚུལ་མཐུན་ཆ་ཅིག་སྦེ་པྲོ་ཕེ་ཤ་ནཱལ་ལི་ཟེར་སླབ་ཨིན་ལགས། ད་ཨ་ཙི་ཅིག་སབ་ཊེག་བྲི་རུང་སབ་ཊེག་འདི་ནང་ལས་ཕར་ལུ་ཏེ་ད་མཐོ་ཚད་དང་རྒྱབ་ཚད་འདི་ཚུ་བྲི་རུང་ཕིཊ་འབད་ན་ཕིཊ་ནང་ར་མཐོ་འབད་ན་མཐོ་ནང་ར་མི་ཊར་འབད་ན་མི་ཊར་ར་ཟེར་བྲི་དགོ་པས། ད་རེས་ནངས་པ་རུང་ཧ་གོ་དགོ་པས་ལགས། ཨ་ནི་འདི་ཚུ་ཧིང་སངས་ས་སྦེ་བྲིས། དེ་ལས་ཐོབ་ལམ་འདི་ཚུ་ཧིང་སངས་ས་སྦེ་ཚུལ་མཐུན་སྦེ་བཟོ་ད་པ་ཅིན་མ་འོངས་པའི་ཨ་ལུ་ཚུ་གིས་ཕན་ར་ཕན་ལགས། ང་བཅས་ཀྱིས་ཏེ་ཨ་ནི་ཅིག་ཚུལ་མཐུན་སྦེ་བཟོ་ད་པ་ཅིན་ང་བཅས་ལས་ཁུངས་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས་ང་བཅས། ལགས་སོ། བཀའ་དྲིན་ཆེ། ད་ཚུལ་དང་མཐུན་ཏོག་ཏོ་སྦེ་བརྩམ་དགོ་ཟེར་མི་གུ་གཞི་བཟུང་སྟེ་གིས་སྦེ་ང་ནཱ་བཟོ་དཔོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཀི་དེབ་འདི་ད་ཨ་པ་ཁྱོད་ར་གིས་འབྲི་མི་ཚུགས་པས་སྨོ་ལགས། ཨིན་རུང་ཨ་པ་ཁྱོད་ར་ནཱ་མཁས་མཆོག་གིས་གསུངས་དོ་བཟུམ་སྦེ་ཉམས་མྱོང་གནམ་མེད་ས་མེད་འདུག་ལགས། ཉམས་མྱོང་ཡོདཔ་ལས་བརྟེན་ཏེ་གིས་སྦེ་འབད་ཐངས་བཅའ་ཐངས་ཀྱི་རིམ་པ་ཚུ་ག་དེམ་ཅིག་མཁྱེན་པས་ཟེར། ཨིན་ཏེ་གིས་སྦེ་འབད་རུང་ཨ་ནི་ཀི་དེབ་འདི་ནང་ལུ་ཏེ་ང་ར་གི་ཉམས་མྱོང་ལས་བརྟེན་ཏེ་གིས་སྦེ་བྲིས་བྲིས་ཀྱི་ཀི་དེབ་འདི་ལས་བརྟེན་ལོག་ཤུལ་ལས་ཨ་ནི་ཀི་དེབ་འདི་ལྟཝ་ཅིག་ར་མ་འོངས་པའི་གི་ན་གཞོན་འདི་ཚུ་གིས་མ་པ་གཞི་རྟེན་གྱི་སློབ་སྦྱོང་འབད་མི་ཅིག་འདི་དགོ་པས་སྨོ་ལགས། ཕར་བཟོ་རིག་གི་དུམ་གྲ་རེ་ཤེས་པའི་ཁར་ལུ་ཨ་པ་གི་ཀི་དེབ་འདི་ལྟཝ་ཅིག་ར་རང་ལུ་ཀི་དེབ་ཨ་ནི་སྦེ་ཨིན་པས་ཟེར། ཐིག་ཚད་ཨ་ནི་སྦེ་ཨིན་པས། ཚད་ཨ་ནི་སྦེ་ཨིན་པས་ཟེར་མི་ཅིག་ཕར་ཀི་དེབ་འདི་ནང་བཙུགས་ཚུགས་པའི་གི་གོ་སྐབས་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག། ད་གནམ་མེད་ས་མེད་ཏེ་ཞུན་དག་སྦེ་ཏེ་ད་ལྟོ་ཚུན་ཚོད་ང་ར་གིས་གོ་མ་ཤེས་པས་འབད་ནི་འདི་གིས་ང་ར་ནང་ཁོངས་ནང་ལུ་ཉམས་མྱོང་ཡོད་རུང་ར་ཏེ་ཕར་འབད་ག་ལས་རང་གི་སེམས་ཀྱི་མྱོང་མི་འདི་ཏེ་ཚངམ་སྦེ་ཚུད་ཚུགསཔ་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ནཱ་སློབ་དཔོན་འབད་རུང་ཏེ་ད་ལྟོ་ཚུན་ཚོད་རོགས་ནི་མཛད་ར་མ་མཛད་འབད་འབད་ནི་འདི་གིས་ཏེ་ཁོང་གིས་ཏེ་ཧ་གོ་ཚུགསཔ་དང་ཏེ་ང་བཅས་ཕྱི་ཕྱིར་བརྡ་སྤྲོད་ཚུགསཔ་ལཱ་ཁག་འདུག་ཟེར་ཞུ་ནི་ལགས། ཏེ་དེ་ར་འབད་རུང་ད་རིས་ཏེ་ཨ་ནེམ་ཅིག་ཏེ་འབད་འབད་བཞག་པ་ཅིན་ཏེ་ཨ་ནི་ཤུལ་ད་ད་ཨ་ནེམ་ཅིག་འབད་བ་ཅིན་ཨ་ནི་ཤུལ་ད་ཏེ་དེ་ལས་ཨ་ཙི་ལེགས་ཤོམ་སྦེ་ཏེ་ལ་ཅིག་རུང་ཏེ་ལེགས་ཤོམ་སྦེ་བཟོ་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། ད་ལྟོ་ཨ་པ་ཁྱོད་ར་གི་གནས་སྐབས་དང་ཉམས་མྱོང་ཡོད་མི་ཚུ་ག་ར་ནི་ནཱ་བཙུགས་བཞག་པའི་ཤུལ་ཕུ་ལས་མཇུག་ལས་མཇུག་སུ་འདི་ཞུན་དག་འབད་ནི་གི་དུས་ཚོད་ཅིག་ཤར་འོང་ཟེར་གྱི་རེ་བ་ཨིན་པས་སྨོ་ལགས། ལགས་སོ། ཅིག་ནཱ་སློབ་དཔོན་ལུ་ཨ་ནི་རྩོམ་སྒྲིག་གནང་མི་འབདཝ་ད་ལུ་དང་པ་ར་རྩོམ་སྒྲིག་གནངམ་ད་ལུ་ཡར་ལས་སླབ་མི་འདི་རང་གིས་ཧ་གོ་དགོ་པས་ལགས། དེ་ལས་ཅིག་ནཱ་མཁས་མཆོག་གིས་ཞུཝ་ཨིན་པས། ཕི་ནང་ལུ་ཁ་གསལ་རྐྱབ་སྟེ་གིས་སྦེ་དགོ་ཟེར། ཐ་ན་ཏེ་ང་ར་གིས་མཇལ་ཏེ་འབད་རུང་པར་གྱི་རིམ་པ་འདི་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་བཀོད་རིས་འདི་ཚུ་ཡང་མ་བཏུབ་བཏུབ་སྦེ་བྲིས། ཐིག་ཚད་ཨ་ནེ་སྦེ་ཨིན། དེ་ནང་ལུ་ཚད་ཨ་ནེ་སྦེ་བཞག་དགོ་ཟེར་མི་ཚུ་དང་པ་ར་རང་གིས་ཧ་གོ་དགོ་པས་ཟེར། ནཱ་བཟོ་དཔོན་གྱིས་གསུངམ་འབདཝ་ད་ནཱ་གིས་འདི་ཚུ་ཡོངས་སུ་རྫོགསཔ་སྦེ་ཧ་གོ་སྟེ་གིས་སྦེ་ཝའི་ང་གིས་འབད་ཚུགསཔ་ཅིག་འོང་ནི་མས་ཟེར་གྱི་མནོ་བསམ་རེ་ཡང་བཏང་ནི་གི་གོ་སྐབས་ཤར་ཡི་ག་ཟེར། མ་པ་འདི་ཨ་ནི་རྩོམ་སྒྲིག་འབདཝ་ད་ལུ་ཡོན་ཏན་འདི་ལེ་ཤ་ར་ཐོབ་ཅི་ལགས། ཏེ་བཟོ་དཔོན་འདི་ཚུ་གིས་ཁྱིམ་རྐྱབ་པ་ཅིན་ནི་ཨ་ནི་སྦེ་རྐྱབ་དོ་མས་ཟེར་མི་འདི་སེམས་ཁར་ལུ་རྣམ་པ་ཅིག་འདི་ཤར་འོང་ཡི། དེ་འབདཝ་ད་རང་གིས་འབད་མ་བཏང་ནི་འདི་གིས་མི་ཤེས་པས། དེ་འབདཝ་ད་ལུ་ད་འདི་ཚུ་ཨ་ནི་ང་བཅས་ར་གིས་ད་རིམ་པ་བཞིན་དུ་སྦེ་ཡི་གུ་འདི་ཚུ་འབྲི་འོང་པའི་སྐབས་སུ་ལུ་དེ་ལས་རང་གི་ཕ་གི་ཨ་ནི་ག་ཅི་ལོ་ད་དོན་དག་འདི་ཧ་མ་གོ་བ་ཅིན་དང་པ་ར་མར་འབྲི་ནི་འདི་ལུ་ལཱ་ཁག་འདུག་པ་ལགས། དང་པ་ར་བཟོ་དཔོན་འདི་གིས་གསུང་མི་འདི་གུ་ག་ར་ང་བཅས་ཀྱིས་གཞི་ཨ་ནི་ཐོག་ལུ་སྦེ་འབྲི། དེ་ལས་ཨ་ནི་འདི་ཁ་གསལ་ཏོག་ཏོ་སྦེ་ཕར་ན་གཞོན་འདི་ཚུ་གིས་འཇམ་ཏོང་ཏོ་སྦེ་གོ་ནི་གི་དོན་ལུ་སྦེ་དེ་ལས་ཞིབ་འཚོལ་མ་འདྲཝ་མ་འདྲཝ་སྦེ་འབད་ད་ཡི་པ་ལགས་ང་གིས། ལྟཝ་ད་ལུ་དེ་ལས་ང་གིས་དེ་ལས་འཕྲལ་འཕྲལ་བཟོ་དཔོན་གྱིས་གསུང་མི་འདི་ཧ་མ་གོ་བར་ང་བཅས་ཕར་དབང་འདུས་རྫོང་ནང་ལས་ཕར་ལྷོད་ཅི་ལགས། བཟོ་དཔོན་གྱིས་ཨ་ནི་སྦེ་ཨིན་ད་ཨ་ནི་ཨ་ནི་སྦེ་ཨིན་གསུངས་ཏེ། དེ་ལས་ཨ་ནི་འདི་ཚུ་དང་པ་ར་ཡི་གུ་གི་ཐ་སྙད་མེད་མི་འདི་ཚུ་ང་གིས་ཚར་གཅིག་གོ་བ་ལེན་ཏེ་གིས་སྦེ་འབྲི་ད། དེ་ལས་ང་གིས་འབྲི་མི་འདི་ཕར་མཁས་མཆོག་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་ང་གིས་འདི་ཨ་ནི་སྦེ་འབྲི། འདི་ནང་ལུ་རྫོང་ཁ་གི་མ་མིང་ཚིག་ནང་ལུ་མིན་འདུག། ད་ཨ་ནི་འབདཝ་ད་ལུ་ཨ་ནི་འདི་ཨ་ནི་སྦེ་འབྲི་བ་ཅིན་ག་དེ་སྦེ་འོང་ཟེར་ང་ཕར་དྲི་བ་དྲིས་ལན་གྱི་ཐོག་ལས་སྦེ་ཨ་ནི་བཟུམ་སྦེ་འབད་ཡི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨ་ནི་དྲི་བ་ནང་ལུ་གསུངས་དོ་བཟུམ་སྦེ་ད་བཟོ་དཔོན་ལ་ལུ་ཅིག་གིས་ཁྱིམ་འདི་རྫོང་གཞིས་འབད་རུང་ལྷ་ཁང་འབད་རུང་དགོན་སྡེ་འབད་རུང་ག་ཅི་རྐྱབ་ང་བཅས་ག་ར་འདི་ནང་ན་རྩོམ་སྒྲིག་ནང་ལུ་ཚུད་དེ་ཡོད་པ་ལགས། ཨ་ནི་ས་ཁྲ་དང་བཅས་པ་སྦེ་ས་ཁྲ་འདི་ག་ར་བཟོ་དཔོན་ཁོ་ར་གིས་ར་བྲིས་དོ་ཨིན་ལགས། བཟོ་དཔོན་གྱིས་ག་ར་ས་ཁྲ་བྲིས་སྦེ་ང་བཅས་ལུ་གནང་སྟེ་ཏེ་ང་བཅས་ཀྱིས་སྦེ་ཕར་ག་ཅི་སྨོ་ད་ཌི་ཛའིན་ཟེར་སླབ་མི་ཨ་ནཱ་ལུ་བཙུགས་ཏེ་གིས་སྦེ་དེ་ལས་ཨ་ནི་འདི་ང་བཅས་ཀྱིས་ཚོན་བཏང་སྟེ་གིས་སྦེ་ཚོན་ཐོབ་ཐངས་འདི་ཚུ་ག་ར་ཨ་ནཱ་བཙུགས་ཏེ་ཡོད་པས་ལགས། ལགས་སོ། ཨ་ནི་ཌི་ཛའིན་ཡང་ང་བཅས་ཆ་རོགས་གསུམ་ཡོད། ང་བཅས་གསུམ་བསྡོམས་ཏེ་གིས་སྦེ་ཨ་ནི་སྦེ་འབད་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་མིང་ཚིག་དང་འདི་ཚུ་གསལ་ཏོག་ཏོ་སྦེ་ར་ཡོད་ཟེར་ཞུ་ནི་གི་ག་གིས་མཇལ་ཏེ་གིས་སྦེ་ར་འདི་ཚུ་མ་པ་འདི་དཀའ་ངལ་ལེ་ཤ་ར་ཐོན་ཐོན་ཏེ་གིས་སྦེ་ར་གྲུབ་འབྲས་ཨ་ནི་བཟུམ་སྦེ་ཐོནམ་ད་ལུ་རང་ལུ་དགའ་བ་ཡང་བྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ངེའི་ཁ་ཐུག་ལས་གོ་སྐབས་ལོགས་སུ་སྦེ་ག་ལུ་ཡང་ཕུལ་མི་ཚུགས་པས་ཟེར། ཨིན་རུང་བཅུད་བསྡུ་སྟེ་གིས་སྦེ་མ་འོངས་པའི་ནང་ལུ་ཨ་ནི་ཀི་དེབ་འདི་འོང་པ་ཅིན་ཨ་ནི་བཟུམ་ཅིག་འོང་དགོ་ཟེར་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ་ཟེར། ཨ་པ་ཁྱོད་ར་གི་རེ་བ་རེ་ཆེ། ད་ལྟོ་ཚུན་ཚོད་ང་བཅས་ར་རང་ལུགས་ཀྱི་ནང་ལུ་རང་ལུགས་ཀྱི་བཟོ་རིག་ཚུ་རྩ་བརྟན་ག་དེ་སྦེ་ཡོད་ག་ཕུགས་ག་དེ་སྦེ་བརྟན་ཏོག་ཏོ་ཡོད་ག་ཟེར་མ་བཏུབ་བཏུབ་སྦེ་གསུངས་ཏེ། ནཱ་སློབ་དཔོན་འབད་རུང་ད་ལྟོ་ དགུང་ལོ་གཞོནམ་མས་ལགས། དགུང་ལོ་གཞོནམ་སྒང་ལས་ར་རྩོམ་སྒྲིག་འབད་ནི་གི་གོ་སྐབས་ཞུ་བ་གིས་མ་ཚད་ཞིབ་འཚོལ་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་འབདཝ་ད་མ་འོངས་པའི་ནང་ལུ་ཨ་ནི་ཀི་དེབ་འདི་བཏོནམ་ད་འདི་དེ་གིས་ག་ལུ་ཡང་ཕན་ནི་མས་ཟེར་གྱི་མནོ་བསམ་ཅིག་ང་ར་གིས་བཏང་ཡི་ཟེར། ད་ཀི་དེབ་འདི་ད་རེས་ཞུན་དག་ཚུ་རྐྱབ་པའི་གི་རིམ་པ་མས། མགྱོགས་པ་ར་པར་སྐྲུན་འབད་ནི་ཨིན་པས་ལགས། དེ་ཚུ་རྐྱེན་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་འགྱོ་ཚུགས་པའི་རེ་བ་དང་གཅིག་ཁར་དེ་གིས་ཕུགས་ལུ་ཕན་ཐོགས་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ཟེར་བའི་གི་དཔེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཨིན་པས་ཟེར། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་དགའ་སེ་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྒོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11་ལས་15་ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55་དེ་ཅིག་གིས་ཚོགས་གནང་ནི་དང་ཚེས་15་གི་དྲོ་པ་ཆུ་ཚོད་8་ལས་9་ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉིན་མ་ཆུ་ཚོད་2་ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10་གི་ཕྱི་རུ་ཆུ་ཚོད་5་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེསི་པི་ཌི་ཨི་མི་ཤཱནསི་གིས་སྤྱི་ཟླ་གསུམ་པའི་སྤྱི་ཚེས་7་དང་8་ལུ་ཝམ་རོང་སྤྱི་ཚེས་9་ལུ་ཁ་གླིང་སྤྱི་ཚེས་10་དང་11་ལུ་བཀང་ལུང་བཀྲ་ཤིས་སྒང་ཁྲོམ་ཁ་ལུ་འབད་བ་ཅིན་སྤྱི་ཚེས་12་ལས་14་ཚུན་དེ་ལས་སྤྱི་ཚེས་15་ལུ་བར་མཚམས་སྤྱི་ཚེས་16་དང་17་ལུ་རང་བྱུང་སྤྱི་ཚེས་19་ལས་21་ཚུན་གཡང་རྩེ་སྤྱི་ཚེས་22་དང་23་ལུ་གདུགས་གསུམ་སྤྱི་ཚེས་25་ལུ་ལྷུན་རྩེ་ཁྲོམ་རྟ་མ་ཆུ་ལུ་སྤྱི་ཚེས་27་དང་ཨའུ་མཚོ་ལུ་སྤྱི་ཚེས་28་དང་29་ལུ་སྣུམ་འཁོར་ཐོན་ལུང་ལྟ་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་15་ལས་21་ཚུན་ཉིན་གྲངས་བདུན་གྱི་རིང་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་སྦེ་དགེ་འདུན་པ་ཞལ་གྲངས་300་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་འགལ་རྐྱེན་ཞི་ཞིང་ཐུགས་བརྟན་ལྷུན་གྱིས་གྲུབ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་13་པ་དེ་གནང་ནི་ཨིནམ་ལས་ཚེས་15་ལས་17་ཚུན་ཉིན་གྲངས་གསུམ་གྱི་རིང་བདེ་མཆོག་བཞིའི་སྦྱིན་སྲེག་གནང་ནི་དང་འབྲེལ་22་ལུ་མགོན་པོ་ཚོགས་འཁོར་དང་ལྷ་མོ་བག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་མི་དབང་མངའ་ཞབས་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་དེ་བར་ཆད་མེད་པའི་སྨོན་ལམ་ལུ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་དེ་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8་ལས་15་ཚུན་གཤོང་ཕུ་རིན་པོ་ཆེ་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་དང་འབྲེལ་སྒྲུབ་ཆེན་གྱི་དོན་ལུ་ཞལ་འདེབས་དང་རྒྱབ་སྐྱོར་གནང་འདོད་ཡོད་པ་ཅིན་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་མུ་གེ་ཞི་སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་པའི་སྒྲོལ་འབུམ་ཐེངས་30་པ་དེ་རང་ཟླ་དང་པའི་ཚེས་10་ལས་མཁན་པོ་བྱམས་པ་རྒྱལ་མཚན་དབུ་བཞུགས་ཐོག་པ་ག་བརྒྱུད་འཛིན་གྲྭ་ཚང་གི་དགེ་སློང་ཞལ་གྲངས་21་གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་ནང་ལུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་གིས་ཡང་ཐུགས་སྨོན་གནང་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་21་ལས་རི་བོ་སྟག་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡིབ་ཅིག་ཞག་གྲངས་45་དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་དེ་ལས་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་སྡོད་ལུས་མི་མང་ཡོངས་དང་ཀ་ཇ་ཁྲོམ་གྱི་གདོང་ཕྱོགས་ལུ་ཡོད་པའི་ཚོང་པ་ཚུ་ལུ་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཟམ་གྱི་གནས་སྟངས་འདི་མར་ཉམས་འགྱོ་དོ་ཡོད་མི་དང་འབྲེལ་མི་མང་ཉེན་སྲུང་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་17ལས་ཟམ་ཉམས་བཅོས་ཀྱི་ལཱ་འབད་ནི་གི་དོན་ལུ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ནི་ཨིནམ་ལས་ཟམ་འདི་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་ཟམ་འདི་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་གལ་རང་གི་ལཱ་འདི་མཇུག་མ་བསྡུ་ཚུན་མཉམ་འབྲེལ་མཛད་གནང་ཟེར་མས། དེ་མ་ཚད་ས་ཁོངས་འདི་ནང་གི་ཚོང་པ་ཚུ་གིས་རང་སོའི་ཚོང་ཁང་ཚུ་གནས་སྐབས་ཅིག་གི་རིང་ལུ་ལྟ་བཤལ་ལས་སྡེ་ཡིག་ཚང་གི་སྒྲིང་ཁྱིམ་གྱི་ཉེ་འདབས་ལུ་ཡོད་པའི་ཀ་ཇ་ཁྲོམ་རྙིངམ་གི་ས་ཁོངས་ནང་སྤོ་ནི་གི་དོན་ལུ་གྲ་སྒྲིག་མཛད་དགོ་པའི་ཞུ་བ་འབདཝ་ཨིནམ་ད་ཐིམ་ཕུག་ཁྲོམ་སྡེ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལུ་ཀ་ཇ་ཁྲོམ་རྙིངམ་ནང་ལུ་ཚོང་པ་ཚུ་ལུ་ས་གོ་བགོ་བཀྲམ་གྱི་ཕྱག་ལཱ་ཚུ་མཛད་ཞིནམ་ལས་ཆ་འཇོག་སྦེ་ར་དུས་མཐུན་གྱི་ཁ་གསལ་ཚུ་བརྡ་འཕྲིན་སྤེལ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་ཚོང་འབྲེལ་ངོ་ཚབ་དང་དེ་བཟུམ་སྦེ་ཚོང་འབྲེལ་འགོ་དཔོན་རྒན་རོགས་ཀྱི་ས་སྟོང་གསརཔ་གསལ་བསྒྲགས་འབདཝ་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ https://erecruit.bt.bt གི་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་19གི་ནང་འཁོད་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་40033 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཕྱགས་སྙིགས་དང་གཞན་མི་མཐུན་རྐྱེན་དང་འབྲེལ་བའི་འཐུས་བཏབ་ནི་གི་དོན་ལུ་ཊི་སི་པེ་རིམ་ལུགས་གསར་བཏོན་འབད་ཡི་ཟེར་མས། ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་གིས་སྤྱི་ལོ་2025ལོའི་གོང་ཁེ་འཐུས་ཚུ་རིམ་ལུགས་དེ་གི་ཐོག་ལས་བཏབ་ཚུགས་ནི་ཨིན་རུང་ལོ་ཧེ་མམ་གྱི་རྩིས་ཆད་རེ་ཡོད་པ་ཅིན་ཁྲོམ་སྡེ་གི་ཡིག་ཚང་ནང་ལུ་བྱོན་ཐོག་ལས་རྩིས་སྒྲིག་འབད་དགོ་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 77359656 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ད་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་ ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་ངོ་སྤྲོད། འབྲུག་གི་རྒྱལ་ཡོངས་ཨང་རྩིས་ནོར་བདག་བྷུ་ཊཱན་ཨེན་ཌི་ཨའི་གི་ལམ་ལུགས་འདི་སྤྱི་ལོ་2023གྱི་སྤྱི་ཟླ་10པའི་ནང་སྒོ་འབྱེད་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་ལག་ལེན་འཐབ་མི་འབུམ་གཉིས་ལྷགཔ་ཅིག་ཐོན་ནུག། བསམ་རྩེ་ལས་རྡོ་ཕྱིར་ཚོང་འཐབ་མི་ཚུ་གིས་གཞུང་ལུ་འགྲོ་བར་སྤང་ནི་ལས་བརྒྱུད་དེ་སྦེ་ཚོང་ལམ་འདི་ལོ་སྒོ་ཕྱེ་ནི་གི་ལཱ་ཚུ་ག་དེ་མགྱོགས་མགྱོགས་སྦེ་གནང་དགོཔ་སྦེ་ཞུཝ་ཨིན་མས། ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནི་གི་དོན་ལས་ལྟ་བཤལ་ལས་ཁུངས་ཀྱིས་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་འགུལ་ལེ་ཤ་ཅིག་ར་འགོ་བཙུགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་བྷུ་ཊཱན་ཨེན་ཌི་ཨའི་གི་རིམ་ལུགས་འདི་སྤྱི་ལོ་2023གྱི་སྤྱི་ཟླ་10པའི་ནང་སྒོ་འབྱེད་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་ལག་ལེན་འཐབ་མི་འབུམ་གཉིས་ལྷགཔ་ཅིག་ཐོན་ནུག། དེ་ནང་ཧིང་དང་ཕྱདཔ་ད་གྱངས་ཁ་འདི་ཚར་དགུ་གི་རྩིས་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ཌི་ཇི་ཊལ་ཝ་ལེཊ་ཟེར་མི་གཡས་ཁ་ནང་ལུ་དངུལ་ཁང་གི་རྩིས་ཁྲ་འདི་ཚུ་དངུལ་ཁང་ནང་འགྱོ་མ་དགོཔ་སྦེ་ཕྱེ་ཚུགས་པའི་ཞབས་ཏོག་གསརཔ་ཚུ་འགོ་བཙུགས་དོ་ཡོདཔ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཁྱད་ཆོས་གསརཔ་ཚུ་གི་གྲས་ལས་ཡོད་དོན་དེ་ཅིག་དངུལ་ཁང་གི་རྩིས་ཁྲ་གསརཔ་ཚུ་དངུལ་ཁང་ནང་འགྱོ་མ་དགོཔ་སྦེ་ཕྱེ་ཚུགས་པའི་ཞབས་ཏོག་འདི་ཨིན་མས། ཏེ་ཞབས་ཏོག་གསརཔ་འདི་གིས་ས་གི་ཁུག་ནང་སྡོད་མི་དངུལ་ཁང་གི་རྩིས་ཁྲ་ཕྱེ་ནི་ནང་སྟབས་མ་བདེཝ་ཐོན་མི་ཚུ་ལུ་ཕན་ཐོགས་པའི་རེ་བ་འདུག། ད་རེས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྡེ་ཚན་གྱིས་ཞབས་ཏོག་འདི་གི་དོན་ལས་དངུལ་ཁང་གསུམ་དང་གཅིག་ཁར་མཉམ་འབྲེལ་འབད་ནུག། ང་བཅས་ཀྱི་རྒྱལ་ཡོངས་དངུལ་ཁང་ལགས། Bhutan National Bank། དེ་ལས་འབྲུག་གི་དངུལ་ཁང་། Bank of Bhutan། དེ་ལས་BDBL། ཁོང་ཚུ་དང་གཅིག་ཁར་ཏེ་ད་བསྡོམས་ཞིནམ་ལས་ང་བཅས་ཀྱིས་ད་ཡིག་ཚང་ནང་འགྱོ་མ་དགོཔ་སྦེ་ང་བཅས་ཀྱི་ཨེ་ཀའུནཊ་འདི་དེ་ནང་དེ་འཕྲོ་ལས་ད་ང་བཅས་ག་ཏེ་སྡོད་དེ་འབད་ཟེར་ཅི་རུང་ད་ཨིན་ཊར་ནེཊ་ཀ་ནེག་ཤཱན་ཅིག་དགོ་པས་སྨོ་ལགས། ད་ང་བཅས་ཀྱི་NDI གི་རིམ་ལུགས་འདི་ང་བཅས་མོ་བཱའིལ་ཕོན་ནང་ལུ་དགོ་པས་ལགས། དེ་ཡོད་པའི་སྒང་ལས་ང་བཅས་འཇམ་ཏོང་ཏོ་སྦེ་ཨེ་ཀའུནཊ་འདི་ད་ཨེ་ཀའུནཊ་མ་འདྲཝ་མ་འདྲཝ་ལེ་ཤ་ཡོད། དེ་འབདཝ་ད་ད་ལྟོ་འབད་བ་ཅིན་ང་བཅས་ཀྱི་ད་སེ་བིངསི་ཨེ་ཀའུནཊ་འབད་རུང་ད་ཀ་རེནཊ་ཨེ་ཀའུནཊ་འབད་རུང་དེ་ཕྱེ་ཚུགས་ཟེར་ཞུ་ནི་ཨིན། དེ་གུ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྡེ་ཚན་དེ་གིས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་དངུལ་ཁང་ཚུ་གིས་རྒྱུན་སྐྱོང་གི་ཁྱད་ཚད་སྒྲུབ་དགོ་པའི་ལམ་སྟོན་འདི་དུས་མཐུན་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་དངུལ་ཁང་ཚུ་གིས་རྒྱལ་སྤྱི་དང་ནང་འཁོད་ཀྱི་ལམ་ལུགས་དང་སྒྲིག་གཞི་ཚུ་ལུ་གནས་བཅུག་ནིའི་དོན་ལས་ཨིན་མས། ཏེ་དུས་མཐུན་བཟོ་ཡོད་པའི་ལམ་སྟོན་ཚུ་དངུལ་ཁང་ཚུ་ལུ་བཀྲམ་པའི་སྒང་ལས་ཁོང་གིས་རྩིས་ཁྲ་ཚུ་སྒོ་ཕྱེ་ནི་དང་གཞན་མི་སྐྱིན་འགྲུལ་ཚུ་ཡང་དངུལ་ཁང་ནང་འོང་མ་དགོཔ་སྦེ་བྱིན་ཚུགས་པའི་ཞབས་ཏོག་ཚུ་འགོ་བཙུགས་ཚུགས་ནི་ཨིན་མས། དེ་ལས་ཁྱད་ཆོས་གཞན་མི་འདི་རིམ་ལུགས་ལག་ལེན་འཐབ་མི་ཚུ་གིས་ཁོང་རའི་འགྲུལ་འཕྲིན་ཨང་ཚུ་ཌི་ཇི་ཊལ་ཝ་ལེཊ་དང་ཐོ་བཀོད་འབད་ནི་འདི་ཨིན་མས། ཏེ་ཞབས་ཏོག་འདི་གི་དོན་ལས་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་བརྒྱུད་འཕྲིན་གྱི་ལས་སྡེ་གཉིས་ཆ་ར་དང་གཅིག་ཁར་མཉམ་འབྲེལ་འབད་ནུག། ཞབས་ཏོག་འདི་ཡང་ཉེན་སྲུང་ཡར་དྲག་གཏང་ནི་ལུ་ཁག་ཆེཝ་ཨིན་མས། དུས་ཚོད་གཅིག་གི་གསང་ཡིག་བཟུམ་ཅིག་སྦེ་པཱསི་ཝརཌ་བཟུམ་ཅིག་སྦེ་དེ་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ར་ཐོན་ཏེ་ར་འདི་འོང་། དེ་ཨ་ནི་ལག་ལེན་འཐབ་ཞིནམ་ལས་ང་བཅས་ཀྱི་སི་ཀིའུ་རི་ཊི་ཟེར་དགོ་སྨོ་པ། དེ་ཨ་ཙི་ཅིག་ཡར་འཕེལ་གཏང་ནི་གི་དོན་ལུ་ཅིག། དེ་ཡང་OTP ཚུ་གཞན་ལུ་བྱིན་མི་དང་གཞན་སྟབས་མ་བདེཝ་ཚུ་ལས་བརྟེན་པའི་ཉེན་ཁ་མར་ཕབ་འབད་ནིའི་དོན་ལུ་ཨིན་མས། ཏེ་ཁྱད་ཆོས་དེ་ལས་བརྟེན་དོན་གཅོད་འབད་ནི་དེ་རིམ་ལུགས་བརྒྱུད་དེ་མ་གཏོགས་OTP ཚུ་འགྲུལ་འཕྲིན་ནང་བཏང་མི་དགོཔ་ལས་ཏི་རུ་དང་འབྲེལ་བའི་གཡོ་སྒྱུ་དང་ལོག་སྤྱོད་ཚུ་མར་ཕབ་འབད་ཚུགས་པའི་རེ་བ་འདུག། ལོ་གཅིག་གི་ཧེ་མ་རིམ་ལུགས་དེ་ནང་ཐོ་བཀོད་འབད་མི་མི་24000དེ་ཅིག་ལས་བརྒལ་མ་ཐོན་རུང་ཧེ་མའི་ཟླཝ་ལས་ཐོ་བཀོད་འབད་མི་འབུམ་གཉིས་དང་སྟོང་ཕྲག་20མ་ལངམ་ཅིག་གུ་ལྷོད་ཡོདཔ་ཨིན་མས། མ་གཞི་མི་འབུམ་གཉིས་དང་སྟོང་ཕྲག་80ལྷགཔ་ཅིག་གིས་རིམ་ལུགས་དེ་ནང་ཐོ་བཀོད་འབད་ནིའི་རྩིས་རྐྱབ་ཡོད་རུང་ག་ར་ཐོ་བཀོད་འབད་མ་ཚུགསཔ་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྡེ་ཚན་དང་འཁྲིལཝ་ད་ཐོ་བཀོད་ཀྱི་གྱངས་ཁ་ཡར་སེང་འགྱོ་མི་ཅིག་འདི་ཞི་གཡོགཔ་ག་ར་ཨིན་ཅི་མིན་ཅི་རིམ་ལུགས་དེ་ནང་ཐོ་བཀོད་འབད་དགོཔ་སྦེ་ཡོདཔ་ལས་ཨིནམ་འོང་ཟེར་བཤད་ཅི། ཏེ་ད་རུང་རྒྱལ་སྲུང་གི་དོན་ལས་ཐོ་བཀོད་བྱ་རིམ་འདི་ཡང་རིམ་ལུགས་འདི་བརྒྱུད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ། བཟོ་སྐྲུན་གྱི་ས་གོ་ཚུ་ནང་ལས་ཕར་ལཱ་འབད་མི་ཚུ་གི་ཉེན་སྲུང་ཡར་དྲག་གཏང་ནི་གི་དོན་ལས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ལུ་སྦེ་བདུན་ཕྲག་གཅིག་གི་རིང་ལཱ་འབད་སའི་ས་གོ་ནང་གསོ་བ་དང་ཉེན་སྲུང་གི་ཐད་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། དེ་བཟུམ་མའི་གི་སྦྱོང་བརྡར་ལས་བརྟེན་ཏེ་ཁོང་ཆ་ཁྱབ་ཉེན་སྲུང་གི་ཁྱད་རིག་དང་ལྡན་པའི་བཟོ་ཞིནམ་ལས་ཤུལ་ལས་མི་གཞན་ཚུ་ཡང་སྦྱོང་བརྡར་འབད་ཚུགས་པའི་དམིགས་ཡུལ་བསྐྱེད་དེ་འགོ་འདྲེན་འཐབ་ཨིན་མས། སྦྱོང་བརྡར་ལས་རིམ་འདི་ལས་བརྟེན་ལཱ་འབད་སའི་ས་གོ་ཚུ་ནང་ཉེན་ཁ་མར་ཕབ་ནི་དང་ཉེན་སྲུང་ཡར་དྲག་གཏང་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ཏེ་ལམ་ལུགས་དང་འཁྲིལཝ་ད་བཟོ་སྐྲུན་གྱི་ས་གོ་ཚུ་ནང་ཉེན་སྲུང་འགོ་དཔོན་དང་ལྟ་རྟོགཔ་ཚུ་དགོཔ་སྦེ་ཡོད་རུང་སྦྱོང་བརྡར་ལས་རིམ་ཚུ་མེད་མི་ལས་བརྟེན་ལཱ་ཁག་བཏང་དོ་ཡོདཔ་སྦེ་ཨིན་མས། སྟབས་མ་བདེཝ་འདི་སེལ་ནི་གི་དོན་ལུ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཇ་པཱན་རྒྱལ་སྤྱིའི་མཉམ་ལས་ཚོགས་པ་དང་མཉམ་འབྲེལ་འབད་དེ་སྦྱོང་བརྡར་ལས་རིམ་འདི་འགོ་འདྲེན་འཐབ་ནུག། ལྷན་ཁག་གི་ཧོངས་ལས་སློབ་ཚན་ཚུ་བཟོ་ཞིནམ་ལས་ཉེན་སྲུང་འགོ་དཔོན་དང་ཉེན་སྲུང་ལྟ་རྟོགཔ་གི་སྦྱོང་བརྡར་འདི་གཞུང་དང་སྒེར་སྡེ་གི་སྦྱོང་བརྡར་སྤེལ་ཁང་ཚུ་ལུ་འགོ་འདྲེན་འཐབ་བཅུག་ནི་ཟེར་བཤད་ཅི། ཀམ་པ་ནི་ལུ་འབད་བ་ཅིན་ཁོང་གི་སེཕ་ཊི་ཨོ་ཕི་སར་འདི་དགོ་སླབ། ད་རུང་ཕར་ལས་ཊེ་ནིང་བྱིན་མི་ཊེ་ནིང་པྲོ་ཝའི་ཌར་འདི་མེད་པ་ཅིན་ཏེ་ཨ་ནི་ཨིམ་པི་ལི་མེནཊ་འབད་དོ་ལཱ་ཁག་འདུག་ཟེར་སླབ་སྦེ་ཏེ་ང་བཅས་ཀྱིས་ད་ཊེ་ནིང་ཨིན་སི་ཊི་ཊིའུཊ་ཅིག་ཁར་ལོ་སླབ། པ་རའི་ཝེཊ་འབད་རུང་ཡང་ཅིན་ད་ང་བཅས་གོ་ཝར་མེནཊ་གིས་འབད་བ་ཅིན་TTIDC འབད་རུང་ཁོང་གི་ནང་ལུ་ཊེ་ནིང་འདི་རོལ་ཨའུཊ་འབད་ལས། ཏེ་ལས་རིམ་འདི་ནང་གཞུང་དང་སྒེར་གྱི་སྦྱོང་བརྡར་སྤེལ་ཁང་ཚུ་ལས་འགོ་དཔོན་ཁལ་གཅིག་ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་ངོ་སྦྱོར་གྱི་ལམ་སྟོན་2011ཅན་མ་དང་སྦྱོང་བརྡར་བྱིན་མི་གི་ཐོ་བཀོད་སྒྲིག་གཞི་2023ཅན་མ་ནང་བཀོད་དེ་ཡོད་དོ་བཟུམ་སྦེ་སྦྱོང་བརྡར་བྱིན་མི་ཚུ་ལུ་ལཱ་འབད་སའི་ས་གོ་དང་འབྲེལ་བའི་ཉེན་སྲུང་གི་སྦྱོང་བརྡར་འབད་ཡོད་པའི་ཤེས་ཚད་དང་ལག་ཁྱེར་དགོཔ་ཨིན་མས། ང་རང་རྐྱངམ་ལུ་ཕན་ཐོགས་ནི་མེད་ཟེར་ཞུ་ནི། དེ་ག་དེ་སྦེ་སྨོ་ཟེར་བ་ཅིན་སེཕ་ཊི་ཟེར་དེ་སེཕ་ཊི་འདི་ཐ་ན་རྐངམ་གི་གོམ་ཐེངས་གཅིག་སྤོ་སྟེ་གི་ར་འབད་རུང་སེཕ་ཊི་དགོ་མི་འདི་ཕན་ཐོགས་ནི་མས། དེ་ལས་ང་བཅས་ཊེ་ནིང་འདི་ཚུ་སྦྱོང་བརྡར་པ་འདི་ཚུ་ལུ་ཨ་ནི་འདི་ཚུ་ལུ་ཡང་ད་ལཱ་ག་ར་མངམ་ར་ཨི་ཀུའིབ་མེནཊསི་པ་ཝར་ཨི་ཀུའིབ་མེནཊསི་འདི་ཚུ་གཅིག་ཁར་འབད་དགོ་པས། དེ་ལས་ཀོན་སི་ཊྲག་ཤཱན་སའིཊ་ནང་ལུ་ཕར་འབད་དགོ་པས། དེ་འབདཝ་ད་ལུ་ཏེ་སེཕ་ཊི་མཱསཊ་ཨིན་པས་ཟེར་ཨ་ནི་འབད་ནི་དེ་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། དེ་སྦྱོང་བརྡར་འབད་སའི་ནང་ལས་ང་བཅས་འབད་ཞིནམ་ལས་རེ་རེ་ཚུ་ང་གིས་སྦྱོང་བརྡར་སྤེལ་ཁང་ནང་ལུ་དེ་བཟུམ་སྦེ་སྦྱོང་བརྡར་འདི་ང་བཅས་ཀྱིས་འགོ་འདྲེན་འཐབ་ནི་མངམ་ཨིན་ཟེར་ཞུ་ནི་ཨིན་ལགས། ལྷན་ཁག་གིས་ཁྱད་རིག་དང་ལྡན་པའི་ཉེན་སྲུང་འགོ་དཔོན་གྱི་གྱངས་ཁ་ཡར་སེང་འབད་ཞིནམ་ལས་ད་རུང་ར་སྦྱོང་བརྡར་ཚུ་འགོ་འདྲེན་འཐབ་ནི་གི་རྩིས་རྐྱབ་སྟེ་སྤྱི་ལོ་2022ཀྱི་ལཱ་འབད་སའི་ས་གོ་གི་གསོ་བ་དང་ཉེན་སྲུང་གི་སྒྲིག་གཞི་དང་མཐུནམ་སྦེ་བཟོ་ནི་གི་རྩིས་རྐྱབ་ཨིན་པས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་ལས་རྡོ་ཕྱིར་ཚོང་འཐབ་མི་ཚུ་གིས་གཞུང་ལུ་འགྲོ་བར་སྤར་ནི་ལས་བརྒྱུད་དེ་སྦེ་ཚོང་ལམ་འདི་ལོག་སྒོ་ཕྱེ་ནི་གི་ལཱ་ཚུ་ག་དེ་མགྱོགས་མགྱོགས་སྦེ་གནང་དགོཔ་སྦེ་ཞུཝ་ཨིན་མས། ཏེ་འབྲུག་གི་ཁ་ཐུག་ལས་མཐུན་རྐྱེན་ཚུ་གྲ་སྒྲིག་ཚུད་དེ་སྦེ་ལོ་གཉིས་མ་ལངམ་ཅིག་ཡར་སོང་རུང་ཚོང་ལམ་འདི་སྒོ་བསྡམ་བསྡམ་ས་ཡོདཔ་ཨིན་མས། ཏེ་ཕྱིར་ཚོང་འཐབ་མི་ཚུ་གིས་སླབ་མིའི་ནང་ཚོང་ལམ་སྒོ་བསྡམས་ལུས་མི་དེ་གིས་ཕྱིར་ཚོང་འཐབ་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་དེ་ལས་བརྟེན་ཏེ་སྦེ་རྒྱུན་སྐྱོང་གི་ཟད་འགྲོ་ཡང་ཡར་སེང་འགྱོ་སྟེ་ཡོད་ཟེར་ཨིན་མས། བསམ་རྩེ་ལས་ཕྱིར་ཚོང་འཐབ་མི་ཚུའི་སྡེ་ཚན་གྱིས་ཚོང་ལམ་འདི་སྒོ་ཕྱེ་བའི་རེ་ཆེ་བསྐྱེད་དེ་ལོ་གཉིས་མ་ལངམ་ཅིག་གི་ཧེ་མ་ཐོ་གཅིག་འབད་མི་ཅ་དམ་གྱི་ལྟེ་བ་ཅིག་རྐྱབ་ནུག། ཨིན་རུང་ཚོང་ལམ་གྱི་སྒོ་ཕྱེ་ནི་གི་ཐད་ཁར་རྒྱ་གར་གཞུང་ལས་གཞུང་འབྲེལ་གྱི་གནང་བ་སྒུག་པའི་སྒང་ཨིནམ་ལས་ཚོང་ལམ་འདི་སྒོ་བསྡམ་བསྡམ་ས་ཡོདཔ་ཨིན་མས། དེ་འབདཝ་ལས་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་བསམ་རྩེ་གི་ཚོང་འབྲེལ་གྱི་འགེགས་སྲུང་འདི་ལག་ལེན་འཐབ་དགོཔ་ཐོནམ་ལས་འཕྲུལ་ཆས་དང་སྐྱེལ་འདྲེན་གྱི་དོན་ལུ་ཟད་འགྲོ་ཐེབས་གནས་དོ་ཡོདཔ་ཨིན་མས། ཏེ་དུར་པ་ནི་གི་ཚོང་ལམ་འདི་སྒོ་ཕྱེ་ད་པ་ཅིན་ཕྱིར་ཚོང་འཐབ་མི་ཚུ་ལམ་ཐག་རིངམོ་སྦེ་བཀོ་མི་དགོ་ནི་ཨིནམ་མ་ཚད་གནམ་བྱཱར་སུག་རི་འདི་ཆུ་འདྲེས་མི་ལུ་བརྟེན་པའི་སྟབས་མ་བདེཝ་ཚུ་ཡང་མི་ཐོན་ནི་ཨིན་མས། དེ་གུ་ཚོང་ལམ་ལོག་སྟེ་སྒོ་ཕྱེ་མི་དེ་གིས་ད་རེས་སྒེར་གྱི་ལམ་ཅིག་ལག་ལེན་འཐབ་ད་སྣུམ་འཁོར་ཊཱག་རེ་རེ་ལུ་དངུལ་ཀྲམ་80་རེ་སྤྲོད་དགོ་མི་དེ་སྤྲོད་མི་དགོ་ནི་ཨིནམ་མ་ཚད་ཕྱི་རུ་ཆུ་ཚོད་10་ལས་སྣུམ་འཁོར་ཊཱག་ཚུ་འགྱོ་མ་ཆོགཔ་སྦེ་ཡོདཔ་ལས་ཕྱིར་ཚོང་གི་ལཱ་ལུ་ཐོ་ཕོག་མི་གི་དཀའ་ངལ་ཚུ་ཡང་སེལ་ཚུགས་ནི་ཨིན་མས། ཚོང་ལམ་འདི་ལོག་སྒོ་ཕྱེ་ད་པ་ཅིན་ཕྱིར་ཚོང་གི་ལཱ་ཚུ་སྟབས་བདེ་ནི་ཨིནམ་མ་ཚད་ཟད་འགྲོ་ཡང་འཇམ་ནི་མས། དེ་མེན་པ་ཅིན་ལམ་ཐག་རིངམོ་སྦེ་བཀོ་དགོ་པའི་ཁར་སུག་རི་འདི་ཆུ་དང་འདྲེས་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ལམ་འདི་ལས་བརྟེན་བསམ་རྩེ་གི་ཚོང་འབྲེལ་འགེགས་སྲུང་ཁར་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཡང་སེལ་ཚུགས་ནི་མས། यताबाट चाहिँ ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་ཚོང་ལམ་འདི་ཁག་ཆེ་བའི་སྐོར་ལས་གསུངས་ཡི། ཨིན་རུང་བློན་པོ་གིས་གསུངས་མི་ནང་ཚོང་ལམ་འདི་ཧེ་མ་གཞུང་འབྲེལ་སྦེ་ལག་ལེན་འཐབ་འཐབ་མེནམ་ལས་ཤུལ་ལས་ནད་ཡམས་ཐོན་པའི་སྒང་རྒྱ་གར་གཞུང་དང་ཆ་མཉམ་འབྲེལ་འབད་དེ་གཞུང་འབྲེལ་མེན་པའི་ཚོང་ལམ་ཚུ་ག་ར་སྒོ་བསྡམས་ནུག་ཟེར་ཨིན་མས། ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2་ལྷགཔ་ཅིག་ཙམ་ཅིག་ཡོད་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་ཅིག་གི་ས་གོ་ནང་ལུ། དེ་འབདཝ་ད་ལུ་འདི་ས་གོ་འདི་ཁོང་འདི་ཚུ་གི་ནགས་ཚལ་གྱི་ལས་ཁུངས་ཀྱི་ས་གོ་ཨིན་པས་ལགས། ཕོ་རེསཊ་གི་ས་གོ་ཨིན་པས། ཨ་ནི་འབད་ནི་འདི་གིས་སྟབས་མ་བདེཝ་ཅིག་ཨ་ནི་ནང་ལུ་ཐོན་ཏེ་གི་ཡོད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ཕོ་རེསཊ་གི་ས་གོ་ཡོད་དེ་གི་འབད་རུང་ཁོང་འདི་ཚུ་གི་ཅ་ཆས་དང་མཁོ་ཆས་འདི་ཚུ་ཨིན་ཕ་ར་སི་ཊག་ཅར་ཁོང་འདི་ཚུ་གི་རྒྱལ་ཁབ་ཀྱི་ས་གོ་ནང་ལུ་དེ་སྦེ་བཙུགས་དགོཔ་སྦེ་ཡོདཔ་ཨིན་པས། འདི་ད་ལྟོ་མིན་ནུག་ཟེར་ཞུ་ནི། ཚོང་ལམ་འདི་ལོག་སྟེ་སྒོ་ཕྱེ་ནི་གི་དོན་ལུ་འབྲུག་གཞུང་གིས་རྒྱ་གར་གཞུང་དང་ཕྱག་ཁ་སླབ་སླབ་ས་ཡོདཔ་ད་གཞེས་ཧིང་སྤྱི་ཟླ་11པའི་སྤྱི་ཚེས་28ལུ་རྒྱ་གར་གཞུང་ལུ་གཞུང་འབྲེལ་གྱི་ཞུ་བ་ཅིག་ཕུལ་ནུག། དེ་ལས་ན་ཧིང་མཉམ་འབྲེལ་གྱི་ཅ་དམ་ཞལ་འཛོམས་ཚོགས་པའི་སྐབས་རྒྱ་གར་གྱི་ཧོངས་ལས་ཚོང་ལམ་དེ་ཁར་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་དང་གནམ་བྱཱར་ཆུ་འདྲེན་མི་དེ་ལས་འབྲུག་པའི་ས་གོ་ནང་ཅ་དམ་གྱི་ལྟེ་བ་མེད་མི་ཚུ་བརྩིས་ཏེ་གཞི་རྟེན་མཁོ་ཆས་ཀྱི་སྟབས་མ་བདེཝ་ཚུ་འདུག་ཟེར་བཀོད་ནུག། དེ་དང་གཅིག་ཁར་གནད་དོན་འདི་ཧེང་སྐལ་དབྱེ་ཞིབ་འབད་ནིའི་དོན་ལུ་ཝེསཊ་བེང་གཱལ་མངའ་སྡེའི་གཞུང་ལུ་བཏང་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་སྤྱི་ཟླ་9པའི་ནང་ཚོང་འབྲེལ་དྲུང་ཆེན་ཚུའི་ཞལ་འཛོམས་ཚོགས་པའི་སྐབས་རྒྱ་གར་གྱི་འགོ་དཔོན་ཚུ་གིས་ཚོང་ལམ་འདི་གཞུང་འབྲེལ་སྦེ་མ་པ་ལས་ར་ངོས་འཛིན་མ་འབད་བས་ཟེར་བཤད་ནུག། དེའི་སྒང་ཁོང་ཆ་ཁྱབ་ཀྱིས་ཚོང་ལམ་གྱི་འོས་འབབ་དང་གཞི་རྟེན་མཁོ་ཆས་དགོཔ་ཡོད་མི་ཚུ་གི་སྐོར་ལས་མངའ་སྡེའི་གཞུང་དང་གཅིག་ཁར་བསྟུན་གྲོས་འབད་བའི་སྒང་ཡོད་ཟེར་སླབ་ནུག། ཨིན་རུང་བློན་པོ་གིས་ལྷན་ཁག་གི་ཧོངས་ལས་རྒྱ་གར་གཞུང་དང་ཕྱག་ཁ་སླབ་སླབ་ས་ཡོད་ཟེར་ཨིནམ་ད་ཁོང་གིས་ཡང་གནད་དོན་བལྟ་དོ་ཡོདཔ་ལས་ཐབས་ལམ་ཅིག་བཏོན་ནི་ལུ་བརྩོན་ཤུགས་བསྐྱེད་དོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྤ་རོ་ལུ་བསང་མཆོད་ཆོས་འཁོར་ལྷ་ཁང་ལོག་བཞེངས་ནི་གི་ལཱ་ཚུ་བརྒྱ་ཆ་80དེ་ཅིག་འབད་ཚར་ཏེ་ཡོདཔ་ལས་ལཱ་ཆོས་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་སྤྱི་ལོ་2021ལས་འགོ་བཙུགས་ཏེ་ཡོད་མི་ལས་འགུལ་དེ་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་400ལྷགཔ་ཅིག་རྒྱབ་སྐྱོར་འབད་དོ་ཡོདཔ་ད་ལས་འགུལ་དེ་སྤྱི་ལོ་2027གྱི་ནང་འཁོད་འགྲུབ་ཚུགས་པའི་རྩིས་ཨིན་མས། ལྷ་ཁང་ཉམས་གསོའི་ལཱ་འབད་ས་ལུ་རྡོ་བཟོཔ་དང་ཤིང་བཟོཔ་དེ་ལས་ལས་མི་བརྒྱ་གཅིག་མ་ལམ་ཅིག་གིས་ལཱ་ཚུ་འབད་དོ་ཡོདཔ་ད་ད་རེས་ལྷ་ཁང་གཙོ་བོ་བཞེངས་ནིའི་ལཱ་ཚུ་རྐྱངམ་ཅིག་ལུས་ཡོདཔ་ཨིན་མས། ལྷ་ཁང་རྙིངམ་འདི་ཐོག་གཉིས་ར་ཨིན་རུང་ལྷ་ཁང་གསརཔ་འདི་ཐོག་གསུམ་སྦེ་བཞེངས་དོ་ཡོདཔ་ཨིན་མས། དེ་ཡང་འགོ་དཔོན་ཚུ་གིས་སླབ་མི་ནང་རྒྱལ་རབས་ཚུ་དང་འཁྲིལཝ་ད་ལྷ་ཁང་ངོ་མ་འདི་ཐོག་གསུམ་སྦེ་དེ་ནང་ནང་རྟེན་གཙོ་བོ་ཇོ་བོ་བྱམས་པ་ཨིནམ་སྦེ་བཀོད་དེ་འདུག་ཟེར་ཨིན་མས། ཏེ་ད་ལྟོ་ཚུན་དགེ་སློང་ཚུ་གི་གྲྭ་ཤག་དང་སྤྱི་དོན་ཁང་དེ་ལས་སློབ་དཔོན་གྱི་སྡོད་ཁྱིམ་དང་སྤྲོ་སྟོན་གྱི་མཐུན་རྐྱེན་ཚུ་གྲུབ་སྟེ་ཡོདཔ་ཨིན་མས། ད་ནཱ་ལྷ་ཁང་འདི་ནང་ལྷ་ཁང་འདི་རྐྱངམ་ཅིག་མ་གཏོགས་དེ་ལས་རུང་དགེ་སློང་སྡོད་ནི་གི་སྡོད་ཁྱིམ་དཔེ་ཆ་ལྟ་ས་ག་ར་ཁོང་ར་སོ་སོ་སྦེ་འབད་ནི་དེ་གིས་ཏེ་རྒྱུ་ཆ་ངོ་མ་ཅིག་ཨ་ནི་ཅིག་ཡོད་ཟེར་ཞུ་ནི་ལགས་ཁྱད་པར། དེ་ལས་འདི་དང་བསྟུན་མི་གི་ང་བཅས་ཀྱི་དགེ་སློང་གི་སྡོད་ཁྱིམ་འདི་འབད་དེ་འབད་རུང་ར་ང་བཅས་ཀྱིས་ད་ལྟོ་འདི་དང་བསྟུན་ཏེ་སྦེ་ཁོང་ལུ་དགོ་པའི་ཆབ་གསང་དེ་ལས་ཁྲུས་གནང་ས་གི་ཁྲུས་ཁྱིམ་ག་ར་ཚང་སྦེ་ར་ཡོད་ཟེར་ཞུ་ནི་ལགས། སྤྱི་ལོ་2009དང་2011ལུ་ས་ཡོམ་རྐྱབ་པའི་སྐབས་ལྷ་ཁང་འདི་གུ་ཉམས་སྐྱོན་ཞུགས་ཡོདཔ་ཨིན་མས། ད་རེས་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་ནང་དགེ་སློང་ཞལ་གྲངས་200ལྷགཔ་ཅིག་འདུག། གཙུག་ལག་ཁང་འདི་ཚུ་ནང་ལུ་འབདཝ་ད་ཨ་ཙི་ཙི་ཏེ་ཆུང་ར་ཏེ་ང་བཅས་བཤད་གྲྭ་ཚུ་མ་ཤོང་མི་གི་ཏེ་དཀའ་ངལ་ཆུང་ཀུ་ཅིག་བྱུང་སྡོད་ཅི་ཟེར། ཏེ་དེ་སྦེ་སྡོད་པའི་བར་ན་ཁོ་ར་ཏེ་ད་ར་ང་བཅས་ར་སེང་ངེམ་རྐྱབ་སྟེ་གྲྭ་ཤག་འདི་ར་ལྷ་ཁང་འདི་ཚུ་ལུ་ཏེ་ཉེན་ཁ་སྦོམ་བྱུངམ་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེ་བར་ཏེ་དེ་ལས་ནི་ཏེ་མངའ་བདག་རིན་པོ་ཆེ་ཏེ་ཁོ་ར་གིས་ཏེ་ཞབས་ཀྱིས་བསྐོར་སྤྱན་གྱིས་གཟིགས་ཞིནམ་ལས་ཏེ་མ་བཏུབ་ཞིནམ་ལས་ཏེ་རྒྱ་སྐྱེད་རྐྱབ་དགོ་པའི་གི་བཀའ་རྒྱ་གནང་སྟེ་གིས་སྦེ་ཏེ་ད་ལྟོ་ང་བཅས་གསང་སྔགས་ཆོས་འཁོར་གྱི་ལྷ་ཁང་འདི་ཏེ་ད་ཉམས་གསོ་ཞུ། ཏེ་ཕར་ཕྱི་ལས་ཕར་གྱི་དགེ་འདུན་པའི་གི་གྲྭ་ཤག་སློབ་དཔོན་ཚུ་གི་གཟིམ་ཅུང་ཏེ་ཨ་ནི་ཚུ་ག་ར་མ་བཏུབ་བཏུབ་སྦེ་གྲུབ་ཅི་ཟེར། ད་རེས་ཁང་མིག་རེ་རེ་ནང་དགེ་སློང་གཉིས་གཉིས་སྦེ་བཞུགས་དོ་ཡོདཔ་ད་དེ་ཁར་ཆབ་གསང་དང་ཆུའི་མཐུན་རྐྱེན་ཚུ་ཡང་ལེགས་ཤོམ་སྦེ་ཡོདཔ་ཨིན་མས། དེ་ལས་ལྷ་ཁང་གི་ནང་རྟེན་ཚུ་ད་རེས་སྤྱི་དོན་ཁང་ནང་བཞུགས་ཡོདཔ་ད་སྤྱི་དོན་ཁང་འདི་སློབ་ཁང་སྦེ་ཡང་ལག་ལེན་འཐབ་ཨིན་མས། ང་བཅས་ཨ་ལུ་ཚུ་གི་དཔེ་ཆ་ལུ་ཐོ་མ་ཕོག་ནི་གི་དོན་ལས་ཏེ་གནས་སྐབས་ཀྱི་ལྷ་ཁང་སྦེ་གཡོག་བཀོལ་གེ་ཟེར། ཏེ་དཔེ་ཆ་ལྟ་ས་གི་ད་འཛིན་གྲྭ་ཁང་མིག་སྦེ་གཡོག་བཀོལ་གེ་ཟེར། ཨ་ནི་ཚུ་ག་ར་མ་བཏུབ་བཏུབ་སྦེ་བཟོ་གནང་ནི་དེ་གིས་ཏེ་ང་བཅས་ཕར་སྤོ་ད་སྦེ་ང་ལས་ང་བཅས་དཔེ་ཆ་ལུ་འདི་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་ཨ་ལུ་ཚུ་ལུ་འཆམ་སི་རྐྱབ་ས་ལུ་ཡང་སྟབས་མ་བདེཝ་ག་ནི་ཡང་མེད། ད་ལྟོ་ཨ་ནཱ་ང་བཅས་འོང་ས་གི་ས་གོ་འདི་ནང་ཕར་ལས་ཏེ་ལྕགས་ཤོག་གི་སྒོ་སྦེ་ང་ལས་ཨ་ལུ་ཕར་བཞག་ལྷོད་སྦེ་ང་བཅས་ནཱ་ལཱ་འབད་ནམ་འདི་ལུ་དོན་ངོ་མ་ཡོད་ནི་མ་གཏོགས་ཕྱི་པོ་ཅིག་ནང་ན་འཛུལ་མི་ཆོག་ཟེར། དེ་འབད་ནི་དེ་གིས་ང་བཅས་ཀྱི་དཔེ་ཆ་དང་ཨ་ནེམ་ལུ་འདི་ལས་འགུལ་གྱི་ལཱ་གི་ཁ་ཐུག་ལས་སྟབས་མ་བདེཝ་ག་ནི་ཡང་མེད་ཟེར་ལགས། ལྷ་ཁང་འདི་ཞབས་དྲུང་གསུང་སྤྲུལ་གཉིས་པ་ཕྱོགས་ལས་ཤཱཀྱ་བསྟན་འཛིན་གྱིས་སྤྱི་ལོ་1765ལུ་གདན་ས་བཅགས་ཡོདཔ་ད་སྤྱི་ལོ་1932ཚུན་ཞབས་དྲུང་རིན་པོ་ཆེའི་སྤྲུལ་སྐུ་རིམ་བྱོན་ཚུ་ཡི་བཞུགས་གནས་སྦེ་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཤུ་མར་རྒེད་འོག་ཟླ་སྒོར་གཡུས་ཚན་གྱི་སློབ་གྲྭ་ཅིག་ནང་སློབ་ཕྲུག་གི་གྱངས་ཁ་དེ་ཅིག་ར་མེདཔ་ལས་ཧེ་མ་ལས་སྒོ་བསྡམས་བཞག་དགོཔ་ཐོན་ཏེ་འདུག། ཏེ་ཨིན་རུང་ད་རེས་སློབ་གྲྭ་འདི་ཨ་ནེམ་གྱི་སློབ་གྲྭ་སྦེ་ལག་ལེན་འཐབ་དོ་ཡོདཔ་ལས་གཡུས་ཁ་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ཕན་ཐོགས་དོ་ཡོདཔ་ཨིན་མས། པདྨ་དགའ་ཚལ་གྱི་མཐའ་ཟུར་གྱི་གཡུས་ཚན་ཅིག་ཨིན་མི་དར་གོར་སྤྱི་འོག་ནང་ཨ་ནེམ་གྱི་སློབ་གྲྭ་འདི་ལས་བརྟེན་གཡུས་ཁའི་མི་ཚུ་ལུ་ཕན་ཐོགས་དོ་ཡོདཔ་མ་ཚད་ཧེ་མ་སློབ་གྲྭ་སྒོ་བསྡམ་བཞག་མི་འདི་ཡང་གཡོག་བཀོལ་ཚུགས་ཏེ་ཡོདཔ་ཨིན་མས། ཏེ་ཨ་ནེམ་ཚུ་གིས་ས་གནས་འདི་ཁར་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ཆོསཔ་མ་ལང་པའི་དཀའ་ངལ་འདི་བསལ་ཏེ་འདུག། ཆོསཔ་གི་དཀའ་ངལ་ད་གནམ་མེད་ས་མེད་ཆེ་ལུ་ཆགས་ཞུ་ལེ། ང་བཅས་གཡུས་ཁ་ལུ་ཆོསཔ་མ་ལང་པའི་དཀའ་ངལ་ཡོད། དེ་འབདཝ་ལས་ཆོས་ཕྱོགས་ཀྱི་ལས་རིམ་གྱི་སྐབས་སོ་ནམ་པ་ཚུ་གིས་ཡང་རབ་རུབ་བཏང་དགོ། ཧེ་མ་དང་ཕྱདཔ་ད་ད་རེས་སྟབས་བདེ་ཏོག་ཏོ་སོང་ཡི། ཏེ་ཧེ་མ་ལོ་མཆོད་ཀྱི་སྐབས་ཆོསཔ་མ་ལང་པའི་དཀའ་ངལ་ཐོན་དོ་ཡོད་རུང་ད་རེས་ཨ་ནེམ་གྱི་སློབ་གྲྭ་འདི་ལས་བརྟེན་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ནཱ་ལུ་སྒོམ་ཆེན་གསུམ་དང་བཞི་དེ་ཅིག་ལས་བརྒལ་མེདཔ་ལས་ཆོ་ག་བཏང་དགོ་པ་ཅིན་ཆོསཔ་མི་ལང་། ཨ་ནེམ་གྱི་སློབ་གྲྭ་འདི་སྤྱི་ལོ་2023ལུ་གཞི་བཙུགས་འབད་ཡོདཔ་ད་ད་རེས་ཨ་ནེམ་12ཡོདཔ་ཨིན་མས། གནམ་བྱཱར་ལུ་འབད་བ་ཅིན་ཏེ་ང་བཅས་ར་གི་སྨོ་ལགས་ཨ་ནི་རིག་གནས་དང་དེ་ལས་བཤད་གྲྭ་གི་དཔེ་ཆ་འདི་ཚུ་ཏེ་ཨ་ནི་བཟུམ་སྦེ་བཏོན་འདུག་ཟེར་ཞུ་ནི་ལགས། གནམ་དགུན་འབད་བ་ཅིན་འདི་ཚུ་སྟོངམ་དུང་རྒྱ་གླིང་ཏེ་ཆོ་ག་བཏང་ནི་ཏེ་ནཱ་མི་འདི་ནཱ་འབད་ཞིནམ་ལས་མང་ཤོས་འདི་ར་ཨ་ནི་དཀྱིལ་ཆོག་གི་སྐོར་ཨིན་པས་ལགས། ད་རུང་སློབ་གྲྭ་ཚུ་ལུ་རྩིས་གཞུང་གི་སྐོར་ལས་ཡང་སློབ་སྟོན་འབད་དོ་ཡོདཔ་ཨིན་མས། ཏེ་ལཱ་ཚུ་འཆར་གཞི་དང་འཁྲིལ་འགྱོ་བཏུབ་པ་ཅིན་སློབ་གྲྭ་འདི་ཨ་ནེམ་གྱི་བཤད་གྲྭ་ལུ་རྒྱ་སྐྱེད་འབད་ནི་ལཱ་ཁག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནི་གི་དོན་ལས་ལྟ་བཤལ་ལས་ཁུངས་ཀྱིས་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་འགུལ་ལེ་ཤ་ཅིག་ར་འགོ་བཙུགས་དོ་ཡོདཔ་ཨིན་མས། ཏེ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་ཡུ་ཨེསི་ཌོ་ལར་ས་ཡ་4་དང་འབུམ་5ལྷགཔ་ཅིག་གནས་པའི་ལས་འགུལ་ཚུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་ལྟ་བཤལ་འཛོམས་འདུ་ཚོགས་པའི་སྐབས་འགོ་དཔོན་ཚུ་གིས་ལས་འགུལ་དེ་ཚུ་བརྒྱུད་དེ་སྦེ་གཞི་རྟེན་མཁོ་ཆས་ཡར་དྲག་གཏང་ནི་དང་མི་སྡེའི་ལྕོགས་གྲུབ་གོང་འཕེལ་དེ་ལས་རབས་ཆད་ནི་གི་ཉེན་ཁ་ཡོད་མི་སེམས་ཅན་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དོ་ཟེར་བཤད་ནུག། ལས་འགུལ་ཚུ་ཡང་གཞལམ་སྒང་རྫོང་ཁག་བརྩིས་ཏེ་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ལུ་གཙོ་བོ་བཏོན་ཏེ་ཡོདཔ་ཨིན་མས། མ་གཞི་ཧེ་མའི་ལོ་བཞི་གི་རིང་ལས་རིམ་རྣམ་པ་སྣ་ཚོགས་འགོ་བཙུགས་ཏེ་ཡོད་རུང་ལྟ་བཤལ་ལས་ཁུངས་ཀྱིས་ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནིའི་དོན་ལུ་ལས་འགུལ་ཐེབས་ཚུ་ལཱ་འགོ་སྒྲིག་དོ་ཡོདཔ་ཨིན་མས། མོང་སྒར་ལུ་ལས་འགུལ་ཚུ་ཡང་ཡང་བ་རི་ལུ་གསེར་ཉ་བཟུང་ཞིནམ་ལས་ལོག་བཏང་ནི་གི་མཐའ་འཁོར་དང་མཐུན་པའི་ལྟ་བཤལ་ལས་རིམ་དང་ཡང་བ་རི་འབྲུ་རྐྱབ་ནིའི་ལས་རིམ་ཚུ་འགོ་བཙུགས་ནི་སྦེ་ཨིན་མས། དེ་ལས་ལས་འགུལ་གཞན་ཡང་མོང་སྒར་ལུ་སེང་གོར་ལས་ལ་སྟོང་ལ་དང་ལ་སྟོང་ལ་ལས་གཞོང་སྒར་གྱི་ལམ་བདའ་སྟེ་བྱའི་རིགས་བལྟ་ནིའི་ལྟ་བཤལ་ལས་རིམ་དང་ཨ་ཇ་གནས་ལུ་རྒན་ཁྱིམ་གྱི་མཐུན་རྐྱེན་དང་སྦྲགས་ནང་འཁོད་ལྟ་བཤལ་འགོ་འདྲེན་འཐབ་ནིའི་དོན་ལུ་ན་གཞོན་དང་ཡང་ཅིན་མི་སྡེའི་སྡེ་ཚན་འགོ་བཙུགས་ནི་ཚུ་ཨིན་མས། དེ་བཟུམ་སྦེ་ལྷུན་རྩེ་ཁོ་མ་ལས་བཀྲ་ཤིས་གཡང་རྩེ་བུམ་སྡེ་གླིང་ཚུན་ཚོད་ལུད་བླུག་གི་རྒྱུན་འབྲེལ་རྨི་ལམ་བཟོ་ནི་དང་སེང་གེ་རྫོང་ལུ་རྒན་ཁྱིམ་གྱི་མཐུན་རྐྱེན་དང་སྦྲགས་ནང་འཁོད་ལྟ་བཤལ་འགོ་འདྲེན་འཐབ་ནིའི་དོན་ལུ་མི་སྡེའི་སྡེ་ཚན་འགོ་བཙུགས་ནི་གི་ལཱ་འགོ་ཡང་འདུག། དེ་ལས་བཀྲ་ཤིས་སྒང་མེ་རག་དང་སག་སྟེང་ལུ་རབས་ཆད་ནིའི་ཉེན་ཁ་ཡོད་མི་ཨ་ཅོ་གདོང་ཁ་འཆམ་སའི་ས་གནས་དང་ཇོ་མོ་པན་ཌ་ཟེར་མི་རྒྱུན་འབྲེལ་རྨི་ལམ་ཡང་བཟོ་ནི་ཨིན་མས། ཏེ་ལས་འགུལ་གཅིག་འདི་མེ་རག་དང་སག་སྟེང་ལུ་སྤྱི་ཟླ་4པའི་ནང་ཨེ་ཏོ་མེ་ཏོག་གི་བདུན་ཕྲག་འགོ་འདྲེན་འཐབ་ནི་སྦེ་ཡོད་མི་འདི་ཨིན་མས། བཀྲ་ཤིས་གཡང་རྩེ་ལུ་སྔོ་རྒྱ་གི་དོན་ལུ་མི་སྡེ་ནགས་ཚལ་འཛིན་སྐྱོང་དང་སྡེ་ཤོག་གི་ཚོང་ལས་ཚུ་འགོ་བཙུགས་ནི་ཨིནམ་ད་ལས་འགུལ་གཞན་ཡང་ལུད་བླུག་ཕྱེམ་ལ་དང་ཁྲུང་ཁྲུང་སྐམ་འཆམ་སའི་ས་གནས་ཡར་དྲག་གཏང་ནི་ཚུ་ཚུདཔ་ཨིན་མས། དེ་ལས་གཞལམ་སྒང་ལུ་ས་གནས་ཁག་ཚུ་ནང་གོལ་ཌེན་ལང་གུར་རྒྱུན་འབྲེལ་རྨི་ལམ་དང་ཧོརན་བིལ་ཨེན་ཌ་ནཊ་ཧེཇ་རྒྱུན་འབྲེལ་གྱི་ལམ་ཚུ་བརྩིས་ཏེ་རྒྱུན་འབྲེལ་གྱི་རྨི་ལམ་ལེ་ཤ་ཅིག་ར་བཟོ་ནི་ལཱ་འགོ་འདུག། རང་བཞིན་གནས་སྟངས་ལེགས་བཅོས་བཟོ་ནི་གི་ལེགས་ཤོམ་བཟོ་ནི་གི་ད་ལྟ་བཤལ་ལས་བརྟེན་ཏེ་གིས་རང་བཞིན་གནས་སྟངས་འདི་ལེགས་ཤོམ་བཟོ་ནི་གི་དེ་ནང་ལུ་རྫོང་ཁག་ལྔ་ཡོད་ལགས། ལྷུན་རྩེ་བཀྲ་ཤིས་གཡང་རྩེ་བཀྲ་ཤིས་སྒང་མོང་སྒར་གཞལམ་སྒང་། ཏེ་དེ་ནང་ལུ་རང་བཞིན་གནས་སྟངས་དང་འབྲེལ་བ་ཡོད་མི་གི་ལས་རིམ་ལྟ་བཤལ་པ་འདི་ཚུ་ལུ་ཉམས་མྱོང་ཐོབ་ནི་གི་ལས་རིམ་ཁག་ལེ་ཤ་བཟོ་སྟེ་གིས་སྦེ་དེ་ལུ་ཕན་ཐབས་འདི་ང་བཅས་ཀྱི་གྲོང་གསེབ་ཀྱི་མི་འབད་དེ་ར་འབད་རུང་གཞུང་ལུ་ཕན་ཐོགས་ནི་འབད་རུང་སྒེར་གྱི་ཕན་ཐོགས་ནི་འབད་རུང་ཏེ་རང་བཞིན་གནས་སྟངས་ལེགས་ཤོམ་བཟོ་སྟེ་གིས་སྦེ་ལྟ་བཤལ་ལས་བརྟེན་ཏེ་གིས་སྦེ་ག་དེ་སྦེ་གཅིག་ཁར་ལཱ་འབད་ནི་ཨིན་ན་ག་དེ་ནང་དེའི་སྐོར་ལས་ང་བཅས་དང་ཞག་ཁ་སླབ་ཅིག་ཞུ་ནི། ལས་འགུལ་འདི་ཡང་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་མ་དངུལ་རྒྱབ་སྐྱོར་འབད་དེ་ལོ་ལྔའི་ལས་འགུལ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་ཚུ་སྤྱི་ལོ་2026གི་སྤྱི་ཟླ་6པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། ན་ཧིང་རྒྱལ་ཁབ་ནང་ལྟ་བཤལ་འབུམ་གཅིག་དང་སྟོང་ཕྲག་45ལྷགཔ་ཅིག་འོང་ཡོདཔ་ད་དེ་ཚུ་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་30ལྷགཔ་ཅིག་བཟོ་ཚུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་བྷུ་ཊཱན་NDI་གི་རིམ་ལུགས་འདི་སྤྱི་ལོ་2023གྱི་སྤྱི་ཟླ་10པའི་ནང་སྒོ་འབྱེད་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་ལག་ལེན་འཐབ་མི་འབུམ་གཉིས་ལྷགཔ་ཅིག་ཐོན་ནུག། བསམ་རྩེ་ལས་རྡོ་ཕྱིར་ཚོང་འཐབ་མི་ཚུ་གིས་གཞུང་ལུ་རྡོ་བར་སྤར་ནི་བརྒྱུད་དེ་སྦེ་ཚོང་ལམ་འདི་ལོག་སྒོ་ཕྱེ་ནི་གི་ལཱ་ཚུ་ག་དེ་མགྱོགས་མགྱོགས་སྦེ་གནང་དགོཔ་སྦེ་ཞུཝ་ཨིན་མས། ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནི་གི་དོན་ལས་ལྟ་བཤལ་ལས་ཁུངས་ཀྱིས་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་འགུལ་ལེ་ཤ་ཅིག་ར་འགོ་བཙུགས་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཞུ་ནི། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་དང་ཁྱིམ་ཐོག་བཀབ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པའི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་10གཟའ་ཉིམ་ལུ་གཟའ་ཟླཝ་ལུ་ཉི་མའི་ཆུ་ཚོད་12དང་སྐར་མ་49ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཞུ་ནི། དེ་བཞིན་སྦྱིན་སྲེག་ཕུལ་ནི་དང་རླུང་རྟ་འཕྱར་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པའི་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ང་ལྟཝ་ད་སྣུམ་འཁོར་འདི་གནམ་མེད་ས་མེད་ལེགས་པས་མས། འདི་ནང་ང་ལུ་དགོ་པའི་ཁྱད་ཆོས་ཚུ་ག་ར་ཚང་པས་ས། དེ་ལས་མར་ཁུ་ཡང་སྒམ་མ་ཐུང་པའི་ཁར་ལུ་ཟླཝ་ད་ཡང་དལ་བ་ལུ་ད་རེས་ནངས་པའི་འཕྲུལ་རིག་གསརཔ་གཞི་བཙུགས་འབད་དེ་འདུག། ཁྱོད་ཀྱི་བསམ་འཆར་གྱི་རྒྱབ་སྐྱོར་དགོ་པས་མས་ད་འབདན། གནས་གོང་མཐོ་བའི་གི་ཅ་ཆས་དང་ཞབས་ཏོག་ཚུ་ཉོཝ་ད་དབྱེ་ཞིབ་འབད་ནི་འདི་གལ་ཆེ་ཤོས་ཅིག་ཨིན་མས། དེ་སྦེ་ཨིན་དགོ་མི་འདི་ཡང་ཉོ་སྤྱོད་འབད་མི་ཚུ་གིས་ཅ་ཆས་དང་ཞབས་ཏོག་འདི་ནང་གདམ་ཁའི་ཁ་གསལ་ཚུ་ཧ་གོ་ནི་དང་གོང་ཚད་ཀྱི་ཁྱད་པར་ཤེས་བཅུག་ནི་བསྐྱར་ཞིབ་འབད་མི་ཚུ་བལྟ་ནི་དེ་ལས་ཉེན་ཁ་ཚུ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན། ཞིབ་གསལ་ལེགས་ཤོམ་འབད་དེ་ཁྱོད་ཀྱིས་ཧ་གོ་བའི་གི་ཐོག་ལས་གྲོས་ཐག་བཅད་ཚུགས་ནི་ཨིནམ་མ་ཚད་ཁྱོད་རའི་མ་དངུལ་དང་འཁྲིལ་བའི་གི་རིན་གོང་ཚུ་ཐོབ་ཚུགས། ཨིན་མས་སྨོ། དེ་ལས་བཙོང་མི་དང་ཡང་ན་ཚོང་འབྲེལ་འཐབ་མི་འདི་བློ་གཏད་ཅན་ཨིན་ན་མེན་ན་ག་དེ་སྦེ་བལྟ་ནི་སྨོ། ཚོང་པ་འདི་གི་སྐོར་ལས་ཡོངས་འབྲེལ་གྱི་ཐོག་ལུ་བསྐྱར་ཞིབ་འབད་དེ་ཡོད་མི་ཚུ་ལྷག་བལྟ་ནི་དང་ཆ་རོགས་ཚུ་གི་གྲོས་འཆར་ཚུ་ལུ་ཉན་ཏེ་ཚོང་འབྲེལ་གྱི་ངོ་རྟགས་ཚུ་བརྟག་དཔྱད་འབད་དགོ། དེ་ལས་ཚོང་པ་འདི་གནང་བ་ཡོད་པའི་གི་ཚོང་འབྲེལ་གྱི་ལག་ཁྱེར་འཆང་མི་དང་ཚོང་འབྲེལ་གྱི་ཆོག་ཐམ་འཆང་མི་ཨིནམ་ཤེས་པ་ཅིན་བློ་གཏད་རུང་བཏུབ། ཨིན་མས་ཨིན་མས། དེ་ལས་གནས་གོང་མཐོ་བའི་གི་ཅ་ལ་དང་ཞབས་ཏོག་ཚུ་ཉོཝ་ད་ཝ་རན་ཊི་ཟེར་བའི་འགན་ལེན་ཡིག་ཆ་ནང་ག་ཅི་ར་བལྟ་དགོཔ་ཡོད་ག། འགན་ལེན་ཡིག་ཆ་ནང་འབདན་འགན་ལེན་གྱི་གནས་ཡུན་ནང་ག་ཅི་དང་ག་ཅི་ར་ཚུདཔ་ཨིན་ན། འཕྲུལ་གྱི་ཅ་ཆས་སོར་བྱིནམ་ཨིན་ན། ཡང་ན་བཅོ་མི་གི་གླ་བྱིན་ནི་ཚུ་ཡོདཔ་ཨིན་ན་དང་ཞབས་ཏོག་ཚུ་ལེན་པའི་གི་སྐབས་ལེགས་ཤོམ་སྦེ་ཐོབ་མ་ཚུགས་པ་ཅིན་ ལེགས་བཅོས་འབད་དེ་བྱིནམ་ཨིན་ན་ལ་སོགས་པའི་ཐོབ་ལམ་ཡོད་མི་ཚུ་ག་ར་བལྟ་དགོ། འགན་ལེན་ཡིག་ཆ་བརྟན་ཏོག་ཏོ་ཅིག་ཡོད་པ་ཅིན་ཅ་ཆས་ཚུ་ཉོ་ཚར་ལོང་མེད་པར་སྐྱོན་ཕོག་ཕོགཔ་དང་ལཱ་འབད་མ་བཏུབ་པའི་ཡུན་སྐྱོན་ཆའི་ཐོབ་ལམ་ཚུ་ཐོབ་ནི་ཨིནམ་མ་ཚད་བཅོ་ནི་གི་གླ་རིན་ཚུ་སྤྲོད་མ་དགོ་པའི་ངེས་གཏན་ཡང་བཟོ་ཚུགས། ལགས་སོ་ལགས་སོ། ཁག་ཆེ་བའི་གཏམ་སེམས་ནང་གི་རྟེན་ཟེར་ཏེ། དེ་ལས་འགན་ལེན་ཡིག་ཆ་དང་འཁྲིལ་བའི་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་འདི་གི་སྐོར་ལས་དྲི་ནི་ཡང་བརྗེད་ནི་མི་འོང་མས། ཝའི་ད་འབདན་དུས་ནམ་ར་འབད་རུང་འཕྲུལ་ཆས་དང་གཞན་ཅ་ལ་དང་ཞབས་ཏོག་ག་ཅི་ར་ཉོ་རུང་འགན་ལེན་ཡིག་ཆ་འདི་ལེགས་ཤོམ་སྦེ་ར་བལྟ་ནི་སྨ་རེ། དེ་ལས་ཚོང་འབྲེལ་གྱི་གནད་ཚིག་ཟེར་མི་ཅིག་ཡང་འདུག་མེན་ན། ཡོད་ཝའི། འདི་ཡང་ཐག་མ་བཅད་པའི་གི་ཧེ་མ་ལེགས་ཤོམ་སྦེ་ཧ་གོ་ནི་ཅིག་ཨིན། འདི་ནང་ལུ་ཁྱོད་ར་ཉོ་སྤྱོད་པའི་གི་བདག་དབང་། ཁོང་ཚོང་པའི་གི་བདག་དབང་། རིན་དངུལ་དང་ཅ་ལ་སྤྲོད་དགོ་པའི་གི་ལམ་ལུགས། ཅ་ལ་སོར་ཚབ་བྱིན་ནི་དང་ཉམས་བཅོས་ཀྱི་ལམ་ལུགས། དེ་ལས་མཁོ་མངགས་ཆ་མེད་ཀྱི་ལམ་ལུགས་དང་གཞན་གླ་འཐུས་ཚུ་གི་སྐོར་ལས་བྲིས་ཏེ་ཡོདཔ་ཨིན། གཡོ་སྒྱུ་ཚུ་ཡང་འདི་གིས་བཀག་ཚུགས། དེ་ལས་དངུལ་སྤྲོད་ནི་གི་གནད་ཚིག་འདི་གསང་བའི་གི་འཐུས་དང་ཡང་ན་དངུལ་གྱི་སྐྱེད་ཚད་མཐོ་དྲགས་ཚུ་ལས་སྲུང་ནིའི་ཐབས་ལམ་གཙོ་བོ་ཅིག་ཨིན་མས། གནས་གོང་མཐོ་བའི་ཅ་དངོས་དང་ཞབས་ཏོག་ཚུ་མ་ཉོ་བའི་ཧེ་མ་གོང་ཚད་ཀྱི་ཁྱད་པར་བལྟ་ནི་ཡང་ཁག་ཆེ་བས་མེན་ན། ཚོང་པ་ཚུ་གི་ནང་འཁོད་ཚོང་གི་གོང་ཚད་ཀྱི་ཁྱད་པར་ཕྱེ་བལྟ་ནི་འདི་གནམ་མེད་ས་མེད་ཁག་ཆེ། རང་གི་ཟད་འགྲོ་དང་བསྟུན་པའི་ཚོང་འབྲེལ་དྲག་ཤོས་འདི་འཐབ་ཚུགས་ནི་གི་ངེས་གཏན་འབད་ཚུགས། དེ་མ་ཚད་ཡོངས་འབྲེལ་གྱི་ཐོག་ལས་ས་ཁོངས་མང་རབས་ཅིག་ནང་གོང་ཚད་ཀྱི་ཁྱད་པར་བལྟ་བ་ཅིན་ཉུང་སུ་སྦེ་ཐོབ་ནི་དང་ཡང་ན་ཕབ་ཆ་དང་སྤྲོ་བ་བསྐྱེད་ཐབས་ཀྱི་མཐུན་རྐྱེན་བྱིན་མི་ཡང་ཐོན་འོང་། དེ་འབདཝ་ད་གཡོ་སྒྱུའི་ཚོང་འབྲེལ་དང་ཕབ་ཆ་ལས་འཛེམ་ཤེས་དགོ་སྨ་རེ། དོ་རུང་ཤེས་དགོཔ་གནད་དོན་གཞན་ག་ཅི་ཡོད་ག་སྨོ། ཡོད་ཝའི། ཉོ་ཚོང་འཐབ་ཚར་བའི་གི་ཤུལ་ལས་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཡང་ཡོད་མེད་བལྟ་དགོཔ་གལ་ཆེ། གལ་སྲིད་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཐོབ་ནི་ལུ་དཀའ་ངལ་རེ་ཡོད་པ་ཅིན་འཕྲུལ་ཆས་འདི་ཉོ་ནི་ལས་འཛེམ་དགོཔ་ཨིན། ཏེ་དུས་ཚོད་ཀྱི་ཚད་ཅིག་བྱིན་ཏེ་དུས་འགྱངས་ཉོ་བ་ཅིན་ཁེ་ཕན་Limited Time Discount Offer ཡང་ལེ་ཤ་ཅིག་ར་ཡོད་ཟེར་སླབ་པའི་གི་སྐོར་ལས་མཐོང་ཡི་ས། འདི་ཚུ་ཡང་ངོ་མ་ཨིན་ན་ཡང་ན་ཚོང་གི་ཐབས་ཤེས་ཅིག་ཨིན་ན་ཏན་ཏན་སྦེ་ཤེས་མ་ཚུགས་ཟེར། འདི་ཚུ་ཡང་གཟབ་གཟབ་འབད་དགོ་མས། གལ་སྲིད་བདེན་པ་དང་ལེགས་ཤོམ་ཨིན་ཟེར་གོ་དོ་བཟུམ་སྦེ་ར་ཡོད་པ་ཅིན་ཨིན་པས། དེ་མེན་གོང་ཚད་ཚུ་བརྟག་དཔྱད་འབད་བའི་གི་ཐབས་ལམ་ལག་ལེན་འཐབ་སྟེ་ཚོང་ལེགས་ཤོམ་ཨིན་ན་ཡང་ན་ཁྱོད་ལུ་ཉོ་ནི་གི་དོན་ལས་ཨུ་ཚུགས་བསྐྱེད་པའི་གི་ཚོང་ཨིན་ན་ཁྱོད་ཀྱིས་ཤེས་ཚུགས། དེ་ལས་ཁྱོད་རའི་ཉོ་ཚོང་གི་ཐོ་བཀོད་Purchase Records། འབྱོར་བརྡ་Receipt། འགན་ལེན་ཡིག་ཆ་Warranty། དེ་ལས་གནད་ཚིག་Terms བདག་འཛིན་འཐབ་བཞག་དགོཔ་ཨིན། ཁྱོད་ཀྱིས་ཡིག་ཆ་འདི་ཚུ་ནམ་དགོཔ་ཐོན་འོང་ག་སླབ་ར་མི་ཤེས། སྦོམ་སེལ་བ་ཕངས་མི་ཚུ་མ་བཏུབ་བཏུབ་སྦེ་སླབ་བྱིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་ར་བློ་སྟོབས་ཡང་ཧ་ལམ་ཐོབ་དོ་ཡོད། ཁྱད་མེད། ཁྱོད་ར་བློ་སྟོབས་ཐོབ་ཅི་ཟེར་སླབ་མི་འདི་གིས་ར་ང་ར་བསམ་རྫོགས་ཅི། བཀྲ་ཤིས། ཁྱོད་ཀྱིས་དུས་ཚོད་བཏོན་ཏེ་འབད་མི་འདི་གིས་བསམ་རྫོགས་པའི་གི་ཚོང་འབྲེལ་འཐབ་ཚུགས་པ་ཏེ། འདི་ཚུ་ག་ར་བརྡ་དོན་ཤེས་པའི་གི་ཐོག་ལས་གྲོས་ཐག་བཅད་ནི་གི་དོན་ལུ་ཨིན་སྨ་རེ། དེ་ལས་སྣུམ་འཁོར་ཉོཝ་ད་རྐྱངམ་ཅིག་མེན་པར་གོང་མཐོ་བའི་གི་ཅ་ལ་ག་བཟུམ་ཉོ་རུང་དེ་སྦེ་འབད་དགོ་མས། བཏུབ་ག་བཀྲ་ཤིས། གལ་སྲིད་ཁྱོད་ར་ཉོ་ཚོང་དང་འབྲེལ་བའི་གི་བྱ་ཐབས་མ་བདེཝ་རེ་བྱུང་པ་ཅིན་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་ཁྲལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཉོ་བཤས་བཀོད་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.ccaa.gov.vt དང་གློག་འཕྲིན་ཁ་བྱང་consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་ཡང་བཏུབ། བཀའ་དྲིན་ཆེ་པདྨ། ང་སྣུམ་འཁོར་ཉོཝ་ད་ད་འབདན་ང་གིས་སྣུམ་འཁོར་ནང་དང་པ་ར་ཁྱོད་བཤལ་འཁྱིད་ནི་མས། བཏུབ་ག། ཡ་ཡ་བཏུབ་ས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ལྟོ་ལས་རིམ་འདི་ཏེ་ང་བཅས་ནཱ་ཏེ་ཕུན་ཚོགས་གླིང་ཏེ་ཐོན་སྒོ་དང་གཟིགས་སྒོ་གི་ས་ཁོངས་ ད་པེ་ཌེ་སི་ཊི་རི་ཡན་ཊར་མི་ནཱལ་ནང་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ཏེ་འདི་ཡང་ང་བཅས་ར་ད་རིས་ནཱ་འོང་སྦེ་བལྟཝ་ད་ལུ་ཏེ་ང་བཅས་ར་ཐོན་ས་དང་ཏེ་གཟིགས་ས་གི་ས་ཁོངས་ནང་ལུ་སྦེ་ད་རིས་ང་བཅས་ར་འཕྲུལ་རིག་གི་གསརཔ་ཅིག་བཙུགས་འབད་དེ་གིས་སྦེ་ད་ཨི་གེཊ་ཟེར་སླབ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་འཕྲུལ་རིག་གི་ཏེ་རིམ་ལུགས་ཀྱི་ནང་ལུ་ད་རིས་ཏེ་གོང་འཕེལ་འགྱོ་བ་ལུ་བརྟེན་ཏེ་གིས་སྦེ་ད་རིས་ཨི་གེཊ་ཟེར་མི་འདི་ནཱ་ལུ་ཏེ་གཞི་བཙུགས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་ཏེ་ང་བཅས་ར་མི་རེ་རེ་བཞིན་དུ་ད་ཐོན་སྒོ་དང་གཟིགས་སྒོ་གཉིས་ཆ་ར་ནང་ལས་ཐོ་བཀོད་རེ་རེ་བཞིན་དུ་འབད་དེ་གིས་སྦེ་ཏེ་ཕར་ཚུར་ཏེ་འགྱོ་འབདཝ་ད་ལུ་དུས་ཚོད་འདི་ཚུ་ཡང་ལེ་ཤ་འགོར་ཡི་མས་ཟེར་ཞུ་ནི་ལགས། ད་རིས་ཨི་གེཊ་འཕྲུལ་རིག་གསརཔ་གཞི་བཙུགས་འབད་མི་འདི་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ཁོང་དུས་ཚོད་ཀྱི་ཐད་ལུ་འབད་རུང་འདྲ་ཏེ་ཕར་ཚུར་ང་བཅས་ར་མི་ཚུ་རྒྱུན་འགྲུལ་འཐབ་སྟེ་གིས་སྦེ་ཏེ་འབད་ཞུ་རུང་འདི་ནང་ལུ་ཁེ་ཕན་ཚུ་ག་དེ་སྦེ་ར་འབྱུང་དོ་ག་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ཀུན་གཟིགས་གླིང་གི་ཏེ་ཐོན་ས་དང་ཏེ་གཟིགས་ས་གི་ས་ཁོངས་ནང་ལུ་སྦེ་ཏེ་ད་རིས་ང་བཅས་ར་གི་འཕྲུལ་རིག་གི་འགྱུར་བ་སྦོམ་ཤོས་ཅིག་འདི་ནང་ལུ་བའི་ཡོ་མེ་ཊིག་གི་ཐོག་ལས་སྦེ་ཏེ་འབད་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ནི་ད་རིས་ཨི་གེཊ་འདི་ཚུ་ལགས་ད་ཨ་ནི་བཟུམ་མའི་གི་འཕྲུལ་ཆས་འདི་ཚུ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་འཆར་གཞི་ཅིག་ག་དེ་སྦེ་འདི་ག་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ད་ང་བཅས་ར་ཕུན་ཚོགས་གླིང་འདི་ང་བཅས་ར་ས་མཚམས་ཀྱི་ས་གོ་ཅིག་ནང་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ད་ལྟོ་ཡོད་པའི་གི་ཏེ་འཛུལ་སྒོ་དང་ཐོན་སྒོ་གི་ས་གོ་པེ་ཌེ་སི་ཊི་རི་ཡན་ཊར་མི་ནཱལ་འདི་ཏེ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་ལུ་ཏེ་ང་བཅས་ར་ད་ལྟོ་ཏེ་ད་མི་རྗེ་བློན་ཆེན་ཁོ་ར་གི་ཁ་ཐུག་ལས་ཏེ་ད་ཨ་ནི་ང་བཅས་ར་གི་ད་ལྟོ་ཡོད་མི་གི་ས་གོ་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན། ཨ་ནི་གིས་མི་སེར་ལུ་སྟབས་བདེ་ཏོག་ཏོ་སྦེ་དགོ་ཟེར་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གསུངས་མི་གི་ཉིནམ་ལས་འགོ་བཟུང་སྟེ་སྦེ་ད་ང་བཅས་ཀྱིས་དེང་སང་གི་འགྱུར་བ་ལུ་བསྟུན་ཏེ་སྦེ་འབད་ཞིནམ་ལས་ཏེ་ད་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་གི་ཐོན་སྒོ་དང་འཛུལ་སྒོ་ནང་ལུ་མི་འདི་ཚུ་ཏེ་ད་ང་བཅས་ར་གི་ཏེ་ནཱ་ལས་ཐོན་འགྱོ་ཏེ་འཛུལཝ་ད་ལུ་ཅིག་ཐོན་འགྱོཝ་ད་ལུ་ཅིག་ཏེ་མི་གི་ཨ་ཙི་ཏེ་ད་མི་ཐོན་པ་ཅིན་ན་ག་ར་སྤུངས་ཏེ་སྦེ་འོང་སྦེ་འབདཝ་ད་ལུ་དང་པ་ར་ང་བཅས་ཀྱིས་དེ་ནང་ལུ་ཏེ་ད་ཁོང་གི་དོན་གཅོད་འབད་ནི་ནང་ལུ་ལཱ་ཁག་འདུག་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་མི་ཐོན་པ་ཅིན་ན་སྤུངས་སྦེ་འོང་མི་ནང་ལས་མི་ཚུ་གིས་སྒུག་སྡོད་ནི་ནང་ལུ་ཁོང་གིས་ཏེ་ཨ་ཙི་ལཱ་ཁག་བཏང་སྦེ་ད་ཨ་ནི་བཟུམ་སྦེ་ཐོན་ཏེ་སྦེ་འདུག་ཟེར་ཞུ་ནི། ད་ཨ་ནི་སེལ་ཐབས་ཀྱི་དོན་ལུ་ད་ང་བཅས་ར་གི་ད་ནཱ་ལས་ང་བཅས་ར་གི་བྱ་ངན་འབད་མི་ཚུ་འབད་དེ་འབད་རུང་འདྲ་མ་འབད་མི་ཚུ་འབད་དེ་འབད་རུང་འདྲ་ཏེ་འཛུལ་ཐོན་སྦེ་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་ང་བཅས་ཀྱིས་འཛུལ་མི་འདི་ག་ཨིན་ན་ཐོན་འགྱོ་མི་འདི་ག་ཨིན་ན་ལེགས་ཤོམ་སྦེ་འབད་ཚུགསཔ་སྦེ་ང་བཅས་ཀྱིས་ད་ཨ་ནི་གི་ཐོ་བཀོད་འདི་ཚུ་ལེགས་ཤོམ་སྦེ་བཞག་ཚུགས་ནི་གི་དོན་ལུ་སྦེ་ད་ང་བཅས་ར་གི་གསུང་གྲོས་འདི་ཚུ་མར་ཡོད་དེ་ཅིག་ན་ཏེ་ད་རེས་ཀྱི་འཕྲུལ་ཆས་ར་བཟུམ་ཅིག་འབད་དེ་འབད་རུང་ཟད་འགྲོ་ལེ་ཤ་བཏང་སྟེ་སྦེ་ང་བཅས་ཀྱིས་དེ་སྦེ་གཞི་བཙུགས་འབད་ཡི་ཟེར་ཞུ་ནི། ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ད་རིས་འགོ་དང་པ་ད་འཕྲུལ་རིག་ཞབས་ཏོག་འདི་ནཱ་ཏེ་ཕུན་ཚོགས་གླིང་གི་ཏེ་ས་ཁོངས་ནང་ལུ་སྦེ་བཙུགས། ད་ནཱ་ལས་ཕར་ད་ཨ་ནི་བཟུམ་མའི་གི་འཕྲུལ་ཆས་ཚུ་ང་བཅས་ར་གཞན་ས་མཚམས་ཁྲོམ་ནང་ལས་ཕར་ཡང་གཞི་བཙུགས་འབད་ནི་གི་འཆར་གཞི་ལས་རིམ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། འགོ་འདི་ང་བཅས་ནཱ་ཕུན་ཚོགས་གླིང་ལས་སྦེ་བཙུགསཔ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ད་ལྟོ་ལུང་ཕྱོགས་ཀྱི་ཏེ་ཡོད་ས་འདི་ཁག་ལྔ་དེ་ཅིག་ཡོད་ཟེར་ཞུ་ནི། ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་འགོ་འདི་ཕུན་ཚོགས་གླིང་ལས་བཙུགས། ད་ང་བཅས་ཀྱི་ཤུལ་མ་གི་འདི་ལས་རིམ་འདི་ཏེ་ཡར་སྤ་རོ་གནམ་གྲུ་ཐང་ནང་ལུ་སྦེ་བཙུགས་དོ་ཟེར་ཞུ་ནི་ལགས། ད་ཡར་གྱི་འདི་བཟུམ་ཅིག་འབད་བ་ཅིན་ཏེ་ནཱ་གི་བ་ཨ་ཙི་སྤུས་ཚད་ད་དྲག་ཤོས་ཅིག་ཨ་ཙི་རྒྱ་ཆེ་ཆེ་སྦེ་ད་ང་བཅས་ཀྱིས་དེ་ལས་ཡར་སྤ་རོ་གནམ་གྲུ་ཐང་ནང་ལུ་བཙུགས་དོ། དེ་ལས་སྦེ་ང་བཅས་ཀྱིས་འགོ་བཙུགས་ཏེ་སྦེ་ཏེ་ང་བཅས་ཀྱི་ལུང་ཕྱོགས་ཡོད་ས་ཡོད་ས་ཅིག་ནང་ལུ་ས་མཚམས་ཀྱི་ས་གོ་ནང་ལུ་ཕར་ལུ་ཨ་ནི་གི་བཙུགས་ནི་གི་ང་བཅས་ཀྱི་ལས་རིམ་འཆར་གཞི་འདི་ཚུ་ག་ར་གྲ་སྒྲིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལུ་ཕན་སྦོམ་སྦེ་ཐོགས་ཚུགས་པས་ཟེར་ཏེ་ང་བཅས་ཀྱིས་ཨ་ནི་ལུ་ད་ལྟོ་གཙོ་བོ་བཏོན་ཏེ་སྦེ་ཏེ་ག་ར་གྲ་སྒྲིག་འགྱོ་སྟེ་སྦེ་ཡོད་ཟེར་ཞུ་ནི། ད་རིམ་ལུགས་ག་ཅི་ར་བཙུགས་ཏེ་གི་སྦེ་དེ་སྦེ་ཟེར་རུང་ཅིག་ཁག་ཆེ་ཤོས་འདི་ག་ཅི་མཐོངམ་སྨོ་ཟེར་བ་ཅིན་ད་ཡུན་བརྟན་གྱི་ཐོག་ལས་སྦེ་བདག་འཛིན་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཡུན་བརྟན་གྱི་ཐོག་ལས་སྦེ་ད་ལོ་གཅིག་བ་ལོ་གཅིག་ཡར་སེང་འགྱོ་སྟེ་གི་སྦེ་ཏེ་འདི་ཚུ་ག་དེ་སྦེ་མཛད་ནི་ན་ཟེར་མི་ཅིག་ལགས། ཡུན་བརྟན་ཟེརཝ་ད་ལུ་ཏེ་ད་ང་བཅས་ར་གི་ཁ་ཐུག་ལས་འདི་ད་ཨ་ནི་གི་འཕྲུལ་ཆས་འདི་ཚུ་ར་འབད་དེ་སྤུས་ཚད་ཡོད་པའི་གི་ད་འཕྲུལ་ཆས། ད་ང་བཅས་ཀྱིས་ཧེ་མ་ཏེ་ད་ཨ་ནི་གི་ཞིབ་འཚོལ་འབདཝ་ད་ར་ཏེ་ད་འཕྲུལ་ཆས་འདི་ང་བཅས་ཀྱིས་བཙུགས་པའི་ངང་ལས་འབད་བ་ཅིན་ཏེ་ད་ནཱ་ལོ་གཅིག་དང་གཉིས་ཀྱི་དོན་ལུ་མེན་པར་མ་གཞི་ནཱ་སྦེ་ནཱ་ལས་ལོ་བརྒྱ་བརྒྱ་སྦེ་ལང་ཚུགས་པའི་གི་ འཕྲུལ་ཆས་འདི་གིས་ཕན་ཐོགས་སྦེ་ཏེ་ད་སྟབས་བདེ་ཏོག་ཏོ་སྦེ་དགོ་ཟེར་ང་བཅས་ཀྱིས་ཞིབ་འཚོལ་དེ་སྦེ་འབད་ཡི་ཟེར་ཞུ་ནི་ལགས། ད་ཨ་ནི་ང་བཅས་རའི་གི་ཁ་ཐུག་ལས་འདི་ཏེ་ཡུན་བརྟན་གྱི་དོན་ལུ་སྦེ་ར་འབད་ཡི་ཟེར་ཞུ་ནི། ཏེ་ད་དེ་འབདཝ་ད་ལུ་ད་ད་རིས་ང་བཅས་ཀྱིས་འགོ་བཙུགསཔ་ཅིག་ཨིན་པས། ཨ་ནི་སྦེ་འབདཝ་ད་ལུ་མི་ཚུ་གིས་ད་དུས་འཕྲལ་ལས་ཏེ་ད་ལྟོ་ང་བཅས་ར་གི་མིག་ཏོ་ག་ཏེ་བལྟ་དགོཔ་ཨིན་ན་དུས་འཕྲལ་ལས་ཤེས་མི་ཚུགས་པས་ཟེར་ཞུ་ནི་ལགས། ད་ཉིནམ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབདཝ་ད་ལུ་ཏེ་ད་བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ནང་ར་ལུ་མི་ཚུ་གིས་ཨ་ནི་གི་ཤུམ་འདི་ཚུ་ལང་ཤོར་ཐལ་སྦེ་འབད་ནི་ལས་ད་ང་བཅས་ར་གིས་རྒྱ་ཆེ་ཆེ་སྦེ་ཏེ་ད་ག་ར་གིས་དཔེ་ལྟ་བཏུབ་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་བཙུགས་ནུག་སྨ་རེ། ཨ་ནི་ལུ་དཔེ་ལྟ་དགོ་པས་ཟེར་སླབ་ཚུགས་པའི་གི་གནས་སྟངས་ཅིག་ལུ་ཤར་ཚུགས་པའི་གི་ང་བཅས་ར་གི་རེ་བ་དེ་སྦེ་བསྐྱེད་དེ་ཡོད་ཟེར་ཞུ་ནི། ད་མཇུག་ཅིག་ཞུ་དགོ་པས་ལགས། ད་རེས་ཨ་ནི་ཨི་གེཊ་ལས་བརྟེན་ཏེ་གིས་སྦེ་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ལྟོ་ཚུན་ཚོད་ག་དེ་སྦེ་མཛདཔ་སྨོ་ཟེར་བ་ཅིན་ད་མི་ངོམ་རེ་རེ་བཞིན་དུ་དེ་ཚུ་ཐོ་བཀོད་འབད་དེ་གིས་སྦེ་དེ་ལས་དེ་ཚུ་མཛདཔ་ཨིན་པས་ལགས། ད་རེས་འབད་བའི་སྒང་ལས་ད་འཕྲུལ་རིག་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་མི་ཚུ་ཤར་ཤར་སྦེ་ཏེ་འགྱོ་ཚུགསཔ་སྦེ་འབདཝ་ད་ལུ་དེ་གི་ཁྱད་པར་ཅིག་ག་དེ་སྦེ་བཟོ་འོང་ག་ཟེར་མི་ཅིག་ལགས། ད་ཨ་ནི་གི་ཁྱད་པར་སྦོམ་སྦེ་བཟོ་འོང་ཟེར་ཞུ་ནི་ལགས། ད་ཧེ་མ་ང་བཅས་ར་གི་ངོ་སྤྲོད་ལག་ཁྱེར་འདི་ཚུ་འབག་སྟེ་སྦེ་འོང་དགོ་པས་ལགས། ད་ཕྱི་ཁ་གི་འབད་བ་ཅིན་ད་ཁོང་རའི་གི་པཱསི་འདི་ཚུ་འབག་འོང་དགོ་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལ་ལུ་གིས་ཁྲེ་ཁྲེ་ཁོང་རའི་གི་བརྗེད་ནུག་མས་ཟེར་ཞུ་ནི་ལགས། ཁྱིམ་ནང་ལུ་ནཱ་ཐོན་ར་ནཱ་ལྷོདཔ་ད་ལུ་ལོག་སྟེ་ཁྱིམ་ནང་འགྱོ་དགོ་པས་ལེན་པ་ལུ། ནཱ་ལས་ཐོན་འཛུལ་ནི་གི་དོན་ལུ། ད་ནཱ་ལས་ཕར་འབད་འབདཝ་ད་ལུ་ད་ང་བཅས་ད་ལྟོ་གི་ཨི་གེཊ་འདི་གིས་སྦེ་འབད་ཞིནམ་ལས་རང་གི་བའི་ཡོ་མེ་ཊིཀསི་འདི་རྐྱབ་དགོ་པས་ལགས། དང་པ་ར་ཨ་ནི་ག་ར་གིས་རྐྱབ་ནུག་ཟེར་ཞུ་ནི། ང་བཅས་རའི་འབྲུག་རྒྱལ་ཁབ་ནང་ལས་ཧ་ལམ་ཏེ་ག་ར་རྐྱབ་ཚར་ནུག། དེ་གི་ནང་དོན་ཉིད་ལས་ད་ལྟོ་རྒྱ་གར་གྱི་ང་བཅས་ར་གི་ཁྱིམ་ཚང་རྒྱ་གར་གྱི་ཁྱིམ་ཚང་ཚུ་གི་མི་སེར་ཚུ་གིས་ཏེ་ང་བཅས་ཧ་ལམ་ཡོདཔ་ཅིག་ཏེ་ད་20000་ལྷགཔ་ཅིག་ཏེ་ང་བཅས་ཀྱིས་རྐྱབ་ཚར་ནུག་ཟེར་ཞུ་ནི་ལགས། ད་ཨ་ནི་རྐྱབ་ཚར་ཞིནམ་ལས་ད་ང་བཅས་ཀྱིས་རང་གི་ངོ་སྤྲོད་ལག་ཁྱེར་འདི་ཚུ་འབག་མི་དགོ་པས། ད་ང་བཅས་ར་གི་ད་ནཱ་འཕྲུལ་ཆས་ཀེམ་ར་འདི་ནང་ལུ་བལྟཝ་ཅིག་ཏེ་རང་གི་བའི་ཡོ་མེ་ཊིཀསི་རྐྱབ་ཚར་ཞིནམ་ལས་ད་ཤར་ཤར་ད་ཐོན་འགྱོ་ནི་མས། ད་དེ་གི་དུས་ཡུན་འབད་བ་ཅིན་ཏེ་ད་སྐར་ཆ་གསུམ་དང་བཞི་དེ་ཅིག་ཨིན་མས་ཟེར་ཞུ་ནི་ཨིན་ལགས། མཐོ་ཤོས་ཨ་དེམ་ཅིག་ནང་ལུ་འབད་ནི་ལས་དེ་གིས་ཕན་སྦོམ་སྦེ་ཐོགས་ཚུགས་ཟེར། ཏེ་ང་བཅས་ར་གིས་ད་ལྟོ་ཚུན་ཚོད་གྱལ་ནང་ལུ་སྒུག་སྦེ་སྡོད་དགོ་མི་དེ་སྡོད་མི་དགོ་པས་ཟེར། ང་བཅས་ར་ད་ཨ་ནི་གནམ་མེད་ས་མེད་ཀྱི་སྟབས་བདེ་ཏོག་ཏོ་སྦེ་འགྱོ་ནི་གི་གོ་སྐབས་ཅིག་སྦོམ་སྦེ་དེ་སྦེ་ཡོད་ཟེར་ཞུ་ནི་ཨིན། ད་རིས་ང་བཅས་ར་ནཱ་ཏེ་པེ་ཌེ་སི་ཊི་རི་ཡན་ཏེ་ཊར་མི་ནཱལ་ནང་ལུ་ལགས། ད་ང་བཅས་ར་མི་ཐོན་ས་དང་འཛུལ་ས་གི་ས་ཁོངས་ནང་ལུ་ད་གཞན་ཞབས་ཏོག་འདི་ཚུ་ཏེ་ག་དེ་སྦེ་ར་ཡོད་ཟེར་མི་ཅིག་ཞུ་དགོ་པས་ལགས། ད་ང་བཅས་ར་གི་ཏེ་ད་རིས་ཨ་ནི་བཟུམ་མའི་གི་འཕྲུལ་ཆས་འདི་ཚུ་བཙུགས་པའི་སྒང་ལས་ད་ཧེང་སྐལ་ར་ད་ང་བཅས་ར་མི་འདི་ཚུ་ད་འཕྲུལ་ཆས་གུ་ལས་ཕར་ཏེ་ང་བཅས་ར་གི་ཐོན་ས་དང་ཏེ་འཛུལ་ས་གི་ས་ཁོངས་ཨིན་མས། དེ་ནང་ལུ་ཁོང་ཞབས་ཏོག་འདི་ཚུ་སྤྱོདཔ་ཨིན་མས། ད་ཨ་ནི་འབདཝ་ད་ལུ་མི་མངམ་མངམ་སྦེ་འོང་མི་སྒང་ལས་གཞན་ད་འདི་དང་འབྲེལ་བའི་གི་ཏེ་ཞབས་ཏོག་འདི་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་ལགས། ད་ང་བཅས་ར་གི་ཐོན་སྒོ་དང་འཛུལ་སྒོ་པེ་ཌེ་སི་ཊི་རི་ཡན་ཊར་མི་ནཱལ་འདི་ཏེ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ད་སྤུས་ཚད་དང་ཞབས་ཏོག་ཟེརཝ་ད་ལུ་ཏེ་ད་ཅི་ཆབ་གསང་འདི་ཨིན་པས། ད་ཅི་འདི་ང་བཅས་ར་གི་གནམ་བྱཱར་འབད་བ་ཅིན་ཨེ་སི་དང་དེ་ལས་ད་ང་བཅས་ཀྱི་ཕེན་འདི་ཚུ་ཨིན་པས་ལགས། ད་ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་ད་ཞབས་ཏོག་འདི་ད་ཧེ་མ་བ་དྲག་སྦེ་དགོཔ་སྦེ་ཏེ་བློན་ཆེན་གྱི་ཁ་ཐུག་ལས་དམིགས་བསལ་གྱི་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་འགྱུར་བ་མི་ཤོང་ཟེར། པེ་ཌེ་སི་ཊི་རི་ཡན་ཊར་མི་ནཱལ་འདི་ཏེ་ད་ང་བཅས་ར་གི་ཕྱི་ཁ་གི་མི་དྲག་ཤོས་ཆེ་ཆུང་མེདཔ་ག་ར་ནཱ་ལུ་འོང་དགོ་པས། ཨ་ནི་སྦེ་འོང་སྦེ་འབདཝ་ད་ལུ་ཆབ་གསང་འདི་ཚུ་ཧིང་སངས་ས་སྦེ་དགོཔ་སྦེ་ནཱ་གི་ད་ཧེ་མ་གི་ཞབས་ཏོག་ག་དེ་སྦེ་ཡོད་མི་དེ་བ་ཡང་ལྷག་སྦེ་དགོ་པས། དེ་སྦེ་བཀའ་རྒྱ་དེ་སྦེ་གནང་སྟེ་སྦེ་ཡོད་པའི་གུ་ལུ་ད་ང་བཅས་ར་གི་ཡར་མར་གྱི་ལྷན་རྒྱས་ག་ར་ནཱ་བྱོན་ཏེ་ར་འབད་དེ་འབད་རུང་ཚར་གཅིག་ཨིན་ཅི་མིན་ཅི་ཏེ་ང་བཅས་ར་གི་ནཱ་གི་འཛུལ་སྒོ་དང་ཐོན་སྒོ་ནང་ལུ་བལྟ་ཞིནམ་ལས་ནཱ་གི་ཞབས་ཏོག་དང་སྤུས་ཚད་འདི་ཚུ་བལྟ་དགོ་ཟེར་བློན་ཆེན་གྱིས་དེ་སྦེ་བཀའ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ང་བཅས་ར་གི་ནཱ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་རུང་ཧེ་མ་བ་དྲག་སྦེ་ཧེ་མ་བ་ལེགསཔ་སྦེ་ཏེ་ང་བཅས་ཀྱི་སྤུས་ཚད་ཚུ་ཏེ་ཚར་གཅིག་བ་ཚར་གཅིག་དྲག་སྦེ་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལུ་ཏེ་ད་མི་རྗེ་བློན་ཆེན་གྱི་ཁ་ཐུག་ལས་ར་འབད་དེ་འབད་རུང་ཏེ་ད་མ་དངུལ་འདི་ཚུ་ཏེ་ག་དེ་ཅིག་འགྱོ་སྟེ་འབད་རུང་ཁྱད་མེད། ཏེ་ང་བཅས་ཀྱི་སྤུས་ཚད་འདི་ལེགས་ཤོམ་སྦེ་སྟོན་དགོ་ཟེར་སླབ་ཞིནམ་ལས་འབད་ཞིནམ་ལས་ཏེ་ད་ཧེ་མ་མི་དྲག་པས་ཟེར་ཞུཝ་མེན། ཏེ་ཧེ་མ་བ་འདི་ཏེ་ད་ཡོད་པའི་ལེགས་ཤོམ་སྦེ་ཡོད་པའི་སྐོར་ལུ་ད་འདི་ང་བཅས་ཀྱིས་གནམ་མེད་ས་མེད་ཀྱི་ད་སྤུས་ཚད་ལུ་གཙོ་བོ་བཏོན་དོ་ཟེར་ཞུ་ནི་ལགས། ཕུན་ཚོགས་གླིང་ས་མཚམས་ཕྱི་ཁ་ལས་ནང་ན་འཛུལ་སའི་ས་ཁོངས་ནང་མི་ཚུ་ལུ་ཞབས་ཏོག་མགྱོགས་སུ་ཅིག་སྦེ་ཕུལ་ནི་གི་དོན་ལུ་བྱ་རིམ་ཚུ་གློག་རིག་གི་ཐོག་ལས་སྦེ་བཟོ་ཡོད་མི་འདི་འཕྲལ་ཁམས་ཅིག་ཁར་སྒོ་འབྱེད་འབད་ཡོདཔ་ཨིན། ཏེ་འཕྲུལ་རིག་འདི་ནང་མི་ཚུ་གིས་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་ནཱ་ལས་ཕར་གོ་རིམ་སྦེ་ལམ་སྟོན་འབད་དེ་ཕུལ་གེ་ཟེར་ཞུ་ནི། དེ་ཡང་གོ་རིམ་དང་པའི་ནང་ མི་ཡར་མར་འགྱོ་སའི་ས་གོ་ནང་གློག་རིག་གི་འཕྲུལ་ཆས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཞུ་གེ། དང་པ་ར་གློག་རིག་གི་འཕྲུལ་ཆས་ཡོད་ས་གི་ས་གོ་ནང་འགྱོ་དགོཔ་ཨིན། དེ་ལས་གཉིས་པ་འདི་རྟ་བཀལ་བཞག་མི་གི་གདོང་ཁར་སྡོད་དགོ་པས། ཁྱོད་འདི་ཡོད་དོ་བཟུམ་སྦེ་རྟ་གི་གདོང་ཁར་སྒྱེ་ནང་སྡོད་དགོཔ་ཨིན། ཏེ་གོ་རིམ་གསུམ་པའི་ནང་ལམ་ལུགས་འདི་གྲ་སྒྲིག་འགྱོ་ཅི། རང་གི་རྐངམ་བཀལ་ས་གི་ས་གོ་རྟ་བཀལ་ཡོད་མི་གུ་ཀྲིག་ཀྲི་སྦེ་སྡོད་དགོཔ་ཨིན། དེ་གི་ཤུལ་ལས་གོ་རིམ་བཞི་པའི་ནང་རང་གི་གདོང་ཁར་པར་ཆས་བཀལ་བཞག་མི་འདི་ནང་ལུ་བལྟ་དགོཔ་ཨིནམ་ད་པར་ཆས་འདི་གིས་རང་གི་གདོང་ངོས་འཛིན་འབདཝ་ཨིན། དེའི་སྒང་རང་གི་གདོང་འདི་པར་ཆས་ནང་ལུ་ཚུདཔ་སྦེ་བལྟ་དགོཔ་ཨིན། དེ་ལས་གོ་རིམ་ལྔ་པའི་ནང་འཕྲུལ་ཆས་ཀྱིས་རང་གི་གདོང་ངོས་འཛིན་འབད་བའི་གི་སྐབས་སྒུག་སྡོད་དགོཔ་ཨིན། དེ་གི་དོན་ལས་དུས་ཡུན་སྐར་ཆ་དག་པ་ཅིག་ལས་བརྒལ་མི་དགོ། ཏེ་གོ་རིམ་མཇུག་འདི་རང་གི་གདོང་འདི་ངོས་འཛིན་འབད་ཚར་བའི་གི་ཤུལ་ལས་འཕྲུལ་ཆས་བསྡམས་ཡོད་མི་འདི་དུས་ཡུན་སྐར་ཆ་4་གི་རིང་ཕྱེ་འོང་། དེའི་སྒང་དེའི་འཕྲོ་ལས་འཐོན་འགྱོ་དགོཔ་ཨིན། དེ་མེན་པ་ཅིན་འཕྲུལ་ཆས་འདི་ལོག་སྟེ་ར་བསྡམ་ཨིན། འཛུལ་སྒོ་ནང་བྱ་རིམ་འཇམ་ཏོང་ཏོ་བཟོ་མི་འདི་གིས་མི་ཚུ་སྟབས་བདེ་ཏོག་ཏོ་དང་ཞབས་ཏོག་མགྱོགས་སུ་སྦེ་བྱིན་ཚུགས་དོ་ཡོདཔ་ཨིན་མས། ལགས་ལགས། ད་རིས་ད་ཨ་ནི་ད་ང་བཅས་ར་ཨི་གེཊ་འདི་ཚུ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ལགས་ལགས། ད་གཙོ་བོ་ར་ང་བཅས་ཀྱིས་ནཱ་ལུ་ཨི་གེཊ་སྦེ་གཞི་བཙུགས་འབད་མི་གི་རྒྱུ་མཚན་གཙོ་བོ་ར་ང་བཅས་ནཱ་ཕུན་ཚོགས་གླིང་གི་འབྲུག་རྒྱལ་ཁབ་ཀྱི་འཛུལ་སྒོ་དང་ཐོན་ས་གི་ས་སྦོམ་ཅིག་ཨིནམ་ལས་བརྟེན་ཏེ་ལགས། ཏེ་འདི་ནང་ལུ་འགྲོ་འགྲུལ་འབད་མི་མི་སྟོང་ཕྲག་ལས་བཅད་དེ་ཉིན་ལྟར་བཞིན་དུ་ནང་ན་ཚུར་ཕྱི་ཁར་ཐོན་འགྱོ་འབདཝ་ལས་བརྟེན་འབདཝ་ད་ལུ་ད་ང་བཅས་ཕྱི་མི་ནང་བཅས་ཀྱི་ནང་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ཚུགས་པའི་གི་དམིགས་པ་བསྐྱེད་དེ་ལགས། ད་ད་ལྟོ་ཚུན་ཚོད་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་ག་དེ་སྦེ་མཛད་དོ་ལགས། ད་ང་བཅས་ར་གི་ད་ཨ་ནི་ང་བཅས་ར་གི་ཐོན་ས་དང་འཛུལ་ས་གི་ས་ཁོངས་ནང་ལུ་ད་ང་བཅས་ཀྱིས་བལྟ་སྦེ་འབདཝ་ད་ལུ་མི་རེ་རེ་བཞིན་དུ་འོང་སྦེ་དེ་ནང་ལུ་ཐོ་བཀོད་འབད་དེ་གིས་སྦེ་འབདཝ་ད་ལུ་དུས་ཚོད་ཡང་འགོར་དོ་བཟུམ་ཅིག་ཚོརཝ་ཨིན་མས་ལགས། ད་ད་རིས་འདི་ཚུ་གཞི་བཙུགས་འབད་མི་ལས་བརྟེན་ཏེ་གིས་སྦེ་ཁེ་ཕན་ག་དེ་སྦེ་འབྱུང་ནི་ཨིན་ན། ད་ལྟོ་གི་གནས་སྟངས་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ། ལགས་ལགས། ད་ཅི་ང་ད་ཅི་ཞུ་དོ་བཟུམ་སྦེ་ལགས། ད་ས་མཚམས་ཀྱི་ནང་ལུ་ད་འཛུལ་སྒོ་དང་ཐོན་ས་གི་འབདཝ་ད་ལུ་ས་གོ་སྦོམ་ཤོས་ཅིག་ནང་ལས་འབདཝ་ད་ལུ་མི་གྱངས་ཁ་ལས་བཅད་པ་ཅིན་སྟོང་ལས་འབདཝ་ད་ལུ་ཉིན་གྲངས་ལུ་དེ་སྦེ་འཛུལ་ས་དང་ཐོན་ས་འབདཝ་ད་ལུ་ད་ད་ལྟོ་གི་ང་བཅས་ཀྱི་ནང་ལུ་ག་དེ་སྦེ་འབད་དེ་ཟེར་བ་ཅིན་ནཱ་ཀའུན་ཊར་སྨོ་ལགས། ཀའུན་ཊར་གྱི་ནང་ལུ་མི་འོངམ་ད་ལུ་ཁོང་ར་གི་ངོ་སྤྲོད་ལག་ཁྱེར་སྟོན། དེ་ནང་ལུ་ད་དུས་ཡུན་འདི་ང་བཅས་གནམ་མེད་ས་མེད་མ་འགོར་ཏེ་འབད་རུང་ད་སྐར་ཆ་4-5་ལས་ལྷག་མ་འགོར་ཏེ་འབད་རུང་དེ་འབདཝ་ད་ལུ་མི་གྱངས་ཁ་ལས་གནམ་མེད་ས་མེད་འོངམ་ད་ལུ་དེ་ནང་ལུ་མི་རྒས་ན་བཅས་པའི་ལེ་ཤ་ར་འགོར་སོང་མི་ལས་བརྟེན་ཏེ་ད་ང་བཅས་ཀྱི་ཁ་ཐུག་ལས་ད་ཨ་ནེམ་ཅིག་ཨ་ཙི་འགྱུར་བ་ཅིག་ལེགས་ཤོམ་སྦེ་འབག་འོང་སྦེ་ང་བཅས་ཀྱི་ནང་ལུ་ཕྱི་མི་ནང་བཅས་ཀྱི་ཞབས་ཏོག་ཅིག་ལེགས་ཤོམ་ཕུལ་ཚུགས་པ་ཅིན་ཟེར་མནོ་སྦེ་ལགས། ད་ཨ་ནི་གི་འཕྲུལ་ཆས་ཀྱི་ཨི་གེཊ་ཀྱི་ནང་ལུ་ཞབས་ཏོག་ད་འགྱུར་བ་སྦོམ་ཤོས་ཅིག་ར་ག་ཅི་འབད་འོང་ཟེར་བ་ཅིན་ད་ང་བཅས་ཕྱི་མི་ནང་བཅས་ཀྱི་ནཱ་ལས་བྱེདཔ་འབད་རུང་འགོ་དཔོན་འབད་རུང་ཁོང་དང་མཉམ་འབྲེལ་བ་འཐབ་མ་དགོ་པས་ལགས། ད་ཁོང་ར་གི་ནཱ་ང་བཅས་འབྲུག་པའི་མི་འབད་བ་ཅིན་ད་ལགས་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ནང་ལུ་བའི་ཡོ་མེ་ཊིག་ཧེ་མ་ལས་གནང་སྟེ་བཞག་སྟེ་ཡོད་པ་ཅིན་ཁོང་ད་ང་བཅས་ཀྱི་འཕྲུལ་ཆས་ཀྱི་ནང་ལུ་པར་དང་ཨ་ནི་འདི་སྟོན་འོང་པ་ལགས། ཀེམ་ར་ནང་ལུ་ཨ་ནི་པར་སྟོནམ་ཅིག་ར་ད་དེ་འཕྲོ་ལས་ང་བཅས་ནཱ་གེཊ་འདི་སྒོ་ཕྱེ་བའི་སྒང་ལས་ད་ང་བཅས་མི་དང་མཉམ་འབྲེལ་བ་འཐབ་མ་དགོ་པས། འདི་འགྱུར་བ་སྦོམ་ཤོས་འདི་ནི། ད་འདི་ར་ཅོག་ར་གཅིག་སྦེ་ལགས། ད་ཕྱི་མི་ནང་ན་འོང་མི་འདི་ཚུ་ད་ཁོང་འདི་ང་བཅས་ཕྱི་མི་ནང་བཅས་ལས་ཁུངས་ཀྱི་ནང་ལུ་བའི་ཡོ་མེ་ཊིག་བྱིན་པ་ཅིན་འདི་དང་བསྟུན་བསྟུན་མི་གི་ད་ཨི་གེཊ་གི་ལག་ལེན་འཐབ་ཚུགས། ད་མེ་ནུ་ཨལ་ཀའུན་ཊར་ནང་ལུ་ཁོང་འགྱོ་མ་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་ཞུ་དགོ་པས་ལགས། གཙོ་བོ་ར་ད་རིས་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ལྟ་བཤལ་པ་འདི་ཚུ་འོང་བའི་གི་སྐབས་ལུ་ཁོང་ལུ་ང་བཅས་ར་བའི་ཡོ་མེ་ཊིག་སྨོ་ལགས། ད་རང་རང་སོའི་པར་ཆས་ཀྱི་ཐོག་ལས་སྦེ་ངོས་འཛིན་འབད་ནི་མེད་པ་ལགས། ད་འབདཝ་ད་བའི་ཡོ་མེ་ཊིག་ཁོང་ལུ་ཡང་མེད། དེ་ལས་ལ་ལུ་ང་བཅས་ར་འབྲུག་པའི་གི་མི་འདི་ཚུ་ཡང་ད་ང་བཅས་ར་གི་བའི་ཡོ་མེ་ཊིག་འདི་ད་འདི་ལ་ལུ་གིས་མ་འབད་བར་འོང་ག་ཡང་མི་ཤེས་ཟེར་ཞུ་ནི་ལགས། ད་འབདཝ་ད་འདི་ཚུ་འོང་པ་ཅིན་ནཱ་ལུ་དཀའ་ངལ་འབྱུང་ནི་མེད་པ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་མཛད་ནི་གི་ད་འཆར་གཞི་ལས་རིམ་རེ་བརྩམས་དོ་ག་ཟེར་མི་ཅིག་ལགས། ད་གཙོ་བོ་ར་ང་བཅས་ཕྱིའི་ལྟ་བཤལ་པ་འདི་ཚུ་འབད་བ་ཅིན་ཏེ་ལགས། ད་ལྟོ་ང་བཅས་ཀྱི་ལྟ་བཤལ་པ་དང་དེ་ལས་ད་གཞན་མི་ཉིན་ལྟར་བཞིན་དུ་ཡར་མར་འགྲོ་འགྲུལ་འབད་མི་གི་ནཱ་ཕྱིའི་ཁྱིམ་ཚང་གི་ས་མཚམས་ཀྱི་ང་བཅས་ཀྱི་ཁྲོམ་གྱི་ནང་ལུ་ཡོད་མི་གི་ད་འདི་ཚུ་ད་ལྟོ་དབྱེ་བ་མེད་པ་ལགས། ད་ང་བཅས་ནང་ལུ་དབྱེ་བ་འདི་ག་དེ་སྦེ་འབྲུག་དང་ཕྱི་མི་ཟེར། ཨ་ནི་གི་ནང་ལུ་ཁོང་ར་བའི་ཡོ་མེ་ཊིག་དང་འབྲུག་འབད་ཆོག་ང་ད་ཅི་ཞུ་བཟུམ་སྦེ་ཕྱི་མི་ནང་མི་རྩིས་དང་ཞི་བའི་ཐོ་བཀོད་ལས་ཁུངས་ཀྱི་ནང་ལུ་ཁོང་ར་གི་བའི་ཡོ་མེ་ཊིག་ཧེ་མ་ལས་ར་གྲུབ་སྟེ་ཡོད་པ་ཅིན་དེ་ནང་ལས་ཤར་ར་འོང་ཆོགཔ་སྦེ་ལགས། དེ་མེན་པར་ང་བཅས་ཀྱི་ཕྱི་མི་ད་ཧེ་མ་ལས་ང་བཅས་ཀྱི་ནང་ལུ་བའི་ཡོ་མེ་ཊིག་ལེན་ཏེ་ཡོད་པ་ཅིན་ཁོང་ཡང་ཤར་ར་དེ་ནང་ལུ་ང་བཅས་ཀྱི་ཉིན་ལྟར་བཞིན་དུ་ནང་ན་འོང་ཕྱི་ཁར་ཐོན་འགྱོ་མི་འདི་ཚུ་ཡང་འོང་། ཏེ་ལྟ་བཤལ་པ་འདི་ཚུ་ཡང་འོང་ལགས། ཏེ་གཙོ་བོ་ར་ང་བཅས་ཀྱི་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་བའི་ཡོ་མེ་ཊིག་འདི་ར་ང་བཅས་ཀྱི་ཨ་ནི་ལས་ཁུངས་གཉིས་ནང་ལུ་ཏེ་ཕྱི་མི་འབད་བ་ཅིན་ང་བཅས་ཕྱི་མི་ནང་བཅས་ལས་ཁུངས་ཏེ་ང་བཅས་འབྲུག་འབད་བ་ཅིན་ཏེ་ཞི་བའི་ཐོ་བཀོད་ལས་ཁུངས་དང་ཕྱི་ཁར་ཡོད་པ་ཅིན་ད་འཛུལ་ནི་འདི་ཤར་ར་ར། དེ་མེན་པའི་གི་ད་བའི་ཡོ་མེ་ཊིག་མ་འབད་བའི་མི་ངོམ་ཡོད་པ་ཅིན་དེ་ནང་ལུ་འཛུལ་མི་ཚུགས་ཟེར་འདི་མེད་ལགས། དེ་འབདཝ་ད་ལམ་ལུགས་འདི་ད་ལྟོ་ང་བཅས་ཧེ་མ་གི་ག་དེ་སྦེ་ལག་ལེན་འཐབ་སྟེ་ག་ད་ཀའུན་ཊར་ནང་ལས་འབད་སྦེ་ད་ཐོ་བཀོད་འབད་ནི་གི་ཨ་ཙི་ཅིག་ཨ་ནི་སྦེ་འདི་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས་འོང་ད་ལྟོ་ཞུ་མི་ད་འདི་ཨིན་ལགས། ད་ང་བཅས་ཀྱི་བའི་ཡོ་མེ་ཊིག་མེད་མི་འདི་ཚུ་ལགས། ད་འདི་ཚུ་ལོག་སྟེ་ར་ད་ད་རིས་ནཱ་བྱོན་པའི་སྒང་ལས་ཨ་ནི་ཚུ་ཞབས་ཏོག་ཕུལ་ནི་གི་ཞབས་ཏོག་འདི་ཚུ་ནཱ་ར་ཡོད་ག་ལགས། ཡང་ཅིན་ང་བཅས་ཀྱིས་ཡར་ཏེ་ ད་མཇུག་ཅིག་ཞུ་གེ་ལགས། ད་ད་རིས་ད་ཨ་ནི་བཟུམ་ང་བཅས་ར་ད་ཨིང་སྐད་ནང་ལས་ཞུ་བ་ཅིན་ད་ཌི་ཇི་ཊལ་རེ་ཝོ་ལུ་ཤཱན་བཟུམ་ཅིག་སྦེ་ལགས། ད་རྒྱལ་ཁབ་ནང་ལུ་འཕྲུལ་རིག་གི་འགྱུར་བ་སྦོམ་ཤོས་ཅིག་སྦེ་ར་ང་བཅས་ཀྱིས་དེ་སྦེ་མཐོངམ་ཨིན་པས་ལགས། ཨ་ནི་བཟུམ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་མེདཔ་འབདཝ་ད་ལུ་ད་ཨ་ནི་འབདཝ་ད་ནཱ་གི་ཁ་ཐུག་ལས་འབད་རུང་ད་འགྱུར་བ་ཅིག་ག་དེ་སྦེ་གཟིགསཔ་མས་ག་ཨ་ནི་གི་སྐོར་ལས་ཅིག་ལགས། མ་པ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་རྒྱལ་ཁབ་འདི་ད་ཏེ་འཕྲུལ་ཆས་ཀྱིས་འབད་བ་ཅིན་སྨོ་ལགས། ཨ་ནི་ད་འགྱུར་བ་སྦོམ་ཤོས་ར་འགྱོ། མི་དབང་མངའ་ཞབས་ཀྱི་ཐུགས་ཀྱི་དགོངས་གཞི་འབད་རུང་ང་བཅས་ཀྱིས་ཌི་ཇི་ཊལ་ཊཱནས་ཕོར་མེ་ཤཱན་ཟེར་གསུངམ་ཨིན་མས། སོ་འདི་ནང་ལུ་ང་བཅས་ཀྱིས་ད་ཕྱི་མི་ནང་ཚུ་གིས་ད་མི་དབང་མངའ་ཞབས་ཀྱི་ཐུགས་དོན་སྒྲུབ་ནི་གི་དོན་ལུ་འདི་ང་བཅས་ཁ་ཐུག་ཆུང་ཀུ་ཅིག་ད་ཨ་ནི་སྦེ་རྒྱབ་སྐྱོར་ཕུལ་ནི་གི་དམིགས་གཏད་ཨིན། ཨིནམ་ད་ལུ་ད་ང་བཅས་ཕྱི་མི་ནང་ཚུ་གི་གནས་ཚུལ་འདི་འབད་བ་ཅིན་ད་འདི་གནམ་མེད་ས་མེད་འགྱུར་བ་སྦོམ་ཨིན་ཟེར་ཞུ་ནི་ཨིན་ལགས། ད་འབྲུག་རྒྱལ་ཁབ་ནང་ང་བཅས་འདི་འགོ་དང་པ་འགོ་བཙུགས་མི། འདི་ནང་ལུ་ད་ལུང་ཕྱོགས་ཀྱི་ནང་ལུ་ཡང་ད་ཕྱི་མི་ནང་ཚུ་གི་ཨ་ནི་བཟུམ་སྦེ་འཛུལ་ས་དང་ཐོན་ས་གི་འདི་ད་ལྟོ་རྒྱལ་ཁབ་དག་པ་ཅིག་ཨིན་མ་ཤེས་གནམ་མེད་ས་མེད་མེད་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་འགྱུར་བ་སྦོམ་ཤོས་ར་གཙོ་བོ་ར་ང་བཅས་ཀྱི་ད་ཌི་ཇི་ཊལ་ཊཱནས་ཕོར་མེ་ཤཱན་དང་ང་བཅས་ར་ག་ཅི་ར་འབད་རུང་འཕྲུལ་ཆས་ཀྱི་ནང་ལས་ལག་ལེན་འཐབ་ནི་དང་ཞབས་ཏོག་ཕུལ་ནི་གི་འདི་ད་འགྱུར་བ་སྦོམ་སྦེ་ར་འགྱོ་དོ་ཟེར་ཞུ་ནི་ཨིན་ལགས། ད་ད་རིས་ནཱ་ཨ་ནི་ད་ཨི་གེཊ་ནང་ལས་ཕར་ལས་ང་བཅས་ཀྱིས་གཟིགས་ཐོན་ས་གི་ས་གོ་གཟིགས་ས་གི་ས་གོ་ནང་ལུ་ད་འདི་ནང་ལུ་འབད་ཆོགཔ་མ་ཆོགཔ་ག་ཅི་ཨིན་ན་མི་འདི་ཚུ་གིས་ཧ་གོ་དགོཔ་ག་ཅི་ཨིན་ན་རང་རང་སོ་སོ་གི་འདི་ནང་ལུ་ཏེ་འབད་ཐངས་འདི་ཚུ་ཏེ་ང་བཅས་ར་གི་ལམ་འོང་ཐངས་འདི་ཚུ་དེ་ལས་ནཱ་འགྱོ་བའི་སྐབས་ལུ་འདི་ཚུ་འབད་བཏུབ་མ་བཏུབ་ག་ཅི་ཨིན་ན་ཨ་ནི་ཅིག་ད་ང་བཅས་གཙོ་བོ་འདི་ཁག་ཆེ་བས་ལགས། མི་རང་རྐྱང་གིས་འབདཝ་ད་ལུ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ཞུ་ཅིག། ད་ཆ་ང་བཅས་ནཱ་འཕྲུལ་ཆས་ཀྱི་འདི་ཚུ་བཙུགས་ཚར་བའི་ད་མོ་ཊ་འབདཝ་ད་ལུ་ད་ང་བཅས་ཀྱིས་ག་ཅི་བྱིན་ཡོད་ཟེར་བ་ཅིན་ད་མི་མང་ཤོས་ར་ད་གསརཔ་འབདཝ་ད་ལུ་ལགས། ད་ཁོང་གིས་ཕར་ཨ་ནི་པར་གྱི་ཀེམ་ར་གི་གདོང་ཁར་ལོང་སྟེ་ཕར་གེཊ་ཕྱེ་སྟེ་འབད་རུང་ད་ང་བཅས་ཕྱི་མི་ནང་ཚུ་གི་ཆ་རོགས་འདི་ཚུ་ལུ་སྒུག་སྟེ་མེད་པ་ལགས། སོང་ཟེར་སླབ་ནི་གི་དོན་ལུ་ད་དེ་སྦེ་སྒུག་སྟེ་མི་དགོ་ཟེར་སྦེ་ད་སྒོ་ཕྱེ་ཅིག་ར་ཤར་ར་བྱོན་ཆོག་ཆོག་པས། དེ་མེན་པ་ཅིན་ད་ཕར་སྒོ་བསྡམ་ཅིག་ང་བཅས་ཕར་དེ་འགྱོ་ད་རུང་ཨ་ནི་སྒོ་བརྡུང་སྦེ་ཨ་ནི་གི་ཉེན་ཁ་འདུག། ཏེ་དེ་མེན་པ་ཅིན་ཏེ་ང་བཅས་ཀྱི་ནང་ལུ་ད་ལ་ལུ་སྤྱན་ཤེལ་སྨོ་ལགས་གནགཔོ་སྦེ་བཙུགས་ཞྭམོ་རེ་བཙུགས་དེ་ལས་ཨ་ནི་ཁ་རས་རེ་བཙུགས་ཏེ་འབད་བ་ཅིན་འདི་ནང་ལུ་ཨ་ནི་ཀེམ་ར་གི་ནང་ལུ་རང་གི་ཨ་ནི་གཙོ་བོ་ར་ཕེ་ཤལ་རི་ཀོག་ནི་ཤཱན་ཟེར་ཞུ་ནི་ཨིན་པས་ལགས། ཨ་ནི་འདི་ངོས་འཛིན་འབད་མ་བཏུབ་པར་ཏེ་སྒོ་ཕྱེ་མི་བཏུབ་ལགས། སོ་ཨ་ནི་འདི་ཚུ་ཐུགས་ཁར་བསྣམས་ཏེ་ཏེ་རང་གི་ཞལ་རས་དེ་ལས་མིག་ཤེལ་དེ་ལས་ཞྭམོ་རེ་བཙུགས་ཏེ་ཡོད་པ་ཅིན་ཨ་ནི་འདི་ཚུ་ཕུད་དེ་ནཱ་བྱོན་པ་ཅིན་ཏེ་ཤར་ར་བྱོན་ཚུགས་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ཏེ་ཨི་གེཊ་ཟེར་ཨི་ལེག་ཊོ་ནིག་གེཊ་ཨ་ནི་བཟུམ་ཅིག་སི་ཀེན་འབད་དེ་གིས་སྦེ་བཟོ་གནང་མི་འདི་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་སི་ཀེན་འབདཝ་ཅིན་དེ་འཕྲོ་ལས་ག་ནི་འབད་མ་དགོ་པར་ཕྲང་ཕྲང་ས་བྱོན་ཐོབ་པས་ལགས། ཨ་ནི་འབདཝ་ད་དུས་ཡུན་ཉུང་སུ་ལག་ལེན་འཐབ་པ་གིས་མ་ཚད་དེ་ལས་ང་བཅས་ཨ་ཙི་ནཱ་སྡོད་མི་ཞབས་ལུ་ཡང་སྟབས་བདེ་ཏོག་ཏོ་སྦེ་རང་གི་དུས་ཚོད་འདི་ཨ་ཙི་ལག་ལེན་འཐབ་ཚུགས་པས་ཟེར་ཞུ་ནི་ཨིན། སྔོན་མ་འབད་བ་ཅིན་འདི་ང་བཅས་ནཱ་ཨའི་ཌི་ཀཱཌ་གི་ཐྲུ་སྦེ་པོརོ་སེསི་འགྱོ་འོང་པ་ལགས། ཨ་ནི་འབད་ནི་འདི་ལའིན་ནང་སྒུག་སྦེ་ཏེ་ཊའིམ་ཡང་ཨ་ཙི་ཀོན་སིའུ་མིང་དེ་པ་ལགས། ད་ཨ་ནི་ཨི་གེཊ་བཟོ་སྦེ་རང་བའི་ཡོ་མེ་ཊིག་ར་རྐྱབ་པ་ཅིན་འདི་ཇསཊ་རང་གི་ཕེསི་ཅིག་བཟོ་སྦེ་ཨ་ནི་འབད་བ་ཅིན་ཨོ་ཝར་ཀོན་བི་ནི་ཡེནཊ་སྦེ་མགྱོགས་པ་ར་བཟོཝ་མས་ཟེར་ཞུ་ནི་ལགས། ཨེན་ཊི་རི་ཨེག་ཛིཊ་ཚུ་ཡང་ག་ར་ཀོན་བི་ནི་ཡེནཊ་སྦེ་ལེགས་ཤོམ་འདུག་ཟེར་ཞུ་ནི་ལགས། ཨི་གེཊ་གིས་གནམ་མེད་ས་མེད་ཕན་ཐོགས་པས་ལགས། पहिला म लाइनमा बस्यो भने धोका छ, टाइम बेसी वेस्टेज हुँदै थियो। अहिले यो मेसिन भयो भने छिट्टो काम हुँदैछ। ད་ལྟོ་འདི་སྟབས་བདེ་ལགས། ཨ་ནི་བཟུམ་སྦེ་འཕྲུལ་ཆས་ཨ་ནི་བཟུམ་སྦེ་ཚུ་འདི་ལགས། གཞན་འདི་ང་བཅས་མར་ལས་མི་ཧ་ལམ་ཅིག་ལན་སྒྲིག་སྦེ་སྡོད་དགོ་ལགས། ཨ་ནི་བཟུམ་སྦེ་འཕྲུལ་ཆས་བཙུགསཔ་ད་འདི་ཤར་ར་བྱོན་ཐོབ་པས། ཨ་ཙི་ཚབ་ཚབ་སྦེ་འདི་འབད་རུང་། ད་རེས་འབད་བ་ཅིན་ཏེ་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། ཏེ་ད་རེས་འབད་བ་ཅིན་ཨ་ནི་བའི་ཡོ་མེ་ཊིག་གི་འཕྲུལ་ཆས་ལས་བརྟེན་ཏེ་སྦེ་ང་བཅས་ར་དཔྱལཝ་སྟོནམ་ཅིག་ཤར་ར་ཤར་ར་འགྱོ་ནི་འདི་གིས་མི་འདི་ཚུ་ཐོགས་ཆགས་མེད་པར་འགྱོ་ཚུགས་པ་ལས་བརྟེན་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་གྱལ་ནང་ལུ་སྒུག་གནམ་མེད་ས་མེད་གྱལ་རྩ་ཕར་ཐོ་བཀོད་རྐྱབ་མི་རྐྱབ་མ་ཚར་བའི་སྦེ་གནམ་མེད་ས་མེད་ལཱ་ཁག་འདུག། ད་རེས་འདི་ཧིང་སངས་ས་སྦེ་ཕར་ལས་ཚུར་འཛུལ་ཅིག་ཐོན་འགྱོ་ཚུགས་པས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ད་རིས་ང་བཅས་ར་ནཱ་ཏེ་ཕུན་ཚོགས་གླིང་གི་ཏེ་ཐོན་སྒོ་དང་ཏེ་ང་བཅས་ར་གཟིགས་སྒོ་གི་ཏེ་ས་ཁོངས་ནང་ལུ་སྦེ་ཨིན་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ད་ཡོངས་གྲགས་ལུ་པེ་ཌེ་སི་ཊི་རི་ཡན་ཏེ་ཊར་མི་ནཱལ་ཟེར་ཏེ་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། དེ་ནང་ལུ་ད་རིས་ག་ཅི་གཞི་བཙུགས་འབད་དེ་གིས་སྦེ་འདུག་ཟེར་བ་ཅིན་ང་བཅས་ར་ཏེ་འཕྲུལ་རིག་གི་འགྱུར་བ་སྦོམ་ཤོས་ཅིག་ད་ཨི་གེཊ་ཟེར་ཏེ་ང་བཅས་ར་གི་ཏེ་འཕྲུལ་རིག་གི་ཞབས་ཏོག་འདི་ཚུ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ར་ཏེ་ཨི་གེཊ་ལས་བརྟེན་ཏེ་གིས་སྦེ་སྤྱིར་བཏང་མི་སེར་ལུ་ཕན་ག་དེ་སྦེ་ཐོགས་དོ་ག། ད་ནཱ་ལས་ཕར་ད་ང་བཅས་ར་གི་ས་མཚམས་ཀྱི་ཁྲོམ་ནང་ལས་ཕར་འབད་དེ་འབད་ཞུ་རུང་ཨ་ནི་བཟུམ་མའི་གི་ཞབས་ཏོག་འདི་ཚུ་ཏེ་བཙུགས་ནི་གི་འཆར་གཞི་ལས་རིམ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གིས་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། C4CD པ་ལཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་plays and talks ནང་འབདཝ་མས་ལགས། Through plays and talks, ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན་དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐངས་གནམ་མེད་ས་མེད་ཡར་རྒྱས་ཡར་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་གསར་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག་ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐུ་ནི་དེ་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡང་ནང་ལུ་བལྟ་གེ་སྦེ་ལགས། རྐངམ་ནང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལ་ཟེར་རྡོ་ཟེར་རྡོ་སྐྱེས་སོ་ཟེར་དེ་སྦེ་ལགས། गर्नुको लागि उमेरको अनुसारमा राम्रो जाँदैछ ल। अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले ल। རང་གི་ཨ་ལོ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་བྷུ་ཊཱན་ཨིན་ཌི་ཡ་གི་རིམ་ལུགས་འདི་སྤྱི་ལོ་2023གྱི་སྤྱི་ཟླ་10པའི་ནང་སྒོ་འབྱེད་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་ལག་ལེན་འཐབ་མི་འབུམ་གཉིས་ལྷགཔ་ཅིག་ཐོན་ནུག། བསམ་རྩེ་ལས་རྡོ་ཕྱིར་ཚོང་འཐབ་མི་ཚུ་གིས་ཌོར་པ་ནི་ལས་བརྒྱུད་དེ་ཚོང་ལམ་འདི་ལོག་སྒོ་ཕྱེ་ནི་གི་ལཱ་ཚུ་ག་དེ་མགྱོགས་མགྱོགས་སྦེ་གནང་དགོཔ་སྦེ་ཞུཝ་ཨིན་མས། ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནི་གི་དོན་ལས་ལྟ་བཤལ་ལས་ཁུངས་ཀྱིས་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་འགུལ་ལེ་ཤ་ཅིག་ར་འགོ་བཙུགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་བྷུ་ཊཱན་ཨིན་ཌི་ཡ་གི་རིམ་ལུགས་འདི་སྤྱི་ལོ་2023གྱི་སྤྱི་ཟླ་10པའི་ནང་སྒོ་འབྱེད་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་ལག་ལེན་འཐབ་མི་འབུམ་གཉིས་ལྷགཔ་ཅིག་ཐོན་ནུག། དེ་ན་ཧིང་དང་ཕྱདཔ་ད་གྱངས་ཁ་འདི་ཚར་དགུ་གི་རྩིས་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ཌི་ཇི་ཊལ་ཝ་ལེཊ་ཟེར་མི་གཡས་ཁ་ནང་ལུ་དངུལ་ཁང་གི་རྩིས་ཁྲ་ཚུ་དངུལ་ཁང་ནང་འགྱོ་མ་དགོ་པར་ཕྱེ་ཚུགས་པའི་ཞབས་ཏོག་གསརཔ་ཚུ་འགོ་བཙུགས་དོ་ཡོདཔ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཁྱད་ཆོས་གསརཔ་ཚུ་གི་གྲས་ལས་ཡོད་དོན་དེ་ཅིག་དངུལ་ཁང་གི་རྩིས་ཁྲ་གསརཔ་ཚུ་དངུལ་ཁང་ནང་འགྱོ་མ་དགོ་པར་ཕྱེ་ཚུགས་པའི་ཞབས་ཏོག་འདི་ཨིན་མས། ཏེ་ཞབས་ཏོག་གསརཔ་འདི་གིས་ས་གི་ཁུག་ནང་སྡོད་མི་དངུལ་ཁང་གི་རྩིས་ཁྲ་ཕྱེ་ནི་ནང་སྟབས་མ་བདེཝ་ཐོན་མི་ཚུ་ལུ་ཕན་ཐོགས་པའི་རེ་བ་འདུག། ད་རེས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྡེ་ཚན་གྱིས་ཞབས་ཏོག་འདི་གི་དོན་ལས་དངུལ་ཁང་གསུམ་དང་གཅིག་ཁར་མཉམ་འབྲེལ་འབད་ནུག། ང་བཅས་ཀྱི་རྒྱལ་ཡོངས་དངུལ་ཁང་ལགས། Bhutan National Bank། དེ་ལས་འབྲུག་གི་དངུལ་ཁང་། Bank of Bhutan། དེ་ལས་BDBL། ཁོང་ཚུ་དང་གཅིག་ཁར་ཏེ་ད་བསྡོམས་ཞིནམ་ལས་ང་བཅས་ཀྱིས་ད་ཡིག་ཚང་ནང་འགྱོ་མ་དགོ་པར་ང་བཅས་ཀྱི་ཨེ་ཀའུནཊ་འདི་འདི་ནང་དེ་འཕྲོ་ལས་ད་ང་བཅས་ག་ཏེ་སྡོད་དེ་འབད་ས་ཅི་རུང་ད་ཨིན་ཊར་ནེཊ་ཀ་ནེག་ཤཱན་ཅིག་དགོ་པས་སྨོ་ལགས། ད་ང་བཅས་ཀྱི་NDI གི་རིམ་ལུགས་འདི་ང་བཅས་མོ་བཱའིལ་ཕོན་ནང་ལུ་དགོ་པས་ལགས། དེ་ཡོད་པའི་སྒང་ལས་ང་བཅས་འཇམ་ཏོང་ཏོ་སྦེ་ཨེ་ཀའུནཊ་འདི་ད་ཨེ་ཀའུནཊ་མ་འདྲཝ་མ་འདྲཝ་ལེ་ཤ་ཡོད། དེ་འབདཝ་ད་ད་ལྟོ་འབད་བ་ཅིན་ང་བཅས་ཀྱི་ད་སེ་བིངསི་ཨེ་ཀའུནཊ་འབད་རུང་ད་ཀ་རེནཊ་ཨེ་ཀའུནཊ་འབད་རུང་དེ་འདི་ཕྱེ་ཚུགས་ཟེར་ཞུ་ནི་ཨིན། དེ་གུ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྡེ་ཚན་དེ་གིས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་དངུལ་ཁང་ཚུ་གིས་རྒྱུན་སྐྱོང་གི་ཁྱད་ཚད་སྒྲུབ་དགོ་པའི་ལམ་སྟོན་འདི་དུས་མཐུན་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་དངུལ་ཁང་ཚུ་གིས་རྒྱལ་སྤྱི་དང་ནང་འཁོད་ཀྱི་ལམ་ལུགས་དང་སྒྲིག་གཞི་ཚུ་ལུ་གནས་བཅུག་ནིའི་དོན་ལས་ཨིན་མས། ཏེ་དུས་མཐུན་བཟོ་ཡོད་པའི་ལམ་སྟོན་ཚུ་དངུལ་ཁང་ཚུ་ལུ་བཀྲམ་པའི་སྒང་ལས་ཁོང་གིས་རྩིས་ཁྲ་ཚུ་སྒོ་ཕྱེ་ནི་དང་གཞན་མི་སྐྱིན་འགྲུལ་ཚུ་ཡང་དངུལ་ཁང་ནང་འོང་མ་དགོ་པར་བྱིན་ཚུགས་པའི་ཞབས་ཏོག་ཚུ་འགོ་བཙུགས་ཚུགས་ནི་ཨིན་མས། དེ་ལས་ཁྱད་ཆོས་གཞན་མི་འདི་རིམ་ལུགས་ལག་ལེན་འཐབ་མི་ཚུ་གིས་ཁོང་རའི་འགྲུལ་འཕྲིན་ཨང་ཚུ་ཌི་ཇི་ཊལ་ཝ་ལེཊ་དང་ཐོ་བཀོད་འབད་ནི་འདི་ཨིན་མས། ཏེ་ཞབས་ཏོག་འདི་གི་དོན་ལས་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་བརྒྱུད་འཕྲིན་གྱི་ལས་སྡེ་གཉིས་ཆ་ར་དང་གཅིག་ཁར་མཉམ་འབྲེལ་འབད་ནུག། ཞབས་ཏོག་འདི་ཡང་ཉེན་སྲུང་ཡར་དྲག་གཏང་ནི་ལུ་ཁག་ཆེཝ་ཨིན་མས། དུས་ཚོད་གཅིག་གི་གསང་ཡིག་བཟུམ་ཅིག་སྦེ་པཱསི་ཝརཌ་བཟུམ་ཅིག་སྦེ། དེ་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ར་ཐོན་ཏེ་ར་འདི་འོང་། དེ་ཨ་ནི་ལག་ལེན་འཐབ་ཞིནམ་ལས་ང་བཅས་ཀྱི་སི་ཀིའུ་རི་ཊི་ཟེར་དགོ་མས་པ། དེ་ཨ་ཙི་ཅིག་ཡར་འཕེལ་གཏང་ནི་གི་དོན་ལུ་ཅིག། དེ་ཡང་OTP ཚུ་གཞན་ལུ་བྱིན་མི་དང་གཞན་སྟབས་མ་བདེཝ་ཚུ་ལས་བརྟེན་པའི་ཉེན་ཁ་མར་ཕབ་འབད་ནིའི་དོན་ལུ་ཨིན་མས། ཏེ་ཁྱད་ཆོས་འདི་ལས་བརྟེན་དོན་གཅོད་འབད་ནི་འདི་རིམ་ལུགས་བརྒྱུད་དེ་མ་གཏོགས་OTP ཚུ་འགྲུལ་འཕྲིན་ནང་བཏང་མི་དགོཔ་ལས་ཏི་རུ་དང་འབྲེལ་བའི་གཡོ་སྒྱུ་དང་ལོག་སྤྱོད་ཚུ་མར་ཕབ་འབད་ཚུགས་པའི་རེ་བ་འདུག། ལོ་གཅིག་གི་ཧེ་མ་རིམ་ལུགས་འདི་ནང་ཐོ་བཀོད་འབད་མི་མི་24000 དེ་ཅིག་ལས་བརྒལ་མ་ཐོན་རུང་ཧེ་མའི་ཟླཝ་ལས་ཐོ་བཀོད་འབད་མི་221,000 མ་ལངམ་ཅིག་གུ་ལྷོད་ཡོདཔ་ཨིན་མས། མ་གཞི་མི་280,000 ལྷགཔ་ཅིག་གིས་རིམ་ལུགས་འདི་ནང་ཐོ་བཀོད་འབད་ནིའི་རྩིས་རྐྱབ་ཡོད་རུང་ག་ར་ཐོ་བཀོད་འབད་མ་ཚུགསཔ་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྡེ་ཚན་དང་འཁྲིལཝ་ད་ཐོ་བཀོད་ཀྱི་གྱངས་ཁ་ཡར་སེང་འགྱོ་མི་ཅིག་འདི་ཞི་གཡོགཔ་ག་ར་ཨིན་ཅི་མིན་ཅི་རིམ་ལུགས་འདི་ནང་ཐོ་བཀོད་འབད་དགོཔ་སྦེ་ཡོདཔ་ལས་ཨིནམ་འོང་ཟེར་བཤད་ཅི། ཏེ་ད་རུང་རྒྱལ་སྲུང་གི་དོན་ལས་ཐོ་བཀོད་བྱ་རིམ་འདི་ཡང་རིམ་ལུགས་འདི་བརྒྱུད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བཟོ་སྐྲུན་གྱི་ས་གོ་ཚུ་ནང་ལས་ཕར་ལཱ་འབད་མི་ཚུ་གི་ཉེན་སྲུང་ཡར་དྲག་གཏང་ནི་གི་དོན་ལས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ལུ་སྦེ་བདུན་ཕྲག་གཅིག་གི་རིང་ལཱ་འབད་སའི་ས་གོ་ནང་གསོ་བ་དང་ཉེན་སྲུང་གི་ཐད་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། དེ་བཟུམ་མའི་གི་སྦྱོང་བརྡར་ལས་བརྟེན་ཏེ་ཁོང་ཆ་ཁྱབ་ཉེན་སྲུང་གི་ཁྱད་རིག་དང་ལྡནམ་སྦེ་བཟོ་ཞིནམ་ལས་ཤུལ་ལས་མི་གཞན་ཚུ་ཡང་སྦྱོང་བརྡར་འབད་ཚུགས་པའི་དམིགས་ཡུལ་བསྐྱེད་དེ་འགོ་འདྲེན་འཐབ་ཨིན་མས། སྦྱོང་བརྡར་ལས་རིམ་འདི་ལས་བརྟེན་ལཱ་འབད་སའི་ས་གོ་ཚུ་ནང་ཉེན་ཁ་མར་ཕབ་ནི་དང་ཉེན་སྲུང་ཡར་དྲག་གཏང་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ཏེ་ལམ་ལུགས་དང་འཁྲིལཝ་ད་བཟོ་སྐྲུན་གྱི་ས་གོ་ཚུ་ནང་ཉེན་སྲུང་འགོ་དཔོན་དང་ལྟ་རྟོགཔ་ཚུ་དགོཔ་སྦེ་ཡོད་རུང་སྦྱོང་བརྡར་ལས་རིམ་ཚུ་མེད་མི་ལས་བརྟེན་ལཱ་ཁག་བཏང་དོ་ཡོདཔ་སྦེ་ཨིན་མས། སྟབས་མ་བདེཝ་འདི་སེལ་ནི་གི་དོན་ལུ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཇ་པཱན་རྒྱལ་སྤྱིའི་མཉམ་ལས་ཚོགས་པ་དང་མཉམ་འབྲེལ་འབད་དེ་སྦྱོང་བརྡར་ལས་རིམ་འདི་འགོ་འདྲེན་འཐབ་ནུག། ལྷན་ཁག་གི་ཧོངས་ལས་སློབ་ཚན་ཚུ་བཟོ་ཞིནམ་ལས་ཉེན་སྲུང་འགོ་དཔོན་དང་ཉེན་སྲུང་ལྟ་རྟོགཔ་གི་སྦྱོང་བརྡར་འདི་གཞུང་དང་སྒེར་སྡེ་གི་སྦྱོང་བརྡར་སྤེལ་ཁང་ཚུ་ལུ་འགོ་འདྲེན་འཐབ་བཅུག་ནི་ཟེར་བཤད་ཅི། ཀམ་པ་ནི་ལུ་འབད་བ་ཅིན་ཁོང་གི་སེཕ་ཊི་ཨོ་ཕི་སར་འདི་དགོ་ལགས། ད་རུང་ཕར་ལས་ཊེ་ནིང་བྱིན་མི་ཊེ་ནིང་པྲོ་ཝའི་ཌར་འདི་མེད་པ་ཅིན་ཏེ་ཨ་ནི་ཨིམ་པི་ལི་མེནཊ་འབད་དེ་ལཱ་ཁག་འདུག་ཟེར་སླབ་པས། ཏེ་ང་བཅས་ཀྱིས་ད་ཊེ་ནིང་ཨིན་སི་ཊི་ཊིའུཊ་ཅིག་ཁར་ལོ་ལགས། པ་རའི་ཝེཊ་འབད་རུང་ཡང་ཅིན་ད་ང་བཅས་གོ་ཝར་མེནཊ་གིས་འབད་བ་ཅིན་TTIDC འབད་རུང་ཁོང་གི་ནང་ལུ་ཊེ་ནིང་འདི་རོལ་ཨའུཊ་འབད་ལས། ཏེ་ལས་རིམ་འདི་ནང་གཞུང་དང་སྒེར་གྱི་སྦྱོང་བརྡར་སྤེལ་ཁང་ཚུ་ལས་འགོ་དཔོན་20་ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་ངོ་སྦྱོར་གྱི་ལམ་སྟོན་2011་ཅན་མ་དང་སྦྱོང་བརྡར་བྱིན་མི་གི་ཐོ་བཀོད་སྒྲིག་གཞི་2023་ཅན་མ་ནང་བཀོད་དེ་ཡོད་དོ་བཟུམ་སྦེ་སྦྱོང་བརྡར་བྱིན་མི་ཚུ་ལུ་ལཱ་འབད་སའི་ས་གོ་དང་འབྲེལ་བའི་ཉེན་སྲུང་གི་སྦྱོང་བརྡར་འབད་ཡོད་པའི་ཤེས་ཚད་དང་ལག་ཁྱེར་དགོཔ་ཨིན་མས། ང་རང་རྐྱངམ་ལུ་ཕན་ཐོགས་ནི་མས་ཟེར་ཞུ་ནི། དེ་ག་དེ་སྦེ་སྨོ་ཟེར་བ་ཅིན་སེཕ་ཊི་ཟེར་དེ་སེཕ་ཊི་འདི་ཐ་ན་རྐངམ་གི་གོམ་ཐེངས་གཅིག་སྤོ་སྟེ་གི་ར་འབད་རུང་སེཕ་ཊི་དགོ་མི་འདི་ཕན་ཐོགས་ནི་མས། དེ་ལས་ང་བཅས་ཊེ་ནིང་འདི་ཚུ་སྦྱོང་བརྡར་པ་འདི་ཚུ་ཨ་ནི་འདི་ཚུ་ལུ་ཡང་ད་ལཱ་ག་ར་མངམ་ར་ཨི་ཀུའིབ་མེནཊསི་པ་ཝར་ཨི་ཀུའིབ་མེནཊསི་འདི་ཚུ་གཅིག་ཁར་འབད་དགོ་པས། དེ་ལས་ཀོན་སི་ཊྲག་ཤཱན་སའིཊ་ནང་ལུ་ཕར་འབད་དགོ་པས། འབདཝ་ད་ལུ་ཏེ་སེཕ་ཊི་མཱསཊ་ཨིན་པས་ཟེར་ཨ་ནི་འབད་ནི་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། འདི་སྦྱོང་བརྡར་འབད་སའི་ནང་ལས་ང་བཅས་འབད་ཞིནམ་ལས་རེ་རེ་ཚུ་ང་གིས་སྦྱོང་བརྡར་སྤེལ་ཁང་ནང་ལུ་འདི་བཟུམ་མའི་སྦྱོང་བརྡར་འདི་ང་བཅས་ཀྱིས་འགོ་འདྲེན་འཐབ་ནི་མངམ་ཨིན་ཟེར་ཞུ་ནི་ཨིན་ལགས། ལྷན་ཁག་གིས་ཁྱད་རིག་དང་ལྡན་པའི་ཉེན་སྲུང་འགོ་དཔོན་གྱི་གྱངས་ཁ་ཡར་སེང་འབད་ཞིནམ་ལས་ད་རུང་ར་སྦྱོང་བརྡར་ཚུ་འགོ་འདྲེན་འཐབ་ནི་གི་རྩིས་རྐྱབ་སྟེ་སྤྱི་ལོ་2022་ཀྱི་ལཱ་འབད་སའི་ས་གོ་གི་གསོ་བ་དང་ཉེན་སྲུང་གི་སྒྲིག་གཞི་དང་མཐུནམ་སྦེ་བཟོ་ནི་གི་རྩིས་རྐྱབ་ཨིན་པས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་ལས་རྡོ་ཕྱིར་ཚོང་འཐབ་མི་ཚུ་གིས་གཞུང་ལུ་ཌོ་ཝར་པ་ནི་ལས་བརྒྱུད་དེ་སྦེ་ཚོང་ལམ་འདི་ལོག་སྒོ་ཕྱེ་ནི་གི་ལཱ་ཚུ་ག་དེ་མགྱོགས་མགྱོགས་སྦེ་གནང་དགོཔ་སྦེ་ཞུཝ་ཨིན་མས། ཏེ་འབྲུག་གི་ཁ་ཐུག་ལས་མཐུན་རྐྱེན་ཚུ་གྲ་སྒྲིག་ཚུད་དེ་སྦེ་ལོ་གཉིས་མ་ལངམ་ཅིག་ཡར་སོང་རུང་ཚོང་ལམ་འདི་སྒོ་བསྡམ་བསྡམ་ས་ར་ཡོདཔ་ཨིན་མས། ཏེ་ཕྱིར་ཚོང་འཐབ་མི་ཚུ་གིས་སླབ་མིའི་ནང་ཚོང་ལམ་སྒོ་བསྡམས་ལུས་མི་དེ་གིས་ཕྱིར་ཚོང་འཐབ་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་དེ་ལས་བརྟེན་ཏེ་སྦེ་རྒྱུན་སྐྱོང་གི་ཟད་འགྲོ་ཡང་ཡར་སེང་འགྱོ་སྟེ་ཡོད་ཟེར་ཨིན་མས། བསམ་རྩེ་ལས་ཕྱིར་ཚོང་འཐབ་མི་ཚུ་གི་སྡེ་ཚན་གྱིས་ཚོང་ལམ་འདི་སྒོ་ཕྱེ་བའི་རེ་ཆེ་བསྐྱེད་དེ་ལོ་གཉིས་མ་ལངམ་ཅིག་གི་ཧེ་མ་ཐོ་གཅིག་འབད་མི་ཅ་དམ་གྱི་ལྟེ་བ་ཅིག་རྐྱབ་ནུག། ཨིན་རུང་ཚོང་ལམ་གྱི་སྒོ་ཕྱེ་ནི་གི་ཐད་ཁར་རྒྱ་གར་གཞུང་ལས་གཞུང་འབྲེལ་གྱི་གནང་བ་སྒུག་པའི་སྒང་ཨིནམ་ལས་ཚོང་ལམ་འདི་སྒོ་བསྡམ་བསྡམ་ས་ཡོདཔ་ཨིན་མས། དེ་འབདཝ་ལས་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་བསམ་རྩེ་གི་ཚོང་འབྲེལ་གྱི་འགེགས་སྲུང་འདི་ལག་ལེན་འཐབ་དགོཔ་ཐོནམ་ལས་འཕྲུལ་ཆས་དང་སྐྱེལ་འདྲེན་གྱི་དོན་ལུ་ཟད་འགྲོ་ཐེབས་གནས་དོ་ཡོདཔ་ཨིན་མས། ཏེ་དུར་པ་ནི་གི་ཚོང་ལམ་འདི་སྒོ་ཕྱེ་ད་པ་ཅིན་ཕྱིར་ཚོང་འཐབ་མི་ཚུ་ལམ་ཐག་རིངམོ་སྦེ་བཀོ་མི་དགོ་ནི་ཨིནམ་མ་ཚད་གནམ་བྱཱར་སུག་རི་འདི་ཆུ་འདྲེས་མི་ལུ་བརྟེན་པའི་སྟབས་མ་བདེཝ་ཚུ་ཡང་མི་ཐོན་ནི་ཨིན་མས། དེ་གུ་ཚོང་ལམ་ལོག་སྟེ་སྒོ་ཕྱེ་མི་དེ་གིས་ད་རེས་སྒེར་གྱི་ལམ་ཅིག་ལག་ལེན་འཐབ་ད་སྣུམ་འཁོར་ཊཱག་རེ་རེ་ལུ་དངུལ་ཀྲམ་80་རེ་སྤྲོད་དགོ་མི་དེ་སྤྲོད་མི་དགོ་ནི་ཨིནམ་མ་ཚད་ཕྱི་རུ་ཆུ་ཚོད་10་ལས་སྣུམ་འཁོར་ཊཱག་ཚུ་འགྱོ་མ་ཆོགཔ་སྦེ་ཡོདཔ་ལས་ཕྱིར་ཚོང་གི་ལཱ་ལུ་ཐོ་ཕོག་མི་གི་དཀའ་ངལ་ཚུ་ཡང་སེལ་ཚུགས་ནི་ཨིན་མས། ཚོང་ལམ་འདི་ལོག་སྒོ་ཕྱེ་ད་པ་ཅིན་ཕྱིར་ཚོང་གི་ལཱ་ཚུ་སྟབས་བདེ་ནི་ཨིནམ་མ་ཚད་ཟད་འགྲོ་ཡང་འཇམ་ནི་མས། དེ་མེན་པ་ཅིན་ལམ་ཐག་རིངམོ་སྦེ་བཀོ་དགོ་པའི་ཁར་ཟུག་རིལ་ཏེ་ཆུ་འདི་བྲལ་བའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ལམ་འདི་ལས་བརྟེན་བསམ་རྩེ་གི་ཚོང་འབྲེལ་གེགས་སོང་ཁར་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཡང་སེལ་ཚུགས་ནི་མས། यताबाट चाहिँ ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་ཚོང་ལམ་འདི་ཁག་ཆེ་བའི་སྐོར་ལས་གསུངས་ཡི། ཨིན་རུང་བློན་པོ་གིས་གསུངས་མི་ནང་ཚོང་ལམ་འདི་ཧེ་མ་གཞུང་འབྲེལ་སྦེ་ལག་ལེན་འཐབ་འཐབ་མེནམ་ལས་ཤུལ་ལས་ནད་ཡམས་ཐོན་པའི་སྒང་རྒྱ་གར་གཞུང་དང་ཆ་མཉམ་འབྲེལ་འབད་དེ་གཞུང་འབྲེལ་མེན་པའི་ཚོང་ལམ་ཚུ་ག་ར་སྒོ་བསྡམས་ནུག་ཟེར་ཨིན་མས། ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2་ལྷགཔ་ཅིག་ཙམ་ཅིག་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་རྩེ་གི་ས་གོ་ནང་ལུ། དེ་འབདཝ་ད་ལུ་འདི་ས་གོ་འདི་ཁོང་འདི་ཚུ་གི་ནགས་ཚལ་གྱི་ལས་ཁུངས་ཀྱི་ས་གོ་ཨིན་པས་ལགས། ཕོ་རེསཊ་གི་ས་གོ་ཨིན་པས། ཨ་ནི་འབད་ནི་འདི་གིས་སྟབས་མ་བདེཝ་ཅིག་ཨ་ནི་ནང་ལུ་ཐོན་ཏེ་གི་ཡོད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ཕོ་རེསཊ་གི་ས་གོ་ཡོད་དེ་གི་འབད་རུང་ཁོང་འདི་ཚུ་གི་ཅ་ཆས་དང་མཁོ་ཆས་འདི་ཚུ་ཨིན་ཕ་ར་སི་ཊག་ཅར་ཕར་ཁོང་འདི་ཚུ་གི་རྒྱལ་ཁབ་ཀྱི་ས་གོ་ནང་ལུ་དེ་སྦེ་བཙུགས་དགོཔ་སྦེ་ཡོདཔ་ཨིན་པས། འདི་ད་ལྟོ་མིན་ནུག་ཟེར་ཞུ་ནི། ཚོང་ལམ་འདི་ལོག་སྟེ་སྒོ་ཕྱེ་ནི་གི་དོན་ལུ་འབྲུག་གཞུང་གིས་རྒྱ་གར་གཞུང་དང་ཆ་ཁ་སླབ་སླབ་ས་ཡོདཔ་ད་གཞེས་ཧིང་སྤྱི་ཟླ་11པའི་སྤྱི་ཚེས་28ལུ་རྒྱ་གར་གཞུང་ལུ་གཞུང་འབྲེལ་གྱི་ཞུ་བ་ཅིག་ཕུལ་ནུག། དེ་ལས་ན་ཧིང་མཉམ་འབྲེལ་གྱི་ཅ་དམ་ཞལ་འཛོམས་ཚོགས་པའི་སྐབས་རྒྱ་གར་གྱི་ཧོངས་ལས་ཚོང་ལམ་དེ་ཁར་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་དང་གནམ་བྱཱར་ཆུ་འདྲེན་མི་དེ་ལས་འབྲུག་པའི་ས་གོ་ནང་ཅ་དམ་གྱི་ལྟེ་བ་མེད་མི་ཚུ་བརྩིས་ཏེ་གཞི་རྟེན་མཁོ་ཆས་ཀྱི་སྟབས་མ་བདེཝ་ཚུ་འདུག་ཟེར་བཀོད་ནུག། དེ་དང་གཅིག་ཁར་གནད་དོན་འདི་ཧེང་སྐལ་དབྱེ་ཞིབ་འབད་ནིའི་དོན་ལུ་ཝེསཊ་བེང་གཱལ་མངའ་སྡེའི་གཞུང་ལུ་བཏང་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་སྤྱི་ཟླ་དགུ་པའི་ནང་ཚོང་འབྲེལ་དྲུང་ཆེན་ཚུའི་ཞལ་འཛོམས་ཚོགས་པའི་སྐབས་རྒྱ་གར་གྱི་འགོ་དཔོན་ཚུ་གིས་ཚོང་ལམ་འདི་གཞུང་འབྲེལ་སྦེ་མ་པ་ལས་ར་ངོས་འཛིན་མ་འབད་བས་ཟེར་བཤད་ནུག། དེའི་སྒང་ཁོང་ཆ་ཁྱབ་ཀྱིས་ཚོང་ལམ་གྱི་འོས་འབབ་དང་གཞི་རྟེན་མཁོ་ཆས་དགོཔ་ཡོད་མི་ཚུ་གི་སྐོར་ལས་མངའ་སྡེའི་གཞུང་དང་གཅིག་ཁར་བསྟུན་གྲོས་འབད་བའི་སྒང་ཡོད་ཟེར་སླབ་ནུག། ཨིན་རུང་བློན་པོ་གིས་ལྷན་ཁག་གི་ཧོངས་ལས་རྒྱ་གར་གཞུང་དང་ཆ་ཁ་སླབ་སླབ་ས་ཡོད་ཟེར་ཨིནམ་ད་ཁོང་གིས་ཡང་གནད་དོན་ལྟ་དོ་ཡོདཔ་ལས་ཐབས་ལམ་ཅིག་བཏོན་ནི་ལུ་བརྩོན་ཤུགས་བསྐྱེད་དོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྤ་རོ་ལུ་གསང་ཆེན་ཆོས་འཁོར་ལྷ་ཁང་ལོག་བཞེངས་ནི་གི་ལཱ་ཚུ་བརྒྱ་ཆ་65དེ་ཅིག་འབད་ཚར་ཏེ་ཡོདཔ་ལས་ལཱ་ཆོས་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྤྱི་ལོ་2021ལས་འགོ་བཙུགས་ཏེ་ཡོད་མི་ལས་འགུལ་དེ་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་400ལྷགཔ་ཅིག་རྒྱབ་སྐྱོར་འབད་ཡོདཔ་ད་ལས་འགུལ་དེ་སྤྱི་ལོ་2027གྱི་ནང་འཁོད་གྲུབ་ཚུགས་པའི་རྩིས་ཨིན་མས། ལྷ་ཁང་ཉམས་གསོའི་ལཱ་འབད་ས་ལུ་རྡོ་བཟོཔ་དང་ཤིང་བཟོཔ་དེ་ལས་ལས་མི་100མ་ལངམ་ཅིག་གིས་ལཱ་ཚུ་འབད་དོ་ཡོདཔ་ད་ད་རེས་ལྷ་ཁང་གཙོ་བོ་བཞེངས་ནིའི་ལཱ་ཚུ་རྐྱངམ་ཅིག་ལུས་ཡོདཔ་ཨིན་མས། ལྷ་ཁང་རྙིངམ་འདི་ཐོག་གཉིས་ར་ཨིན་རུང་ལྷ་ཁང་གསརཔ་འདི་ཐོག་གསུམ་སྦེ་བཞེངས་དོ་ཡོདཔ་ཨིན་མས། དེ་ཡང་འགོ་དཔོན་ཚུ་གིས་སླབ་མི་ནང་རྒྱལ་རབས་ཚུ་དང་འཁྲིལཝ་ད་ལྷ་ཁང་ངོ་མ་འདི་ཐོག་གསུམ་སྦེ་དེ་ནང་ནང་རྟེན་གཙོ་བོ་ཇོ་བོ་བྱམས་པ་ཨིནམ་སྦེ་བཀོད་དེ་འདུག་ཟེར་ཨིན་མས། ཏེ་ད་ལྟོ་ཚུན་དགེ་སློང་ཚུ་གི་གྲྭ་ཤག་དང་སྤྱི་དོན་ཁང་དེ་ལས་སློབ་དཔོན་གྱི་སྡོད་ཁྱིམ་དང་སྤྲོ་སྟོན་གྱི་མཐུན་རྐྱེན་ཚུ་གྲུབ་སྟེ་ཡོདཔ་ཨིན་མས། ད་ནཱ་ལྷ་ཁང་འདི་ནང་ལྷ་ཁང་འདི་རྐྱངམ་ཅིག་མ་གཏོགས་དེ་ལས་རོགས་དགེ་སློང་སྡོད་ནི་གི་ཏེ་སྡོད་ཁྱིམ་དཔེ་ཆ་ལྟ་ས་ག་ར་ཁོང་ར་སོ་སོ་སྦེ་འབད་ནི་དེ་གིས་ཏེ་རྒྱུ་ཆ་ངོ་མ་ཅིག་ཨ་ནི་ཅིག་ཡོད་ཟེར་ཞུ་ནི་ལགས་ཁྱད་པར། དེ་ལས་འདི་དང་བསྟུན་མི་གི་ང་བཅས་ཀྱི་དགེ་སློང་གི་སྡོད་ཁྱིམ་འདི་འབད་དེ་འབད་རུང་ར་ང་བཅས་ཀྱིས་ད་ལྟོ་འདི་དང་བསྟུན་ཏེ་སྦེ་ཁོང་ལུ་དགོ་པའི་ཆབ་གསང་དེ་ལས་ཁྲུས་གནང་ས་གི་ཁྲུས་ཁྱིམ་ག་ར་ཚང་སྦེ་ར་ཡོད་ཟེར་ཞུ་ནི་ལགས། སྤྱི་ལོ་2009དང་2011ལུ་ས་ཡོམ་རྐྱབ་པའི་སྐབས་ལྷ་ཁང་འདི་གུ་ཉམས་སྐྱོན་ཞུགས་ཡོདཔ་ཨིན་མས། ད་རེས་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་ནང་དགེ་སློང་ཞལ་གྲངས་200ལྷགཔ་ཅིག་འདུག། གཙུག་ལག་ཁང་འདི་ཚུ་ནང་ལུ་འབདཝ་ད་ཨ་ཙི་ཙི་ཏེ་ཆུང་ར་ཏེ་ང་བཅས་བཤད་གྲྭ་ཚུ་མ་ཤོང་མི་གི་ཏེ་དཀའ་ངལ་ཆུང་ཀུ་ཅིག་བྱུང་སྡོད་ཅི་ཟེར། ཏེ་དེ་སྦེ་སྡོད་པའི་བར་ན་ཁོ་ར་ཏེ་ད་ར་ང་བཅས་ར་སེང་ངེམ་རྐྱབ་སྟེ་གྲྭ་ཤག་འདི་ར་ལྷ་ཁང་འདི་ཚུ་ལུ་ཏེ་ཉེན་ཁ་སྦོམ་བྱུངམ་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེ་བར་ཏེ་དེ་ལས་ནི་ཏེ་མངའ་བདག་རིན་པོ་ཆེ་ཏེ་ཁོ་ར་གིས་ཏེ་ཞབས་ཀྱིས་བསྐོར་སྤྱན་གྱིས་གཟིགས་ཞིནམ་ལས་ཏེ་མ་བཏུབ་ཞིནམ་ལས་ཏེ་རྒྱ་སྐྱེད་རྐྱབ་དགོ་པའི་གི་བཀའ་རྒྱ་གནང་སྟེ་གིས་སྦེ་ཏེ་ད་ལྟོ་ང་བཅས་གསང་སྔགས་ཆོས་འཁོར་གྱི་ལྷ་ཁང་འདི་ཏེ་ད་ཉམས་གསོ་ཞུ། ཏེ་ཕར་ཕྱི་ལས་ཕར་གྱི་དགེ་འདུན་པའི་གི་གྲྭ་ཤག་སློབ་དཔོན་ཚུ་གི་གཟིམ་ཅུང་ཏེ་ཨ་ནི་ཚུ་ག་ར་མ་བཏུབ་བཏུབ་སྦེ་གྲུབ་ཅི་ཟེར། ད་རེས་ཁང་མིག་རེ་རེ་ནང་དགེ་སློང་གཉིས་གཉིས་སྦེ་བཞུགས་དོ་ཡོདཔ་ད་དེ་ཁར་ཆབ་གསང་དང་ཆུའི་མཐུན་རྐྱེན་ཚུ་ཡང་ལེགས་ཤོམ་སྦེ་ཡོདཔ་ཨིན་མས། དེ་ལས་ལྷ་ཁང་གི་ནང་རྟེན་ཚུ་ད་རེས་སྤྱི་དོན་ཁང་ནང་བཞུགས་ཡོདཔ་ད་སྤྱི་དོན་ཁང་འདི་སློབ་ཁང་སྦེ་ཡང་ལག་ལེན་འཐབ་ཨིན་མས། ང་བཅས་ཨ་ལུ་ཚུ་གི་དཔེ་ཆ་ལུ་ཐོ་མ་ཕོག་ནི་གི་དོན་ལས་ཏེ་གནས་སྐབས་ཀྱི་ལྷ་ཁང་སྦེ་གཡོག་བཀོལ་གེ་ཟེར། ཏེ་དཔེ་ཆ་ལྟ་ས་གི་ད་འཛིན་གྲྭ་ཁང་མིག་སྦེ་གཡོག་བཀོལ་གེ་ཟེར། ཨ་ནི་ཚུ་ག་ར་མ་བཏུབ་བཏུབ་སྦེ་བཟོ་གནང་ནི་འདི་གིས་ཏེ་ང་བཅས་ཕར་སྤོ་ད་པའི་སྒང་ལས་ང་བཅས་དཔེ་ཆ་ལུ་འདི་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་ཨ་ལུ་ཚུ་ལུ་ཆམ་སི་ཅ་ཚུ་ལུ་ཡང་སྟབས་མ་བདེཝ་ག་ནི་ཡང་མེད། ད་ལྟོ་ཨ་ནཱ་ང་བཅས་འོང་ས་གི་ས་གོ་འདི་ནང་ཕར་ཕར་ལས་ཏེ་ལྕགས་ཤོག་གི་སྒོ་སྦེ་ཨ་ལས་ཨ་ལུ་ཕར་བཞག་ལུས་སྦེ་ང་བཅས་ནཱ་ལཱ་འབད་བའི་ནམ་དུས་ལུ་དོན་ངོ་མ་ཡོད་ནི་མ་གཏོགས་ཕྱི་པོ་ཅིག་ནང་ན་འཛུལ་མི་ཆོག་ཟེར། དེ་འབད་ནི་འདི་གིས་ང་བཅས་ཀྱི་དཔེ་ཆ་དང་ཨ་ནེམ་ལུ་འདི་ ལས་འགུལ་གྱི་ལཱ་གི་ཁ་ཐུག་ལས་སྟབས་མ་བདེཝ་ག་ནི་མེད་ཟེར་ལགས། ལྷ་དགའ་སྡེ་ཞབས་དྲུང་གསུང་སྤྲུལ་གཉིས་པ་ཕྱོགས་ལས་ཤཱཀྱ་བསྟན་འཛིན་གྱིས་སྤྱི་ལོ་1765ལུ་གདན་ས་བཅགས་ཡོདཔ་ད་སྤྱི་ལོ་1932ཚུན་ཞབས་དྲུང་རིན་པོ་ཆེའི་སྤྲུལ་སྐུ་རིམ་བྱོན་ཚུ་ཡི་བཞུགས་གནས་སྦེ་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཤུ་མར་རྒེད་འོག་ཟླ་གོར་གཡུས་ཚན་གྱི་སློབ་གྲྭ་ཅིག་ནང་སློབ་ཕྲུག་གི་གྱངས་ཁ་དེ་ཅིག་ར་མེདཔ་ལས་ཧེ་མ་ལས་སྒོ་བསྡམ་བཞག་དགོཔ་ཐོན་ཏེ་འདུག། ཨིན་རུང་ད་རེས་སློབ་གྲྭ་དེ་ཨ་ནེམ་གྱི་སློབ་གྲྭ་སྦེ་ལག་ལེན་འཐབ་དོ་ཡོདཔ་ལས་གཡུས་ཁ་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ཕན་ཐོགས་དོ་ཡོདཔ་ཨིན་མས། པདྨ་དགའ་ཚལ་གྱི་མཐའ་ཟུར་གྱི་གཡུས་ཚན་ཅིག་ཨིན་མི་ཟླ་གོར་སྤྱི་འོག་ནང་ཨ་ནེམ་གྱི་སློབ་གྲྭ་དེ་ལས་བརྟེན་གཡུས་ཁའི་མི་ཚུ་ལུ་ཕན་ཐོགས་དོ་ཡོདཔ་མ་ཚད་ཧེ་མ་སློབ་གྲྭ་སྒོ་བསྡམ་བཞག་མི་དེ་ཡང་གཡོག་བཀོལ་ཚུགས་ཏེ་ཡོདཔ་ཨིན་མས། ཏེ་ཨ་ནེམ་ཚུ་གིས་ས་གནས་དེ་ཁར་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ཆོསཔ་མ་ལང་པའི་དཀའ་ངལ་དེ་བསལ་ཏེ་འདུག། ཆོསཔ་གི་དཀའ་ངལ་ད་གནམ་མེད་ས་མེད་ཆེ་ལུ་ཆགས་ཞུ་ལེ། ང་བཅས་གཡུས་ཁ་ལུ་ཆོསཔ་མ་ལང་པའི་དཀའ་ངལ་ཡོད། དེ་འབདཝ་ལས་ཆོས་ཕྱོགས་ཀྱི་ལས་རིམ་གྱི་སྐབས་སོ་ནམ་པ་ཚུ་གིས་ཡང་རབ་རུབ་བཏང་དགོ། ཧེ་མ་དང་ཕྱདཔ་ད་ད་རེས་སྟབས་བདེ་ཏོག་ཏོ་སོང་ཡི། ཏེ་ཧེ་མ་ལོ་མཆོད་ཀྱི་སྐབས་ཆོསཔ་མ་ལང་པའི་དཀའ་ངལ་ཐོན་དོ་ཡོད་རུང་ད་རེས་ཨ་ནེམ་གྱི་སློབ་གྲྭ་དེ་ལས་བརྟེན་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ནཱ་ལུ་སྒོམ་ཆེན་གསུམ་དང་བཞི་དེ་ཅིག་ལས་བརྒལ་མེདཔ་ལས་ཆོ་ག་བཏང་དགོ་པ་ཅིན་ཆོསཔ་མི་ལང་། ཨ་ནེམ་གྱི་སློབ་གྲྭ་དེ་སྤྱི་ལོ་2023ལུ་གཞི་བཙུགས་འབད་ཡོདཔ་ད་ད་རེས་ཨ་ནེམ་12ཡོདཔ་ཨིན་མས། གནམ་བྱཱར་ལུ་འབད་བ་ཅིན་ཏེ་ང་བཅས་ར་གི་སྨོ་ལགས་ཨ་ནི་རིག་གནས་དང་དེ་ལས་བཤད་གྲྭ་གི་དཔེ་ཆ་དེ་ཚུ་ཏེ་ཨ་ནི་བཟུམ་སྦེ་བཏོན་འདུག་ཟེར་ཞུ་ནི་ལགས། གནམ་དགུན་འབད་བ་ཅིན་དེ་ཚུ་སྟོང་དུང་རྒྱ་གླིང་ཏེ་ཆོ་ག་བཏང་ནི་ཏེ་ནཱ་མི་སྡེ་ནང་འབད་ཞིནམ་ལས་མང་ཤོས་དེ་ར་ཨ་ནི་དཀོན་མཆོག་གི་སྐོར་ཨིན་པས་ལགས། ད་རུང་སློབ་གྲྭ་ཚུ་ལུ་རྩིས་གཞུང་གི་སྐོར་ལས་ཡང་སློབ་སྟོན་འབད་དོ་ཡོདཔ་ཨིན་མས། ཏེ་ལཱ་ཚུ་འཆར་གཞི་དང་འཁྲིལ་འགྱོ་བཏུབ་པ་ཅིན་སློབ་གྲྭ་འདི་ཨ་ནེམ་གྱི་བཤད་གྲྭ་ལུ་རྒྱ་སྐྱེད་འབད་ནི་ལཱ་ཁག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནི་གི་དོན་ལས་ལྟ་བཤལ་ལས་ཁུངས་ཀྱིས་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་འགུལ་ལེ་ཤ་ཅིག་ར་འགོ་བཙུགས་དོ་ཡོདཔ་ཨིན་མས། ཏེ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་ཡུ་ཨེསི་ཌོ་ལར་ས་ཡ་4900000ལྷགཔ་ཅིག་གནས་པའི་ལས་འགུལ་ཚུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་ལྟ་བཤལ་འཛོམས་འདུ་ཚོགས་པའི་སྐབས་འགོ་དཔོན་ཚུ་གིས་ལས་འགུལ་དེ་ཚུ་བརྒྱུད་དེ་སྦེ་གཞི་རྟེན་མཁོ་ཆས་ཡར་དྲག་གཏང་ནི་དང་མི་སྡེའི་ལྕོགས་གྲུབ་གོང་འཕེལ་དེ་ལས་རབས་ཆད་ནི་གི་ཉེན་ཁ་ཡོད་མི་སེམས་ཅན་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དོ་ཟེར་བཀོད་ནུག་བཤད་ནུག། ལས་འགུལ་ཚུ་ཡང་གཞལམ་སྒང་རྫོང་ཁག་རྩིས་ཏེ་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ལུ་གཙོ་བོ་བཏོན་ཏེ་ཡོདཔ་ཨིན་མས། མ་གཞི་ཧེ་མའི་ལོ་བཞི་གི་རིང་ལས་རིམ་རྣམ་པ་སྣ་ཚོགས་འགོ་བཙུགས་ཏེ་ཡོད་རུང་ལྟ་བཤལ་ལས་ཁུངས་ཀྱིས་ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནིའི་དོན་ལུ་ལས་འགུལ་ཐེབས་ཚུ་ལཱ་བཀོད་སྒྲིག་དོ་ཡོདཔ་ཨིན་མས། མོང་སྒར་ལུ་ལས་འགུལ་ཚུ་ཡང་ཡང་བ་རི་ལུ་གསེར་ཉ་བཟུང་ཞིནམ་ལས་ལོག་བཏང་ནི་གི་མཐའ་འཁོར་དང་མཐུན་པའི་ལྟ་བཤལ་ལས་རིམ་དང་ཡང་བ་རི་གྲུ་རྐྱབ་ནིའི་ལས་རིམ་ཚུ་འགོ་བཙུགས་ནི་སྦེ་ཨིན་མས། དེ་ལས་ལས་འགུལ་གཞན་ཡང་མོང་སྒར་ལུ་སེང་གོར་ལས་ལ་སྟོང་ལ་དང་ལ་སྟོང་ལ་ལས་གཞོང་སྒར་གྱི་ལམ་བདའ་སྟེ་བྱའི་རིགས་བལྟ་ནིའི་ལྟ་བཤལ་ལས་རིམ་དང་ཨ་ཇ་གནས་ལུ་རྒན་ཁྱིམ་གྱི་མཐུན་རྐྱེན་དང་སྦྲགས་ནང་འཁོད་ལྟ་བཤལ་འགོ་འདྲེན་འཐབ་ནིའི་དོན་ལུ་ན་གཞོན་དང་ཡང་ཅིན་མི་སྡེའི་སྡེ་ཚན་འགོ་བཙུགས་ནི་ཚུ་ཨིན་མས། དེ་བཟུམ་སྦེ་ལྷུན་རྩེ་ཁོ་མ་ལས་བཀྲ་ཤིས་གཡང་རྩེ་བུམ་སྡེ་གླིང་ཚུན་ཚོད་ལུད་བླུགས་ཀྱི་རྒྱུན་འབྲེལ་རྨི་ལམ་བཟོ་ནི་དང་སེང་གེ་རྫོང་ལུ་རྒན་ཁྱིམ་གྱི་མཐུན་རྐྱེན་དང་སྦྲགས་ནང་འཁོད་ལྟ་བཤལ་འགོ་འདྲེན་འཐབ་ནིའི་དོན་ལུ་མི་སྡེའི་སྡེ་ཚན་འགོ་བཙུགས་ནི་གི་ལཱ་བཀོད་ཡང་འདུག། དེ་ལས་བཀྲ་ཤིས་སྒང་མེ་རག་དང་སག་སྟེང་ལུ་རབས་ཆད་ནིའི་ཉེན་ཁ་ཡོད་མི་ཨ་ཅོ་གདོང་ཁ་འཆམ་སའི་ས་གནས་དང་ཇོ་མོ་པན་ཌ་ཟེར་མི་རྒྱུན་འབྲེལ་རྨི་ལམ་ཡང་བཟོ་ནི་ཨིན་མས། ཏེ་ལས་འགུལ་གཅིག་འདི་མེ་རག་དང་སག་སྟེང་ལུ་སྤྱི་ཟླ་བཞི་པའི་ནང་ཨེ་ཏོ་མེ་ཏོག་གི་བདུན་ཕྲག་འགོ་འདྲེན་འཐབ་ནི་སྦེ་ཡོད་མི་འདི་ཨིན་མས། བཀྲ་ཤིས་གཡང་རྩེ་ལུ་སྔོ་ལྗང་གི་དོན་ལུ་མི་སྡེ་ནགས་ཚལ་འཛིན་སྐྱོང་དང་སྡེ་ཤོག་གི་ཚོང་ལས་ཚུ་འགོ་བཙུགས་ནི་ཨིནམ་ད་ལས་འགུལ་གཞན་ཡང་ལུད་བླུགས་ཕྱེམ་ལ་དང་ཁྲུང་ཁྲུང་སྐམ་འཆམ་སའི་ས་གནས་ཡར་དྲག་གཏང་ནི་ཚུ་ཚུདཔ་ཨིན་མས། དེ་ལས་གཞལམ་སྒང་ལུ་ས་གནས་ཁག་ཚུ་ནང་གོལ་ཌེན་ལང་གུར་རྒྱུན་འབྲེལ་རྨི་ལམ་དང་ཧོན་བིལ་ཨེནཌ་ནཊ་ཧེཇ་རྒྱུན་འབྲེལ་གྱི་ལམ་ཚུ་བརྩིས་ཏེ་རྒྱུན་འབྲེལ་གྱི་རྨི་ལམ་ལེ་ཤ་ཅིག་ར་བཟོ་ནི་ལཱ་བཀོད་འདུག། རང་བཞིན་གནས་སྟངས་ལེགས་བཅོས་བཟོ་ནི་གི་ལེགས་ཤོམ་བཟོ་ནི་གི་ད་ལྟ་བཤལ་ལས་བརྟེན་ཏེ་གིས་རང་བཞིན་གནས་སྟངས་འདི་ལེགས་ཤོམ་བཟོ་ནི་གི་དེ་ནང་ལུ་རྫོང་ཁག་ལྔ་ཡོད་ལགས། ལྷུན་རྩེ་བཀྲ་ཤིས་གཡང་རྩེ་བཀྲ་ཤིས་སྒང་མོང་སྒར་གཞལམ་སྒང་། ཏེ་དེ་ནང་ལུ་རང་བཞིན་གནས་སྟངས་དང་འབྲེལ་བ་ཡོད་མི་གི་ལས་རིམ་ལྟ་བཤལ་པ་འདི་ཚུ་ལུ་ཉམས་མྱོང་ཐོབ་ནི་གི་ལས་རིམ་ཁག་ལེ་ཤ་བཟོ་སྟེ་གིས་སྦེ་དེ་ལུ་ཕན་ཐབས་འདི་ང་བཅས་ཀྱི་གྲོང་གསེབ་ཀྱི་མི་འབད་དེ་ར་འབད་རུང་གཞུང་ལུ་ཕན་ཐོགས་ནི་འབད་རུང་སྒེར་གྱི་ཕན་ཐོགས་ནི་འབད་རུང་ཏེ་རང་བཞིན་གནས་སྟངས་ལེགས་ཤོམ་བཟོ་སྟེ་གིས་སྦེ་ལྟ་བཤལ་ལས་བརྟེན་ཏེ་གིས་སྦེ་ག་དེ་སྦེ་གཅིག་ཁར་ལཱ་འབད་ནི་ཨིན་ན་ག་དེ་ནང་དེའི་སྐོར་ལས་ང་བཅས་དང་ཞག་ཁ་སླབ་ཅིག་ཞུ་ནི། ལས་འགུལ་འདི་ཡང་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་མ་དངུལ་རྒྱབ་སྐྱོར་འབད་དེ་ལོ་ལྔའི་ལས་འགུལ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་ཚུ་སྤྱི་ལོ་2026གི་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། ན་ཧིང་རྒྱལ་ཁབ་ནང་ལྟ་བཤལ་1450000ལྷགཔ་ཅིག་འོང་ཡོདཔ་ད་འདི་ཚུ་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་30ལྷགཔ་ཅིག་བཟོ་ཚུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་བྷུ་ཊཱན་ཨིན་ཌི་ཡ་གི་རིམ་ལུགས་འདི་སྤྱི་ལོ་2023གྱི་སྤྱི་ཟླ་10པའི་ནང་སྒོ་འབྱེད་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་ལག་ལེན་འཐབ་མི་200000ལྷགཔ་ཅིག་ཐོན་ནུག། བསམ་རྩེ་ལས་ཐོག་ཕྱིར་ཚོང་འཐབ་མི་ཚུ་གིས་གཞུང་ལུ་ཌོ་ཨར་སྤར་ནི་ལས་བརྒྱུད་དེ་ཚོང་ལམ་འདི་ལོག་སྒོ་ཕྱེ་ནི་གི་ལཱ་ཚུ་ག་དེ་མགྱོགས་མགྱོགས་སྦེ་གནང་དགོཔ་སྦེ་ཞུཝ་ཨིན་མས། ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་གཏང་ནི་གི་དོན་ལས་ལྟ་བཤལ་ལས་ཁུངས་ཀྱིས་མཐའ་འཁོར་དང་མཐུན་པའི་གི་ལྟ་བཤལ་གྱི་ལས་འགུལ་ལེ་ཤ་ཅིག་ར་འགོ་བཙུགས་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། པདྨ། ང་ཡོངས་འབྲེལ་གྱི་ཐོག་ལས་ལྷམ་གསརཔ་ཅིག་ཉོ་ནི་ཟེར་མནོ་བསམ་བཏང་པའི་སྒང་ཨིན་ས། དེ་འབདཝ་ད་ཡོངས་འབྲེལ་ཐོག་གི་ཚོང་འབྲེལ་ཨི་ཀོ་མརསི་འདི་སྔོན་མ་ལས་ལག་ལེན་འཐབ་འཐབ་མེད་ནི་འདི་གིས་སེམས་ཁ་ལུ་ག་དེ་སྦེ་འགྱོ་འོང་ག་ཟེར་བའི་གི་དོགས་པ་ཆགས་མས་མས། ཨིན་ན་བཀྲ་ཤིས། ང་གིས་ཅིག་སླབ་པ་ཅིན་ང་ར་ལོ་ངོ་མ་རབས་ཅིག་གི་རིང་ཡོངས་འབྲེལ་ཐོག་གི་ཚོང་འབྲེལ་ཟེར་ཨི་ཀོ་མརསི་ལག་ལེན་འཐབ་པའི་གི་ཤུལ་ལས་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་སྦེ་མཐོང་ཡི་མས། ཚོང་ཁང་ཚུ་རང་གི་ལག་པའི་མཛུབ་མོ་གོ་ཐོག་ཁར་ཡོདཔ་བཟུམ་སྦེ་ཨིན་ཏེ། མ་པ་ཁྱོད་ཀྱིས་ཡོངས་འབྲེལ་ཐོག་གི་ཚོང་འབྲེལ་ཨི་ཀོ་མརསི་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ང་ལུ་དུམ་གྲ་ཅིག་སླབ་གནང་མས། ཡོངས་འབྲེལ་ཐོག་གི་ཚོང་འབྲེལ་ཨི་ཀོ་མརསི་ཟེར་མི་འདི་ཡོངས་འབྲེལ་གྱི་ས་ཁོངས་ཅི་རིགས་ཀྱི་ཐོག་ལས་ཚོང་ཆས་དང་ཞབས་ཏོག་ཚུ་ཉོ་ཚོང་འཐབ་མི་ལུ་གོཝ་ཨིན། ཨིན་ན། འདི་ཡང་ཉོ་སྤྱོད་འབད་མི་ཚུ་ལུ་གོང་ཚད་དམའ་བ་ཕྱིའི་རྒྱལ་ཁབ་ཀྱི་བཀྲམ་སྤེལ་པ་ཚུ་ལས་མཁོ་མངགས་དང་ནང་འདྲེན་འབད་བའི་གི་གོ་སྐབས་ཡོད། ཚོང་ཆས་དང་ཞབས་ཏོག་ཚུ་གི་བར་ན་ལེན་མི་ལས་ཀྱི་ཁྱད་པར་ཕྱེ་ཚུགས་ནི། རང་གི་སྒོའི་གདོང་ཁར་བཀལ་བྱིན་ནི། ཡོངས་འབྲེལ་གྱི་ཐོག་ལས་དངུལ་སྤྲོད་ལེན་འབད་ནི། ཉོ་སྤྱོད་ཀྱི་བསྐྱར་ཞིབ་ཚུ་ལས་བརྟེན་ཉོ་ཚོང་གི་གྲོས་ཐག་བཅད་ནི་ནང་ཕན་ཐོགས་ནི་བཟུམ་གྱི་ཁེ་ཕན་ལེ་ཤ་ཅིག་ར་བྱིན་མི་ཡོངས་འབྲེལ་གྱི་ཐོག་གི་ཚོང་ཁང་ཅིག་ཨིན། ཝའེ་ནཱ་ཏེ་ར་འབདན་སྟབས་བདེ་མི་འདི་ལུ་བལྟ་ན་འདི་ར་སྟབས་བདེ་ནི་མས་མས། ཐད་རི་བ་རི་དེ་འབདཝ་ད་འདི་དང་གཅིག་ཁར་ཉེན་ཁ་ཡང་ལེ་ཤ་ཅིག་ར་ཡོད་མས། ཉེན་ཁ་ཡ། ག་ཅི་བཟུམ་གྱི་ཉེན་ཁ་ཨིན་ན། ཨ་ནི་འདི་ཏེ་ཚོང་གི་ཁྱབ་བསྒྲགས་རྫུན་མའི་ཉེན་ཁ། དེ་ལས་ཚོང་ཆས་མཁོ་མངགས་རེ་འབད་ཞིན་ན་ཡོངས་འབྲེལ་གྱི་ཐོག་ལས་དངུལ་གཏོང་ལེན་རེ་འབདཝ་ད་སྒེར་གྱི་གསང་བ་དང་དངུལ་ཁང་གི་ཁ་གསལ་ཚུ་བྱིན་པའི་གི་སྐབས་གསང་བ་དང་ཉེན་སྲུང་གི་ཉེན་ཁ། མི་སྡེའི་བརྡ་བརྒྱུད་ནང་ཚོང་གི་ཆོག་ཐམ་མེད་པར་ངོ་རྫུན་དང་ཤོབ་ཀྱི་ཐོག་ལས་མགུ་སྐོར་གྱི་ཉེན་ཁ། པ་པ་པ། འདི་ཚུ་སྟབས་བདེ་བའི་གི་ཁེ་ཕན་དང་འབྲེལ་བའི་གི་ཉེན་ཁ་ཨིན་མས་སྨོ། ཨིན་མས། དེ་ལས་མཁོ་མངགས་འབད་བའི་གི་ཚོང་ཆས་ཚུ་དུས་ཚོད་ཁར་མ་ལྷོད་ནི་དང་བཅའ་བཀྲུམ་སྦེ་ལྷོད་ནི་གི་ཉེན་ཁ། ཡོངས་འབྲེལ་ནང་མཐོང་དོ་བཟུམ་མེན་པར་རང་འབད་སར་ལྷོདཔ་ད་སོ་སོ་ཅིག་སྦེ་འོང་ནི་གི་ཉེན་ཁ། དེ་ལས་གསང་བའི་གི་འགྲོ་སོང་ཟེར་ཚོང་ཆས་འདི་ཁྱོད་ཡོད་སར་མ་ལྷོདཔ་ཚུན་དོ་གླ་དང་ས་གནས་ཀྱི་ཁྲལ་བཟུམ་གོང་ཚད་ཚུ་གསལ་སྟོན་མ་འབད་བའི་གི་ཉེན་ཁ་ཡོདཔ་ཨིན་མས། ཝའེ། དེ་འབད་བ་ཅིན་ཉེན་ཁ་མེདཔ་སྦེ་ཁེ་ཕན་སྤྱོད་ནི་གི་དོན་ལུ་ག་ཅི་ར་འབད་དགོཔ་ཨིན་ན། དེ་འདི་ཏེ་དུས་ནམ་ར་འབད་རུང་ནང་འཁོད་དང་ཡང་ན་རྒྱལ་སྤྱིའི་ཡོངས་གྲགས་ཅན་གྱི་ཡོངས་འབྲེལ་ས་ཁོངས་དང་མི་སྡེའི་བརྡ་བརྒྱུད་ཀྱི་གློག་རིག་ཚོང་འབྲེལ་གྱི་ཆོག་ཐམ་ཚད་ལྡན་ཆགས་མི་ཚུ་ལས་ཉོ་ནི་དང་ཆོག་ཐམ་ཚད་ལྡན་མེད་པའི་གི་མིང་གཏམ་ཉུང་སུ་ཡོད་པའི་ཡོངས་འབྲེལ་འཆར་སྒོ་ཚུ་དང་ཚོང་གི་ཆོག་ཐམ་མེད་པའི་མི་སྡེའི་བརྡ་བརྒྱུད་ཕེསི་བུཀ་ཊིཀ་ཊོཀ་ཨིནསི་ཊ་གརམ་ལ་སོགས་པ་ཚུ་ལས་ཉོ་ནི་མི་འོང་། ཁྱོད་རའི་སྒེར་གྱི་བརྡ་དོན་དང་དངུལ་ཁང་གི་ཁ་གསལ་ཚུ་བྱིན་པའི་གི་སྐབས་ཡང་དྲནམ་བསྟེན་དགོ། དེ་ལས་ཡོངས་འབྲེལ་གྱི་ཐོག་ལས་དངུལ་སྤྲོད་ཐངས་འདི་ག་དེ་སྦེ་སྨོ། འདི་ལུ་ཡང་ཚ་གྱང་ལང་དགོཔ་ཡོད་ག། ལུས་པའི་རྒྱལ་ཁབ་ནང་འཁོད་ཀྱི་ཚོང་ལཱ་འཐབ་མི་ཚུ་ཨིན་པ་ཅིན་དུས་རྒྱུན་དུ་ས་དངུལ་རྩིས་ཁྲ་སེ་ཝིང་ཨེ་ཀའུནཊ་མེན་པར་རྒྱུན་སྐྱོང་རྩིས་ཁྲ་ཀ་རེནཊ་ཨེ་ཀའུནཊ་བརྒྱུད་དེ་དངུལ་སྤྲོད་དགོ། དེ་མ་ཚད་དུས་ནམ་ར་འབད་རུང་རྩིས་འཇལ་སྤྲོད་ལེན་གྱི་ཐོ་ཡིག་ཇོ་རྟགས་ཚུ་ལེན་བཞག་དགོཔ་འདི་གལ་ཆེ། ཡ་ཡ་ཨིན་པས་སྨོ། རྩ་བ་ར་རང་གི་དྲན་ཤེས་བསྟེན་ཏེ་ཉོ་སྒྲུབ་འབད་དགོཔ་ཨིན་པས་སྨོ་ཤིག། ཨིན་སྨ་རེ། དེ་ལས་ཡོངས་འབྲེལ་གྱི་ཚོང་མགྲོན་པ་འདི་ལུ་རིན་དངུལ་དང་ཅ་ལ་ལོག་སྤྲོད་ནི་གི་ལམ་ལུགས་ཚུ་ཡོད་མེད་བལྟ་ཞིན་ན་ཉོ་སྤྱོད་འབད་དགོཔ་འདི་གལ་ཆེ། དེ་སྦེ་འབད་ཚུགས་པ་ཅིན་ཚོང་ཆས་འདི་གི་ཞོར་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་ཁྱོད་རའི་ཟད་འགྲོ་ཚུ་འཕྲོ་བརླག་བཏང་དགོཔ་མི་ཐོན། འདི་དང་གཅིག་ཁར་ཁྱོད་རའི་དངུལ་ཁང་གི་རྩིས་ཁྲ་ཚུ་ཡང་ཁྲེག་ཁྲེག་སྦེ་ར་བལྟ་དགོཔ་གལ་ཆེ། ཁྱོད་ཀྱི་སྣང་བ་མེད་པའི་གི་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་དེ་འཕྲལ་ལས་འབྲེལ་བ་ཡོད་པའི་དངུལ་ཁང་ཚུ་ལུ་སྙན་ཞུ་འབད་དགོ། ཨིན་པས་མས། ཏེ་འདི་ཡང་གཙོ་བོ་ར་ཡོངས་འབྲེལ་གྱི་ཐོག་ལས་ཉོ་སྤྱོད་འབདཝ་ད་རང་གིས་རང་ཉེན་སྲུང་འབད་ནི་གི་དོན་ལས་ཨིན་པས་པ་ཏེ་སྨོ། ཨིན་མས། ཚོང་འབྲེལ་གྱི་ཐད་ཁར་ལྷོདཔ་ད་རང་དོན་རང་གཅེས་ཀྱི་བསམ་པ་འདི་དགོ་ར་དགོཔ་ཨིན་ཏེ། ཁྱོད་ཀྱིས་སླབ་མི་འདི་ལེགས་ཤོམ་སྦེ་ར་ཧ་གོ་ཡི། གལ་སྲིད་ཁྱོད་ར་ཡོངས་འབྲེལ་གྱི་ཐོག་གི་ཉོ་ཚོང་དང་འབྲེལ་བའི་བྱ་སྟབས་མ་བདེཝ་རེ་བྱུང་པ་ཅིན་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་ཁྲལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགསཔ་མ་ཚད་ཉོ་བཤས་བཀོད་ནི་གི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་www.ccaa.gov.vt དང་གློག་འཕྲིན་ཁ་བྱང་consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་བཏུབ། ད་འབདན་ང་ཡང་ཡོངས་འབྲེལ་བརྒྱུད་དེ་ཉོ་ཚོང་རྐྱབ་ནི་འདི་གྲ་སྒྲིག་མས། ཁྱོད་ཀྱི་བསླབ་བྱ་ཚུ་ཡང་ངེའི་སེམས་ལས་མི་བརྗེད། བཀའ་དྲིན་ཆེ་མས་པདྨ། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཨང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཙ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པ་ཧེ་ཟེར། ངེའི་ཕམ་གྱི་ཤུལ་བཞག་འདི་ང་ཝའི། ཧ་ལས་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་ཧེ་རེམ་ཅིག་ཆབ་ཆབ། དེ་ལས་ང་གད་བདར་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་ཆ་ཆ་སྦེ་ཕོག་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་རེ། ད་འབདན་མ་ཡ་ག་དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པི་སི་ལེན་ནི་འདི་གིས་ཝའི་ཡེབ་ཏེ་ཅིག་ལས་འགྱོ་མས། ཆུ་རི་ལུ་མེད་པར་ས་ཆ་ཁོ་ཐག་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨེ་ཨིན་ན། ཡ་ཐུབ་ད་ཐུབ་ད། ཐུབ་ད། པི་སི་མེནཊ་ཅ་ནུ་གོ་ཤི་ཝ་ཁོ་རེ། ཨིན་མས་མས་ར་ཤིང་ན་མི་དེ་ར་བདེན་པས་ཁོ་རེ། ཨིན་མས་གོ་ད་འབདན། འབྲུག་སི་མེནཊ་གིས་ཁྱིམ་རྐྱབ་པ་ཅིན་ཝའི་འདི་གི་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི་ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། ཧི་མ་ལ་ཡ་གངས་རི་ཚུ་གི་སྦུག་ལུ་ཆགས་ཏེ་ཡོད་པའི་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་དོ་མཉམ་པའི་གོང་འཕེལ་གྱི་ལྟ་བ་ལུ་གཙོ་བོ་བཏོན་པའི་ཁར་ཕྱག་ལཱ་ཚུ་ཡང་གཞན་གྱིས་དཔྱེ་བལྟ་ས་ཅིག་ཨིནམ་ལས་གོང་འཕེལ་གྱི་འགྲོས་དང་བསྟུན་མི་སེར་དང་སེམས་ཅན་ཚུ་བཀོལ་སྤྱོད་ཀྱི་ཚ་གྱང་ག་ནི་ཡང་མེད་པར་ཉམས་དགའ་ཏོག་ཏོ་སྦེ་འགྱོ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་རོ་ཁྱི་གི་གྱངས་ཁ་མང་སོངམ་ལས་བརྟེན་གསོ་བའི་གི་འཕྲོད་བསྟེན་དང་སོ་ནམ་དང་སྒོ་ནོར་གསོ་སྐྱོང་དེ་ལས་ལྟ་བཤལ་དང་འབྲེལ་བའི་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། དེ་ལས་རོ་ཁྱི་གིས་སོ་བཏབ་ནི་སྒོ་ནོར་སེམས་ཅན་དང་རི་དྭགས་སེམས་ཅན་ལུ་གནོདཔ་བཀལ་ནི་ དེ་ལས་རོ་ཁྱི་ལས་བརྟེན་པའི་ནད་གཞི་འདྲ་མིན་སྣ་ཚོགས་དར་ཁྱབ་འགྱོ་ནི་དང་མི་ཚུ་ཡང་རོ་ཁྱི་ཚུ་ལུ་འདྲོག་འདྲོག་ས་ར་སྡོད་དགོ་པའི་གནས་སྟངས་ལུ་འགྱུར་ཡོད་མི་འདི་སྐབས་ཅིག་ལས་རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་གནམ་མེད་ས་མེད་ཡར་སེང་འགྱོ་མི་ལུ་བརྟེན་ཨིན་པས། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་མཆོད་གནས་འདི་རྩ་མེད་བཏང་ཚུགས་ཏེ་ཡོད་རུང་ལྷོ་ཕྱོགས་རྫོང་ཁག་དང་ཤར་ཕྱོགས་ཀྱི་ལུང་ཕྱོགས་ཚུ་ནང་ད་ལྟོ་བར་ན་ཡང་རྩ་མེད་བཏང་མ་ཚུགས་པར་ཡོད་མི་འདི་ཡང་ས་མཚམས་ཀྱི་ས་ཁོངས་ཚུ་ནང་ལས་ཕར་རོ་ཁྱི་ཚུ་ས་མཚམས་ཕར་ཚུར་འཇམ་ཏོག་ཏོ་སྦེ་འགྱོ་ཚུགས་མི་ལུ་བརྟེན་རོ་ཁྱི་གི་གྱངས་ཁ་ཡར་སེང་འགྱོཝ་མ་ཚད་མཆོད་གནས་ཡང་འཕྲལ་འཕྲལ་ར་ཐོན་དོ་ཡོདཔ་ཨིན། དེ་འབདཝ་ལས་བརྟེན་སྤྱི་ལོ་2006 ལས་2023གྱི་བར་ན་རོ་ཁྱི་ལས་བརྟེན་པའི་མཆོད་གནས་འདི་གིས་མི་20ལུ་ཤི་རྐྱེན་བྱུངམ་ལས་ཁོང་གི་བཟའ་ཚང་ཚུ་ལུ་སྡུག་བསྔལ་སྦོམ་སྦེ་བཀལ་ནུག། དེ་གིས་ཡང་མ་དོ་བར་རོ་ཁྱི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོཝ་ལས་བརྟེན་རོ་ཁྱི་ལ་ལུ་ཅིག་རི་ཁ་ལས་ཕར་སྤྱང་འཁྱམ་སྡོད་ནི་འགོ་བཙུགས་ཏེ་སྒོ་ནོར་སེམས་ཅན་རྐྱངམ་ཅིག་མེན་པར་རི་ཁའི་སེམས་ཅན་ཚུ་ལུ་ཡང་གནོདཔ་བཀལ་ནི་འགོ་བཙུགས་ནུག། དེ་བཟུམ་མའི་དཀའ་ངལ་ཚུ་སེལ་ནི་གི་དོན་ལུ་སྤྱང་ཁྱི་ཚུ་གཤག་བཅོས་འབད་ནི་དང་གཞན་ཡང་རོ་ཁྱི་གི་གྱངས་ཁ་བཀག་འཛིན་འབད་ནི་གི་དོན་ལུ་ཐབས་ལམ་རྣམ་པ་སྣ་ཚོགས་སྒྲིག་སྟེ་ཡོད་རུང་རོ་ཁྱི་གི་གྱངས་ཁ་ཡུན་བརྟན་སྦེ་མར་ཕབ་འབད་མ་ཚུགསཔ་ལས་མི་མང་གི་གསོ་བ་དང་ཉེན་སྲུང་གཞན་སེམས་ཅན་གྱི་བདེ་སྐྱིད་སྐྱེ་ལྡན་རིག་གནས་ཀྱི་སྲུང་སྐྱོབ་རྒྱལ་ཁབ་ཀྱི་མིང་གཏམ་དེ་མ་ཚད་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་འབྱུང་ནི་གི་ཉེན་ཁ་ཚུ་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་ཏེ་ཡོདཔ་ཨིན། སྤྱི་ལོ་2021ཨིན་ཟླ་བདུན་པའི་གི་སྤྱི་ཚེས་30ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་སྒོ་ནོར་ལས་ཁུངས་དང་བདེ་སྲུངཔ་གི་ངོ་ཚབ་ཚུ་ལུ་གློག་རིག་གི་ཐོག་ལས་མཇལ་འཕྲད་གནང་བའི་གི་སྐབས་མི་དབང་མཆོག་གིས་རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་དང་དེའི་ཉེན་ཁ་ཡོད་ལུགས་ཀྱི་སྐོར་ལས་མཁྱེན་རྒྱ་ཆེ་བའི་གི་བཀའ་སློབ་གནང་མི་ནང་ལུ་བདེ་སྲུངཔ་གི་ཧོངས་ལས་མི་སྟོབས་ཀྱི་རྒྱབ་སྐྱོར་བྱིན་ནི་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཡང་ག་དེ་དྲག་དྲག་རྒྱབ་སྐྱོར་འབད་ཐོག་སྒོ་ནོར་ལས་ཁུངས་ཀྱིས་འགོ་ཁྲིད་འབད་དེ་རྒྱལ་ཁབ་ནང་གི་སྤྱང་ཁྱི་གི་གྱངས་ཁ་འདི་བྱམས་བརྩེ་གི་ཐོག་ལས་སྦེ་འཛིན་སྐྱོང་འབད་ཐབས་ལུ་འཆར་གཞི་ཡོངས་རྫོགས་ཅིག་བརྩམ་ནི་འགོ་བཙུགས་ཅི། དེ་འབདཝ་ལས་མི་དབང་རྒྱལ་པོའི་ཐུགས་ཀྱི་དགོངས་གཞི་དང་འཁྲིལ་འབྲུག་རྒྱལ་ཁབ་ནང་མ་ཚད་འཛམ་གླིང་ནང་ར་འབད་མ་མྱོང་བའི་སྤྱང་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་འདི་མར་ཕབ་དང་འཛིན་སྐྱོང་འབད་ནི་དང་མཆོད་གནས་བཀག་ཐབས་ཀྱི་ལས་རིམ་འདི་འགོ་འདྲེན་འཐབ་ཅི། མི་དབང་མཆོག་གིས་ལས་རིམ་འགོ་འདྲེན་འཐབ་མི་གི་སྡེ་ཚན་ལུ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་མཇལ་འཕྲད་གནང་བའི་གི་ཤུལ་ལས་ལཱ་ཚུ་འགོ་བཙུགས་ཅི། ལས་འགུལ་འདི་དོན་མེད་ཅན་ཅིག་སྦེ་འགོ་འདྲེན་འཐབ་ཐབས་ལུ་སྲིད་བྱུས་ཚུ་ལེགས་ཤོམ་སྦེ་བརྩམས་ཏེ་ཐབས་བྱུས་ཚུ་སྤེལ་ནི་གི་དོན་ལུ་དང་གཞན་ཡང་ལས་རིམ་འདི་ནང་རྒྱབ་སྐྱོར་འབད་ནི་གི་དོན་ལུ་མངའ་བདག་རྒྱལ་པོའི་གི་ཡིག་ཚང་སོ་ནམ་དང་སྒོ་ནོར་ལྷན་ཁག་བདེ་སྲུངཔ་ཡིག་ཚང་ལས་འགོ་དཔོན་གཙོ་བོ་དག་པ་ཅིག་གིས་གྲོས་མཐུན་གྱི་སྡེ་ཚན་ཅིག་ཡང་གཞི་བཙུགས་འབད་བའི་གི་ཁར་ལས་རིམ་འགོ་འདྲེན་འཐབ་ནི་དང་འཛིན་སྐྱོང་འབད་ནི་གི་དོན་ལུ་སྒོ་ནོར་ལས་ཁུངས་དང་བདེ་སྲུངཔ་ཡིག་ཚང་གི་འགོ་དཔོན་ཚུ་ཡོད་པའི་གི་ལས་བྱེདཔ་ཚོགས་ཆུང་ཅིག་ཡང་འགོ་བཙུགས་ནུག། དེའི་ཤུལ་ལས་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གྲོས་མཐུན་གྱི་ཐོག་ལས་རིམ་ཐབས་བྱུས་ཀྱི་ཁ་གསལ་དངུལ་འབྲེལ་འཆར་གཞི་མི་སྟོབས་གྲ་སྒྲིག་འབད་ནི་དང་གཞན་ཡང་ལས་སྣ་ལེ་ཤ་ཅིག་ར་བརྩམས་ཞིནམ་ལས་བདེན་སྦྱོར་འབད་ཡི། དེ་འབདཝ་ལས་ལས་རིམ་འགོ་འདྲེན་འཐབ་དགོ་པའི་གི་དམིགས་ཡུལ་ཚུ་ཡང་སྤྱང་ཁྱི་ཚུ་ག་ར་གཤག་བཅོས་འབད་དེ་ཕུགས་ལུ་རྒྱལ་ཁབ་ནང་ལུ་སྤྱང་ཁྱི་མེདཔ་བཟོ་ནི། གཅེས་པའི་གི་རོ་ཁྱི་ཚུ་ཨང་ཅན་གྱི་ངོས་འཛིན་དང་ཐོ་བཀོད་འབད་ཐོག་འགན་ཁུར་ཅན་གྱི་ཇོ་བདག་གི་ཁྱད་ཆོས་ཡོདཔ་ངེས་གཏན་བཟོ་ནི། རི་ཁ་ལས་ཕར་འཁྱམ་སྡོད་མི་སྤྱང་ཁྱི་གི་གྱངས་ཁ་འཛིན་སྐྱོང་འབད་ནི། རོ་ཁྱི་ཚུ་ལུ་སྨན་ཁབ་བཙུགས་ཏེ་མཆོད་གནས་བཀག་ཐབས་འབད་ནི་དང་རྒྱལ་སྤྱི་གི་གནས་ཚད་ལུ་སྤྱི་ལོ་2030ལས་མཆོད་གནས་རྩ་མེད་བཏང་སྟེ་གི་སྦེ་དེ་ལས་བརྟེན་པའི་མི་ལུ་ཤི་རྐྱེན་ཡང་རྩ་མེད་བཟོ་ནི་གི་དམིགས་ཡུལ་སྒྲུབ་ནི། སྔོན་ལས་ཡོད་པའི་འབྲུག་པའི་གི་རོ་ཁྱི་གི་རིགས་ཉམས་སྲུང་འབད་ནི། མི་དབང་མཆོག་གི་བཀའ་དང་འཁྲིལ་ ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་བྱམས་བརྩེ་དང་ལྡན་པའི་རོ་ཁྱི་བཟུང་ནི་གཤག་བཅོས་འབད་ནི་སྨན་ཁབ་བཙུགས་ནི་དེ་ལས་གཤག་བཅོས་འབད་བའི་གི་ཤུལ་ཞག་གྲངས་གཅིག་བདག་འཛིན་འཐབ་ནི་དང་ཁོང་རའི་གི་ས་ཁོངས་ནང་བཏང་མི་འདི་སེམས་ཅན་ཚུ་གི་བདེ་སྐྱིད་ཀྱི་དོན་ལུ་ཨིནམ་ལས་ཐབས་ལམ་འདི་གཞན་དང་མ་འདྲཝ་ཅིག་ཨིན། རོ་ཁྱི་ཚུ་ཡང་ལགཔ་དང་སེང་རས་དེ་ལས་དྲ་མིག་གི་ཁྱིམ་དང་འགོག་སྨན་གྱི་ཕུ་དང་རྐྱབ་སྟེ་བཟུང་བའི་གི་ཤུལ་གཤག་བཅོས་དང་ཁྱོན་ནད་སྔོན་འགོག་གི་སྨན་ཁབ་རྐྱབ་ཡོདཔ་ཨིན། དེའི་ཁར་རོ་ཁྱི་ཚུ་ལུ་ནད་གཞི་གཞན་ཡོདཔ་ངོས་འཛིན་བྱུང་པ་ཅིན་དེ་གི་དོན་ལུ་སྨན་བཅོས་ཚུ་ཡང་འབད་ཡི། ལས་རིམ་འདི་ནང་སྒོ་ནོར་དྲུང་འཚོ་དང་ལས་རོགསཔ་ཚུ་གིས་གཤག་བཅོས་དང་སྨན་བཅོས་འབད། བདེ་སྲུངཔ་ཚུ་གིས་རོ་ཁྱི་གྱངས་ཁ་རྐྱབ་བཟུང་དེ་ལས་གཤག་བཅོས་འབད་ཚར་བའི་གི་ཤུལ་ལུ་བདག་འཛིན་འཐབ་སྟེ་ལོག་ས་ཁོངས་ནང་བསྐྱལ་ནི་དང་འབྲེལ་ཡོད་ལས་སྡེ་དང་མི་སྡེ་ཚུ་གིས་ཡང་རྒྱབ་སྐྱོར་གང་དྲག་འབད་བའི་གི་ཐོག་ལས་ཧེ་མ་འགོ་འདྲེན་འཐབ་མི་གི་ལས་རིམ་ཚུ་བ་མ་འདྲཝ་ཅིག་སྦེ་འཐབ་ཚུགསཔ་ཅིག། ལས་རིམ་འདི་འགོ་བཙུགས་པའི་གི་སྐབས་ཀོ་བིཌ་ནད་ཡམས་ལས་བརྟེན་པའི་འགྲོ་འགྲུལ་བཀག་དམ་གྱི་སྒྲིག་གཞི་ཚུལ་མཐུན་ལག་ལེན་འཐབ་དགོཔ་ལས་ལས་རིམ་འདི་འགོ་འདྲེན་འཐབ་ནི་ལུ་གདོང་ལེན་བྱུང་ཡི། ཨིན་རུང་ལས་འགུལ་གྱི་འཆར་གཞི་ལུ་ཐོགས་ཆགས་མེད་པར་ཐབས་ཤེས་མ་འདྲཝ་བཏོན་ཏེ་ལས་སྣ་ཚུ་རྫོང་ཁག་20ག་ར་ནང་འགོ་འདྲེན་འཐབ་ཚུགས་ཅི། ལས་འགུལ་གྱི་དོན་ལུ་ལག་རྩལ་ཡོད་པའི་མི་སྟོབས་སྒྲུབ་ཐབས་ལུ་སྦྱོང་བརྡར་མ་འདྲཝ་ཚུ་སྒོ་ནོར་མཁས་མཆོག་ཚུ་གིས་བྱིན་ཡི། དེ་བཟུམ་མའི་སྦྱོང་བརྡར་ལས་རིམ་འདི་རྫོང་ཁག་ཚུ་གི་རོ་ཁྱི་གི་གྱངས་ཁ་དང་ས་ཆའི་ཆགས་ཐངས་དང་འཁྲིལ་འགོ་འདྲེན་འཐབ་ཅི། ནད་ཡམས་ཀྱི་ལམ་ལུགས་དང་འཁྲིལ་སྦྱོང་བརྡར་ལས་རིམ་དག་པ་ཅིག་རང་སོའི་ས་ཁོངས་ནང་ལུ་ཕྱིའི་མི་དང་འབྲེལ་བ་མེད་པའི་གི་ཐོག་ལས་འགོ་འདྲེན་འཐབ་དགོཔ་བྱུང་ཡོད། ལས་འགུལ་འདིའི་ཐོག་ལས་སྤྱང་ཁྱི་ག་ར་དེ་སྦེ་ར་གཤག་བཅོས་འབད་བཞག་ནི་རྐྱངམ་ཅིག་མེན་པར་རོ་ཁྱི་ཚུ་གི་ཚེ་སྲོག་ཡང་བདག་འཛིན་འབད་དགོཔ་ལས་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་དགོ་མི་ཅིག་ཨིནམ་ལས་རོ་ཁྱི་ཚུ་ག་དེ་དྲག་དྲག་ལེགས་ཤོམ་སྦེ་གཤག་བཅོས་འབད་ཚུགས་ཐབས་ལུ་དམིགས་ཏེ་བདེ་སྲུངཔ་ཚུ་གིས་རོ་ཁྱི་ཚུ་ལུ་ཁ་ཟས་ཚུ་བྱིན་ཏེ་བཟུང་ནི་ལས་འགོ་བཟུང་སེང་རས་བཀོ་སྟེ་བཟུང་ནི་དེ་ལས་གཤག་བཅོས་འབད་ཞིནམ་ལས་བདག་འཛིན་འབད་དེ་ལོག་སྟེ་ར་ཁོང་ར་སྡོད་ས་ལོག་བཏང་ནི་གི་སྐོར་སྦྱོང་བརྡར་ཚུ་བྱིན་ཡི། ལས་རིམ་འདི་འགོ་འདྲེན་འཐབ་སྟེ་འགྱོ་བའི་གི་སྐབས་རོ་ཁྱི་ཚུ་ཡང་མི་ཚུ་ལུ་འཚེརཝ་ལས་བཟུང་ནི་ལུ་གནམ་མེད་ས་མེད་ལཱ་ཁག་རྐྱབ་སྟེ་ཁོང་ཚུ་བཟུང་ནི་གི་ཐབས་ལམ་མ་འདྲཝ་སྟོན་དགོཔ་བྱུང་ཡི། ཧ་ལམ་གཅིག་ཁར་ལས་རོ་ཁྱི་ཚུ་གིས་བདེ་སྲུངཔ་དང་སྒོ་ནོར་ལས་གཡོགཔ་ཚུ་གི་སྒྲིག་གོ་དང་ཐ་ན་ཁོང་འགྲོ་འགྲུལ་འབད་མི་སྣུམ་འཁོར་གྱི་སྐད་ཚུ་ཡང་ངོ་ཤེས་མི་ལུ་བརྟེན་སྒྲིག་གོ་དང་སྣུམ་འཁོར་ཡང་སོར་ཏེ་ལཱ་འབད་ནི་གི་གནས་སྐབས་ཚུ་སྟོན་ཡི། རྒྱལ་ཁབ་ནང་གི་རོ་ཁྱི་གྱངས་ཁ་བདའ་ཚུད་ནི་ཐབས་ཇུས་བརྩམ་ནི་དེ་ལས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་སྤྱི་ལོ་2021སྤྱི་ཟླ་12པ་ལུ་ཉིན་གྲངས་གཉིས་ཀྱི་རིང་རྒྱལ་ཡོངས་ཀྱི་གནས་ཚད་ཁར་སྤྱང་ཁྱི་གི་གྲངས་ལོངས་བརྟག་ཞིབ་ཅིག་ཡང་འགོ་འདྲེན་འཐབ་ཅི། བརྟག་ཞིབ་ལས་རིམ་འདིའི་སྐབས་རྒྱལ་ཁབ་ཀྱི་བྱང་ཁ་ཐུག་ཁཝ་རྐྱབ། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་གཞན་ཁ་ལས་ཕར་ཆརཔ་ཤུགས་སྦེ་རྐྱབ་སྟེ་ལཱ་ཁག་རྐྱབ་ཡོད་རུང་གྲངས་ལོངས་བརྟག་ཞིབ་འབད་མི་ཚུ་གིས་ལས་རིམ་གྱི་དམིགས་དོན་འགྲུབ་ཚུགས་ཅི། དེ་སྒང་རྒྱལ་ཁབ་ནང་ལུ་སྤྱང་ཁྱི་གི་གྱངས་ཁ་72621ཡོདཔ་སྦེ་ཤེས་ཡོདཔ་མ་ཚད་སྤྱང་ཁྱི་44390ཡང་གཤག་བཅོས་འབད་དགོཔ་སྦེ་ངོས་འཛིན་བྱུང་ཡི། དེའི་ཤུལ་ལས་ལས་རིམ་འདི་ལས་ཐོབ་མི་གི་གནས་ཚུལ་ཚུ་འཛིན་སྐྱོང་འབད་ནི་གི་དོན་ལུ་འགྲུལ་འཕྲིན་རིམ་ལུགས་དང་གནས་ཚུལ་འཛིན་སྐྱོང་གི་ལམ་ལུགས་ཚུ་བཟོ་ཡི། ད་རུང་གཅེས་པའི་གི་རོ་ཁྱི་ཚུ་འཇམ་ཏོང་ཏོ་སྦེ་ངོ་ཤེས་ནི་དང་ཇོ་བདག་བདའ་ཚུད་ནི་གི་དོན་ལུ་ཁྲ་ཞྭཔ་བཙུགས་ཏེ་ཐོ་བཀོད་འབད་ཡི། ལས་འགུལ་འདི་གི་དོན་ལུ་འཕྲུལ་རིག་གི་ལམ་སྟོན་བྱིན་ནི་གནས་ཚུལ་འཛིན་སྐྱོང་གི་དཀའ་ངལ་སེལ་ནི་དང་འབྲེལ་ཡོད་ལས་སྡེ་ཚུ་ལུ་ལས་རིམ་གྱི་བརྡ་དོན་བརྗེ་སོར་འབད་ནི་གི་དོན་ལུ་ལས་རིམ་ཚད་འཛིན་ལྟེ་བ་ཅིག་ཡང་ ཐིམ་ཕུག་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་གི་ལྟེ་བ་ནང་ལུ་གཞི་བཙུགས་འབད་ཡི། དེ་མ་ཚད་ལྟེ་བ་འདི་གིས་མི་མང་ལུ་བཅོལ་ཁྲལ་དགོངས་ཡངས་ཨང་གྲངས་ཀྱི་ཐོག་ལས་བརྡ་དོན་ཚུ་སྤེལ་ནི་དང་རྩོད་རྙོགས་ཚུ་སེལ་ནི་གི་གྲོགས་རམ་ཡང་འབད་ཡོདཔ་ཨིན། གཅེས་པའི་གི་རོ་ཁྱི་གི་ཇོ་བདག་ཚུ་གིས་རོ་ཁྱི་ཚུ་བདག་འཛིན་མ་འབད་བར་བཞག་མི་གི་ཉེན་ཁ་གི་སྐོར་ལས་དང་དེ་བཟུམ་སྦེ་ར་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་དང་འབྲེལ་དཀའ་ངལ་ཚུ་གི་སྐོར་ལས་ལས་རིམ་འདི་གི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་མཉམ་འབྲེལ་འབད་དགོཔ་དང་རོ་ཁྱི་ལས་བརྟེན་ནད་གཞི་འདྲཝ་མ་འདྲཝ་ཐོན་ནི་གི་ཉེན་ཁ་ཡོད་མི་ཚུ་གི་སྐོར་ལས་བཀོད་ཁྱབ་བརྡ་སྤྲོད་ཚུ་རྒྱ་ཆེཝ་སྦེ་འབད་ཡི། དེ་མ་ཚད་ལས་རིམ་འདི་འགོ་འདྲེན་འཐབ་པའི་གི་སྐབས་རྒྱབ་སྐྱོར་ཚུ་ཡང་མ་བཏུབ་བཏུབ་སྦེ་ཐོབ་ཚུགས་ནི་གི་དོན་ལུ་ས་གནས་གཞུང་སེམས་ཅན་གྱི་ཕན་བདེ་གོང་འཕེལ་བཏང་མི་གི་ལས་ཚོགས་ཚུ་དང་གཞན་ཡང་མི་མང་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་མང་རབས་ཅིག་འགོ་འདྲེན་འཐབ་ཅི། དེའི་གུ་ལས་རིམ་འདི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་བཀོད་མི་གི་བསམ་འཆར་ཚུ་ཡང་ལག་ལེན་འཐབ་ཅི། འཆར་གཞི་ལེགས་ཤོམ་སྦེ་བརྩམས་བློ་སེམས་གཅིག་མཐུན་གྱི་ཐོག་ལས་ག་ར་གིས་དམིགས་ཡུལ་གཅིག་གི་དོན་ལུ་རྒྱལ་ཁབ་ཀྱི་བྱུང་རབས་ནང་ཚུད་ཚུགས་པའི་གལ་ཆེན་གྱི་ལཱ་འབད་ནི་གི་དུང་ཁ་ཁར་བབས་ཅི། དེ་འབདཝ་ལས་བརྟེན་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་སྤྱི་ལོ་2022སྤྱི་ཟླ་གསུམ་པའི་གི་སྤྱི་ཚེས་29ལུ་ཐིམ་ཕུག་རྫོང་ཁག་གི་སྒོ་ནོར་འཕྲོད་བསྟེན་སྨན་ཁང་ནང་ལས་སྦེ་བློན་ཆེན་གྱིས་རྫོང་ཁག་20ནང་གི་ལས་འགུལ་སྡེ་ཚན་46དང་མཉམ་ལས་རིམ་འདི་ཡོངས་འབྲེལ་གྱི་ཐོག་ལས་ལེགས་སྨོན་དང་བཅས་པའི་སྒོ་འབྱེད་རྟེན་འབྲེལ་མཛད་གནང་ཡི། ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་འཁྲིལ་རྒྱལ་ཁབ་ནང་ཧེ་མ་ལས་སེལ་མ་ཚུགས་མི་རོ་ཁྱི་གི་དཀའ་ངལ་སེལ་ནི་དང་འབྲེལ་འཕྲལ་ཕུགས་ཀྱི་དཀའ་ངལ་གཞན་ཚུ་གདོང་ལེན་འབད་ཚུགས་པའི་སྟོབས་ཤུགས་ལྡན་པའི་མ་འོངས་པ་ལུ་དམིགས་ཏེ་འགོ་བཙུགས་གནང་གནངམ་ཨིན། སྤྱང་ཁྱི་ཚུ་ལྷག་ལུས་མེད་པར་གཤག་བཅོས་འབད་ནི་གི་དོན་ལུ་ལས་རིམ་འདི་ཡང་རིམ་པ་གསུམ་སྦེ་འགོ་འདྲེན་འཐབ་ཅི། དེ་ཡང་རྒྱལ་ཁབ་ནང་ཡོད་པའི་རོ་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་ལས་རིམ་གྱི་རིམ་པ་དང་པའི་གི་སྐབས་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གཤག་བཅོས་འབད་ཡི། དེ་ལས་རོ་ཁྱི་གཤག་བཅོས་མ་འབད་བར་ལུས་ཡོད་མི་ཚུ་གཤག་བཅོས་འབད་ཡི། དེ་བཟུམ་སྦེ་ར་ཧེ་མ་གཤག་བཅོས་ཀྱི་ལས་རིམ་གྱི་སྐབས་ལུ་བཟུང་མ་ཚུགས་མི་གི་སྤྱང་ཁྱི་ཡོད་ཚད་ཅིག་བཟུང་སྟེ་གཤག་བཅོས་འབད་ཡོདཔ་ཨིན། ལས་རིམ་འདི་གི་དོན་ལུ་དགོས་མཁོ་བའི་ཅ་ཆས་ཚུ་ཡང་ཐིམ་ཕུག་གསར་པའི་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་གི་ལྟེ་བ་ནང་ལས་རྒྱལ་ཁབ་ཀྱི་སྒོ་ནོར་སྨན་ཁང་ཚུ་ནང་སྡེ་ཚན་ཆུང་ཀུ་ཅིག་ཟུར་བཞག་ནང་སྡོད་དེ་བཀྲམ་སྤེལ་འབད་ཡི། རྒྱལ་ཁབ་ཀྱི་ས་གནས་མ་འདྲཝ་ཚུ་ནང་ནད་ཡམས་ཀོ་བིཌ་ཀྱི་ཉེན་ཁ་དང་རྒྱུན་འགྲུལ་འབད་ཆོགཔ་མ་ཆོགཔ་སྦེ་ཡོད་མི་ཚུ་ལུ་གནས་ཏེ་ལས་རིམ་འདི་འགོ་འདྲེན་འཐབ་ཅི། ལས་རིམ་གྱི་རིམ་པ་དང་པའི་གི་སྐབས་ལུ་སྤྱང་ཁྱི་མང་ཤོས་ར་གཤག་བཅོས་འབད་ཡོད་པའི་གི་ནང་ལས་མངམ་ར་ལགཔ་གིས་དང་སེང་རས་ལས་ལག་ལེན་འཐབ་ཐོག་བཟུང་ཡོདཔ་མ་ཚད་མི་སྡེ་གི་རྒྱབ་སྐྱོར་གྱི་ཐོག་ལུ་བཟུང་ཡི། རིམ་པ་གཉིས་པའི་གི་སྐབས་རིམ་པ་དང་པའི་གི་སྐབས་ལུ་གཤག་བཅོས་མ་འབད་བར་བཞག་མི་རོ་ཁྱི་གི་ཕྱུ་གུ་རྩིས་ཕྱུ་གུ་ཚང་ནི་ཡོད་མི་དང་ཕྱུ་གུ་ལུ་ཨོམ་བྱིན་མི་མོ་ཁྱི་དེ་ལས་བཟུང་མ་ཚུགས་པར་ལུས་མི་གི་རོ་ཁྱི་ཚུ་གཤག་བཅོས་འབད་ཡི། མཇུག་ར་གཤག་བཅོས་ཀྱི་ལས་རིམ་གསུམ་པའི་གི་སྐབས་ལུ་ཧེ་མའི་གཤག་བཅོས་ཀྱི་ལས་རིམ་ཐེངས་གཉིས་པའི་གི་སྐབས་བདག་བཟུང་མ་ཚུགས་པར་ལུས་མི་གི་རོ་ཁྱི་ཚུ་ཐབས་ཤེས་མ་འདྲཝ་བརྩམས་ཐོག་ལྷག་ལུས་ཅིག་ཡང་མེད་པར་བཟུང་ཞིནམ་ལས་གཤག་བཅོས་འབད་ཡི། སྤྱང་ཁྱི་ཕུད་རྡོག་ཅིག་ཡང་མ་ལུས་པར་གཤག་བཅོས་འབད་ནིའི་དམིགས་པ་འདི་འགྲུབ་ཚུགས་ནི་གི་དོན་ལུ་གཤག་བཅོས་ལས་རིམ་གསུམ་པའི་གི་སྐབས་ལུ་རོ་ཁྱི་ཚུ་དྲ་མིག་གི་ཁྱིམ་བཟོ་སྟེ་གི་སྦེ་བཟུང་ནི་འགོག་སྨན་བྱིན་ནི་དང་འགོག་སྨན་གྱི་ཕུད་རྡོག་རྐྱབ་སྟེ་བཟུང་ནི་གི་ཐབས་ལམ་ཚུ་ལག་ལེན་འཐབ་ཅི། དེ་འབདཝ་ལས་ལས་རིམ་འདི་མཇུག་བསྡུ་རནམ་ད་རྒྱལ་ཁབ་ནང་ལུ་སྤྱང་ཁྱི་ཡོད་ཚད་ཅིག་གཤག་བཅོས་འབད་ཚུགས་ཅི། དེ་བཟུམ་མའི་གལ་གནད་ཆེ་བའི་ལས་རིམ་འདི་མཐར་འཁྱོལ་ཅན་ཅིག་བྱུངམ་ལས་རྒྱལ་ཁབ་ནང་ལུ་སྤྱང་ཁྱི་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་ནི་གི་རེ་བ་བསྐྱེད་ཚུགས་ཅི། ཉེན་ཁ་དང་གདོང་ལེན་ཅན་ཡོད་པའི་གུ་བཟུང་ནི་ལུ་ལཱ་ཁག་ཡོད་མི་རོ་ཁྱི་ཚུ་ཡང་ག་ར་བཟུང་ཚུགས་ཏེ་གཤག་བཅོས་འབད་ཚུགསཔ་ལས་བརྟེན་མི་སྡེ་ནང་ལུ་ཞི་བདེ་འབྱུང་ཚུགས་མི་འདི་འབྲེལ་གཏོགས་ཡོད་མི་ཚུ་གིས་བརྩོན་ཤུགས་བསྐྱེད་དེ་ལས་འགུལ་འདི་ལུ་རྒྱབ་སྐྱོར་གནངམ་ལས་བརྟེན་ལས་རིམ་འདིའི་ཐོག་ཉེན་སྲུང་དང་ལྡན་མི་མི་སྡེ་བཟོ་ཐབས་ལུ་གོམ་པ་མདུན་དུ་སྤོ་ཚུགསཔ་ཅིག། ལས་རིམ་འདི་འགོ་འདྲེན་འཐབ་སྟེ་མཇུག་བསྡུ་ཁམས་ཅིག་ལས་རྫོང་ཁག་དང་ཁྲོམ་སྡེ་ཚུ་གིས་ལམ་ལུགས་དང་དབྱེ་ཞིབ་དེ་ལས་བདེན་སྦྱོར་འབད་ནི་གི་བྱ་རིམ་ཚུ་དང་འཁྲིལ་ཏེ་ཁོང་རའི་གི་ས་ཁོངས་ཚུ་ནང་སྤྱང་ཁྱི་ཚུ་བརྒྱ་ཆ་ལས་100་སྦེ་ར་གཤག་བཅོས་འབད་ཡོད་པའི་བརྟག་ཞིབ་སྡེ་ཚན་གྱིས་དབྱེ་ཞིབ་འབད་ཚར་བའི་གི་ཤུལ་ཁྱབ་བསྒྲགས་འབད་ནི་འགོ་བཙུགས་ཅི། རྒྱལ་ཁབ་ནང་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་ལས་བརྟེན་སྤྱང་ཁྱི་ཚུ་དང་རི་ཁར་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་དང་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་ནི། དེ་ལས་མི་སྡེ་ནང་ལུ་ཡང་སྟབས་མ་བདེཝ་འབྱུང་མི་ལུ་སྒོ་ནོར་ལས་ཁུངས་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་གཉིས་ཀྱི་ལས་བྱེདཔ་སྡེ་ཚན་གྱིས་རོ་ཁྱི་ཚུ་འཛིན་སྐྱོང་འབད་ནི་གི་དོན་ལུ་མི་མང་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་པའི་གི་ཤུལ་རོ་ཁྱི་འདི་ཚུ་གི་སྡོད་ཐངས་དང་གྱངས་ཁ་བདའ་ཟུན་ནི་གི་དོན་ལུ་པར་ཆས་ཚུ་ཡང་ལག་ལེན་འཐབ་སྟེ་རོ་ཁྱི་འདི་ཚུ་གི་གྱངས་ཁ་བཀག་འཛིན་འབད་ཡི། ཐིམ་ཕུག་དང་སྤ་རོ་གི་ཁྲོམ་ཁར་རོ་ཁྱི་མང་ཤོས་ཡོད་ས་ལུ་ཉེན་ཁ་མང་ཤོས་ཡོདཔ་ལས་རོ་ཁྱི་གསོ་ཁང་གཉིས་ཡང་རྐྱབ་ཅི། གསོ་ཁང་འདི་ཚུ་ནང་འདི་བཟུམ་མའི་གི་ཉེན་ཁ་ཅན་གྱི་རོ་ཁྱི་ཚུ་གཤག་བཅོས་འབད་ཚར་ཞིནམ་ལས་ཉེན་སྲུང་དང་ལྡན་པའི་བདག་འཛིན་འཐབ་ནི་ལུ་ཕན་ཐོགས་འབྱུང་སྟེ་ཡོད་པའི་ཁར་མི་མང་ལུ་ཉེན་ཁ་ཡང་ལེ་ཤ་གིས་མར་ཕབ་སོང་ཡི། གསོ་ཁང་འདི་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་སེམས་ཅན་ལུ་དགའ་མི་འབྲུག་མི་ཁས་བླངས་པ་སྡེ་ཚན་ཅིག་གིས་གསོ་ཁང་ཚུ་འཛིན་སྐྱོང་འཐབ་ནི་གི་འགན་ཁུར་འབག་ཡོདཔ་ཨིན། ལས་རིམ་འདི་གཙོ་བོ་ར་སྤྱང་ཁྱི་ཚུ་གཤག་བཅོས་འབད་བའི་གི་ཐོག་འབྲུག་རྒྱལ་ཁབ་ནང་ཡོད་པའི་སྤྱང་ཁྱི་གི་གྱངས་ཁ་མར་ཕབ་བཏང་ནི་ཨིན་རུང་ཚ་གྱང་ཅིག་འདི་ཧེ་མ་ཡོད་པའི་འབྲུག་པའི་རོ་ཁྱི་གི་རིགས་ཡལ་འགྱོ་ནི་ཉེན་ཁ་གཟིགསཔ་ལས་མི་དབང་རྒྱལ་པོའི་ཞལ་བཀོད་བཟང་པོའི་གི་འོག་ལུ་ཉམས་སྲུང་འབད་ནི་གི་དོན་ལུ་རོ་ཁྱི་ཉམས་སྲུང་ལྟེ་བ་ཅིག་འགོ་བཙུགས་ཏེ་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་ཚུ་ས་གནས་ཐེམ་ཐེ་ཁ་ལས་བསྡུ་ལེན་འབད་དེ་ལྟེ་བ་དེ་ནང་ཉམས་གསོ་གི་ལཱ་ཚུ་ཡང་འབད་དོ་ཡོདཔ་མ་ཚད་ལྟེ་བ་དེ་གིས་མ་འོངས་པ་ལུ་ཡང་འབྲུག་པའི་རོ་ཁྱི་གི་རིགས་ངོ་མ་སྟོན་ཚུགས་པའི་ལྟེ་བ་ལུ་འགྱུར་བའི་དམིགས་འདུན་བསྐྱེདཔ་ཨིན། རྒྱལ་ཁབ་ནང་ལུ་སྤྱང་ཁྱི་གི་གཤག་བཅོས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་བའི་ཚེ་གཅེས་པའི་གི་རོ་ཁྱི་བདག་འཛིན་འབད་ཐབས་ལུ་ཁྲིམས་ལུགས་སྒྲིང་སྒྲི་བཟོ་དགོཔ་ངོས་འཛིན་བྱུང་ཡི། དེ་ཡང་སྤྱང་ཁྱི་ཚུ་གཤག་བཅོས་འབད་བའི་གི་སྐབས་ལུ་གཅེས་པའི་གི་རོ་ཁྱི་ཚུ་གཤག་བཅོས་འབད་ན་མི་འབད་ན་ཁོང་རའི་ཇོ་བདག་ཚུ་གི་དང་འདོད་དང་བསྟུན་བཞགཔ་ལས་མ་འོངས་པ་ལུ་གཅེས་པའི་གི་རོ་ཁྱི་བདག་འཛིན་མ་འབད་བར་བཞག་པ་ཅིན་སྤྱང་ཁྱི་གི་གྱངས་ཁ་ལོག་ཡར་འཕར་འགྱོ་ནི་གི་ཉེན་ཁ་སྦོམ་ཡོདཔ་ལས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་ཚུ་ཡང་བསྐྱར་ཞིབ་འབད་དེ་གཅེས་པའི་གི་རོ་ཁྱི་ཚུ་འཛིན་སྐྱོང་འབད་ནི་གི་ཐབས་ལམ་ཚུ་ཡང་བརྩམས་པའི་གི་ཤུལ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་ཐོག་ཁྲིམས་དེབ་ནང་ལུ་མཉམ་སྡེབ་འབད་དེ་སྤྱི་ལོ་2022སྤྱི་ཟླ་10པའི་གི་སྤྱི་ཚེས་3ལུ་བཀོད་ཁྱབ་བཀའ་རྒྱ་དང་འཁྲིལ་ལག་ལེན་འཐབ་ནི་ཡང་འགོ་བཙུགས་ཅི། དེ་གིས་མ་ཚད་རོ་ཁྱི་མཆོད་གནས་དང་དེའི་ཉེན་ཁ་ཚུ་བཀག་ཐབས་འབད་ནི་འདི་ལས་འགུལ་གྱི་ཆ་ཤས་གཙོ་བོ་ཅིག་ཨིནམ་ལས་གཤག་བཅོས་ཀྱི་ལས་རིམ་གྱི་སྐབས་ལུ་རོ་ཁྱི་ག་ར་མཆོད་གནས་སྔོན་འགོག་གི་སྨན་ཁབ་བཙུགས་ཅི། དེ་གིས་ཡང་མ་དོ་བར་རོ་ཁྱི་ལུ་མཆོད་གནས་སྔོན་འགོག་གི་སྨན་ཁབ་འདི་གཙོ་རིམ་སྒྲིག་སྟེ་མཆོད་གནས་དུས་རྒྱུན་ཐོན་ཏེ་ཉེན་ཁ་སྦོམ་ཡོད་པའི་ས་ཁོངས་ལྷོ་ཕྱོགས་དང་ཤར་ཕྱོགས་རྫོང་ཁག་ཚུ་ནང་ལས་ཕར་སྤྱང་ཁྱི་བརྒྱ་ཆ་70ལས་མ་ཉུངམ་ལུ་སྨན་ཁབ་བཙུགས་ནི་གི་དམིགས་གཏད་དང་འཁྲིལ་སྨན་ཁབ་ཡང་རྐྱབ་ཅི། ལས་རིམ་འདི་ལུ་བརྟེན་ཏེ་རྒྱལ་ཁབ་ནང་གི་སྤྱང་ཁྱི་ག་ར་གཤག་བཅོས་འབད་ཡོད་པའི་ཁར་གཅེས་པའི་གི་རོ་ཁྱི་གི་ཇོ་བདག་ག་ར་ལུ་འགན་ཁུར་ཐེབས་ར་བཀལ་ཏེ་མ་འོངས་པ་ལུ་ རོ་ཁྱི་ཉེན་ཁ་མེད་པའི་གི་རྒྱལ་ཁབ་ཅིག་ལུ་འགྱུར་དོ་ཡོདཔ་ཨིན། གཙོ་བོ་ར་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཕན་ཐོགས་ཏེ་མ་འོངས་བུ་བརྒྱུད་ཚུ་ལུ་སེམས་ཤུགས་བྱིན་ནི་དང་དགའ་སྐྱིད་དང་ལྡན་པའི་བློ་སྤོབས་དང་བྱམས་བརྩེ་ལྡན་པའི་རྒྱལ་ཁབ་ཅིག་བཟོ་ནི་ལུ་དམིགས་གཏད་བསྐྱེདཔ་ཨིན། ལས་འགུལ་འདིའི་དོན་ལུ་མ་དངུལ་དངུལ་ཀྲམ་ས་ཡ་295དང་མི་སྟོབས་འབད་བ་ཅིན་བདེ་སྲུངཔ་8992། སྒོ་ནོར་ལས་བྱེདཔ་2734། དེ་ལས་ཁོང་ལུ་ཆ་རོགས་འབད་མི་ལས་བྱེདཔ་1098ཀྱིས་བཅའ་མར་གཏོགས་ཅི། དེ་བཟུམ་མའི་མཉམ་འབྲེལ་གྱི་ལཱ་གིས་ཕན་པ་སྦོམ་སྦེ་ར་བྱུང་ཡོདཔ་ད་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་བའི་ཁར་བརྒྱ་ཆ་90ལྷགཔ་ཅིག་ལུ་ཁྱི་ནད་སྔོན་འགོག་གི་སྨན་ཁབ་ཡང་བཙུགས་ཅི། འགན་འཁྲི་ཅན་གྱི་སེམས་ཅན་གྱི་བདག་དབང་ཡར་དྲག་གཏང་ཐབས་ལུ་གཅེས་པའི་གི་རོ་ཁྱི་32544ཐོ་བཀོད་འབད་དེ་ཁྲག་ཞག་བཙུགས་ཅི། ལས་རིམ་འདི་མཇུག་བསྡུ་བའི་སྐབས་རྒྱལ་ཁབ་ཀྱི་བྱུང་རབས་ནང་ནམ་ཡང་གྲུབ་མ་ཚུགས་པའི་གྲུབ་འབྲས་སྦོམ་ཅིག་གྲུབ་ཚུགས་ཚུགསཔ་བཟུམ་ཚོར་བའི་གི་ཁར་ཨ་རྟག་དང་མ་འདྲ་བའི་གཅིག་སྒྲིལ་གྱི་ཚོར་བ་སྦོམ་ཅིག་ར་བྱུང་ཡི། དེ་ཡང་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་སྤྱང་ཁྱི་ག་ར་གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་འབད་ནི་འདི་གིས་ཨིན། ལས་རིམ་འདི་ལས་དེ་བཟུམ་མའི་རེ་བ་ལས་ལྷག་པའི་གྲུབ་འབྲས་ཐོན་མི་དང་དེ་ནང་ལུ་ཟད་འགྲོ་མ་ཧེ་རྫོགསཔ་ཅིག་བཏང་ཡོད་མི་འདི་བར་སྟོང་མ་འགྱོ་བར་བཞག་ནི་གི་དོན་ལུ་ཐབས་བྱུས་ལེགས་ཤོམ་ཅིག་དགོཔ་ལས་ལས་རིམ་འདི་གི་བདག་དབང་དང་འགན་ཁུར་ཚུ་རྫོང་ཁག་དང་ཁྲོམ་སྡེ་ཚུ་ནང་ཡོད་པའི་ས་གནས་གཞུང་ལུ་རྩིས་སྤྲོད་ཅི། དེ་ལས་ས་གནས་གཞུང་གིས་འབད་རུང་རོ་ཁྱི་གི་གྱངས་ཁ་འཛིན་སྐྱོང་འབད་ནི་དང་དམ་འཛིན་སྦེ་བཞག་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ནི་ཟེར་ཁས་བླངས་ཡང་འབད་ཡི། དེ་བཟུམ་མའི་རྒྱལ་རབས་ཅན་གྱི་གྲུབ་འབྲས་བྱུང་མི་འདི་བརྩི་སྲུང་འབད་ནི་གི་དོན་ལུ་ལས་འགུལ་མཇུག་བསྡུ་བའི་གི་ལས་རིམ་འདི་སྤྱི་ལོ་2023སྤྱི་ཟླ་10པའི་གི་སྤྱི་ཚེས་27ལུ་ཐིམ་ཕུག་ལུ་སྦེ་བརྩི་སྲུང་འབད་ཡི། ལས་རིམ་འདི་ནང་བློན་ཆེན་གྱིས་དབུ་བཞུགས་མཛད་དེ་ལྷན་ཁག་དང་ལས་ཁུངས་ཁག་གི་འགོ་དཔོན་ཚུ་གིས་ཡང་བཅའ་མར་གཏོགས་ཡོདཔ་ཨིན། ལས་རིམ་འདིའི་སྐབས་ལས་འགུལ་ལུ་རྒྱབ་སྐྱོར་གང་དྲག་འབད་མི་ལུ་རྫོང་ཁག་དང་ཁྲོམ་སྡེ་བདག་སྐྱོང་ཚུ་ལུ་ངོས་འཛིན་གྱི་ལག་ཁྱེར་ཚུ་ཡང་བྱིན། དེ་མ་ཚད་ལས་རིམ་འདི་ཡུན་བརྟན་སྦེ་བཞག་ནི་གི་དོན་ལུ་སྒོ་ནོར་ལས་ཁུངས་ཀྱི་མདོ་ཆེན་དང་རྫོང་ཁག་དང་ཁྲོམ་སྡེ་ཚུ་གི་བར་ན་ཁས་ལེན་གྱི་ཆིངས་ཡིག་གུ་མཚན་རྟགས་ཡང་བཀོད་ཅི། དེ་གིས་ཡང་མ་དོ་བར་འབྲེལ་ཡོད་ལས་སྡེ་ཚུ་གིས་ལེགས་ཤོམ་སྦེ་མཉམ་འབྲེལ་འབད་ཡོད་མི་ལུ་གཟེངས་བསྟོད་ཀྱི་ལག་ཁྱེར་ཚུ་ཡང་བྱིན། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་བཞིན་དུ་འབྲུག་རྒྱལ་ཁབ་འདི་ཉེན་སྲུང་ཅན་དང་དགའ་སྐྱིད་ལྡན་པའི་བཟོ་ནི་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་སྲིད་བྱུས་བརྩམ་མི་གཞུང་གི་ལས་སྡེ་སྒེར་གྱི་ལས་སྡེ་ས་གནས་གཞུང་དང་མི་སྡེ་ག་ར་གིས་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་བློ་སེམས་གཅིག་མཐུན་གྱི་ཐོག་ལས་རྒྱབ་སྐྱོར་འབད་ཡོདཔ་ཨིན། ལས་འགུལ་འདི་དམིགས་དོན་སྒྲུབ་ཐབས་ལུ་དགོས་མཁོ་དང་འོས་འབབ་དང་བསྟུན་ལས་སྣ་མ་འདྲཝ་འགོ་འདྲེན་འཐབ་ཅི། ལས་སྣ་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པའི་ཁར་དེ་བཟུམ་མའི་གི་ལས་སྣ་ཆ་ཤས་རེ་རེ་གི་མཐའ་མཇུག་ལུ་རེ་བ་ལས་ལྷག་པའི་གྲུབ་འབྲས་ཐོན་ནི་ལུ་ཕན་ཐོགས་རྒྱ་ཆེཝ་སྦེ་བྱུང་ཡི། འབྲུག་རྒྱལ་ཁབ་འདི་འཛམ་གླིང་ནང་རོ་ཁྱི་བརྒྱ་ཆ་ལས་བརྒྱ་གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་ཨིནམ་ད་དེ་ལས་བརྟེན་རོ་ཁྱི་དང་རོ་ཁྱི་ལས་བརྟེན་མི་ལུ་འབུ་བའི་གི་ཁྱི་ནད་རྩ་མེད་བཏང་ཚུགས་པའི་རྒྱལ་ཁབ་ཅིག་ལུ་འགྱུར་ནི་གི་དམིགས་དོན་ལུ་གོམ་པ་གལ་ཅན་ཅིག་སྤོ་ཚུགས་ཅི། ཨིན་རུང་རྒྱལ་རབས་ནང་ཚུད་པའི་མཐར་འཁྱོལ་ཅན་གྱི་ལས་འགུལ་འདི་ཡུན་བརྟན་སྦེ་བཞག་ཐབས་ལུ་ད་ལས་ཕར་འབད་རུང་འབྲེལ་ཡོད་ལས་སྡེ་དང་མི་སེར་ག་ར་གི་ཧོངས་ལས་སེམས་མ་ཡེངས་པར་འཕྲོ་མཐུད་དེ་ར་མཉམ་འབྲེལ་གྱི་སྒོ་ལས་ཁས་བླངས་འབད་དོ་བཟུམ་འགན་འབག་དགོཔ་འདི་གནམ་མེད་ས་མེད་གལ་ཆེ་ཤོས་ཅིག་ཨིན། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་མགར་ས་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྒོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55དེ་ཅིག་གིས་ཚོགས་གནང་ནི་དང་ཚེས་15གི་དྲོ་པ་ཆུ་ཚོད་8ལས་9ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉིན་མ་ཆུ་ཚོད་2ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10གྱི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེསི་པི་ཌི་ཨི་མི་ཤཱནསི་གིས་སྤྱི་ཟླ་གསུམ་པའི་སྤྱི་ཚེས་7དང་8ལུ་ཝམ་རོང་སྤྱི་ཚེས་9ལུ་ཁ་གླིང་སྤྱི་ཚེས་10དང་11ལུ་བཀང་ལུང་བཀྲ་ཤིས་སྒང་ཁྲོམ་ཁ་ལུ་འབད་བ་ཅིན་སྤྱི་ཚེས་12ལས་14ཚུན་དེ་ལས་སྤྱི་ཚེས་15ལུ་བར་མཚམས་སྤྱི་ཚེས་16དང་17ལུ་རང་བྱུང་སྤྱི་ཚེས་19ལས་21ཚུན་གཡང་རྩེ་སྤྱི་ཚེས་22དང་23ལུ་གདུགས་གསུམ་སྤྱི་ཚེས་25ལུ་ལྷུན་རྩེ་ཁྲོམ་རྟ་མ་ཆུ་ལུ་སྤྱི་ཚེས་27དང་ཨའུ་མཚོ་ལུ་སྤྱི་ཚེས་28དང་29ལུ་སྣུམ་འཁོར་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་15ལས་21ཚུན་ཉིན་གྲངས་བདུན་གྱི་རིང་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་སྦེ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་འགལ་རྐྱེན་ཞི་ཞིང་ཐུགས་བརྟན་ལྷུན་གྱིས་གྲུབ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཐེངས་13པ་དེ་གནང་ནི་ཨིནམ་ལས་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་བདེ་མཆོག་བཞིའི་སྦྱིན་སྲེག་གནང་ནི་དང་འབྲེལ་22ལུ་མགོན་པོ་ཚོགས་འཁོར་དང་ལྷ་མོ་བག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུག་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་མི་དབང་མངའ་ཞབས་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་དེ་བར་ཆད་མེད་པའི་སྨོན་ལམ་ལུ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་དེ་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8ལས་15ཚུན་གཤོང་ཕུག་རིན་པོ་ཆེ་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་དང་འབྲེལ་སྒྲུབ་ཆེན་གྱི་དོན་ལུ་ཞལ་འདེབས་དང་རྒྱབ་སྐྱོར་གནང་འདོད་ཡོད་པ་ཅིན་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་མུ་གེ་ཞི་སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་པའི་སྒྲོལ་མ་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་མཁན་པོ་བྱམས་པ་རྒྱལ་མཚན་དབུ་བཞུགས་ཐོག་པ་དགའ་བརྒྱུད་འཛིན་གྲྭ་ཚང་གི་དགེ་སློང་ཞལ་གྲངས་21གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་ནང་ལུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་གིས་ཡང་ཐུགས་སྨོན་གནང་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་ཀོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་21ལས་རི་བོ་ཏཱ་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡུདཔ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་ཀོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་མི་མང་ཡོངས་དང་ཀ་ཇ་ཁྲོམ་གྱི་གདོང་ཕྱོགས་ལུ་ཡོད་པའི་ཚོང་པ་ཚུ་ལུ་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཟམ་གྱི་གནས་སྟངས་འདི་མར་ཉམས་འགྱོ་དོ་ཡོད་མི་དང་འབྲེལ་མི་མང་ཉེན་སྲུང་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་17ལས་ཟམ་ཉམས་བཅོས་ཀྱི་ལཱ་འབད་ནི་གི་དོན་ལུ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ནི་ཨིནམ་ལས་ཟམ་འདི་སྒོ་བསྡམ་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་ཟམ་འདི་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་ག་ར་གིས་ལཱ་འདི་མཇུག་མ་བསྡུ་ཚུན་མཉམ་འབྲེལ་མཛད་གནང་ཟེར་མས། དེ་མ་ཚད་ས་ཁོངས་འདི་ནང་གི་ཚོང་པ་ཚུ་གིས་རང་སོའི་ཚོང་ཁང་ཚུ་གནས་སྐབས་ཅིག་གི་རིང་ལུ་ལྟ་བཤལ་ལས་སྡེ་ཡིག་ཚང་གི་སྒྲིང་ཁྱིམ་གྱི་ཉེ་འདབས་ལུ་ཡོད་པའི་ཀ་ཇ་ཁྲོམ་རྙིངམ་གི་ས་གོ་ནང་སྤོ་ནི་གི་དོན་ལུ་གྲ་སྒྲིག་མཛད་དགོ་པའི་ཞུ་བ་འབདཝ་ཨིནམ་ད་ཐིམ་ཕུག་ཁྲོམ་སྡེ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལུ་ཀ་ཇ་ཁྲོམ་རྙིངམ་ནང་ལུ་ཚོང་པ་ཚུ་ལུ་ས་གོ་བགོ་བཀྲམ་གྱི་ཕྱག་ལཱ་ཚུ་མཛད་ཞིནམ་ལས་འཕྲལ་མགྱོགས་སྦེ་ར་དུས་མཐུན་གྱི་ཁ་གསལ་ཚུ་བརྡ་འཕྲིན་སྤེལ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱི་ཡངས་ཅན་དུ་ཚོང་འབྲེལ་ངོ་ཚབ་དང་དེ་བཟུམ་སྦེ་ཚོང་འབྲེལ་འགོ་དཔོན་རྒན་རོགས་ཀྱི་ས་སྟོང་གསརཔ་གསལ་བསྒྲགས་འབདཝ་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ https://erecruit.bt.bt གི་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་19གི་ནང་འཁོད་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་403 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཕྱགས་སྙིགས་དང་གཞན་མི་མཐུན་རྐྱེན་དང་འབྲེལ་བའི་འཐུས་བཏབ་ནི་གི་དོན་ལུ་TCPay་རིམ་ལུགས་གསར་བཏོན་འབད་ཡི་ཟེར་མས། ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་གིས་སྤྱི་ལོ་2025ལོའི་གོང་གི་འཐུས་ཚུ་རིམ་ལུགས་དེ་གི་ཐོག་ལས་བཏབ་ཚུགས་ནི་ཨིན་རུང་ལོ་ཧེ་མམ་གྱི་རྩིས་ཆད་རེ་ཡོད་པ་ཅིན་ཁྲོམ་སྡེ་གི་ཡིག་ཚང་ནང་ལུ་བྱོན་ཐོག་ལས་རྩིས་སྒྲིག་འབད་དགོ་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་6གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, welcome to BBS News. I'm Sonam Pem with English news updates. Let's begin with the headlines. Bhutan NDI app introduces new features as users increase by manifold since last year. Boulder exporters in Samtse urge government to expedite reopening of Dwarpani trade route. And Department of Tourism implements several ecotourism projects to boost tourism in East. And now the details. The Bhutan National Digital Identity, or the Bhutan NDI app, has surpassed 200,000 users since its launch in October 2023. This is a nine-fold increase from last year's figure. Additionally, the digital wallet is introducing new services, including the ability to open bank accounts remotely. One of the standout new features of the Bhutan NDI app is the ability to create new bank accounts remotely. This new service is expected to specially benefit people in rural areas where opening a bank account can be challenging. Currently, the NDI team has collaborated with three banks to offer this service. We have taken remote onboarding of customers for banks online. So BDBL, BOB and BNB customers can now open their bank accounts remotely. They won't have to visit the banks for that. So this, we really hope that, you know, this is going to improve financial inclusion in the country. Additionally, the NDI team is working with the Royal Monetary Authority to update guidelines for financial institutions to meet regulatory requirements. These updates aim to help banks comply with anti-money laundering, counter-terrorism financing, and other global and local regulations. Once these updated guidelines are provided to banks, it will allow them to facilitate remote account opening and also deliver other products such as loan disbursement remotely. Another feature that is active allows user to link their mobile number to their digital wallet. Bhutan NDI has collaborated with both the telecom companies in the country for this service. It is particularly useful for complying with regulatory mandates and ensuring security. The mobile number that is, you know, associated with me, I may have more than one. I may have, like, three or four, and, or it could be that I'm using someone else's one, right? So, by doing that, by updating my mobile number as a verifiable credential on my wallet, what it ensures is that the number that I'm sharing with business service providers, you know, through the Bhutan NDI wallet is firstly updated, and it is in fact the number that I'm using. This is aimed at reducing risks that arise from sharing OTPs and other issues. With this feature, verifications will be restricted to the app instead of sending OTPs to phones. This, in turn, is expected to lower fraud such as money scams and misuse. As of last month, over 219,000 users have registered on the Bhutan NDI app, compared to a little over 24,000 a year ago. More than 280,000 users tried to register, but not all were successful. The Bhutan NDI team also attributes the increase to the mandatory registration of all civil servants on the app. Moreover, registrations for the Gyalsung National Service were also facilitated through the Bhutan NDI app. Devika Pradhan for BBS News. To improve safety in the construction industry, the Ministry of Industry, Commerce and Employment is stepping its efforts to ensure qualified safety professionals are present at the sites. A week-long training of trainers on occupational health and safety is currently underway in Phuentsholing. This initiative aims to develop skilled professionals who can train others in the industry. The initiative aims to reduce workplace hazards and ensure the safety of employees. For years, regulations have mandated safety officers and supervisors on construction sites. However, a lack of training programs has made it difficult to meet these requirements. To address this gap, the ministry, in collaboration with JICA, has launched a training of trainers program. The ministry has developed courses and will outsource the training of safety officials, general safety supervisor, and construction safety supervisors to both public and private institutions. This is to ensure standardized certification system and sustainability of the program. ད་སེཕ་ཊི་ཨོ་ཕི་སར་དགོ་སླབ་མི་ད་ལྟོ་ག་ཏེ་ལས་འབད་ན་ཊེ་ནིང་པྲོ་བའིཌ་ག་གིས་འབད་ན་ཨེས་པར་ང་བཅས་ཀྱི་རེ་གུ་ལེ་ཤཱན། We have received many complaints from companies and the public about the lack of trained safety professionals. We have been unable to implement this section effectively. Institutions will now roll out these trainings after attending our training of trainers program. This will allow us to monitor the market more strictly as we have more trained safety professionals. ཁོང་གི་ནང་ལུ་ཊེ་ནིང་འདི་རོལ་ཨའུཊ་འབད། We've been working with the Department of Labour to working on developing this course guidelines for the construction safety supervisors as well as the general safety supervisors and then the safety officers. And also now we want to involve the institutes to ensure that these trainings are actually further. Over 20 officials from government and private training institutes are attending it. As required by Guidelines for Accreditation of Courses 2011 and the Regulations for Registration of Training Providers 2023, trainers must be officially registered and have relevant academic qualifications or specialized trainings on occupational health and safety. ང་རང་རྐྱང་ལུ་ཕན་ཐོགས་ནི་མེད་ཟེར་ཞུ་ནི། དེ་ག་དེ་སྦེ་སྨོ་ཟེར་བ་ཅིན་སེཕ་ཊི་ཟེར་དེ་སེཕ་ཊི་འདི་ཐ་ན་རྐངམ་གི་གོམ་ཐེངས་གཅིག། This training will benefit me personally. Safety is essential everywhere. It is also crucial for institutions, especially as we deal with equipments regularly. This training will be very helpful. དེ་ལས་ཀོན་སི་ཊྲག་ཤཱན་སའིཊ་ནང་ལུ་ཕར་འབད་འབདཝ་ད་ལུ་དེ་སེཕ་ཊི་མཱསཊ་ཨིན་པས་ཟེར་བ་འདི་དེ་གནམ་མེད་ས་མེད་ཕན་ཐོགས་ནི་ཨིན་ཟེར་ཞུ་ནི། འདི་སྦྱོང་བརྡར་འབད་ས་ནང་ལས། After this training, I'm eager to offer it at my institution. We will be rolling out this course as well. དེ་བཟུམ་སྦེ་སྦྱོང་བརྡར་འདི་ང་བཅས་ཀྱིས་གོ་རིམ་འཐབ་ནི་མང་ཨིན་ཟེར་ཞུ་ནི་ཨིན་ལགས། By increasing the number of qualified safety professionals, the ministry aims to create a training ecosystem for safety and health professionals. It also strives to meet the requirement of the Regulation of Occupational Health and Safety 2022. For Kinley Dem in Phuentsholing, Deki Lhazom for BBS News. Boulder exporters in Samtse are urging the government to expedite the formalization and reopening of the Dwarpani trade route. Despite infrastructure readiness on the Bhutanese side for nearly 2 years, the trade route still remains closed. Exporters say the prolonged closure has significantly impacted exports, leading to increased operational costs and reduced profitability. The exporters group in Samtse constructed a single-story customs station nearly 2 years ago in anticipation of the trade route's opening. However, the route remains closed as it has yet to receive official approval from the Indian government. As a result, exporters are forced to use the Samtse trade gate, which incurs additional costs for machinery and transportation. If the Dhorpani trade route is reopened, exporters would avoid the longer, more expensive detour and bypass challenges like the swelling Sukriti River during the monsoon season. Additionally, the reopening would eliminate the 80 ngultrum per truck fee for using a private road, as well as the restriction on truck movement after 10 p.m., which further disrupts export operations. यहाँबाट हामीलाई यो बाटो खोले Reopening this trade route would make exporting our goods much cheaper and more convenient. We would not have to take the longer route via the Sukriti River, which swells during the monsoon and creates significant challenges for transportation. Moreover, it would reduce costs and ease congestion at the existing Samtse trade gate. यताबाट चाहिँ During the recent Meet the Press session, the Minister for Foreign Affairs and External Trade acknowledged the importance of the trade route in facilitating exports, particularly for border exporters. However, he emphasized that the route previously operated informally and was closed along with all informal trade routes in coordination with the Indian government during the COVID-19 pandemic. རྒྱ་གར་གཞུང་དང་གཅིག་ཁར་འདི་ད་ནོ་ཊི་ཕི་ཀེ་ཤཱན་གྱི་དོན་ལུ་ད་གཞུང་འབྲེལ་གྱི The Indian authorities are well aware of the situation and have not opposed the proposal. However, the primary challenge at the moment lies in the fact that the trade route spans only about 2 kilometers from our side to Chamurchi in India, passing through forest land on the Indian side. Additionally, the lack of necessary infrastructure remains a key issue. ས་གོ་འདི་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2་ལྷགཔ་ཅིག་ཙམ་ཅིག་ཡོད་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་ཅིག་གི་ས་གོ་ནང་ལུ། The Royal Government of Bhutan has been actively engaging with India through various forums to facilitate the reopening of the trade route. A formal request was submitted to the Government of India on 28th November 2023, and the issue has since been raised at key meetings. During the joint group customs meeting held last year, the Indian side pointed out that the route remains non-notified due to infrastructural challenges such as poor road conditions, a monsoon river, and the absence of a customs station on the Bhutanese side. The matter was subsequently referred to the West Bengal state government for further evaluation. Similarly, at the Commerce Secretary level meeting in September last year, Indian officials clarified that the trade route had never been officially notified. They indicated that discussions with the state government were ongoing to assess the feasibility and develop the necessary infrastructure. However, Lyonpo assured that the ministry has been in active discussion with the Government of India, which has confirmed that the issue is being addressed and efforts are underway to find a solution. For Pasang Dorji in Samtse, this is Samten Dolkar, BBS News. With nearly 65% of the work complete, the reconstruction of Sangchen Chhoekhor Monastery in Paro is progressing well. The project, which began in 2021, is led by the Department of Culture and Dzongkha Development. Funded by the Government of India with over 400 million ngultrum, it is on track for completion by 2027. Nearly 100 masons, carpenters, and helpers are working on the construction. The main Lhakhang is the final major structure left, with 80% of the works remaining. Unlike the old two-story structure, the new Lhakhang will have three stories. Officials say historical records show that the original Lhakhang had three stories, with Jowo Jampa as the main relic. So far, the monks' dormitory, multipurpose hall, teachers' residence, and recreational facilities have been completed. ད་ནཱ་ལྷ་ཁང་འདི་ནང་ལྷ་ཁང་འདི་རྐྱངམ་ཅིག་མ་གཏོགས། Unlike before, the main temple will be used solely for religious purposes, not as the hostel or classroom. This was one of the biggest challenges since the old Lhakhang was cramped in one location. To address this, we have constructed a separate hostel, dining hall, and other infrastructure. The hostels are now equipped with improved toilet and water facilities. ཁྱིམ་ག་ར་ཚང་སྦེ་ར་ཡོད་ཟེར་ཞུ་ནི་ལགས། In 2009 and 2011, the Lhakhang sustained damages from earthquake. It currently houses over 200 monks. གཙུག་ལག་ཁང་འདི་ཚུ་ནང་ལུ་འབདཝ་ད་ཨ་ཙི་ཅིག། The main Lhakhang and hostel for monks sustained damages from several earthquakes, and moreover, we had accommodation issues with the increasing number of monks. Then His Majesty the King visited the monastery and commanded the reconstruction. Now, with works going smoothly and almost 80% completed, we have better hostel facilities and residences for teachers. ང་བཅས་ཁོ་གི་ལྷ་ཁང་འདི་ཏེ་ད་ཉམས་གསོ་ཞུ། Today, two monks share a room with improved toilet and water facilities. The multi-purpose hall currently houses relics from the Lhaga and also serves as a classroom. ང་བཅས་ཨ་ལུ་ཚུ་གི་དཔེ་ཆ་ལུ། With the completion of hostel and other facilities, our daily classes and routines continue without disruption. A gate at the main entrance restricts entry to ensure safety and for the smooth running of the project. ཆམ་སི་ཅ་སུ་ལུ་ཡང་སྟབས་མ་བདེཝ་ག་ནི་ཡང་མེད། The monastery was established by Zhabdrung's second speech reincarnation, Chokle Shacha Tenzin, in 1765. Until 1932, it served as the residence to a series of reincarnations of the Zhabdrung. For Namgay Wangchuk in Paro, Sonam Yuden for BBS News. A remote school in Pemagatshel, which was once closed due to lack of enrollment, has found a new but a similar purpose. The once primary school located at Dagor in Shumar Gewog today functions as a nunnery. The nuns at the religious institute are further helping the community with conducting religious rituals. A nunnery in the remote Gewog of Dagor in Pemagatshel is serving the community with a dual purpose. It has put to use the community's defunct school, which shut down due to a lack of students. The nuns from the monastic school have also addressed the shortage of lay monks in the village required to perform religious rituals. We had a shortage of lay monks in our village, so even the farmers had to join in to help when conducting rituals. Compared to the past, we are much more comfortable today. We used to face a shortage of lay monks when performing rituals, but now we have the nuns, we are greatly benefited. We have maybe three or four lay monks here in village, which is not enough if you have to conduct a ritual. The nunnery was established in 2023 and has 12 students at present. During the summer, we teach Buddhist philosophy. In winter, they learn how to make ritual cakes, blow trumpets, and perform rituals. Since we are in the village, we need to participate in rituals frequently. The school also teaches its students astrology. If things proceed as planned, it intends to get upgraded to a nunnery college. For Thinley Dorji in Pemagatshel, Karma Samten Wangda, BBS News. To boost tourism in the East, the Department of Tourism is implementing several ecotourism projects. The Global Environment Facility has been supporting the projects worth over 4.9 million US dollars. During the recent Tashel Zomdu, officials said that through these projects, they are developing and enhancing infrastructure, empowering local communities, and strengthening conservation efforts for endangered species. Eastern districts such as Mongar, Lhuentse, Trashigang and Trashiyangtse, along with Zhemgang, are the focus area of the project. While several initiatives have been undertaken over the past 4 years, the Department of Tourism is planning additional projects to further promote tourism in the East. In Mongar, projects include development of a golden mahseer recreational fly fishing ecotourism site at Yangbari and the Yangbari Manas model rafting trail. Other projects include developing bird watching tourism in Mongar along the Sengor Latongla and Latongla Zhonga trails and the youth or community tour operator groups to operate domestic tours to Ajane with homestay facilities. There are plans to develop Lutlo Expedition Trail from Khoma in Lhuentse to Bumdeling in Trashiyangtse and community groups to operate domestic tours to Singye Dzong with homestay facilities. The Jomo Panda trails along the habitat of the endangered red panda in Merak and Sakteng in Trashigang will also be developed. One of the upcoming projects that is expected to attract tourists is the Rhododendron Week, which is scheduled for early April in Merak and Sakteng. In Trashiyangtse, community-managed forests for green tea enterprise and Desho enterprise at Bamdir and Womanang will be established. Other projects include improving the Lutlo butterfly and black-necked cranes habitat. In Zhemgang, several trails such as the Golden Langur Trail, Hornbill and Nuthatch Trail, and Biodiversity Immersion Trail will be developed along various locations. The objective of this GEF Ecotourism project is mainstreaming biodiversity in tourism, biodiversity conservation in tourism. So we are looking at different initiatives under this program project to promote tourism activities through biodiversity conservation. These projects are carried out under the 5-year project funded by the Global Environment Facility, which is expected to complete in June 2026. Last year, more than 145,000 tourists visited the country, generating more than 30 million US dollars. For Jamyang Lodey, Deki Lhazom for BBS News. Reminder of the headlines. Bhutan NDI app introduces new features as users increase by manifold since last year. Boulder exporters in Samtse urge government to expedite reopening of Dwapani trade route. And Department of Tourism implements several ecotourism projects to boost tourism in the East. In the weather forecast from the NCHM, mostly cloudy weather across the country is in the forecast for the next 3 days, with light rain or snow over high altitude areas and passes during the evening or night hours. And that's all from the newsroom. For news and updates, visit bbs.bt or follow us on social media. Thank you for joining us. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Ashi Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls, and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. Realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangye Choden Wangchuck inaugurated Renews Community Service Center in Tsirang. The center is the first community service center initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Aji Sangye Choden Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8 April 2025 before 10:30 AM. For any inquiries, please contact the procurement officer 322600 during office hours. Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tsering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had my How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit, Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but really, it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years, were, you know, given tablets, mobile phones, and then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at the experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the. One is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. Properly? What do you mean? So, I think the one of the reasons why anonymity is increasing is Our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, they know who I am, and they can fix me. And there are instances that people have come after me, and that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, oh, nothing will happen to me. Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of the situation. But really, it's, I think, when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really. Do you still write? I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral... The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment doesn't, is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish. And you've really not done anything to the person who is sending you these comments. It's anonymous, right? Yeah, and anonymous. Many of them. No, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange. Or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, and you don't have to, like, my Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yeah. Sonam, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself, the Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyber bullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at Any particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed. But it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought in up in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around. You don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyberbullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the policymakers? So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Thimphu Thromde informs the people of Thimphu Thromde and shop operators located opposite Kaja Throm that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Trom near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparation are finalized. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 PM. For details, please visit bt.bt or contact Human Resource and Administration section at 02343434 or extension number 4033 during office hours. The Thimbu Thromde announces the launch of the TC Pay app for the payment of garbage and amenities fees. Residents can now pay the fees monthly wise for the year 2025 through the TC Pay app. However, for those who have outstanding bills from the year 2024 and earlier must visit Thromde office at front desk counter to settle the dues. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to BBS News. I'm Sonam Pem with English news updates. Let's begin with the headlines. Bhutan NDI app introduces new features as users increase by manifold since last year. Boulder exporters in Samtse urge government to expedite reopening of Dwarpani trade route. And Department of Tourism implements several ecotourism projects to boost tourism in East. And now the details. The Bhutan National Digital Identity, or the Bhutan NDI app, has surpassed 200,000 users since its launch in October 2023. This is a ninefold increase from last year's figure. Additionally, the digital wallet is introducing new services, including the ability to open bank accounts remotely. One of the standout new features of the Bhutan NDI app is the ability to create new bank accounts remotely. This new service is expected to specially benefit people in rural areas where opening a bank account can be challenging. Currently, the NDI team has collaborated with three banks to offer this service. We have taken remote onboarding of customers for banks online. So BDBL, BOB and BNB customers can now open their bank accounts remotely. They won't have to visit the banks for that. So this, we really hope that, you know, this is going to improve financial inclusion in the country. Additionally, the NDI team is working with the Royal Monetary Authority to update guidelines for financial institutions to meet regulatory requirements. These updates aim to help banks comply with anti-money laundering, counter-terrorism financing, and other global and local regulations. Once these updated guidelines are provided to banks, it will allow them to facilitate remote account opening and also deliver other products such as loan disbursement remotely. Another feature that is active allows user to link their mobile number to their digital wallet. Bhutan NDI has collaborated with both the telecom companies in the country for this service. It is particularly useful for complying with regulatory mandates and ensuring security. The mobile number that is, you know, associated with me, I may have more than one. I may have, like, three or four, or it could be that I'm using someone else's one, right? So, by doing that, by updating my mobile number as a verifiable credential on my wallet, what it ensures is that the number that I'm sharing with business service providers, you know, through the Bhutan NDI wallet is firstly updated, and it is in fact the number that I'm using. This is aimed at reducing risks that arise from sharing OTPs and other issues. With this feature, verifications will be restricted to the app instead of sending OTPs to phones. This, in turn, is expected to lower fraud such as money scams and misuse. As of last month, over 219,000 users have registered on the Bhutan NDI app, compared to a little over 24,000 a year ago. More than 280,000 users tried to register, but not all were successful. The Bhutan NDI team also attributes the increase to the mandatory registration of all civil servants on the app. Moreover, registrations for the Gyalsung National Service were also facilitated through the Bhutan NDI app. Devika Pradhan for BBS News. To improve safety in the construction industry, the Ministry of Industry, Commerce and Employment is stepping its efforts to ensure qualified safety professionals are present at the sites. A week-long training of trainers on occupational health and safety is currently underway in Phuentsholing. This initiative aims to develop skilled professionals who can train others in the industry. The initiative aims to reduce workplace hazards and ensure the safety of employees. For years, regulations have mandated safety officers and supervisors on construction sites. However, a lack of training programs has made it difficult to meet these requirements. To address this gap, the ministry, in collaboration with JICA, has launched a training of trainers program. The ministry has developed courses and will outsource the training of safety officials, general safety supervisor, and construction safety supervisors to both public and private institutions. This is to ensure standardized certification system and sustainability of the program. ད་སེཕ་ཊི་ཨོ་ཕི་སར་དགོ་སླབ་མི་ད་ལྟོ་ག་ཏེ་ལས་འབད་ན་ཊེ་ནིང་པྲོ་བའིཌ་ག་གིས་འབད་ན་ཨེས་པར་ང་བཅས་ཀྱི་རེ་གུ་ལེ་ཤཱན། We have received many complaints from companies and the public about the lack of trained safety professionals. We have been unable to implement this section effectively. Institutions will now roll out these trainings after attending our training of trainers program. This will allow us to monitor the market more strictly as we have more trained safety professionals. ཁོང་གི་ནང་ལུ་ཊེ་ནིང་འདི་རོལ་ཨའུཊ་འབད། We've been working with the Department of Labour to working on developing this course guidelines for the construction safety supervisors as well as the general safety supervisors and then the safety officers. And also now we want to involve the institutes to ensure that these trainings are actually further. Over 20 officials from government and private training institutes are attending it. As required by Guidelines for Accreditation of Courses 2011 and the Regulations for Registration of Training Providers 2023, trainers must be officially registered and have relevant academic qualifications or specialized trainings on occupational health and safety. ང་རང་རྐྱང་སློབ་དཔོན་ཐོན་ནི་མེད་ཟེར་ཞུ་ནི། དེ་ག་དེ་སྦེ་སྨོ་ཟེར་བ་ཅིན་སེཕ་ཊི་ཟེར་དེ་སེཕ་ཊི་འདི་ཐ་ན་རྐངམ་གི་གོམ་ཐེངས་ཅིག This training will benefit me personally. Safety is essential everywhere. It is also crucial for institutions, especially as we deal with equipments regularly. This training will be very helpful. དེ་ལས་ཀོན་སི་ཊྲག་ཤཱན་སའིཊ་ནང་ལུ་ཕར་འབད་འབདཝ་ད་ལུ་དེ་སེཕ་ཊི་མཱསཊ་ཨིན་པས་ཟེར་བ་ཅིན་དེ་གནམ་མེད་ས་མེད་ཕན་ཐོགས་ནི་ཨིན་ཟེར་ཞུ་ནི། འདི་སྦྱོང་བརྡར་འབད་ས་ནང་ལས། After this training, I'm eager to offer it at my institution. We will be rolling out this course as well. དེ་བཟུམ་སྦེ་སྦྱོང་བརྡར་འདི་ང་བཅས་ཀྱིས་གོ་རིམ་འཐབ་ནི་མང་ཨིན་ཟེར་ཞུ་ནི་ཨིན་ལགས། By increasing the number of qualified safety professionals, the ministry aims to create a training ecosystem for safety and health professionals. It also strives to meet the requirement of the Regulation of Occupational Health and Safety 2022. For Kinley Dem in Phuentsholing, Deki Lhazom for BBS News. Boulder exporters in Samtse are urging the government to expedite the formalization and reopening of the Dwarpani trade route. Despite infrastructure readiness on the Bhutanese side for nearly 2 years, the trade route still remains closed. Exporters say the prolonged closure has significantly impacted exports, leading to increased operational costs and reduced profitability. The exporters group in Samtse constructed a single-story customs station nearly 2 years ago in anticipation of the trade route's opening. However, the route remains closed as it has yet to receive official approval from the Indian government. As a result, exporters are forced to use the Samtse trade gate, which incurs additional costs for machinery and transportation. If the Dwarpani trade route is reopened, exporters would avoid the longer, more expensive detour and bypass challenges like the swelling Sukriti River during the monsoon season. Additionally, the reopening would eliminate the 80 ngultrum per truck fee for using a private road, as well as the restriction on truck movement after 10 PM, which further disrupts export operations. यहाँबाट हामीलाई यो बाटो खोले Reopening this trade route would make exporting our goods much cheaper and more convenient. We would not have to take the longer route via the Sukriti River, which swells during the monsoon and creates significant challenges for transportation. Moreover, it would reduce costs and ease congestion at the existing Samtse trade gate. यताबाट चाहिँ During the recent Meet the Press session, the Minister for Foreign Affairs and External Trade acknowledged the importance of the trade route in facilitating exports, particularly for boulder exporters. However, he emphasized that the route previously operated informally and was closed along with all informal trade routes in coordination with the Indian government during the COVID-19 pandemic. རྒྱ་གར་གཞུང་དང་གཅིག་ཁར་འདི་ད་ནོ་ཊི་ཕི་ཀེ་ཤཱན་གྱི་དོན་ལུ་ད་གཞུང་འབྲེལ་གྱི The Indian authorities are well aware of the situation and have not opposed the proposal. However, the primary challenge at the moment lies in the fact that the trade route spans only about 2 kilometers from our side to Chamurchi in India, passing through forest land on the Indian side. Additionally, the lack of necessary infrastructure remains a key issue. ས་གོ་འདི་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2་ལྷགཔ་ཅིག་ཙམ་ཅིག་ཡོད་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་ཅིག་གི་ས་གོ་ནང་ལུ། The Royal Government of Bhutan has been actively engaging with India through various forums to facilitate the reopening of the trade route. A formal request was submitted to the Government of India on 28th November 2023, and the issue has since been raised at key meetings. During the joint group customs meeting held last year, the Indian side pointed out that the route remains non-notified due to infrastructural challenges such as poor road conditions, a monsoon river, and the absence of a customs station on the Bhutanese side. The matter was subsequently referred to the West Bengal state government for further evaluation. Similarly, at the Commerce Secretary level meeting in September last year, Indian officials clarified that the trade route had never been officially notified. They indicated that discussions with the state government were ongoing to assess the feasibility and develop the necessary infrastructure. However, Lyonpo assured that the ministry has been in active discussion with the Government of India, which has confirmed that the issue is being addressed and efforts are underway to find a solution. For Pasang Dorji in Samtse, this is Samten Dolkar, BBS News. With nearly 65% of the work complete, the reconstruction of Sangchen Chhoekhor Monastery in Paro is progressing well. The project, which began in 2021, is led by the Department of Culture and Dzongkha Development. Funded by the Government of India with over 400 million ngultrum, it is on track for completion by 2027. Nearly 100 masons, carpenters, and helpers are working on the construction. The main Lhaga is the final major structure left, with 80% of the works remaining. Unlike the old two-story structure, the new Lhaga will have three stories. Officials say historical records show that the original Lhaga had three stories, with Jao Jamba as the main relic. So far, the monks' dormitory, multipurpose hall, teachers' residence, and recreational facilities have been completed. ད་ནཱ་ལྷ་ཁང་འདི་ནང་ལྷ་ཁང་འདི་རྐྱངམ་ཅིག་མ་གཏོགས། Unlike before, the main temple will be used solely for religious purposes, not as the hostel or classroom. This was one of the biggest challenges since the old Lhakhang was cramped in one location. To address this, we have constructed a separate hostel, dining hall, and other infrastructure. The hostels are now equipped with improved toilet and water facilities. ཁྱིམ་ག་ར་ཚང་སྦེ་ར་ཡོད་ཟེར་ཞུ་ནི་ལགས། In 2009 and 2011, the Lhakhang sustained damages from earthquake. It currently houses over 200 monks. གཙུག་ལག་ཁང་འདི་ཚུ་ནང་ལུ་འབདཝ་ད་ཨ་ཙི་ཙི། The main Lhakhang and hostel for monks sustained damages from several earthquakes, and moreover, we had accommodation issues with the increasing number of monks. Then His Majesty the King visited the monastery and commanded the reconstruction. Now, with works going smoothly and almost 80% completed, we have better hostel facilities and residences for teachers. ད་ང་བཅས་ཁོ་གི་ལྷ་ཁང་འདི་ཏེ་ད་ཉམས་གསོ་ཞུ། Today, two monks share a room with improved toilet and water facilities. The multi-purpose hall currently houses relics from the Lhakhang and also serves as a classroom. ང་བཅས་ཨ་ལུ་ཚུ་གི་དཔེ་ཆ་ལུ། With the completion of hostel and other facilities, our daily classes and routines continue without disruption. A gate at the main entrance restricts entry to ensure safety and for the smooth running of the project. ཆམ་སི་ཅ་སི་ལུ་ཡང་སྟབས་མ་བདེཝ་ག་ནི་ཡང་མེད། The monastery was established by Zhabdrung's second speech reincarnation, Chokle Shacha Tenzin, in 1765. Until 1932, it served as the residence to a series of reincarnations of the Zhabdrung. For Namgay Wangchuk in Paro, Sonam Yuden for BBS News. A remote school in Pemagatshel, which was once closed due to lack of enrollment, has found a new but a similar purpose. The once primary school located at Dagor in Shumar Gewog today functions as a nunnery. The nuns at the religious institute are further helping the community with conducting religious rituals. A nunnery in the remote Gewog of Dagor in Pemagatshel is serving the community with a dual purpose. It has put to use the community's defunct school, which shut down due to a lack of students. The nuns from the monastic school have also addressed the shortage of lay monks in the village required to perform religious rituals. We had a shortage of lay monks in our village, so even the farmers had to join in to help when conducting rituals. Compared to the past, we are much more comfortable today. We used to face a shortage of lay monks when performing rituals, but now we have the nuns, we are greatly benefited. We have maybe three or four lay monks here in village, which is not enough if you have to conduct a ritual. The nunnery was established in 2023 and has 12 students at present. During the summer, we teach Buddhist philosophy. In winter, they learn how to make ritual cakes, blow trumpets, and perform rituals. Since we are in the village, we need to participate in rituals frequently. The school also teaches its students astrology. If things proceed as planned, it intends to get upgraded to a nunnery college. For Thinley Dorji in Pemagatshel, Karma Samten Wangda, BBS News. To boost tourism in the East, the Department of Tourism is implementing several ecotourism projects. The Global Environment Facility has been supporting the projects worth over 4.9 million US dollars. During the recent Tashel Zomdu, officials said that through these projects, they are developing and enhancing infrastructure, empowering local communities, and strengthening conservation efforts for endangered species. Eastern districts such as Mongar, Lhuentse, Trashigang and Trashiyangtse, along with Zhemgang, are the focus area of the project. While several initiatives have been undertaken over the past 4 years, the Department of Tourism is planning additional projects to further promote tourism in the East. In Mongar, projects include development of a golden mahseer recreational fly fishing ecotourism site at Yangbari and the Yangbari Manas model rafting trail. Other projects include developing bird watching tourism in Mongar along the Sengor-Latongla and Latongla-Shonga trails and the youth or community tour operator groups to operate domestic tours to Ajane with homestay facilities. There are plans to develop Lutlo Expedition Trail from Khoma in Lhuentse to Bumdeling in Trashiyangtse and community groups to operate domestic tours to Singge Dzong with homestay facilities. The Jomo Panda trails along the habitat of the endangered red panda in Merak and Sakteng in Trashigang will also be developed. One of the upcoming projects that is expected to attract tourists is the Rhododendron Week, which is scheduled for early April in Merak and Sakteng. In Trashiyangtse, community-managed forests for green tea enterprise and Desho enterprise at Bamder and Womanang will be established. Other projects include improving the Lutlo butterfly and black-necked cranes habitat. In Zhemgang, several trails such as the Golden Langur Trail, Hornbill and Nuthatch Trail, and Biodiversity Immersion Trail will be developed along various locations. The objective of this GEF Ecotourism project is mainstreaming biodiversity in tourism, biodiversity conservation in tourism. So we are looking at different initiatives under this program project to promote tourism activities through biodiversity conservation. These projects are carried out under the 5-year project funded by the Global Environment Facility, which is expected to complete in June 2026. Last year, more than 145,000 tourists visited the country, generating more than 30 million US dollars. For Jamyang Lodey, Deki Lhazom for BBS News. Reminder of the headlines. Bhutan NDI app introduces new features as users increase by manifold since last year. Boulder exporters in Samtse urge government to expedite reopening of Dwapani trade route. And Department of Tourism implements several ecotourism projects to boost tourism in the East. In the weather forecast from the NCHM, mostly cloudy weather across the country is in the forecast for the next 3 days, with light rain or snow over high altitude areas and passes during the evening or night hours. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Thimphu Thromde informs the people of Thimphu Thromde and shop operators located opposite Kaja Trom that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Trom near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparations are finalized. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 p.m. For details, please visit bt.bt or contact Human Resource and Administration section at 02-343434 or extension number 4033 during office hours. The Thimbu Thromde announces the launch of the TC Pay app for the payment of garbage and amenities fees. Residents can now pay the fees monthly wise for the year 2025 through the TC Pay app. However, for those who have outstanding bills from the year 2024 and earlier must visit Thromde office at front desk counter to settle the dues. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02-322-600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tsering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but really, it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when, you know, public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just, now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that, and that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the. One is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that It's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. Properly? What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, they know who I am, and they can fix me. And there are instances that people have come after me, and that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, oh, nothing will happen to me. Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of the situation. But really, it's, I think when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know, it just could be anything really. Do that you somebody still will write? Come. I mean, yeah, I mean, if there's something Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on No, what did you write about et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral. The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment doesn't, is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish, and you've really not done anything to the person who is sending you these comments. It's anonymous, right? Yeah, and anonymous. Many of them. Oh, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange, or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, and you don't have to, like, my Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. Sonam, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself, the Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place. But we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be broad enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, or what do you want to talk, what do you want to tell about bullying, cyberbullying? They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, oh, we are the best. We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Aji Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. Realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangay Choden Wangchuck inaugurated Renew's Community Service Center in Tsirang. The center is the first community service center initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Aji Sangay Choden Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. ཞིནམ་ལས་ཟེར་མས། ཝའེ་ག་ཅི་ཟེར་མི་འདི་ཨིན་ན་སྨོ་ཟེར། སྤྲུལ་པ་ཅིག་ཨིན་ན་སྨོ་ག་ཅི་ཨིན་ན་སྨོ་ཟེར་ཧ་ལས་ཏེ་གི་སྦེ་ཁོ་ཡང་ཨ་ལུ་འདི་བལྟ་སྟེ་གི་སྦེ། ད་ཨ་ནི་འབདཝ་ད་ལུ་ཏེ་ཁོ་གིས་ཕྲང་ཕྲང་ས་ར་གེ་སར་གྱི་སྐུ་གཟུགས་ཀྱི་སྤྲུལ་པ་འདི་ཡར་བསྡུ་ཞིནམ་རྣལ་འབྱོར་